ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ཨིན། དེ་འབདཝ་ལས་ཏེ་རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་བསྟན་སྲིད་བླ་མེད་གཙུག་ལམ་ཟིན་གྱི་ཧོངས་ལས་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་དེ་ཅིག་ཁར་ལུ་ཏེ་འཕྲོ་མཐུད་དེ་གི་སྦེ་དང་པ་གི་ལས་རིམ་འདི་ཚུ་ཕུལ་འོང་། ད་ལྟོ་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཐིམ་ཕུག་གི་ཨའི་དང་ཨ་ལུའི་སྨན་ཁང་ནང་ལས་མགྱོགས་པ་ར་ཨིན་ཝི་ཊོ་ཕར་ཊི་ལའི་ཟེ་ཤཱན་ཟེར་མི་ཏེ་སྐྱེ་ནུས་ཀྱི་སྨན་བཅོས་ཞབས་ཏོག་འདི་ཐོབ་ཚུགས་ནི་མས། དེ་ཡང་ད་རེས་རྒྱལ་ཡོངས་ཚོགས་འདུ་གི་དྲི་བཀོད་ལས་རིམ་གྱི་སྐབས་སྐྱེས་སྐར་འོད་རིང་ལ་ཐོན་མི་གི་ཨའི་ཝི་ཨེཕ་ཟེར་མི་གི་ཞབས་ཏོག་འདི་གི་དོན་ལུ་ཕྱི་རྒྱལ་ལུ་འགྱོ་བའི་གི་སྐབས་འགྲོ་སོང་གནམ་མེད་ས་མེད་གནས་པའི་གི་སྐོར་ལས་ཚ་གྱང་ཡོད་པས་ཞུ་བའི་ལན་ལུ་གསོ་བའི་བློན་པོ་གིས་ཞུ་ཡོདཔ་ཨིན། ཏེ་ཨའི་ཝི་ཨེཕ་ཟེར་མི་གི་གསོ་བའི་གི་ཞབས་ཏོག་འདི་གིས་གསོ་བ་དང་འབྲེལ་བའི་གི་གནད་དོན་ཚུ་ལུ་བརྟེན་པའི་གི་ཏེ་ཨའི་ཨ་ལུ་སྐྱེ་མ་ཚུགས་པའི་གི་དཀའ་ངལ་ཐོན་མི་ཚུ་སེལཝ་ཨིན་མས། ད་རུང་བློན་པོ་གིས་ཞུ་མི་ནང་ད་རེས་ཞབས་ཏོག་འདི་ཏེ་འགོ་བཙུགས་ནི་གི་དོན་ལུ་འཛམ་གླིང་གསོ་བའི་ཚོགས་པ་ལས་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་རྩིས་རྐྱབ་དོ་ཟེར་ཨིན་མས། འཛམ་གླིང་གསོ་བའི་ལས་ཚོགས་ཀྱི་མ་དངུལ་འདི་ཨ་ཙི་ཙི་ཐོ་ཕོག་སྟེ་འབད་ནི་འདི་གིས་ཏེ་འགྱོ་མ་བཏུབ་པ་ཅིན་ང་བཅས་ར་འབྲུག་གཞུང་ལས་ར་ལེན་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་འདི་གི་ལས་རིམ་འདི་འགོ་བཙུགས་ནི་གི་དོན་ལས་ང་བཅས་ཀྱི་གསོ་བའི་གི་མཁས་མཆོག་སྡེ་ཚན་ཅིག་གིས་ཐའི་ལེནཌ་གི་རྒྱལ་ཁབ་ནང་སོང་སྟེ་ཕར་ལུ་ར་ཕར་ཊི་ལི་ཊི་ཀི་ལི་ནིཀ་ནང་ལུ་སོང་སྦེ་ཏེ་ཕར་ལུ་ཚར་ཅིག་བཤལ་ད་ནཱ་ལུ་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི། ཏེ་ལཱ་མ་འབད་གི་ཧེ་མ་ང་བཅས་ནཱ་གསོ་བའི་གི་འཕྲུལ་རིག་བརྟག་དཔྱད་ཟེར་ཧེལཐ་ཊེཀ་ནོ་ལོ་ཇི་ཨེ་སེས་མེནཊ་ཟེར་ཞབས་ཏོག་གསརཔ་ག་ཅི་ར་བཙུགས་ཏེ་འབད་ས་ཅི་རུང་དེ་གི་ཡུན་བརྟན་སྦེ་ག་དེ་སྦེ་གནས་ཚུགས་ག། སྨན་བཅོས་ཀྱི་ཞབས་ཏོག་འདི་ག་དེ་སྦེ་བྱིན་ཚུགས་ག། དེ་གི་མ་དངུལ་འདི་ཚུ་ག་དེ་སྦེ་ཐོབ་ཚུགས་མས་ག། ད་ཨ་ནི་འདི་ཨ་ནི་གིས་བལྟཝ་མས། ད་ཁོང་གིས་དེ་ནང་ལཱ་འབད་ནི་འགོ་བཙུགས་ད་ཡི་ཟེར་ཞུ་ནི་ལགས། སྤྱི་ཟླ་གསུམ་པའི་གི་ནང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གནད་དོན་ཁག་13འབད་མི་བཀོད་རྒྱ་ཅིག་གནང་ཡོདཔ་ད་དེ་ནང་ལུ་སློབ་དཔོན་ཚུ་དང་དེ་གི་ནང་ལས་རྫོང་ཁག་གི་སློབ་དཔོན་ཚུ་གིས་ལུས་ཐོག་ཉེས་ཁྲིམས་བཀལ་ནི་ལས་འཛེམ་དགོཔ་སྦེ་བཀོད་དེ་སྦེ་འདུག། ཏེ་ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ལུ་འབུམ་སྡེ་གླིང་འཇམ་མཁར་གྱི་འཐུས་མི་དབང་འདུས་ཀྱིས་ཤེས་རིག་བློན་པོ་ལུ་ཏེ་རྒྱལ་ཁབ་ནང་ལུ་སློབ་དཔོན་མ་ལང་པའི་དཀའ་ངལ་ཐོན་པའི་གི་ནམ་དུས་ལུ་བཀོད་རྒྱ་དེ་ལས་བརྟེན་ཏེ་སྦེ་ཏེ་རྫོང་ཁག་གི་སློབ་དཔོན་དང་སྤྱིར་བཏང་སློབ་དཔོན་གཞན་ཚུ་གི་རྒྱུད་ལུ་བློ་སྟོབས་ཉམས་བཅུག་སྟེ་ཡོདཔ་ལས་ཏེ་དེ་གི་ཕན་གནོད་ཚུ་ག་དེ་སྦེ་ར་བྱུང་ཡོདཔ་ཨིན་ན་ཟེར་བའི་གི་དྲི་བ་ཞུ་ཡི། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་ལུ་རྒྱལ་སྤྱི་གི་ཞལ་འཛོམས་ཚུ་ནང་ཡང་འབྲུག་ལུ་ལུས་ཐོག་ཉེས་ཁྲིམས་བཀལ་མི་ལུ་ཚ་གྱང་ཡོད་པའི་གི་སྐོར་ལས་རྒྱལ་ཁབ་གཞན་མི་ཚུ་གིས་བཀོད་ནི་འདུག་ཟེར་ཨིན་མས། ཏེ་རྫོང་ཁག་སློབ་དཔོན་ཟེར་བཙུགས་དགོ་མི་འདི་ཏེ་ང་བཅས་ང་འབད་ས་ཏེ་ལྷན་ཁག་ལུ་ང་བཅས་ལུ་གནོན་ཤུགས་བཀལ་མི་ལེ་ཤ་ཅིག་ར་ཐོན་ཡི་ལགས། ཡིག་ཐོག་གི་ཐོག་ལས་ཡང་ཐོན་ཡི། ཏེ་ཕམ་འདི་ཚུ་ར་ང་གི་ཡིག་ཚང་ནང་བྱོན་ཏེ་གི་སྦེ་ར་གནོན་ཤུགས་བཀལ་མི་ལེ་ཤ་ཅིག་ར་ཐོན་ཡི། ཏེ་གནོན་ཤུགས་བཀལཝ་ད་འདི་ཏེ་ཨ་ལུ་འདི་ཚུ་ལུ་དྲག་མེད་ཟེར་མི་འདི་ཚེ་ཚུན་རྫོང་ཁག་སྟོན་མི་སློབ་དཔོན་འདི་ཚུ་གིས་རྐྱངམ་ཅིག་འོང་ཡི་ཟེར་ཞུ་ནི། ཏེ་ཨིང་སྐད་ཀྱི་ཚན་རིག་གི་རྩིས་ཀྱི་སློབ་དཔོན་འདི་ཚུ་གིས་དྲག་མེད་ཟེར་འདི་མ་འོང་། དེ་འབདཝ་ལས་བརྟེན་ང་གིས་ཁོང་གི་དོན་ལུ་སློབ་དཔོན་འདི་ཚུ་གི་དོན་ལུ་དྲན་གསོ་བཟུམ་ཅིག་སྦེ་ཏེ་ཁྱབ་བསྒྲགས་འདི་བཏངམ་ཨིན་ཟེར་ཞུ་ནི་ལགས། ཐིམ་ཕུག་བ་བི་ས་གི་སྣུམ་འཁོར་ཊཱག་བཞག་ས་གི་ས་གོ་ནང་ལུ་ཚོད་བསྲེ་བཙོང་ས་གི་ས་གོ་ཅིག་ཡོད་ས་ཏེ་ཚོད་བསྲེ་བཙོང་མི་ཚུ་གི་དོན་ལུ་མགྱོགས་པ་ར་མཐུན་རྐྱེན་ལེགས་ཤོམ་ཚུ་ཐོབ་ནི་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་ད་རེས་ཚོད་བསྲེ་བཙོང་ས་གི་ས་གོ་དེ་ནང་ལུ་མཐུན་རྐྱེན་ཡར་དྲག་གི་ལཱ་ཚུ་འབད་ནི་འགོ་བཙུགས་ཡི་ཟེར་ཨིན་མས། གླིང་མུ་ཁ་སྟོད་ཝང་གི་འཐུས་མི་རྣམ་རྒྱལ་དབང་ཕྱུག་གིས་སོ་ནམ་དང་སྒོ་ནོར་ལྷན་ཁག་ལུ་ད་རེས་བ་བི་ས་ལུ་ཡོད་པའི་ཚོད་བསྲེ་བཙོང་སའི་ས་གོ་དེ་ནང་གཏན་འཇགས་ཀྱི་ཚོད་བསྲེ་ཁྲོམ་ལེགས་ཤོམ་ཅིག་རྐྱབ་ནིའི་འཆར་གཞི་ཡོད་ག་ཟེར་བའི་དྲི་བ་ཞུ་ཡི། གནམ་ཁ་མེད་ཐེངས་བཞི་མེད། དེ་གི་དུས་ཚོད་དེ་དྲོ་པ་ཆུ་ཚོད་5ལས་འགོ་བཙུགས་ཏེ་གི་སྦེ་འབད་བའི་སྒང་ལས་ཏེ་10དེ་ཅིག་ལས་མི་གྱེས་ནུག་མས་ལགས། དེ་གི་ནང་འཁོད་ནང་ལུ་ཏེ་ད་སྣུམ་འཁོར་གྱི་འུར་སྒྲ་མི་གི་འུར་སྒྲ་ཆུ་ཚོད་10གྱི་མཇུག་ལས་ཤུལ་ལས་ཏེ་ད་ཚོད་བསྲེ་འདི་ཚུ་ཡར་དང་མར་འབག་སྟེ་གི་སྦེ་ཏེ་བཙོང་དགོ་པའི་དུས་ཚོད་ཐོན་མི་འབདཝ་ད་ལུ་སྟབས་མ་བདེཝ་སྦོམ་ཅིག་ཨ་ནཱ་ལས་བྱུང་དེས་ཟེར་ལགས། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་སྣུམ་འཁོར་ཊཱག་བཞག་སའི་ས་གོ་དེ་ལོ་དག་པ་ཅིག་གི་ཧེ་མ་ཚོད་བསྲེ་གི་ཚོང་ལཱ་འབད་མི་ཚུ་གི་དོན་ལུ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། ད་རེས་ལྷན་ཁག་གིས་ས་གོ་དེ་ཁྲོམ་སྡེ་ལས་ལོ་གསུམ་གྱི་རིང་གླ་ཁར་ལེན་ཞིནམ་ལས་ལམ་དང་རྩི་ནག་བཏང་ནི་དང་ས་གོ་དེ་ར་བ་བསྒོར་ནིའི་ལཱ་ཚུ་འབད་དོ་ཡོདཔ་མ་ཚད་ཆབ་གསང་དང་གཞན་མཐུན་རྐྱེན་ཚུ་བཙུགས་ནི་འགོ་བཙུགས་ནུག། ཏེ་ད་རེས་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ཡོདཔ་ལས་ལྷན་ཁག་གིས་གནས་སྐབས་ཀྱི་ཚོད་བསྲེ་བཙོང་སའི་ས་གོ་ཅིག་ཨོ་ལ་ཁ་ཟམ་གྱི་ཉེ་འདབས་ལུ་བྱིན་ཡོདཔ་ཨིན་མས། ལོ་གསུམ་གྱི་དོན་ལས་ཏེ་མར་བ་བི་ས་ལུ་ད་ལྟོ་རྩི་ནག་བཏང་སྟེ་གི་སྦེ་དེ་ལས་དེ་ནང་ལུ་ཆབ་གསང་འདི་ཚུ་ཡང་རྐྱབ་སྦེ་སྦེ་ཏེ་སྣུམ་འཁོར་བཞག་ས་གི་ས་གོ་འདི་ཚུ་ཡང་ལེགས་ཤོམ་སྦེ་རྐྱབ་སྦེ་སྦེ་ཕུལ་ནི་གི་ཞབས་ཏོག་ཕུལ་ནི་གི་ད་ལྟོ་ཕྱག་ལཱ་འདི་ཚུ་གནང་མི་བསྒང་ཨིན། བློན་པོ་གིས་ཞུ་མི་ནང་མཐུན་རྐྱེན་ཡར་དྲག་གི་ལཱ་འདི་སྤྱི་ཟླ་བདུན་པའི་ནང་འཁོད་འབད་ཚར་འོང་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་ཚོད་བསྲེ་བཙོང་ནི་དང་འདོད་ཡོད་པ་ཅིན་ཀ་ཇ་ཁྲོམ་ཁར་ས་གོ་100ལྷགཔ་ཅིག་སྟོངམ་སྦེ་ཡོད་ཟེར་ཨིན་མས། ཏེ་ད་རེས་ལྷན་ཁག་གིས་ཐིམ་ཕུག་ལས་ས་གོ་སོ་སོ་ཅིག་ནང་གཏན་འཇགས་ཀྱི་ཚོད་བསྲེ་ཁྲོམ་ཅིག་རྐྱབ་ནིའི་དོན་ལུ་འཛམ་གླིང་དངུལ་ཁང་ལུ་ཡི་གུ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་འགན་ལེན་ཤོག་འཛིན་ཚུ་ཉོ་ནི་གི་དུས་ཚོད་འདི་ནངས་པ་ཚང་ནི་ཨིན་རུང་ཡང་ཏེ་དངུལ་ཀྲམ་ཐེར་འབུམ་གཉིས་བསྡུ་ནི་གི་དམིགས་ཡུལ་བསྐྱེད་མི་འདི་ད་རིས་ལས་གྲུབ་ཡོདཔ་ཨིན་མས། དེ་ཡང་ད་རིས་ཕྱི་རུ་ཆུ་ཚོད་4དེ་ཅིག་ཚུན་མི་23000མ་ལངམ་ཅིག་གིས་འགན་ལེན་ཤོག་འཛིན་ས་ཡ་གཉིས་དང་འབུམ་གཉིས་ལྷགཔ་ཅིག་ཉོ་ཡོད་མི་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་200ལྷགཔ་ཅིག་བསྡུ་ཚུགས་ནུག། ཨིན་རུང་འགན་ལེན་ཤོག་འཛིན་ཉོ་ནི་གི་དང་འདོད་ཡོད་མི་ཚུ་གིས་ནངས་པ་ཚུན་ཏེ་ཤོག་འཛིན་ཚུ་ཉོ་ཚུགས་ནི་ཨིན་མས། ཏེ་འགན་ལེན་ཤོག་འཛིན་འདི་ཡང་མ་རྩ་བཙུགས་མི་ཚུ་ལུ་ལོ་ལྟར་བཞིན་དུ་ཁྲལ་མ་ཕོག་པའི་གི་སྐྱེད་བརྒྱ་ཆ་10རེ་ཐོབ་ནི་ཨིན་མས། ཏེ་ཤོག་འཛིན་འདི་ཚུ་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་དེ་ལས་འབྲུག་རྒྱལ་ཉེན་སྲུང་ལས་འཛིན་དང་འབྲུག་གོང་འཕེལ་དངུལ་ཁང་འདི་བཟུམ་སྦེ་སྒྲིག་བཀོད་དངུལ་ཁང་ཚུ་ནང་ལས་ཉོ་ཚུགས་ནི་ཨིནམ་མ་ཚད་རྒྱལ་གཞུང་འགན་ལེན་ཏེ་ལྡོག་སྟེ་བརྗེ་སོར་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཐོབ་ཚུགས་ནི་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་དང་ཏེ་ཤར་ལྷོ་གི་ཏེ་ས་གནས་ཁག་ལུ་འབད་བ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་ཏེ་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་དང་པ་ར་ནངས་པ་རང་ཟླ་བཞི་པའི་གི་ཚེས་5གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོངས་སྐོང་ཕོགཔ་ལས་བརྟེན་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཀླུ་ཐེབས་ཡོདཔ་ལས་བརྟེན་ཀླུ་མཆོད་ནི་ཚུ་ཏེ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་དོན་འགྲུབ་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་གཉེན་སྟོན་འབད་ནི་དང་གསོན་གཤིན་གྱི་ཏེ་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་བཞི་པའི་གི་ཚེས་6གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ས་དང་གཡུས་ཕོག་ལ་དོ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་དོན་འགྲུབ་འབད་ནི་ཁྱིམ་གསརཔ་འགོ་བཙུགས་ནི་དང་ཏེ་དེ་བཟུམ་སྦེ་དར་འཕྱར་ནི་དང་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་ལགས། ཐིམ་ཕུག་ས་དམར་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་དེ་རང་ཟླ་བཞི་པའི་ཚེས་3ལས་ཚེས་15དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་1787000028ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། སྤུངས་ཐང་ཆོས་འཁོར་ཐར་གླིང་སྒྲུབ་སྡེ་གིས་ཐིམ་ཕུག་ལྕང་རྗེ་རྗེ་ལྷ་ཁང་ནང་ལུ་སྦེ་ཚེས་8ལས་14ཚུན་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐུགས་བསྟན་ཡིད་བཞིན་འགྲུབ་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སུ་སྤྱོད་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་རྒྱལ་ཁབ་ཀྱི་སྐུ་རིམ་གྱི་དོན་ལུ་ཅི་བསམ་ལྷུན་གྱིས་གྲུབ་པའི་ཡི་དམ་གྱི་ལྷ་སྒྲོལ་མ་འབུམ་བདེ་མཆོག་དང་བཅསཔ་སྦེ་བསགས་གནང་ནི་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལུ་བཀའ་བསྒོ་ཉིན་གྲངས་བདུན་གྱི་རིང་ལུ་གནང་ནི་དང་ཚེས་14ལུ་དཔལ་ཡེ་ཤེས་མགོན་པོའི་གཙོ་འཁོར་དང་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་བཞི་པའི་ཚེས་8ལས་13སྤྱི་ཟླ་དྲུག་པའི་སྤྱི་ཚེས་3ལས་9ཚུན་བསྟན་པ་སྤྱི་དང་བྱེ་བྲག་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཟད་འགྲོ་རང་གིས་བཏང་ཐོག་ལས་མཐོ་རིམ་སློབ་གྲྭ་གི་སློབ་ཚན་ནང་ལུ་འཛུལ་ཞུགས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་www.gcbs.edu.bt དང་ཡང་ན་རྒྱལ་དུ་ཚོང་རིག་མཐོ་རིམ་སློབ་གྲྭའི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་གི་དུས་ཚོད་རནམ་ལས་ཝང་ཆུ་ཆུ་གི་ཚད་གཞི་འདི་ནམ་ར་ཨིན་རུང་ཡར་སེང་འགྱོ་ནི་ཨིནམ་ལས་ས་འོག་གློག་ཤུགས་ཁང་གི་ལྕགས་འཁོར་འཕྲུལ་ཆས་ཨམ་ཚུ་གིས་ཤུགས་ཚད་བསྟུན་ཆུ་ཚད་ལས་ཆུ་ཚད་ལས་བརྒལ་ཡོད་པ་ཅིན་དང་ཡང་ན་འཕྲུལ་ཨམ་ཅ་ཆས་ཚུ་ཉམས་བཅོས་ཀྱི་ལཱ་རེ་འབད་དགོཔ་ཐོན་རུང་ཆུ་བཏོན་བཏང་འོང་ཟེར་མས། དེ་འབདཝ་ལས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་འབྱུང་ནི་ལས་འཛེམ་ཐབས་ལུ་ཝང་ཆུ་དང་རྩིབ་མ་གཤམ་ལུ་ཡོད་པའི་ཆུ་ཁ་གློག་མེ་འཕྲུལ་ཁང་གི་ཆུ་མཛོད་དང་དེ་ལས་སྟབས་གཅིག་ལུ་ཡོད་པའི་དར་ལ་གློག་མེ་འཕྲུལ་ཁང་ཚུ་གི་ཉེ་འདབས་དང་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་སྟབས་མ་བདེཝ་རེ་བྱུང་པ་ཅིན་དར་ལ་གློག་མེ་འཕྲུལ་ཁང་དང་ཆུ་ཁ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་ཚུ་གིས་རྩིས་ཞིབ་ཞབས་ཏོག་སྤྲོད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་1116གི་ནང་ལུ་འབྲེལ་བ་འཐབ་གནང་ཟེར་མས། 16, 17,000 feet. It was very, very difficult. 酸素も危険ですよね。危ない。 Difficult to eat, difficult to drink, difficult to sleep. 絶対誰か死ぬんじゃねえかな。 These glaciers, they are so precious. Please help me protect them. I don't want them to go away. As trail runners, we can send a message, we can be the messengers. This is truly one of the craziest, most absolutely beautiful places I have ever seen in my whole life. འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདོད་ཁྲི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རིས་ནངས་པ་མི་ཚུ་གིས་བ་བི་ས་མཚམས་དཀོན་མཆོག་གིས་གནང་མི་རྔ་མ་དང་ངང་ཆུ་རིལ་བུ་དང་དམ་རྫས་ཨིན་ཟེར་ས་གནས་ཁག་ལས་ཕར་ཚོང་འབྲེལ་འཐབ་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། ཨིན་རུང་མཚམས་དཀོན་མཆོག་གི་ཨིན་པ་ཅིན་རྔ་མ་དང་ངང་ཆུ་རིལ་བུ་དང་དམ་རྫས་ཚུ་བ་བི་ས་ལུ་ལྷོད་མི་ ནདཔ་ཚུ་ལུ་ཡང་ལངམ་སྦེ་མེད་ཟེར་ཨིནམ་ད་ད་ལས་ཕར་ས་གོ་གཞན་ཁ་ལས་ཕར་མཚམས་དཀོན་མཆོག་ཁོ་རའི་མཚན་ཐོག་ཁར་རྔ་མ་ལ་སོགས་པ་ཚོང་འབྲེལ་འཐབ་འོང་པ་ཅིན་ངོས་ལེན་མཛད་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་Dual Screen POS འཕྲུལ་ཆས་དང་Anti Theft System བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ict@bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་ལུ་ཡོད་པའི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་དྲུག་པའི་སྤྱི་ཚེས་16ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ཨོ་ཀ་ལ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ནངས་པ་གནངས་ཚེ་ཇུན་སེ་ཀེནཌ་ནང་ལུ་འབྲུག་རྒྱང་བསྒྲགས་ལས་འཛིན་ནང་ལས་སྦེ་ལགས། ཕྱི་རུ་ཆུ་ཚོད་5ལས་8ཚུན་ཚོད་ནང་ལུ་དངོས་མཐོང་སྦེ་ལགས། ཨོ་ཀ་ལ་གི་ཁ་ཐུག་ལས་ཐེངས་འདི་འབད་བ་ཅིན་Life Story with Entertainment ཐེངས་དང་པ་འདི་ཕུལ་མས་ཟེར་ཞུ་ནི་ལགས། དེ་འབྲུག་རྒྱང་བསྒྲགས་ལས་འཛིན་ནང་ལས་དངོས་མཐོང་སྦེ་དང་ཨོ་ཀ་ལ་གི་ཕེསི་བུཀ་པེཇ་ནང་ལས་དངོས་མཐོང་སྦེ་ཕུལ་འོང་ཟེར་ཞུ་ནི་ལགས། ག་ར་གིས་གཟིགས་གནང་ཟེར་ཞུ་ནི་ལགས། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion 6 ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་Infinity Speaker་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཁྲོམ་སྡེ་དང་མཉམ་འབྲེལ་འབད་དེ་ཁྲོམ་སྡེ་འགྲུལ་འཁོར་བཱས་ཀྱི་གཙོ་རིམ་ནོར་འཛིན་ལམ་བདའ་སྟེ་སྣུམ་འཁོར་རྒྱུན་འགྲུལ་ལེགས་བཅོས་འཐུང་ཆུ་ཆུའི་གཡུར་བ་དེ་ལས་བཙོག་འཐུང་ཚུ་གི་མཐུན་རྐྱེན་ཚུ་ཡར་དྲག་འབད་དེ་ས་གོ་མཛེས་ཉམས་དང་འཕྲོད་བསྟེན་ལྡན་པའི་བཟོ་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་རྒྱུ་ཆའི་ཇོ་བདག་ཚོང་པ་ས་གནས་དེ་ཁར་སྡོད་མི་ལས་སྡེ་དེ་ལས་གནོད་སྐྱོན་འབྱུང་ནི་གི་ཉེན་ཁ་ཡོད་མི་དང་དེའི་ངོ་ཚབ་ཚུ་གིས་རང་སོའི་བསམ་འཆར་བཀོད་ནི་གི་དོན་ལུ་གྲོས་བསྟུན་ཞལ་འཛོམས་ནང་གྲལ་ཁར་གཏོགས་གནང་ཟེར་མས། དེ་ཡང་ནོར་འཛིན་ལམ་ལས་ཆུ་བ་ཆུ་འཐུས་མཚམས་ཚུན་སྡོད་མི་ཚུ་གི་དོན་ལུ་གྲོས་བསྟུན་ཞལ་འཛོམས་འདི་འབད་བ་ཅིན་ཐིམ་ཕུག་སི་ཊི་ཧོ་ཊེལ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་31དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་དབྱངས་ཅན་ཕུག་དང་མུ་ཏིག་ཐང་ལྕང་སྒང་ཁ་བཀའ་དབང་ལྕང་ས་ལྕང་འཁོར་ལོ་དེ་ལས་ལྕང་ཟམ་ཏོག་ལུ་ཨིན་པ་ཅིན་ཐིམ་ཕུག་སི་ཊི་ཧོ་ཊེལ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་31གི་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་དེ་བཟུམ་སྦེ་དང་རེ་ནང་བདེ་ཆེན་ཆོས་གླིང་RBG སྟག་པ་སྤམ་མཚོ་འབྱུང་བཞི་ནང་བེ་བེ་ནང་ཧེ་ཇོ་བསམ་གཏན་གླིང་ཟི་ལི་ཁ་ལུ་འབད་བ་ཅིན་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་དང་མཇུག་ར་ལྕང་བང་འབྲུག་ལྕང་ཇི་ཇི་ལྕང་བྱ་ལུ་ལུང་བསྟན་ཕུག་ཨོ་ལ་ཁ་སེམས་རྟོགས་ཁ་བ་སྦིས་ས་གསར་པའི་ཐང་ལུ་ཨིན་པ་ཅིན་ཨ་རི་ཡ་ཧོ་ཊེལ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་མས། འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་མཛད་དེ་བསམ་འཆར་ཚུ་བཀོད་གནང་མི་དེ་གིས་ལས་འགུལ་འདི་མཐར་འཁྱོལ་ཅན་སྦེ་འགྱོ་ཞིནམ་ལས་ཐིམ་ཕུག་འདི་ཉེན་སྲུང་ལྡན་པའི་མཛེས་ཉམས་དང་ལྡན་པའི་བཟོ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། ལོ་ལྟར་བཞིན་དུ་མ་དངུལ་དང་འབྲེལ་བའི་གཡོ་སྒྱུ་གི་གྱངས་ཁ་དེ་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གཡོ་སྒྱུ་དེ་ཚུ་གིས་མི་ཚུ་ལུ་ཐོ་ཕོག་ཡོདཔ་མ་ཚད་ཚ་གྱང་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། ཏེ་ད་རིས་ཀྱི་གྲོས་བསྡུར་ལས་རིམ་འདི་ནང་འབད་བ་ཅིན་སྐྱོད་ཁྲིམས་བཀའ་འཛིན་ལས་ཁུངས་ལས་ཀརྨ་རྡོ་རྗེ་མདོ་ཆེན་ངོ་ཚབ་ནཱ་ལུ་བྱོན་ཏེ་གིས་སྦེ་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་ག་དེ་སྦེ་བཀག་ནི་ཨིན་ན། དེ་ལས་མི་ཚུ་གིས་ཁོང་ར་ཉེན་སྲུང་དང་ལྡནམ་སྦེ་ག་དེ་སྦེ་ར་འབད་དགོཔ་ཨིན་ན་དང་ཁྲིམས་ལུགས་ཀྱི་ཐད་ཁར་ལས་འབད་རུང་གཡོ་སྒྱུ་དེ་ཚུ་སེལ་ནི་གི་དོན་ལུ་ག་དེ་སྦེ་ར་ཡོདཔ་ཨིན་ནའི་སྐོར་ལས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན། ནཱ་གིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་གིས་མ་དངུལ་དང་འབྲེལ་བའི་གཡོ་སྒྱུ་དེ་ཚུ་ག་ཅི་བཟུམ་ར་ཡོདཔ་ཨིན་ན། དེ་ཚུ་ག་དེ་སྦེ་ར་འབད་ཡོདཔ་ཨིན་ན་ཅིག་ག་དེ་སྦེ་ར་འབད་དོ་ཡོདཔ་ཨིན་ན་ཅིག་གསུང་གནང་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ཚེ་ང་བཅས་ཞལ་འཛོམས་ཅིག་རྐྱབ་སྟེ་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་ཏེ་ང་བཅས་གྲོས་གཞི་ཅིག་ཨ་ནི་སྦེ་བྱུང་སྦེ་སྡོདཔ་ད་ལུ་ཏེ་ནཱ་གིས་ད་ད་ར་ནི་གི་ལས་རིམ་ཅིག་བཟོ་དགོ་པས་ཟེར་གསུངམ་བཞིན་དུ་ཏེ་དེ་གནམ་མེད་ས་མེད་ཅིག་རྟེན་འབྲེལ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ཁ་ཐུག་ལེགས་ཤོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་ང་བཅས་རའི་གི་རྒྱལ་ཁབ་ནང་ལུ་མ་ཚད་ཏེ་རྒྱལ་སྤྱི་ནང་ར་ཏེ་ད་དངུལ་འབྲེལ་དང་འབྲེལ་བའི་གི་ཏེ་གཡོ་སྒྱུ་གི་ལས་སྣ་འདི་ཏེ་གནམ་མེད་ས་མེད་ཏེ་ཡར་སེང་འགྱོ་བའི་གི་དུས་སྐབས་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་རྒྱལ་ཁབ་ནང་འབད་རུང་ཏེ་ད་དངུལ་འབྲེལ་དང་འབྲེལ་བའི་གི་གཡོ་སྒྱུ་གི་ལས་སྣ་འདི་ཏེ་ལེ་ཤ་ཅིག་ར་འདུག། ཏེ་ཨིནམ་ད་ལུ་ད་ལྟོ་ང་བཅས་ར་གི་ཐོ་བཀོད་གྲུབ་ཡོད་པའི་གི་ལས་སྣ་གཙོ་བོ་འདི་ཚུ་ག་ཅི་ར་སྨོ་ཟེར་བ་ཞུ་འགྱོ་ཅི་འབད་བ་ཅིན་ཏེ་གཅིག་འདི་ང་བཅས་ར་ཉེན་ཁ་ཆེ་བའི་གི་མ་རྩ་གཞི་བཙུགས། ཏེ་ཨིང་སྐད་ནང་འབད་བ་ཅིན་པི་ར་མིཌ་སི་ཀིམ་ཟེར། ཏེ་ད་རེས་ནངས་པ་ཀིའུ་ནེཊ་ཟེར་ཏེ་གནམ་མེད་ས་མེད་དར་ཁྱབ་འགྱོ་བའི་སྒང་འདུག་ཟེར་ཞུ་ནི་སྦེ་ཨིན་ལགས། གཅིག་འདི་ཨིན་མས། ཏེ་གཉིས་པ་སོངམ་ད་ལུ་ཏེ་ད་རེས་ནངས་པ་ང་བཅས་ར་ག་ར་ཁྱིམ་འཚོལ་མི་ཨིན་མས་ལགས། ཏེ་ཨ་ནི་ཁྱིམ་འཚོལ་མི་འདི་མང་མི་སྒང་ལས་ཏེ་ང་བཅས་ར་བཀྲ་མ་ཤིསཔ་འབད་མི་ཚུ་གི་ཁ་ཐུག་ལས་འབད་རུང་ཨ་ནི་གོ་སྐབས་ལེན་ཏེ་སྦེ་ཏེ་ཁོང་གི་ཁྱིམ་གྱི་ཁང་གླ་རྫུན་མ་འདི་ཚུ་ཏེ་ཁོང་གིས་ཨ་ནེ་སྦེ་གསལ་བསྒྲགས་འབད་ཞིནམ་ལས་ཏེ་མི་མགུ་སྐོར་རྐྱབ་མི་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་ང་བཅས་ད་རེས་ནངས་པ་ཏེ་ཨ་ནི་ཌོ་ལར་གྱི་ཏེ་བརྗེ་སོར་འབད་ནི་གི་མགུ་སྐོར། ཏེ་ད་ཌོ་ལར་བརྗེ་སོར་འབད་ནི་གི་མགུ་སྐོར་འདི་གནམ་མེད་ས་མེད་ཏེ་ད་ཁྱབ་ཆེ་དྲགས། ཏེ་ད་མ་པ་གྱངས་ཁ་ལས་ཕྱེ་བ་ཅིན་གནམ་མེད་ས་མེད་མེད་དེ་ར་འབད་རུང་ཏེ་ཏི་རུ་ལས་ཕྱེ་བ་ཅིན་གནམ་མེད་ས་མེད་ཏི་རུ་ཏེ་དེ་ནང་ལུ་མངམ་སྦེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ལྟ་མ་ག་དེ་སྦེ་ལག་ལེན་འཐབ་ཨིན་ན་ཏེ་ལྟ་མ་ཞུ་ནི་གི་གོ་སྐབས་གནང་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་དེ་ལས་བདེན་རྫུན་མེད་པའི་གི་ཏེ་རྒྱན་ཤོག་ལོ་ཊ་རི་གི་རྒྱལ་ཁ་ཐོབ་ཅི་ཟེར་ཏེ་ཨ་ནི་གི་ཐོག་ལས་སྦེ་འབད་མི་ཅིག། དེ་ལས་གཅིག་འདི་ཁྱོམ་འདི་ཚུ་ཏེ་ང་གིས་སྐྱེལ་བཏང་གེ་ཟེར་ཏེ་ཨ་ནི་ཁྱོམ་རྫུན་མ་འདི་ཚུ་ཏེ་ང་གིས་སྐྱེལ་བཏང་དོ། ཏེ་ཁྱོད་རའི་ཁ་ཐུག་ལས་ཏེ་ཁྱོམ་ལེན་ནི་གི་དོན་ལུ་ཏེ་མ་དངུལ་ཨ་ནེམ་ཅིག་དགོ་པས་ཟེར་བའི་གི་ཏེ་ཤོབ་རྐྱབ་སྟེ་སྦེ་ཏེ་འབད་མི་གི་ལཱ་ཅིག་འདུག། དེ་ལས་གཅིག་འདི་ང་བཅས་ཨ་ནི་ད་རེས་ནངས་པ་མང་ཤོས་ཅིག་ང་བཅས་མི་སེར་གྱིས་ཧ་མི་གོ་བས། ཨ་ནི་OTP ནམ་བར་ཟེར། ཨ་ནི་འདི་ང་བཅས་ར་དངུལ་ཁང་གི་སྲིད་བྱུས་དང་འཁྲིལཝ་ད་ལུ་OTP ནམ་བར་ཟེར་མི་འདི་ག་ལུ་ཡང་སྤྲོད་ད་མ་ཆོག་པའི་གི་གསང་ཚིག་ཅིག་མས་པ་ལགས། གསང་ཨང་ཅིག། ཏེ་ཨ་ནི་བྱིན་ཏེ་སྦེ་ཏེ་རང་གིས་རང་ཏེ་མགུ་པ་ཐབས་འཚོལ་བའི་གི་གནས་སྟངས། དེ་ལས་གཅིག་འདི་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ནི། ཏེ་ཨ་ནི་ཏེ་ད་ཡོངས་འབྲེལ་འདི་རང་གི་ཧེ་མ་ལས་འབྲེལ་བ་མེད་པའི་གི་ཡོངས་འབྲེལ་ཨིན་པ་ཅིན་ཏེ་དེ་ནང་ལས་ཚུར་ཅ་ལ་ཐོབ་ནི་མེན་པར་ཏེ་ཚུར་ག་ནི་ཡང་མ་ཐོབ་རང་གི་ཏི་རུ་འདི་རོགས་ཀྱིས་འབག་ཆི་སྦེ་འབད་བའི་གི་གནས་སྟངས། དེ་ལས་གཅིག་འདི་ད་ང་བཅས་ར་ཕོ་མོ་གི་འབྲེལ་བ་དང་འབྲེལ་བའི་གི་གཡོ་སྒྱུ། ཏེ་དེ་ང་བཅས་ར་སེགསི་ཊོར་ཤཱན་ཟེར་ཨིང་སྐད་ནང་འབད་བ་ཅིན་ཏེ་ཕོ་མོ་ཏེ་ད་ནངས་པ་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ཏེ་ཕོ་དང་མོ་འབྲེལ་བ་ཏེ་ག་དེམ་ཅིག་དེ་ནང་འཐབ་ཚུགས་པས། ཏེ་ཨ་ནི་འཐབ་ད་ལུ་ཏེ་དེ་ལས་ཨ་ནི་གི་ཐོག་ལས་སྦེ་ཏེ་གཅིག་གིས་གཅིག་ལུ་ཤོབ་རྐྱབ་མགུ་སྐོར་རྐྱབ་སྟེ་སྦེ་ཏེ་མ་དངུལ་ལེན་འབག་པའི་གི་གནས་སྟངས་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་ད་རེས་ནངས་པ་ང་བཅས་ར་གཡོག་མ་དགོ་མི་ག་འདུག་ལགས། གཡོག་དགོ་ག་ར་གཡོག་དགོ་མི་ཙང་ཙང་འབད་བའི་སྒང་ལས་ཏེ་དེ་ལས་ང་བཅས་ར་གི་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་གཡོག་གི་ས་སྟོང་གསལ་བསྒྲགས་འདི་ཚུ་འབད། ཏེ་ཨ་ནི་ཚུ་ཡང་ག་ར་རྫུན་མ། ཏེ་དེ་ད་ལ་ལུ་གིས་ཏེ་ད་ཁྱོད་གཡོག་དགོ་པ་ཅིན་ཏེ་འཛུལ་ཞུགས་ཀྱི་འཐུས་ཨ་ནེ་ཅིག་བཙུགས་དགོ་པས་ཟེར། རི་ཀུ་རུཊ་མེནཊ་ཕི་ཨ་ནེ་ཅིག་བཙུགས་དགོ་སྨ་རེ་ཟེར་འབད་བའི་སྒང་ལས་ཏེ་རང་གི་མ་དངུལ་འདི་ག་ར་རོགས་ཀྱིས་ཨ་ནེ་སྦེ་ཏེ་ཤོབ་རྐྱབ་སྟེ་སྦེ་གཡོ་སྒྱུ་འབད་དེ་སྦེ་ཏེ་ལེན་འབག་མི་གི་ གནས་སྟངས་སྦེ་འབདཝ་ད་ལུ་ཡོདཔ་ཅིག་ང་བཅས་ནཱ་ཐོ་བཀོད་གྲུབ་གྲུབ་པ་གིས་ར་ཏེ་གཡོ་སྒྱུ་གི་ཏེ་མ་འདྲཝ་མ་འདྲཝ་དགུ་དེ་ཅིག་ཏེ་ང་བཅས་རྒྱལ་ཁབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་གཡོ་སྒྱུ་ཚུ་གི་ཐད་ཁར་འབད་བ་ཅིན་བཀོད་ཁྲིམས་བཀའ་འཛིན་ལས་ཁུངས་དང་དེ་ལས་གཞན་འབྲེལ་བ་ཡོད་པའི་ལས་སྡེ་དེ་ཚུ་གིས་མི་མང་ལུ་གོ་བ་བརྡ་སྤྲོད་དེ་ཚུ་སྤེལ་སྤེལ་ས་ར་འདུག་ལགས། སྤེལ་སྤེལ་ས་ར། ཏེ་ཨིན་དེ་འབད་རུང་ཡང་དེ་ཚུ་གིས་དེ་ཚུ་ནང་ལུ་ད་མགུ་སྐོར་ནང་ལུ་ཚུདཔ་ཨིན་མས་ལགས། ཏེ་དེ་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ཟེར་མནོཝ་མས་ལགས། ལགས། ད་ཨ་ནེ་སྦེ་ཏེ་ད་ང་བཅས་ཀྱིས་ག་དེ་སྦེ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་དེ་ལས་ང་བཅས་ར་ནཱ་གི་ཏེ་ད་རྒྱང་བསྒྲགས་ཁ་ཐུག་ལས་སྦེ་བརྒྱུད་དེ་སྦེ་ཏེ་ག་དེམ་ཅིག་ར་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འབད་དེ་གི་ར་འབད་རུང་ད་དཔེར་ན་འབད་བ་ཅིན་པི་ར་མིཌ་སི་ཀིམ་ཀིའུ་ནེཊ་ཨ་ནི་འདི་ཚུ་འདི་ཏེ་མ་པ་ལས་ར་ཕར་རོགས་སི་ཀེ་མར་ད་ཁོང་ཉེས་འགེལ་འབད་མི་ཚུ་གི་ཁ་ཐུག་ལས་ར་ཏེ་གནམ་མེད་ས་མེད་ཀྱི་གོ་སྐབས་ཡོད་ཟེར། ད་ཁྱེད་མི་ཚེ་ནང་སྒྲུབ་མ་ཚུགས་མི་གི་རྒྱུ་དངོས་འདི་ཚུ་ང་བཅས་ཀྱིས་སྒྲུབ་བྱིན་ཚུགས་ཟེར། ཁྱོད་ར་ཏི་རུ་འབུམ་དྲུག་དང་ལྔ་བཅུ་སྟོང་ཕྲག་50 བཙུགས་ཟེར། ད་ཨ་ནི་ལས་བརྟེན་ཏེ་སྦེ་ཏེ་ཁྱོད་ར་གིས་ད་རུང་མི་དེ་བ་མངམ་སྦེ་ཁྱོད་ར་གི་འོག་ལས་མར་མི་བཙུགས་ཚུགས་པ་ཅིན་ཏེ་ཁྱོད་ར་གི་ཐོབ་ལམ་འདི་ཡར་སེང་འགྱོ་ཡི་འགྱོ་ཡི་འབད་ནི་ལས་ཏེ་ཡུདཔ་ཅིག་ཟླ་རིམ་ལུ་ཏེ་འབུམ་10 11 12 ཐོབ་ཟེར་བའི་གི་ད་ཨ་ནི་སྦེ་ཕོ་ཚོད་མེད་པའི་གི་ཤོབ་རྐྱབ། ཏེ་མ་དངུལ་འདི་ཕར་བཙུགས་ཚར་བའི་གི་རྗེས་སུ་ལུ་ཏེ་ད་ཨ་ནི་མི་ངོམ་འདི་གིས་ཏེ་ད་རུང་རང་གི་འོག་ལས་མི་བཙུགས་ཚུགས་པ་ཅིན་དྲག་པས། མི་ཕུད་རྡོག་ཅིག་ར་བཙུགས་མ་ཚུགས་པ་ཅིན་དེ་ཚེ་ཉི་མ་ལས་ར་ཏེ་རང་གི་ཏི་རུ་ཏེ་འབུམ་དྲུག་དང་ལྔ་བཅུ་འདི་ཏེ་ཐལ་བར་བརླགཔ་མས་ཟེར་ཞུ་ནི་སྦེ་ཨིན་ལགས། མི་བཞི་དེ་ཅིག་བཙུགས་ད་དེ་འབད་རུང་ཏེ་ཡུདཔ་ཅིག་ཏི་རུ་རང་གི་ཏི་རུ་འདི་ར་ལོག་ཐོབ་ཐོབ་ལུ་ལོ་དྲུག་བདུན་དེ་ཅིག་འགོར་ནི་མས། ཏེ་འདི་ཏན་ཏན་ག་ནི་ཡང་མེད་པ་ལགས། ག་ཅི་སྨོ་ཟེར་བ་ཅིན་མི་འདི་མར་ལས་ཡར་བཙུགས་ཅི་བཙུགས་ཅི་སྦེ་འགྱོཝ་ད་ལུ་ཡུདཔ་ཅིག་ཁ་ལས་བཙུགས་ནི་གི་ནེམ་འདི་རྫོགས་ནི་འོང་པ་ལགས། ཡུདཔ་ཅིག་ཁ་ལས་རྫོགས་པའི་སྒང་ལས་དེ་ལས་ཨ་ནི་ཚོང་འབྲེལ་གྱི་ལམ་ལུགས་འདི་ར་ཏེ་ཡལ་འགྱོཝ་ཨིན་ལགས། ད་ཨ་ནི་ཡལ་འགྱོ་བའི་སྒང་ལས་རང་གིས་བཙུགས་མི་གི་ཏེ་མ་རྩ་འདི་གིས་ཚུར་ཐོབ་ནི་མེན་མས། ཏེ་ཨ་ནི་ག་ར་རོགས་ལུ་ཤོར་འོང་ཟེར་ཞུ་ནི་སྦེ་ཨིན་ལགས། ད་རེ་རེ་གཉིས་གཉིས་ཐོབ་དོ་འོང་ནི་མས། དེ་ཡང་ང་བཅས་ར་མགུ་ཏོ་དྭངས་མ་བཅའ་མར་གཏོགས་མི་ཚུ་གིས་ཐོབ་དོ་འོང་ནི་མས་པ། ཏེ་ཤུལ་ལས་འབད་བའི་སྒང་ལས་ཏེ་ཨ་ནི་མ་ཐོབ་འགྱོ་བའི་སྒང་ལས་ཏེ་ད་ཐོབ་མི་འབད་རུང་ད་ལྟོ་ཐུགས་རྗེ་ལེགས་ཤོམ་སྦེ་གནང་པ་ཅིན་ང་བཅས་ར་རྒྱལ་ཁབ་འདི་ལས་རྒྱུ་འབྲས་ལུ་བརྟེན་པའི་གི་རྒྱལ་ཁབ་ཅིག་མས། ཏེ་ད་ཨ་ནེ་སྦེ་རོགས་ལུ་གཡོ་སྒྱུ་མགུ་སྐོར་རྐྱབ་སྟེ་སྦེ་རང་ཏི་རུ་མ་ཧེ་ཟེར་བཟོ་ད་ཡི་ཟེར་རུང་ཏེ་དགའ་མི་དགོ་པས་ཟེར་ཞུ་ནི་སྦེ་ཨིན་ལགས། ནམ་ཅིག་ཕུ་ཏེ་ད་རང་ཤི་དགོ་ལགས། རང་ན་དགོ་ལགས། ཨ་ནི་འབདཝ་ད་ལུ་ཏེ་ཐོབ་མི་དགའ་དགོཔ་མེད། ཏེ་ཤོར་མི་འདི་ཏེ་ད་ལས་ཀྱིས་ར་ཏེ་སྐྱོ་ས་ར་སྐྱེ་ད་ནུག། ཏེ་ཨ་ནི་འབདཝ་ད་ང་བཅས་ར་མི་སེར་ཆ་མཉམ་གྱིས་ར་ཐུགས་རྗེ་ག་ཅི་གནང་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་གྱི་ཉེན་ཁ་ཆེ་བའི་གི་མ་རྩ་གཞི་བཙུགས་ཀྱི་ཏེ་ལས་རིམ་ནང་ལུ་བཅའ་མར་གཏོགས་ཏེ་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཡུན་བརྟན་གྱི་ཚོང་རྩ་དང་པོ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། རོགས་མགུ་སྐོར་རྐྱབ་དགོ་པའི་གི་ལཱ་ཨིན་མས། ཨ་ནི་འབདཝ་ད་ལུ་ཏེ་ག་ཅི་གི་ཐད་ལས་ར་འབད་རུང་ཏེ་ཨ་ནི་མ་བཏུབ་པའི་ལཱ་ཅིག་འབད་ནི་འདི་གིས་ཏེ་དེ་ནང་ལུ་བཅའ་མར་ཡང་གཏོགས་མ་ད། རོགས་གཞན་མི་ཡང་བཙུགས་མ་ད། རང་འབད་རུང་ཡང་འཛུལ་མ་ད་ཟེར། ཏེ་གཙོ་བོ་ར་ཨ་ནི་ད་ཅི་ནཱ་གི་དྲི་བ་གི་ལན་འདི་ཞུ་བ་ཅིན་གཙོ་བོ་ར་སྐུལ་མ་སྨོ་ལགས། ཨིན་ཕུ་ལུ་ཨེནསི་ཨ་ནི་འདི་གནམ་མེད་ས་མེད་ཏེ་བདེན་འཛིན་རེ་རེ་ར་འདྲཝ་སྦེ་འབདཝ་ལས་བརྟེན་ཏེ་གིས་སྦེ་མི་འདི་ཚུ་གིས་ལ་ལུ་ཕྱི་ཧ་མ་གོ་འོང་། ཕྱི་ཧ་གོ་སྟེ་ར་འབད་རུང་ཏེ་ཏི་རུ་ལུ་མ་དགའ་མི་ག་ཡང་མིན་ནུག། ཏེ་ཨ་ནི་ལས་བརྟེན་ཏེ་སྦེ་འཛུལཝ་མེན་ན་ཟེར་ང་བཅས་ཀྱི་དོགས་པ་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་དངུལ་དང་འབྲེལ་བའི་གཡོ་སྒྱུ་ནཱ་གིས་ཁག་ལེ་ཤ་ཅིག་གསུངས་གནང་ཡི་པ་ལགས། ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ཁྱབ་ཆེ་ཤོས་ག་ཅི་བཟུམ་ར་འདུག། ཏེ་དེ་ཚུ་ག་དེ་སྦེ་ར་འབདཝ་ཨིན་ན་ཅིག་གསུངས་གནང་ཟེར། ལགས། ད་ཨ་ནི་ང་བཅས་ཀིའུ་ནེཊ་ཉེན་ཁ་ཆེ་བའི་གི་ཏེ་མ་རྩ་གཞི་བཙུགས་འདི་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་ཐོ་བཀོད་གནམ་མེད་ས་མེད་གྲུབ་གྲུབ་མེད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་མ་དངུལ་གྱི་ཚད་ལས་བལྟ་བ་ཅིན་གནམ་མེད་ས་མེད་ཏི་རུ་འགྱོ་སའི་གི་ས་གོ་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏི་རུ་བྱང་སའི་གི་ས་གོ་འདི་ཨ་ནི་ཨིན། ཏེ་ང་བཅས་ར་ཐོ་བཀོད་དང་འཁྲིལ་བ་ཅིན་ང་བཅས་ར་ནཱ་ཐིམ་ཕུག་གི་ཏེ་འགག་སྡེ་གི་ཐོ་དང་འཁྲིལ་བ་ཅིན་ཏེ་ཁྱིམ་གྱི་ཁང་གླ་རྫུན་མ་འདི་ནང་འབད་བ་ཅིན་ཐོ་བཀོད་མངམ་འདུག། ཏེ་མ་དངུལ་ལས་མ་པ་གནམ་མེད་ས་མེད་ཉུང་ཀུ་འདི་མེན་མས། ཏེ་དེ་ཡང་ད་རུང་ང་བཅས་ར་ཁང་གླ་རྫུན་མ་འདི་ག་དེ་སྦེ་འབདཝ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་འདི་ཚུ་གི་ཁ་ཐུག་ལས་ཏེ་ད་ཕེསི་བུཀ་ནང་འབད་རུང་འདྲ། གཞན་མི་མི་སྡེ་བརྡ་བརྒྱུད་ཝི་ཅེཊ་དང་ཝཊས་ཨེཔ་ནང་འབད་རུང་འདྲ། ཊེ་ལི་གརམ་ནང་འབད་རུང་འདྲ། ང་ཁྱིམ་ཅིག་དགོ་པས་ཟེར་ཕར་ནང་བཙུགསཔ་མས། ཏེ་དེ་ལས་མི་གཅིག་གིས་བཙུགསཔ་མས། ངེའི་ནང་ཁྱིམ་ཡོད་ཟེར་བཙུགསཔ་མས། ད་ཨ་ནི་གི་སྙན་ཞུ་གཉིས་ཁོ་གིས་ལག་ལེན་འཐབ་ཞིནམ་ལས་དེ་ལས་འབྲེལ་བ་འཐབ་མས་ལགས། ང་ཁྱིམ་གྱི་སྦྱིན་བདག་འདི་ང་ཨིན་ཟེར། ཏེ་ཨ་ནི་སྦེ་འབྲེལ་བ་འཐབ་ཞིནམ་ད་ལུ་ཏེ་ཁྱོད་ར་ཏེ་སི་ཀིའུ་རི་ཊི་ཌི་པོ་ཟིཊ་འདི་བཙུགས་ཟེར། ད་ཚང་ངེ་སྟོན་མ་བཙུགས་པ་ཅིན་ད་ནཱ་མི་ལྔ་དེ་ཅིག་ཡོད་སྨ་རེ་སྒུག་སྟེ་ཟེར། ད་ཨ་ནི་བཟུམ་མའི་གི་ཏེ་མི་སེམས་འཚབ་འཚུབ་བཟོ་ཞིནམ་ལས་སྦེ་དེ་ལས་ཏི་རུ་འདི་ལེན་འབགཔ་མས་ཟེར་ཞུ་ནི་སྦེ་ཨིན་ལགས། ཏི་རུ་ལེན་འབག་ཚར་བའི་སྒང་ལས་ཏེ་ཁྱིམ་ཡང་མེད། མི་ཡང་བདའ་མ་ཟུན། ཏེ་དེ་ལས་ཨ་ནི་ང་བཅས་ར་ཕེསི་བུཀ་དང་ལུ་སོ་ཤལ་མི་ཌི་ཡ་ནང་ལུ་ཏེ་ཨ་ནི་རེན་ཊལ་ཨེཌ་ཝར་ཊའིསི་མེནཊ་སྨོ་ལགས། ཁང་གླ་གི་ཏེ་ཡོད་པའི་གི་སྐོར་ལས་ལོ་རྒྱུས་ཚུ་ཐོན་པའི་སྒང་ལས་དེ་ལས་ཁྱིམ་གྱི་པར་ཁྱིམ་ནང་ན་གི་བི་ཌི་ཡོ་ག་ར་ཨ་ནི་ནང་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སི་ཀེ་མར་འདི་ཚུ་གིས་ཨ་ནི་ ཏེ་པར་འདི་ཚུ་ལག་ལེན་འཐབ་སྟེ་སྦེ་ཏེ་ཨིན་ར་འདྲཝ་སྦེ་ཏེ་ཁོང་གིས་བཟོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ཅིག་ང་བཅས་ཨ་ནི་ཅོག་ར་འཐདཔ་ཚར་ཅིག་ཨིན་པས། ཨ་ནི་ཌོ་ལར་དང་ཏེ་ཨ་ནི་གི་བརྗེ་སོར་གྱི་ནང་ལུ་འབད་རུང་ཏེ་ང་བཅས་ཊེ་ལི་གརམ་གུ་རུབ་གནམ་མེད་ས་མེད་སྦོམ་སྦེ་བཟོ་འདུག་ལགས། མི་1000 2000 ཨ་ནི་སྦེ་འདུག། ཨ་ནཱ་ལུ་འཐུས་མི། ཏེ་དེ་ལས་ང་བཅས་ར་ཨོསི་ཊྲེ་ལི་ཡ་སྡོད་མི་ཅིག་གིས་ང་ཌོ་ལར་བཙོང་ནི་ཟེར། ཏེ་འབྲུག་ལུ་སྡོད་མི་ཅིག་གིས་ང་ཌོ་ལར་དགོ་ནི་ཟེར་ཕར་ནཱ་བཙུགསཔ་ཅིན་ཏེ་ཡར་སྦེ་ནཱ་ལུ་ཡང་ཏེ་སི་ཀེ་མར་འདུག་མས་པ་ལགས། ད་ཨ་ནི་སི་ཀེ་མར་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཌོ་ལར་དགོ་མི་དང་དེ་ལས་བཙོང་མི་གཉིས་ཆ་ར་ལུ་ཏེ་ཁོ་གིས་སོ་སོ་སྦེ་ཏེ་འབྲེལ་བ་འཐབ་མས་པ་ལགས། ད་ཨ་ནི་འཐབ་ཞིནམ་ད་ལུ་ཏེ་དེ་ལས་དངུལ་ཀྲམ་འདི་ལེན་ཞིནམ་ད་ཕར་ཌོ་ལར་བཙོང་མི་ལུ་འདི་བྱིན་དཔ་མས། དེ་འབདཝ་ད་དངུལ་ཀྲམ་འདི་ཕར་ཌོ་ལར་བཙོང་མི་ལུ་བྱིན་ད་པས། དེ་འབདཝ་ད་ཌོ་ལར་འདི་ཕར་ཌོ་ལར་དགོ་མི་འདི་ལུ་མ་པ་ལས་མི་ལྷོད་པས། མ་ལྷོད་མི་འདི་དངུལ་ཀྲམ་བྱིན་མི་འདི་གིས་འབད་ས་ཏེ་ཁོ་ཕར་ཌོ་ལར་བཙོང་མི་ངོ་མ་དང་གཅིག་ཁར་འབྲེལ་བ་འཐབ་དེས་ཟེར་མནོ་བའི་ཏེ་མེན་མས་པ་ལགས། བར་ན་གུ་ལས་ག་ཡང་སུ་ཡང་མེད་པའི་གི་མི་སོ་སོ་ཅིག་ཐོན་ཏེ་སྦེ་ཏེ་ཁོང་གཉིས་ཆ་ར་དང་གཅིག་ཁར་འབྲེལ་བ་འཐབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དངུལ་ཀྲམ་ཕར་སྐྱེལ་བཏང་མི་མི་འདི་ཙིགཔ་ཟ་སྟེ་ནཱ་འགག་སྡེ་ལུ་བཞུགས་པའི་སྒང་ལས་ཏེ་ཕར་ཌོ་ལར་བཙོང་མི་འདི་གིས་ང་ཌོ་ལར་བྱིན་ད་ཡི་ཟེར། ད་མ་ག་ལུ་བྱིན་བྱིནམ་མས། ཨ་ནི་བར་ན་གུ་གི་མི་ག་ནི་སུ་ཡང་མེད་པའི་གི་མི་འདི་ལུ་བྱིན་དཔ་མས་པ་ལགས། ཨ་ནི་བཟུམ་སྦེ་ཏེ་སྟབས་མ་བདེཝ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་འཕྲོ་མཐུད་དེ་ར་ཞུ་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་བདེན་རྫུན་མེད་པའི་གི་རྒྱན་ཤོག་ལོ་ཊ་རི། ད་ནི་ང་བཅས་མང་ཤོས་ཅིག་གིས་ར་དེ་བཟུམ་གྱི་བརྒྱུད་འཕྲིན་ལྷོད་ལྷོད་ནུག། ཏེ་ལྷོད་དེ་ར་འབད་རུང་ཡང་ཏེ་ལ་ལུ་ཅིག་ཏེ་མ་ངེས་ཀྱི་དབང་དུ་ཐལ་ཏེ་སྦེ་ཏེ་ཏི་རུ་OTP ནམ་བར་སྨོ་ལགས། ང་བཅས་ར་གི་ཏེ་དངུལ་འབྲེལ་གྱི་གསང་ཡིག་མས་ལགས། ཨ་ནི་འདི་ཚུ་ནང་ཁར་ཕར་རོགས་ལུ་སྤྲོད་འབད་ཞིན་ན་ཏེ་དེ་ལས་ཏེ་ཕར་ལས་སི་ཀེ་མར་འདི་གི་ཁ་ཐུག་ལས་ཏེ་ད་ཁྱོད་ལོ་ཊ་རི་རྒྱལ་སོང་ནུག་ཟེར། ཁྱོད་ཏི་རུ་དགོ་པ་ཅིན་ཏེ་ང་བཅས་ཀྱིས་ཁྱོད་ལུ་SMS བཏང་ཡི། ཏེ་ཁྱོད་ཀྱི་SMS ནང་ལུ་ནམ་བར་ཅིག་བཀལ་ད་ཡི། OTP ཟེར་མི་སླབ་པས། ཏེ་ཨ་ནི་ནམ་བར་བཀལ་ཏེ་ཨ་ནི་ནམ་བར་འདི་ཚུར་བཀལ། དེ་ལས་ང་བཅས་ཏི་རུ་འདི་ཕར་ཁྱོད་ལུ་བཏང་གེ་ཟེར་བའི་སྒང་ལས་དེ་ལས་ཕར་ལས་ཀྱི་མི་འདི་ཨིན་ར་ཨིནམ་འདྲས་མནོ་ཏི་རུ་འདི་ཕར་ནེམ་བཏང་ཚརཝ་ད་ལུ་ཏེ་དེ་ལས་རོགས་བེངཀ་གི་ཨེམ་བོབ་འདི་འབད་རུང་འདྲ་ཨེམ་པེ་འབད་རུང་འདྲ་ཊི་པེ་འབད་རུང་འདྲ་ཨ་ནི་ཚུ་གི་ཏེ་བདག་དབང་ར་ཨ་ནི་མི་འདི་ལུ་ཐོབ་པས་པ་ལགས། ཨ་ནི་སྒང་ལས་ཏི་རུ་འདི་ག་ཏེ་བཏང་ན་གུ་ཏེ་བཏང་ན་ག་ར་ཁོ་ལུ་དབང་ཟེར་མས་ལགས། ཏེ་ཨ་ནི་འབད་འབད་ནི་འདི་གིས་ཏེ་ཏི་རུ་ཕར་དང་ཏེ་ཚུར་ག་ཏེ་གུ་ཏེ་ལས་ཕར་བཏང་། ཏེ་དེ་ལས་ལངམ་མཇུག་ལངམ་མཇུག་ང་བཅས་ཀྱིས་ཨ་ནི་སྦེ་ཞིབ་འཚོལ་འབད་ཡི་འབད་ཡི་བལྟཝ་ད་ལུ་ཏེ་ཏི་རུ་འདི་མར་ཕུན་ཚོགས་གླིང་ལས་བཏོནམ་མས། ད་ཕུན་ཚོགས་གླིང་ལས་ཁྲལ་ཁྲལ་འབྲུག་པ་གིས་བཏོན་དོ། ཁྲལ་ཁྲལ་སྐབས་ང་བཅས་ར་ནཱ་ཕྱི་མི་གི་ལས་མི་གི་ཁ་ཐུག་ལས་བཏོན་ཏེ་སྦེ་ཏེ་ཁོང་ལུ་འབྲེལ་བ་འཐབ་ད་ཁོང་གིས་སླབ་མས། ཁོང་ལུ་ཏེ་ད་མི་ཅིག་གིས་ཏེ་ཏི་རུ་བཀལ་ཁོང་ལུ་བཀལ་བཏང་། ཏེ་ཁྱོད་ར་ཨིང་སྐད་ནང་འབད་བ་ཅིན་ཀོ་མི་ཤཱན་ཟེར་གླ་འཐུས་ཅིག་བཞག་སྦེ་སྦེ་ཏི་རུ་བཀལ་བཏང་ཟེར་ཨ་ནི་སྦེ་སླབ་སྟེ་སྦེ་ཨིན་ཟེར། ཏེ་དེ་ལས་འདི་ཐད་རི་བ་རི་ཨིནམ་འདྲཝ་ཅིག་འབད་བ་ཅིན་ཏེ་སི་ཀེ་མར་ངོ་མ་འདི་ང་བཅས་ཀྱིས་བདའ་ཟུན་ནི་གི་ལཱ་ཁག་འདུག་ལགས། དེ་འབདཝ་ད་འབྲུག་ནང་གི་ཏི་རུ་ག་ཏེ་ག་ཏེ་ལྷོད་ཅི་ག་ཨ་ནི་ཚུ་ཏེ་ང་བཅས་ཀྱིས་ཞིབ་དཔྱད་རྐྱབ་ཚུགས་པས། རྐྱབ་ད་ལུ་ལ་ལུ་ཅིག་ཨ་ནི་གི་གྲལ་ཁར་ཡོད་མི་འདི་ཚུ་ཁོང་ར་ར་ཏེ་ཉམས་རྒུད་པ་ཨིན་མས་ལགས། ཁོང་ར་ར་བིག་ཊིམ་ཨིན་མས། ཁོང་ཡང་ཨ་ནི་སྦེ་OTP ནམ་བར་ཕར་བྱིན་ད་ནི་འདི་གིས་ཏེ་ཨ་ནི་མི་འདི་གི་ལག་པ་ལུ་OTP ནམ་བར་ཐོབ་སྟེ་སྦེ་ཡོདཔ་ཅིག་བེང་ཀིང་ཨེཔ་ཏེ་བེང་གི་རིམ་ལུགས་ཡོདཔ་ཅིག་མི་ལྔ་དྲུག་དེ་ཅིག་གིས་ག་ར་ཁོ་གི་བརྒྱུད་འཕྲིན་ནང་བཙུགས་དཔ་མས་ལགས། ཨ་ནི་འབདཝ་ད་ཏེ་ཏི་རུ་འདི་ག་དགོ་སྦེ་ཁོ་ར་གིས་ཕར་བཏང་དགོ་ས་ཕར་བཏང་ཚུར་བཏང་ཨ་ནི་འབད་ནི་ཁོང་ཏི་རུ་འབུམ་ཀ་ཀོ་ཅིག་གཡོ་སྒྱུ་གི་ཐོག་ལས་སྦེ་ལེན་པ་ཅིན་ཏེ་ཨ་ནི་ག་ར་ང་བཅས་ར་མི་འདི་ཚུ་ལུ་ཏེ་ཨ་ཙི་རེ་ཨ་ཙི་རེ་སྦེ་བགོ་བཤའ་རྐྱབ་བཏང་། དེ་ལས་ང་བཅས་ཁྲིམས་བསྟར་སྤྱོད་འབད་མི་འདི་ཏེ་ཕར་ངོ་མ་འདི་གུ་ལྷོད་ལྷོད་དུས་ཚོད་འགོར་བཅུག་ནི་གི་ཐབས་ཤེས་མེད་པ་ལགས། ཨ་ནི་བཟུམ་སྦེ་ཏེ་འབད་བའི་གི་ལས་སྣ་འདི་ཚུ་འདུག། ཏེ་ཨ་ནི་འབདཝ་ད་ང་བཅས་ར་དངུལ་འབྲེལ་གྱི་OTP ནམ་བར་འདི་ཏེ་ག་ལུ་ཡང་བྱིན་ད་མི་ཆོག་ཟེར་ཞུ་ནི་སྦེ་ཨིན། ད་བྱིན་ནི་མི་འོང་ཟེར། ཏེ་ད་དེ་ལས་ད་ང་བཅས་ད་ཨོན་ལའིན་གྱི་ཤོ་པིང་སྨོ་ལགས། ཏེ་ཡོངས་འབྲེལ་གྱི་བརྒྱུད་དེ་སྦེ་ཏེ་ཚོང་འབྲེལ་འཐབ་མི་གི་ཐད་ཁར་ལྷོདཔ་ད་ལུ་ཡང་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་ཨ་ནི་ལེགས་ཤོམ་སྦེ་བརྟག་དཔྱད་མ་རྐྱབ་འདྲཝ་ཅིག་འབད་བ་ཅིན་ཏེ་ཏི་རུ་འདི་ཕར་བཏང་ད། ཏེ་ཏི་རུ་འདི་བཏང་ཚར་བའི་གི་རྗེས་སུ་ལུ་ཏེ་ཕར་ལས་ཚུར་ཅ་ལ་འདི་ནཱ་ལྷོད་ནི་མེད། ཏེ་ཅ་ལ་འདི་ལྷོད་དེ་འབད་རུང་ཏེ་རང་གིས་སླབ་མི་ཅ་ལ་འདི་མེན་པར་ཞིནམ་ན་ཏེ་ཅ་ལ་རྫུན་པ་འདི་ཚུ་ནཱ་བསྐྱལ་བཏང་། ཨ་ནི་འབདཝ་ད་ལུ་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཚོང་འབྲེལ་འཐབ་ད་ལུ་ཡང་གནམ་མེད་ས་མེད་རེ་བ་སྒྲིང་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཅིག་ང་བཅས་ར་ཨིང་སྐད་ནང་འབད་བ་ཅིན་སེགསི་ཊོར་ཤཱན་ཟེར་སླབ་འོང་། ཏེ་ཨ་ནི་འདི་ང་བཅས་ར་ཕོ་མོ་གི་འབྲེལ་བ་དང་འབྲེལ་བའི་གི་ཏེ་གཡོ་སྒྱུ་མས་པ་ལགས། ཏེ་ད་ང་བཅས་ར་མང་ཤོས་ཅིག་ཉམས་རྒུད་སྦོམ་མས་ཨམ་སྲུ་བུ་ཚུ་མས། ཏེ་ནཱ་ང་བཅས་ར་ཕྱི་གི་མི་ཏེ་ཧེ་མ་ལས་མཐོང་ར་མ་མཐོངམ་འདི་ཚུ་དང་གཅིག་ཁར་ཏེ་འབྲེལ་བ་འཐབ། ཏེ་འདི་དང་གཅིག་ཁར་ཏེ་ང་བཅས་ར་མཐུན་ལམ་བཟོ། ཏེ་ཏེ་སྐབས་ཕ་དང་བུ་གི་མཐུན་ལམ། ཏེ་ཏེ་སྐབས་ཆ་རོགས་ཀྱི་མཐུན་ལམ། ཏེ་ཏེ་སྐབས་ཏེ་དགའ་མཐུན་གྱི་མཐུན་ལམ་སྦེ་ཨ་ནི་སྦེ་བཟོ་ཚར་བའི་གི་མཐའ་མ་ལུ་ཏེ་ཕར་ལས་ཚུར་ཏེ་ད་ང་བཅས་ར་པར་འདི་ཚུ་བརྗེ་སོར་འབད། ཏེ་པར་འདི་ཚུ་སྒེར་མོ་སྦེ་བརྗེ་སོར་འབད། ཏེ་ཨ་ནི་འབད་ཚར་བའི་གི་མཐའ་མ་ལུ་དེ་ལས་ཏེ་ད་ཨ་ནི་པར་འདི་ཏེ་ཁྱེད་ཀྱི་ཕེསི་བུཀ་ནང་ལུ་བཏང་ནི། ཏེ་ཁྱེད་ར་གི་ཕམ་སྤུན་ཆ་ཡང་འདུག། ཏེ་ ཏེ་ཌོ་ལར་སྟོང་ཕྲག་10་USD ཨ་ནེམ་ཅིག་ཏེ་ཆུ་ཚོད་24གི་ནང་འཁོད་མ་འོང་པ་ཅིན་ཏེ་ང་བཅས་ཀྱིས་ཨ་ནི་སྦེ་བཏང་ནི་ཟེར་ཨ་ནི་བཟུམ་འབད་བའི་གི་ཏེ་ལས་སྣ་འདུག། དེ་ལས་ད་རེས་ནངས་པ་AI འཕྲུལ་ཆས་ལས་ལག་ལེན་འཐབ་སྟེ་སྦེ་རང་གི་མགུ་ཏོ་དང་ཏེ་རོགས་ཀྱི་གཟུགས་མཐུད་དེ་སྦེ་ཏེ་གཟུགས་སྒྲེན་མོ་སྦེ་སྟོན་ཏེ་སྦེ་ཏེ་འདི་ཚུ་ཡང་ཏེ་ད་ང་བཅས་ར་ཨིང་སྐད་ནང་འབད་བ་ཅིན་བེལེཀ་མེལ་འབད་ཞིནམ་སྦེ་ཏེ་ཨ་ནི་སྦེ་ཏེ་ཏི་རུ་མ་དངུལ་འདི་ཚུ་ཏེ་འཕྲོག་བཅོམ་འབད་བའི་གི་གནས་སྟངས་ལེ་ཤ་འདུག། དེ་ལས་གཅིག་འདི་ཆོསཔ་མས། ང་བཅས་ད་ཅི་ཞུ་དོ་བཟུམ་སྦེ་ར་ཏེ་ཨ་ནི་བཟུམ་སྦེ་ང་བཅས་ར་ཕྱི་གི་མི་ཧེ་མ་ལས་འབྲེལ་བ་ཡོད་ར་མེད་པའི་གི་མི་དང་གཅིག་ཁར་འབྲེལ་བ་འཐབ་སྟེ་སྦེ་ཏེ་ཨ་ནི་མི་འདི་གིས་ང་ཁྱོད་ལུ་ཆོསཔ་ཅིག་བསྐྱལ་དོ་ཟེར། ཏེ་ཆོསཔ་འདི་བསྐྱལ་དོ་ཟེར་སླབ་ཚར་སྦེ་དེ་ལས་ལྟ་མ་ཁོ་རའི་གི་ཆ་རོགས་ཅིག་གིས་ར་ཏེ་ཀོལ་འོངམ་མས་པ་ལགས། ཏེ་ཨ་ནི་ཨམ་སྲུ་འདི་ལུ་ཁྱོད་ཀྱི་ཏེ་ད་ཨ་རོགས་དགའ་རོགས་འདི་གིས་ཟེར་སླབ་རུང་བཏུབ་པས། ཡང་ཁྱོད་ཀྱི་ཨ་པ་བཟོ་བཟོ་འདི་གིས་ཟེར་ཡང་ཁྱོད་ཀྱི་ཆ་རོགས་ཀྱིས་ཏེ་ད་ཁྱོད་ལུ་ཆོསཔ་ཅིག་བསྐྱལ་ནུག། ད་ཨ་ནི་ཆོསཔ་འདི་ཕར་བཏང་ནི་གི་དོན་ལུ་ཏེ་པོསི་ཊལ་ཕི་ང་བཅས་ར་ཨ་ནི་ཅིག་བསྐྱལ་བཏང་ད་ཟེར། དེ་ལས་ཡུདཔ་ཅིག་ཁ་ལས་ཏེ་ཏི་རུ་ཡང་འདུག་སྨ་རེ། ཌོ་ལར་འདུག་ཟེར། ད་ཌོ་ལར་བསྐྱལ་དགོ་པ་ཅིན་ཏེ་ང་བཅས་སེན་ཊྲལ་བེངཀ་ལས་ཏེ་ཨིན་ཅི་མིན་ཅི་ཏེ་སར་ཊི་ཕི་ཀེཊ་ལེན་དགོ་ཟེར། ལག་ཁྱེར་ལེན་དགོ། ད་ཨ་ནི་འབདཝ་ད་ཨ་ནི་ལག་ཁྱེར་བཟོ་ནི་གི་ཏི་རུ་ཅིག་བསྐྱལ་བཏང་ཟེར་སྦེ་མེན་ག་ལས་ཚུར་ཆོསཔ་ལྷོད་ནི་མེད་པའི་གི་ཏེ་ཕར་ད་ཏི་རུ་གནམ་མེད་ས་མེད་བཏང་འགྱོཝ་མས་པ་ལགས། ཏེ་ཨ་ནི་སྦེ་གཡོ་སྒྱུ་འབད་བའི་གི་ཏེ་ལོ་རྒྱུས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་དེ་ལས་ཨོན་ལའིན་ཇོབ་ཨོ་པོར་ཅུ་ནི་ཊི་སྨོ་ལགས། ད་རེས་ནངས་པ་ང་བཅས་ལཱ་གཡོག་མ་དགོ་མི་ག་ཡང་མིན་ནུག། ཏེ་ལཱ་གཡོག་དགོ་ནི་གི་དོན་ལུ་ཏེ་ང་བཅས་ར་སོ་ཤལ་མི་ཌི་ཡ་ནང་ཕར་ལུ་ཏེ་གསལ་བསྒྲགས་འདི་ཚུ་ལྟཝ་ལྟ་སར་སྡོདཔ་མས། ཏེ་ཨ་ནི་སྒང་ལུ་ཏེ་ང་བཅས་ར་སི་ཀེ་མར་འདི་ཚུ་གི་ཁ་ཐུག་ལས་ཏེ་ཨ་ནི་གོ་སྐབས་ལེན་ཏེ་སྦེ་ཏེ་གཡོག་ཡོད་ཟེར། ཏེ་རི་ཀུ་རུཊ་མེནཊ་ཕི་ཨ་ནི་ཅིག་ཕོག་པས་སྨ་རེ་ཟེར། ཏེ་ཏི་རུ་བཙུགས་བཅུག། ཏེ་འཕྲལ་འཕྲལ་སྐབས་གཡོག་འདི་མ་པ་ལས་མེདཔ་སྦེ། འཕྲལ་འཕྲལ་སྐབས་གཡོག་བྱིན་ཏེ་གི་འབད་རུང་ལྟ་མ་གཡོག་ཚུལ་དང་མ་མཐུན་པའི་གི་ལཱ་གཡོག་ནང་ལུ་བཀོད་ནི་གི་ཊེ་ཕི་ཀིང་འབད་ནི་གི་ཉེན་ཁ་ཨ་ནི་སྦེ་འདུག་ཟེར་ཞུ་ནི་སྦེ། ང་བཅས་འབྲུག་རྒྱལ་ཁབ་ནང་འབད་རུང་དཔེ་ཡོད། སྔོན་མ་ང་བཅས་ར་ཕོ་སྐྱེས་གཉིས་དང་ཨམ་སྲུ་བཞི་ཏེ་རྒྱལ་ཁབ་གཞན་ཅིག་ཁར་ལུ་ཏེ་ཨ་ནི་སྦེ་གཡོག་གི་ས་སྟོང་ཡོད་ཟེར་ཕར་བསྐྱལ། ཕར་ལྷོདཔ་ད་ལུ་ཁོང་གི་ལཱ་འདི་ར་ཏེ་རོགས་གཡོ་སྒྱུ་མགུ་སྐོར་བཏང་ནི་གི་ལཱ་ཨིན་པས་ལགས། སི་ཀེ་མརསི། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ག་ར་འབད་རུང་ད་ད་རེས་ནངས་པ་མི་སྡེ་བརྡ་བརྒྱུད་ང་བཅས་ར་ཡོངས་འབྲེལ་དེ་ལས་ཨིན་ཊར་ནེཊ་ཡོད་པའི་གི་ས་གོ་འབད་ནི་འདི་གིས་ད་ཨ་ནི་ཌི་ཇི་ཊལ་གྱི་གནས་སྟངས་ནང་ལུ་ཏེ་ང་བཅས་ག་ར་རིགཔ་སྒྲིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་གིས་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་གི་སྐོར་ལས་ཁ་གསལ་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ལགས། ད་ཁྲིམས་ལུགས་ཀྱི་ཐད་ཁར་ལས་འབད་བ་ཅིན་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ག་དེ་སྦེ་ར་ཡོད་ལགས། ད་ཁྲིམས་འདི་མེད་ག་ཟེར་བ་ཅིན་འདི་ཡོད་ཟེར་ཞུ་ནི་སྦེ། སྒྲིང་སྒྲིང་སྦེ་ར་འདུག་ཁྲིམས་འདི། དཔེར་ན་ལུ་གཡོ་སྒྱུ་དང་ཌི་སེབ་ཤཱན་སྨོ་ཤིག་ལགས། Deceptive practice, larceny by deception. ཨ་ནི་འདི་ཚུ་གི་ང་བཅས་ར་ཁྲིམས་ཀྱི་ཏེ་བཀའ་རྟགས་འདི་ཚུ་ལེགས་ཤོམ་སྦེ་འཇལཝ་འདྲཝ་ཅིག་འབད་བ་ཅིན་value based sentence. Value based sentence ཟེར་ག་ལས་ཏེ་ང་བཅས་ཀྱི་དེ་ནང་ལས་proceeds of crime ཟེར་ཨིང་སྐད་ནང་འབད་བ་ཅིན་ཏེ་ཨ་ནི་ཉེས་འགེལ་ལས་བརྟེན་ཏེ་སྦེ་ཏི་རུ་ག་དེམ་ཅིག་བཟོ་ནུག་ག། ཏི་རུ་ག་དེམ་ཅིག་ཏེ་གཡོ་སྒྱུ་འཐབ་སྟེ་སྦེ་བཟོ་ནུག་ག། ཨ་ནི་ཏི་རུ་དང་འཁྲིལ་ཏེ་སྦེ་ཏེ་ཁྲིམས་ཕོག་པའི་སྒང་ལས་ཏེ་ཏི་རུ་འདི་ཨ་ཙི་མང་ཆེ་བ་སྦེ་ཡོད་པ་ཅིན་ཏེ་ཚད་གཞི་རོགས་ཕར་བཟོ་སྟེ་སྦེ་འདུག་པ། ཉེས་འགེལ་ཁྲིམས་དེབ་ནང་ལུ། ཏེ་ཨ་ནི་ལས་བརྒལ་སོང་པ་ཅིན་ཏེ་ལྟ་མ་ང་བཅས་ར་ཚབས་ཆེན་གྱི་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། མ་དང་ཕུ་ལས་ར་ཏེ་ཕྱི་ཁར་ར་ཐོན་མ་ཆོག་པའི་གི་ཁྲིམས་ལོ་3་5་ཏེ་གནམ་མེད་ས་མེད་ཀྱི་ཏེ་མ་དངུལ་དེ་ནང་ལུ་འབྲེལ་བ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ལྟ་མ་ང་བཅས་ར་ཨིང་སྐད་ནང་འབད་བ་ཅིན་felony of first degree ཟེར་ཏེ་ཡོདཔ་ཅིག་ལོ་15གི་ཏེ་ཁྲིམས་ཕོག་ནི་གི་ཉེན་ཁ་ཡོད། ཨ་ནི་འབདཝ་ད་ཏེ་ང་བཅས་ར་དེ་བཟུམ་གྱི་ལས་སྣ་ནང་བཅའ་མར་གཏོགས་མི་འདི་ལུ་ཏེ་ད་ང་བཅས་ར་འབྲུག་གཞུང་གི་ཁ་ཐུག་ལས་ཁྲིམས་སྒྲིང་སྒྲིང་མིན་ནུག། ག་དགོཔ་མས། ག་དེ་འབད་རུང་ཁོང་གིས་མི་ཤེས་པས་ཟེར་འབད་མ་ད་ཟེར་ཨིན་ལགས། ཡེ་ཤེས་པའི་མདའ་འདི་ཏེ་ད་རྐྱབ་ས་མི་མཐོང་ཕོག་ས་མཐོང་ཟེར་སླབ་པའི་གི་དཔེ་ཅིག་ཡོད། ནམ་ཅིག་ཕི་ལྟ་མ་ཏེ་ད་ཆ་སུ་ཅིག་ཁར་ཆ་ལྟ་སུ་ཅིག་ཁར་ལྟ་འབད་ཡི་ག་ལས་ཏེ་བློ་འགྱོད་པའི་མཐའ་མ་འདི་རང་རང་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཁྲིམས་ཀྱི་ཐད་ཁར་ལུ་འཕྲལ་འཕྲལ་སྐབས་ད་ཨ་ནི་མགུ་སྐོར་རྐྱབ་མི་མི་འདི་ཚུ་རྒྱལ་ཁབ་ནང་མེན་པར་ཕྱི་ཁའི་མི་ཚུ་གིས་ཡང་མགུ་སྐོར་རྐྱབ་མས་པ་ལགས། ཨ་ནི་འབདཝ་ད་ལུ་འདི་ཚུ་སེལ་ནི་གི་དོན་ལུ་ཁྲིམས་ལུགས་འདི་ཚུ་ག་དེ་སྦེ་ར་ཡོད་ག། ཏེ་འབྲེལ་བ་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས། ད་མ་པ་ད་ཅི་ཞུ་དོ་བཟུམ་སྦེ་ར་ཨིན། ང་བཅས་སི་ཀེ་མརསི་ལ་ལུ་ཅིག་ཏེ་ང་བཅས་རྒྱལ་ཁབ་ནང་མེན་མས་ལགས། འདི་གི་གཙོ་ཅན་འདི་ར་ཕྱི་རྒྱལ་ཁབ་ལུ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གཙོ་ཅན་འདི་ཚུ་ཏེ་ད་ཁོང་གི་ངོ་རྟགས་འདི་ཚུ་ཁོང་གི་ཨའི་ཌེན་ཊི་ཊི་འདི་ཚུ་ཏེ་རྫུན་པ་མེན་པ་ཅིན་འདི་ཏེ་ང་བཅས་ཀྱིས་ཐབས་ཤེས་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཆིངས་ཡིག་ཡོད། དེ་ལས་ང་བཅས་ར་ཏེ་ལུང་ཕྱོགས་ཀྱི་རྒྱལ་ཁབ་ཚུ་གི་བར་ན་ཡང་ཆིངས་ཡིག་འདི་ཚུ་མ་ཏོག་ཏོ་སྦེ་ཡོད། ཏེ་ང་བཅས་ར་རྒྱལ་ཁབ་མཐུན་ལམ་ཅན་གྱི་རྒྱལ་ཁབ་དང་གཅིག་ཁར་འདི་ཏེ་ཧེང་སྐལ་ར་ཏེ་ང་བཅས་ཕྱག་ལཱ་གནང་མི་འཇམ། ཨིནམ་ད་ལུ་ཏེ་ཨ་ནི་མི་འདི་མ་དང་ཕུ་ལས་ར་ཕར་ངོ་ར་ཕྱེ་མ་ཚུགས་པའི་གི་མི་སྦེ་ཡར་སོང་པ་ཅིན་ག་ཅི་སྨོ་ཟེར་བ་ཅིན་ཏེ་ཡོངས་འབྲེལ་གྱི་ཐོག་ལས་འབདཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་ཏེ་འདི་གནམ་མེད་ས་མེད་ཏེ་གདོང་ལེན་ཅན་ཅིག་གི་ཕྱག་ལཱ་ཨིན་མས་པ་ལགས། ད་སི་ཀེ་མར་འདི་ང་བཅས་ར་འབྲུག་ནང་འཁོད་ཀྱི་ར་ཨིན་པ་ཅིན་ ཏེ་ངོ་ཡང་ཕྱེ་ཚུགས་པའི་གི་མི་ངོམ་ཅིག་ཨིན་པ་ཅིན་ཏེ་དེ་འདི་ང་བཅས་ཀྱི་ཁྲིམས་ཡང་སྒྲིང་སྒྲི་ཡོད། ཏེ་དེ་དུས་ཁྲལ་ལས་ང་བཅས་ཀྱིས་ནེམ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨིནམ་ད་ལུ་ད་སི་ཀེ་མར་གཡོ་སྒྱུ་འབད་མི་ངོ་མ་འདི་ཕྱི་རྒྱལ་ཁབ་འབད་ནི་འདི་གིས་ནཱ་འབྲུག་རྒྱལ་ཁབ་ནང་ཡོད་མི་འབྲེལ་བ་འཐབ་མི་འདི་ཚུ་ལུ་ཉེན་ཁ་ག་ནི་ཡང་མེདཔ་འདྲས་ཟེར་མནོ་བ་ཅིན་དེ་སྦེ་མེན་ལགས། ཁོང་འདི་ཚུ་ཏེ་དེ་ལས་སྣ་འདི་ཏེ་ཁྱབ་སྤེལ་བཏང་མི་དེ་ལས་མི་ངོམ་དེ་ནང་ལུ་སྐུལ་མ་འབད་དེ་སྦེ་ཏེ་འཛུལ་ཞུགས་འབད་བཅུག་ནི་ཨ་ནི་འདི་ཚུ་གི་ཉེས་ཁྲིམས་འདི་ཏེ་ཕོག་སྟེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས། དེ་ལས་ད་མགུ་སྐོར་རྐྱབ་པའི་ནམ་དུས་ལུ་ད་ཁོང་མགུ་སྐོར་རྐྱབ་མི་ཚུ་གིས་འབད་བ་ཅིན་ད་དམིགས་བསལ་དུ་ཡང་ན་གཞོན་ཚུ་ལུ་ཡང་ཁྲོམ་ཁར་སྡོད་མི་འདི་ཚུ་ལུ་ཨ་ནི་བཟུམ་སྦེ་གཡོ་སྒྱུ་འདི་མང་ཤོས་ར་ག་ཏེ་ལས་ཕར་ར་འབྱུངམ་མས་ལགས། ད་མ་པ་ཨ་ནི་ད་ང་བཅས་ཀིའུ་ནེཊ་གི་སྐོར་ལས་སྦེ་ཞུ་དོ་ཅིག་འབད་བ་ཅིན་འདི་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ཀིའུ་ནེཊ་ནང་ལུ་ཏེ་དེ་བཟུམ་གྱི་ལཱ་ངན་པ་འབད་མི་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་ད་ཁྱོད་མི་ཚེ་ནང་ལུ་དོན་སྒྲུབ་དགོཔ་ག་ཅི་ཡོད། ཁྱོད་ར་མིག་ཏོ་བཙུམ་ཤིག་ཟེར་མནོ་བསམ་བཏང་ཤིག་ཟེར། ཏེ་ད་མི་འདི་གིས་ཏེ་ད་ང་སྡོད་ས་ས་ཅིག་མེད། ཁྱིམ་ཅིག་མེད། ཏེ་བཏང་འགྱོ་དགོ་པ་ཅིན་ག་རི་ཅིག་མེད་ཟེརཝ་ད་ལུ་ཏེ་ཁྱོད་ཀྱི་དངུལ་ཕོགས་ག་དེམ་ཅིག་སྨོ་ཟེར། དངུལ་ཕོགས་འདི་15000་ར་ཨིན་ཟེར་སླབ་དོ་ཅིག་འབད་བ་ཅིན་པ་ཁྱོད་ཏི་རུ་ནེམ་ཅིག་གིས་ཏེ་ས་དང་ཁྱིམ་འདི་ཕར་སྦེ་ར་བཞག། ཁྱོད་ར་འགྱོ་ནི་གི་ག་རི་ཅིག་ར་ཉོ་མི་ཚུགས་ནི་མས་ཟེར་འབད་ནི་ལས་དེ་ལས་འབད་མི་འདི་གི་སེམས་ཤུགས་འདི་གནམ་མེད་ས་མེད་སྐྱེ་བཅུགཔ་མས་པ་ལགས། ཏེ་ཨ་ནི་སྦེ་འབད་འབད་ཐབས་ཤེས་གནས་སྐབས་བཏོན་ཏེ་སྦེ་ཏེ་དེ་ལས་ད་ཨ་ནི་བཟུམ་གྱི་གྲངས་སུ་ལུ་བཅའ་མར་གཏོགས་བཅུགཔ་མས་པ་ལགས། ཨ་ནི་འབདཝ་ད་གཙོ་བོ་ར་ཁོང་གིས་ག་ལུ་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ཡོད་མི་ཡང་མེད་མས་ཟེར་ཞུ་ནི་སྦེ་ཨིན། མེད་མི་ཡང་མེད་མས་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་600000་བཏོན་ཚུགས་མི་ཅིག་དགོ་པས་པ་ལགས། གྲ་སྒྲིག་འབད་ཚུགས་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་ལུ་ཏེ་འུ་སྡུག་ཐང་ཆད་དེ་སྦེ་རྩ་འགེངས་ཏེ་སྦེ་གྲ་སྒྲིག་འབད་ཚུགས་མི་གི་མི་ངོམ་འབད་རུང་བཏུབ་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ཏེ་ད་middle income level, low middle income level འདི་ཚུ་ཡང་ཏེ་ཁོང་གི་ཁ་ཐུག་ལས་ཏེ་ནི་ད་སེལ་ཞིནམ་ད་སྦེ་འབདཝ་མས་ཟེར་ཞུ་ནི་སྦེ་ཨིན་ལགས། དཔེར་ན་ལུ་ཏེ་ང་བཅས་ར་ཞི་གཡོགཔ་དེ་ལས་ང་བཅས་ར་གི་གཞན་མི་ཏེ་ད་ལས་འཛིན་ནང་ལས་ཕར་ཕྱག་ཞུ་མི་ཨ་ནི་འདི་ཚུ་ཏེ་མང་ཤོས་ཅིག་ཁོང་གིས་ཨ་ནི་སྦེ་འབདཝ་མས་ཟེར་ཞུ་ནི་ལགས་ཀིའུ་ནེཊ་ནང་། ཏེ་དེ་ལས་ཁྱིམ་གྱི་ཁང་གླ་གི་ཐད་ཁར་འདི་ཏེ་ད་ཁོང་ར་གིས་ཤེས་པས་པ་ལགས། ཏེ་ཕེསི་བུཀ་དང་ཨ་ནཱ་ལས་མར་ཁྱིམ་དགོ་མི་ག་ཨིན་ན་མི་དགོ་མི་ག་ཨིན་ན། ཏེ་ཌོ་ལར་གྱི་དེ་སྦེ་མེན་སྨོ་ལགས། ཌོ་ལར་དགོ་མི་ཕར་མི་སྡེ་བརྡ་བརྒྱུད་ནང་འདུག། ཏེ་ཌོ་ལར་འཚོལ་མི་མི་སྡེ་བརྡ་བརྒྱུད་ནང་འདུག། འཇམ་ཏོང་ཏོ་མས། ཏེ་ཨ་ནི་འབདཝ་ད་ཁོང་གིས་ད་ག་ག་ཏེ་ད་ལག་ལེན་འཐབ་ན་ག་ག་ལུ་ཏེ་གཡོ་སྒྱུ་འབད་ན་འདི་ཏེ་ཨ་ནི་བཟུམ་སྦེ་ཁོང་ར་གིས་འབདཝ་མས་ཟེར་ཞུ་ནི་སྦེ་ཨིན་ལགས། ད་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་འདི་ཚུ་ད་གཡོ་སྒྱུ་འདི་ཚུ་སེལ་ནི་གི་དོན་ལུ་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་ར་གནང་སྟེ་འདུག་ལགས། དེ་བཟུམ་སྦེ་ར་ད་འབྲེལ་བ་ཡོད་པའི་ལས་སྡེ་རྒྱལ་གཞུང་དངུལ་ལས་དབང་འཛིན་ཡང་ན་དངུལ་ཁང་ཚུ་ཁྲིམས་སྲུང་འགག་སྡེ་འདི་ཚུ་དང་གཅིག་ཁར་མཉམ་རུབ་ཀྱི་ཐོག་ལས་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ལགས། ད་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ལཱ་གཙོ་ཅན་ཅིག་ར་མཉམ་འབྲེལ་འབད་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཐད་ཀར་དུ་བསྟར་སྤྱོད་འབད་ནི་གི་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། བསྟར་སྤྱོད་འབད་དགོ་པ་ཅིན་རུང་འགག་སྡེ་ཡོད། ཏེ་དེ་བཟུམ་སྦེ་ང་བཅས་ར་ཏེ་ད་ཚོང་འགྲེམ་པ་གི་ཏེ་བདག་འཛིན་འབད་མི་རྒྱབ་སྐྱོར་འབད་མི་ཀོན་སུ་མར་པོརོ་ཊེག་ཤཱན་གྱི་ཡིག་ཚང་ཏེ་དེ་ལས་ང་བཅས་ར་དངུལ་འབྲེལ་གྱི་འབད་བ་ཅིན་ཏེ་ཡང་རྒྱལ་གཞུང་དངུལ་ལས་དབང་འཛིན་ཏེ་ཨ་ནི་འདི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ཞལ་འཛོམས་ར་ཏེ་ལན་ཏེ་གཉིས་གསུམ་ཅིག་ར་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ཚར་གཅིག་ཏེ་ང་བཅས་ཀྱི་དངུལ་ཁང་གི་མི་ངོམ་འདི་ཚུ་ཡང་ག་ར་འབོ། ཏེ་ཨ་ནི་སྦེ་ཞལ་འཛོམས་རྐྱབ་ཅི། ཏེ་དེ་སྒང་ཞལ་འཛོམས་རྐྱབ། ཏེ་དེ་ལས་བརྟེན་ཏེ་སྦེ་ཏེ་གྲུབ་འབྲས་ལེགས་ཤོམ་ཐོན་ཡི། ཏེ་ད་རེས་འཕྲལ་ཁམས་ཅིག་ཁར་ཡང་ཏེ་ད་ང་བཅས་ཀྱི་དངུལ་ཁང་ཚུ་ལས་འདི་མ་འབོ། དེ་འབདཝ་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་དེ་ལས་བིག་མ་དེ་ལས་ང་བཅས་ར་གི་ཏེ་ད་འགག་སྡེ་དེ་ལས་ཕར་ཀོན་སུ་མར་པོརོ་ཊེག་ཤཱན་ད་ནི་ང་བཅས་ར་ཚོང་འགྲེམ་པ་དེ་གི་ཉེན་སྲུང་འབད་མི་གི་ལས་སྡེ་དེ་ལས་ང་བཅས་ད་ཨ་ནི་སྦེ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཞལ་འཛོམས་གནང་སྟེ་སྦེ་ཏེ་ད་རེས་ང་བཅས་ཏེ་གོ་བ་བརྡ་སྤྲོད་འབད་ནི་གི་གོ་སྐབས་ཐོབ་མི་འདི་ཏེ་ཅིག་ཨ་ནི་ཞལ་འཛོམས་ནང་ལས་གྲོས་ཆོད་ཅིག་ཡོདཔ་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ཁྲིམས་འབད་རུང་ཡང་ཏེ་ད་ང་བཅས་ཀྱི་ཡོད་ནི་འདི་ལེགས་ཤོམ་སྦེ་འདུག། དེ་འབདཝ་ད་ད་དུས་ཀྱི་འགྱུར་བ་དང་བསྟུན་ང་བཅས་ར་གི་འཕྲུལ་རིག་གི་འགྱུར་བ་དང་བསྟུན་འབདཝ་ད་ལུ་ཏེ་ཁྲིམས་ཡང་ཏེ་འདི་དང་འཁྲིལ་ཏེ་སྦེ་ཏེ་འགྱུར་བ་འོང་དགོཔ་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་གྲོས་འབུལ་འདི་ཚུ་ཏེ་ཕུལ་ཚུགས་པའི་གི་ཕུལ་དགོ་པའི་གི་ས་ཁོངས་ནང་ལུ་ཏེ་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གཙོ་བོ་ར་ཏེ་ད་ལས་སྡེ་འདི་ཚུ་མཉམ་འབྲེལ་འབད་དགོ་པས་ལགས། རང་རང་སོའི་གི་ས་ཁོངས་ནང་གི་ལཱ་འདི་རྐྱངམ་ཅིག་འབད་སྡོད་པ་ཅིན་ཏེ་ནི་ག་ར་སྟབས་གཅིག་སྦེ་ང་བཅས་ཀྱིས་གདོང་ལེན་འབད་མི་ཚུགས་པས་ལགས། ཨ་ནི་འབདཝ་ད་ལས་སྡེ་འདི་ཚུ་ག་ར་གཅིག་ཁར་འོང་པ་ཅིན་ང་བཅས་ཀྱིས་སྟབས་གཅིག་སྦེ་ཏེ་གདོང་ལེན་འབད་ཚུགས་པས། དཔེར་ན་ལུ་ཀིའུ་ནེཊ་ནང་བཟུམ་ཅིག་འབད་བ་ཅིན་མ་དངུལ་འདི་ལངས་རྒྱུ་ཏེ་ད་ཕྱི་དངུལ་ཏེ་ཕོ་རིན་ཀ་རེན་སི་ལུ་བསྒྱུར་བཅོས་འབད་དགོ་པས། ཏེ་ནི་བསྒྱུར་བཅོས་ག་དེ་སྦེ་འབདཝ་ཨིན་ན་ཟེར་ང་བཅས་ཞིབ་དཔྱད་འབད་ནི་ཁག་ཆེ་བས་ལགས། ཏེ་ཨ་ནི་ཚུ་སྒོ་བསྡམ་དགོ་པས་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ཏེ་གསུང་གྲོས་གནང་སྟེ་སྦེ་ག་དེ་སྦེ་འབདཝ་དྲག་ག་ཟེར་ཏེ་ཨ་ནི་ཚུ་ཡང་ཏེ་ང་བཅས་ཀྱིས་ཁ་སླབ་སྟེ་ཡོད། ཏེ་ཡོད་དེ་ར་འབད་རུང་ཏེ་ག་དེམ་ཅིག་འབད་དེ་འབད་རུང་དེ་དང་བསྟུན་བསྟུན་པའི་གི་གདོང་ལེན་འདི་ཏེ་ཐོན་ཏེ་ར་སྡོདཔ་མས། ཏེ་གདོང་ལེན་ཡོད་ཟེར་ཏེ་ང་བཅས་ཀྱིས་རྒྱབ་བཤུད་མི་རྐྱབ། ཏེ་ང་བཅས་འདི་མིག་གིས་རྐྱབ་སྟེ་ར་སྡོད་འོང་། ང་བཅས་ཁ་ཐུག་ལས་འབད་ཚུགསཔ་རྐྱབ་ཚུགསཔ་ཅིག་ཏེ་ཁྲིམས་དང་འཁྲིལ་ཏེ་སྦེ་ར་ཏེ་ལཱ་འདི་འབད་དེ་སྦེ་ཐོན་འོང་། ཏེ་ལ་ལུ་ཏེ་ལྟ་མ་ལྟ་ས་ཅིག་ཁར་ལྟ་ཐོབ་ས་ཅིག་ཁར་ཐོབ་ནི་གི་ཉེན་ཁ་འདི་ཏེ་སྦོམ་སྦེ་ར་ཡོད། ཏེ་རང་མགོ་དང་མགོ་ལས་ར་ཏེ་ཨ་ནི་བཟུམ་ལཱ་འགོ་མ་བརྩམ་པ་ཅིན་དྲག་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་རིས་ནཱ་གིས་དུས་ཚོད་བཏོན་ཏེ་སྦེ་མ་དངུལ་དང་འབྲེལ་བའི་གཡོ་སྒྱུ་ཚུ་གི་སྐོར་ལས་ཁ་གསལ་སྦེ་གསུང་གནང་མི་དེ་ལུ་བཀའ་དྲིན་ཆེ་ལགས། དེ་ལས་ལས་རིམ་གཟིགས་མི་ག་ར་འབད་རུང་དངུལ་འབྲེལ་གྱི་ལཱ་ཚུ་འབད་བའི་སྐབས་དུས་ནམ་ར་འབད་རུང་ཉེན་སྲུང་དང་ལྡན་པའི་དང་ལེན་འབད་དགོཔ་འདི་ཁག་ཆེཝ་ཅིག་ཨིན་མས་ལགས། ལས་རིམ་གཟིགས་གནང་མི་དེ་ལུ་བཀའ་དྲིན་ཆེ། ད་རིས་ནངས་པ་མི་ཚུ་གིས་འབག་པའི་ས་མཚམས་དཀོན་མཆོག་གིས་གནང་མི་རྔ་མ་དང་མངར་ཆུ་རིལབུ་དང་དམ་རྫས་ཨིན་ཟེར་ས་གནས་ཁག་ལས་ཕར་ཚོང་འབྲེལ་འཐབ་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། ཨིན་རུང་མཚམས་དཀོན་མཆོག་གིས་ཨིན་པ་ཅིན་རྔ་མ་དང་མངར་ཆུ་རིལབུ་དང་དམ་རྫས་ཚུ་འབག་པའི་ས་ལུ་ལྷོད་མི་ནདཔ་ཚུ་ལུ་ཡང་ལངམ་སྦེ་མེད་ཟེར་ཨིནམ་ད་ད་ལས་ཕར་ས་གོ་གཞན་ཁ་ལས་ཕར་མཚམས་དཀོན་མཆོག་ཁོ་རའི་མཚན་ཐོག་ཁར་རྔ་མ་ལ་སོགས་པ་ཚོང་འབྲེལ་འཐབ་འོང་པ་ཅིན་ངོས་ལེན་མཛད་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་Dual Screen POS འཕྲུལ་ཆས་དང་Anti Theft System བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ict@bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་ལུ་ཡོད་པའི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་དྲུག་པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ཨོ་ཀ་ལཱ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ནངས་པ་གནངས་ཚེ་ཇུན་སེ་ཀེནཌ་ནང་ལུ་འབྲུག་རྒྱང་བསྒྲགས་ལས་འཛིན་ནང་ལས་སྦེ་ལགས། ཕྱི་རུ་ཆུ་ཚོད་5ལས་8ཚུན་ཚོད་ནང་ལུ་དངོས་མཐོང་སྦེ་ལགས། ཨོ་ཀ་ལཱ་གི་ཁ་ཐུག་ལས་ཐེངས་འདི་འབད་བ་ཅིན་Live Story with Entertainment ཐེངས་དང་པ་འདི་ཕུལ་མས་ཟེར་ཞུ་ནི་ལགས། དེ་འབྲུག་རྒྱང་བསྒྲགས་ལས་འཛིན་ནང་ལས་དངོས་མཐོང་སྦེ་དང་ཨོ་ཀ་ལཱ་གི་ཕེསི་བུཀ་པེཇ་ནང་ལས་དངོས་མཐོང་སྦེ་ཕུལ་འོང་ཟེར་ཞུ་ནི་ལགས། ག་ར་གིས་གཟིགས་གནང་ཟེར་ཞུ་ནི་ལགས། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion 6 ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1960ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཁྲོམ་སྡེ་དང་མཉམ་འབྲེལ་འབད་དེ་ཁྲོམ་སྡེ་འགྲུལ་འཁོར་བཱསི་ཀྱི་གཙོ་རིམ་ནོར་འཛིན་ལམ་བདའ་སྟེ་སྣུམ་འཁོར་རྒྱུན་འགྲུལ་ལེགས་བཅོས་འཐུང་ཆུ་ཆུའི་གཡུར་བ་དེ་ལས་བཙོག་འཐུང་ཚུ་གི་མཐུན་རྐྱེན་ཚུ་ཡར་དྲག་འབད་དེ་ས་གོ་མཛེས་ཉམས་དང་འཕྲོད་བསྟེན་ལྡན་པའི་བཟོ་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་རྒྱུ་ཆའི་ཇོ་བདག་ཚོང་པ་ས་གནས་དེ་ཁར་སྡོད་མི་ལས་སྡེ་དེ་ལས་གནོད་སྐྱོན་འབྱུང་ནི་གི་ཉེན་ཁ་ཡོད་མི་དང་དེའི་ངོ་ཚབ་ཚུ་གིས་རང་སོའི་བསམ་འཆར་བཀོད་ནི་གི་དོན་ལུ་གྲོས་བསྟུན་ཞལ་འཛོམས་ནང་གྲལ་ཁར་གཏོགས་གནང་ཟེར་མས། དེ་ཡང་ནོར་འཛིན་ལམ་ལས་ཆུ་བ་ཆུ་འཐུས་མཚམས་ཚུན་སྡོད་མི་ཚུ་གི་དོན་ལུ་གྲོས་བསྟུན་ཞལ་འཛོམས་འདི་འབད་བ་ཅིན་ཐིམ་ཕུག་སི་ཊི་ཧོ་ཊེལ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་31དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་དབྱངས་ཅན་ཕུག་དང་མུ་ཏིག་ཐང་ལྕང་སྒང་ཁ་བཀའ་དབང་བྱང་ས་ལྕང་འཁོར་ལོ་དེ་ལས་ལྕང་ཟམ་ཏོག་ལུ་ཨིན་པ་ཅིན་ཐིམ་ཕུག་སི་ཊི་ཧོ་ཊེལ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་31གི་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན། དེ་བཟུམ་སྦེ་དང་རེ་ནང་བདེ་ཆེན་ཆོས་གླིང་RBG་སྟག་པ་སྤམ་མཚོ་འབྱུང་བཞི་ནང་བེ་བེ་ནང་ཧེ་ཇོ་བསམ་གཏན་གླིང་ཟི་ལི་ཁ་ལུ་འབད་བ་ཅིན་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་དང་མཇུག་ར་ལྕང་བང་འབྲུག་ལྕང་ཇི་ཇི་ལྕང་བྱ་ལུ་ལུང་བསྟན་ཕུག་ཨོ་ལ་ཁ་སེམས་རྟོགས་ཁ་བ་སྦིས་ས་གསར་པའི་ཐང་ལུ་ཨིན་པ་ཅིན་ཨ་རི་ཡ་ཧོ་ཊེལ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་མས། འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་མཛད་དེ་བསམ་འཆར་ཚུ་བསྐྱལ་གནང་མི་དེ་གིས་ལས་འགུལ་འདི་མཐར་འཁྱོལ་ཅན་སྦེ་འགྱོ་ཞིནམ་ལས་ཐིམ་ཕུག་འདི་ཉེན་སྲུང་ལྡན་པའི་མཛེས་ཉམས་དང་ལྡནམ་སྦེ་བཟོ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། ད་རིས་ནངས་པ་མི་ཚུ་གིས་འབག་པའི་ས་མཚམས་དཀོན་མཆོག་གིས་གནང་མི་རྔ་མ་དང་མངར་ཆུ་རིགཔ་དང་དམ་རྫས་ཨིན་ཟེར་ས་གནས་ཁག་ལས་ཕར་ཚོང་འབྲེལ་འཐབ་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། ཨིན་རུང་མཚམས་དཀོན་མཆོག་གི་ཨིན་པ་ཅིན་རྔ་མ་དང་མངར་ཆུ་རིགཔ་དང་དམ་རྫས་ཚུ་འབག་པའི་ས་ལུ་ལྷོད་མི་ནདཔ་ཚུ་ལུ་ཡང་ལངམ་སྦེ་མེད་ཟེར་ཨིནམ་ད་ད་ལས་ཕར་ས་གོ་གཞན་ཁ་ལས་ཕར་མཚམས་དཀོན་མཆོག་ཁོ་རའི་མཚན་ཐོག་ཁར་རྔ་མ་ལ་སོགས་པ་ཚོང་འབྲེལ་འཐབ་འོང་པ་ཅིན་ངོས་ལེན་མཛད་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཌུ་ཨལ་སི་ཀི་རིན་POS འཕྲུལ་ཆས་དང་Anti Theft System བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ict@bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་ལུ་ཡོད་པའི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་དྲུག་པའི་སྤྱི་ཚེས་16ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ཨོ་ཀེ་ལཱ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ནངས་པ་གནངས་ཚེ་ཇུན་སེ་ཀེནཌ་ནང་ལུ་འབྲུག་རྒྱང་བསྒྲགས་ལས་འཛིན་ནང་ལས་སྦེ་ལགས། ཕྱི་རུ་ཆུ་ཚོད་5ལས་8ཚུན་ཚོད་ནང་ལུ་དངོས་མཐོང་སྦེ་ལགས། ཨོ་ཀེ་ལཱ་གི་ཁ་ཐུག་ལས་ཐིམ་འདི་འབད་བ་ཅིན་Life Story with Entertainment ཐེངས་དང་པ་འདི་ཕུལ་མས་ཟེར་ཞུ་ནི་ལགས། དེ་འབྲུག་རྒྱང་བསྒྲགས་ལས་འཛིན་ནང་ལས་དངོས་མཐོང་སྦེ་དང་ཨོ་ཀེ་ལཱ་གི་ཕེསི་བུཀ་པེཇ་ནང་ལས་དངོས་མཐོང་སྦེ་ཕུལ་འོང་ཟེར་ཞུ་ནི་ལགས། ག་ར་གིས་གཟིགས་གནང་ཟེར་ཞུ་ནི་ལགས། གློག་ཐེག་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའིBYD Sea Lion 6 ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡོད་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། སོ་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཁྲོམ་སྡེ་དང་མཉམ་འབྲེལ་འབད་དེ་ཁྲོམ་སྡེ་འགྲུལ་འཁོར་བཱསི་ཀྱི་གཙོ་རིམ་ནོར་འཛིན་ལམ་བདའ་སྟེ་སྣུམ་འཁོར་རྒྱུན་འགྲུལ་ལེགས་བཅོས་འཐུང་ཆུ་ཆུའི་གཡུར་བ་དེ་ལས་བཙོག་དུང་ཚུ་གི་མཐུན་རྐྱེན་ཚུ་ཡར་དྲག་འབད་དེ་ ས་གོ་མཛེས་ཉམས་དང་འཕྲོད་བསྟེན་ལྡནམ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་རྒྱུ་ཆ་ཇོ་བདག་ཚོང་པ་ས་གནས་དེ་ཁར་སྡོད་མི་ལས་སྡེ་དེ་ལས་གནོད་སྐྱོན་འབྱུང་ནི་གི་ཉེན་ཁ་ཡོད་མི་དང་དེའི་ངོ་ཚབ་ཚུ་གིས་རང་སོའི་བསམ་འཆར་བཀོད་ནི་གི་དོན་ལུ་གྲོས་བསྟུན་ཞལ་འཛོམས་ནང་གྲལ་ཁར་གཏོགས་གནང་ཟེར་མས། དེ་ཡང་ནོར་འཛིན་ལམ་ལས་ཆུ་བ་ཆུ་འཐུས་མཚམས་ཚུན་སྡོད་མི་ཚུ་གི་དོན་ལུ་གྲོས་བསྟུན་ཞལ་འཛོམས་འདི་འབད་བ་ཅིན་ཐིམ་ཕུག་སི་ཊི་ཧོ་ཊེལ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་31་དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་དབྱངས་ཅན་ཕུག་དང་མུ་ཏིག་ཐང་ལྕང་སྒང་ཁ་བཀའ་དབང་བྱང་ས་ལྕང་འཁོར་ལོ་དེ་ལས་ལྕང་ཟམ་ཏོག་ལུ་ཨིན་པ་ཅིན་ཐིམ་ཕུག་སི་ཊི་ཧོ་ཊེལ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་31གི་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན། དེ་བཟུམ་སྦེ་དང་རེ་ནང་བདེ་ཆེན་ཆོས་གླིང་ཨར་བི་ཇི་སྟག་པ་སྤམ་མཚོ་འབྱུང་བཞི་ནང་བེ་བེ་ནང་ཧེ་ཇོ་བསམ་གཏན་གླིང་ཟི་ལི་ཁ་ལུ་འབད་བ་ཅིན་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་དང་མཇུག་ར་ལྕང་བང་འབྲུག་ལྕང་ཇི་ཇི་ལྕང་བྱ་ལུ་ལུང་བསྟན་ཕུག་ཨོ་ལ་ཁ་སེམས་རྟོགས་ཁ་བ་བེ་ས་གསར་པའི་ཐང་ལུ་ཨིན་པ་ཅིན་ཨ་རི་ཡ་ཧོ་ཊེལ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་མས། འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་མཛད་དེ་བསམ་འཆར་ཚུ་བཀོད་གནང་མི་དེ་གིས་ལས་འགུལ་འདི་མཐར་འཁྱོལ་ཅན་སྦེ་འགྱོ་ཞིནམ་ལས་ཐིམ་ཕུག་འདི་ཉེན་སྲུང་ལྡན་པའི་མཛེས་ཉམས་དང་ལྡནམ་སྦེ་བཟོ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་གཙོ་དོན། ཐིམ་ཕུག་གི་ཨའི་དང་ཨ་ལུའི་སྨན་ཁང་ལས་མགྱོགས་པ་ར་ཨིན་ཝི་ཊོ་ཕར་ཊི་ལའི་ཟེ་ཤཱན་ཟེར་མི་སྐྱེ་ནུས་ཀྱི་སྨན་བཅོས་ཞབས་ཏོག་འདི་ཐོབ་ཚུགས་ནི་ཨིན་མས། དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་འགན་ལེན་ཤོག་འཛིན་ཚུ་ཉོ་ནི་གི་དུས་ཚོད་འདི་ནངས་པ་ཚང་ནི་ཨིན་རུང་དངུལ་ཀྲམ་ཐེར་འབུམ་གཉིས་བསྡུ་ནི་གི་དམིགས་ཡུལ་བསྐྱེད་མི་འདི་ད་རེས་ལས་གྲུབ་ཡོདཔ་ཨིན་མས། ད་ལྟོ་ཚུན་ཚོད་རྩོད་བསྡུར་མང་རབས་ཅིག་བྱུང་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་དགུན་གྱི་སྤྱི་ཚོགས་ནང་ལུ་ཕུལ་ནི་གི་ལཱ་འགོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ཐིམ་ཕུག་གི་ཨའི་དང་ཨ་ལུའི་སྨན་ཁང་ལས་མགྱོགས་པ་ར་ཨིན་ཝི་ཊོ་ཕར་ཊི་ལའི་ཟེ་ཤཱན་ཟེར་མི་སྐྱེ་ནུས་ཀྱི་སྨན་བཅོས་ཞབས་ཏོག་འདི་ཐོབ་ཚུགས་ནི་ཨིན་མས། ཏེ་འདི་ཡང་ད་རེས་རྒྱལ་ཡོངས་ཚོགས་འདུ་གི་དྲི་བཀོད་ལས་རིམ་གྱི་སྐབས་སྐྱེས་སྐར་འོད་རིང་ལ་འཐུས་མི་གིས་ཨའི་ཝི་ཨེཕ་ཟེར་མི་ཞབས་ཏོག་འདི་གི་དོན་ལུ་ཕྱི་རྒྱལ་ལུ་འགྱོ་བའི་གི་སྐབས་འགྲོ་སོང་གནམ་མེད་ས་མེད་གནས་པའི་གི་སྐོར་ལས་ཚ་གྱང་ཡོདཔ་སྦེ་ཞུ་བའི་གི་ལན་ལུ་གསོ་བའི་བློན་པོ་གིས་ཞུ་ཡོདཔ་ཨིན། ཏེ་IVF ཟེར་མི་གི་གསོ་བའི་གི་ཞབས་ཏོག་འདི་གི་གསོ་བ་དང་འབྲེལ་བའི་གི་ཏེ་གནད་དོན་ཚུ་ལས་བརྟེན་ཨ་ལུ་སྐྱེ་མ་ཚུགས་པའི་གི་དཀའ་ངལ་ཐོན་མི་ཚུ་སེལཝ་ཨིན་མས། ད་རུང་བློན་པོ་གིས་ཞུ་མི་ནང་ད་རེས་ཞབས་ཏོག་འདི་འགོ་བཙུགས་ནི་གི་དོན་ལུ་འཛམ་གླིང་གསོ་བའི་ཚོགས་པ་ལས་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་རྩིས་རྐྱབ་དོ་ཟེར་ཨིན་མས། འཛམ་གླིང་གསོ་བའི་ལས་ཚོགས་ཀྱི་མ་དངུལ་འདི་ཨ་ཙི་ཙི་ཐོ་ཕོག་སྟེ་འབད་ནི་འདི་གིས་ཏེ་འགྱོ་མ་བཏུབ་པ་ཅིན་ང་བཅས་ར་འབྲུག་གཞུང་ལས་ར་ལེན་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་འདི་གི་ལས་རིམ་འདི་འགོ་བཙུགས་ནི་གི་དོན་ལས་ང་བཅས་ཀྱི་གསོ་བའི་གི་ཁྱད་ཆོས་སྡེ་ཚན་ཅིག་གིས་ཐའི་ལེནཌ་གི་རྒྱལ་ཁབ་ནང་སོང་སྟེ་ཕར་ལུ་རོགས་ཕར་ཊི་ལི་ཊི་ཀི་ལི་ནིཀ་ནང་ལུ་སོང་སྦེ་སྦེ་ཏེ་ཕར་ལུ་ཚར་གཅིག་བཤལ་ད་ནཱ་ལུ་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི། ཏེ་ལཱ་མ་འབད་གི་ཧེ་མ་ང་བཅས་ནཱ་གསོ་བའི་གི་འཕྲུལ་རིག་བརྟག་དཔྱད་ཟེར་ཧེལཐ་ཊེཀ་ནོ་ལོ་ཇི་ཨེ་སེསི་མེནཊ་ཟེར་ཞབས་ཏོག་གསརཔ་ག་ཅི་ར་བཙུགས་ཏེ་འབད་ས་ཅི་རུང་དེ་གི་ཡུན་བརྟན་སྦེ་ག་དེ་སྦེ་གནས་ཚུགས་ག། སྨན་བཅོས་ཀྱི་ཞབས་ཏོག་འདི་ག་དེ་སྦེ་བྱིན་ཚུགས་ག། དེ་གི་མ་དངུལ་འདི་ཚུ་ག་དེ་སྦེ་ཐོབ་ཚུགས་མས་ག། ད་ཨ་ནི་འདི་ཨ་ནི་གིས་བལྟཝ་མས། ད་ཁོང་གིས་དེ་ནང་ལཱ་འབད་ནི་འགོ་བཙུགས་ད་ཡི་ཟེར་ཞུ་ནི་ལགས། སྤྱི་ཟླ་གསུམ་པའི་གི་ནང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གནད་དོན་ཁག་13འབད་མི་བཀོད་རྒྱ་ཅིག་གནང་ཡོདཔ་ད་འདི་ནང་ལུ་སློབ་དཔོན་ཚུ་དང་དེ་གི་ནང་ལས་རྫོང་ཁག་གི་སློབ་དཔོན་ཚུ་གིས་ལུས་ཐོག་ཉེས་ཁྲིམས་བཀལ་ནི་ལས་འཛེམ་དགོཔ་སྦེ་བཀོད་དེ་འདུག། ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ལུ་བུམ་སྡེ་གླིང་འཇམ་མཁར་གྱི་འཐུས་མི་དབང་འདུས་ཀྱིས་ཤེས་རིག་བློན་པོ་ལུ་ཏེ་རྒྱལ་ཁབ་ནང་ལུ་སློབ་དཔོན་མ་ལང་མི་དཀའ་ངལ་ཐོན་པའི་གི་ནམ་དུས་ལུ་བཀོད་རྒྱ་འདི་ལས་བརྟེན་རྫོང་ཁའི་སློབ་དཔོན་དང་སྤྱིར་བཏང་སློབ་དཔོན་གཞན་ཚུ་གི་རྒྱུད་ལུ་ཏེ་བློ་སྟོབས་ཉམས་བཅུག་སྟེ་ཡོདཔ་ལས་དེ་གི་ཕན་གནོད་ཚུ་ཏེ་ག་དེ་སྦེ་ར་བྱུང་ཡོདཔ་ཨིན་ན་ཟེར་བའི་གི་དྲི་བ་ཞུ་ཡི། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་ལུ་རྒྱལ་སྤྱི་གི་ཞལ་འཛོམས་ཚུ་ནང་ཡང་འབྲུག་ལུ་ལུས་ཐོག་ཉེས་ཁྲིམས་བཀལ་མི་ལུ་ཚ་གྱང་ཡོད་པའི་གི་སྐོར་ལས་རྒྱལ་ཁབ་གཞན་མི་ཚུ་གིས་ཤེས་ནི་འདུག་ཟེར་ཨིན་མས། ཏེ་རྫོང་ཁ་སློབ་དཔོན་ཟེར་བཙུགས་དགོ་མི་འདི་ཏེ་ང་བཅས་ང་འབད་ས་ཏེ་ལྷན་ཁག་ལུ་ང་བཅས་ལུ་གནོན་ཤུགས་བཀལ་མི་ལེ་ཤ་ཅིག་ར་ཐོན་ཡི་ལགས། ཡིག་ཐོག་གི་ཐོག་ལས་ཡང་ཐོན་ཡི། ཏེ་ཕམ་འདི་ཚུ་ར་ང་གི་ཡིག་ཚང་ནང་བྱོན་ཏེ་གི་སྦེ་ར་གནོན་ཤུགས་བཀལ་མི་ལེ་ཤ་ཅིག་ར་ཐོན་ཡི། ཏེ་གནོན་ཤུགས་བཀལཝ་ད་འདི་ཏེ་ཨ་ལུ་འདི་ཚུ་ལུ་དྲག་མས་ཟེར་མི་འདི་ཚེ་ཚུན་རྫོང་ཁ་སྟོན་མི་སློབ་དཔོན་འདི་ཚུ་གིས་རྐྱངམ་ཅིག་འོང་ཡི་ཟེར་ཞུ་ནི། ཏེ་ཨིང་སྐད་ཀྱི་ཚན་རིག་གི་རྩིས་ཀྱི་སློབ་དཔོན་འདི་ཚུ་གིས་དྲག་མས་ཟེར་འདི་མ་འོང་། དེ་འབདཝ་ལས་བརྟེན་ང་གིས་ཁོང་གི་དོན་ལུ་སློབ་དཔོན་འདི་ཚུ་གི་དོན་ལུ་དྲན་གསོ་བཟུམ་ཅིག་སྦེ་ཏེ་ཁྱབ་བསྒྲགས་འདི་བཏངམ་ཨིན་ཟེར་ཞུ་ནི་ལགས། ཐིམ་ཕུག་བ་བི་ས་གི་སྣུམ་འཁོར་ཊརཀ་བཞག་ས་གི་ས་གོ་ནང་ལུ་ཚོད་བསྲེ་བཙོང་ས་གི་ས་གོ་ཅིག་ཡོད་ས་ཏེ་ཚོད་བསྲེ་བཙོང་མི་ཚུ་གི་དོན་ལུ་མགྱོགས་པ་ར་མཐུན་རྐྱེན་ལེགས་ཤོམ་ཚུ་ཐོབ་ནི་ཨིན་མས། ད་རེས་རྒྱལ་ཡོངས་ཚོགས་འདུ་ནང་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་ད་རེས་ཚོད་བསྲེ་བཙོང་ས་གི་ས་གོ་འདི་ནང་ལུ་མཐུན་རྐྱེན་ཡར་དྲག་གི་ལཱ་ཚུ་འབད་ནི་འགོ་བཙུགས་ཡི་ཟེར་ཨིན་མས། གླིང་མུ་ཁ་སྟོད་ཝང་གི་འཐུས་མི་རྣམ་རྒྱལ་དབང་ཕྱུག་གིས་སོ་ནམ་དང་སྒོ་ནོར་ལྷན་ཁག་ལུ་ད་རེས་བ་བི་ས་ལུ་ཡོད་པའི་ཚོད་བསྲེ་བཙོང་སའི་ས་གོ་དེ་ནང་གཏན་འཇགས་ཀྱི་ཚོད་བསྲེ་ཁྲོམ་ལེགས་ཤོམ་ཅིག་རྐྱབ་ནིའི་འཆར་གཞི་ཡོད་ག་ཟེར་བའི་དྲི་བ་ཞུ་ཡི། གནམ་ཁ་མེད་ཐེངས་བཞི་མེད། དེ་གི་དུས་ཚོད་འདི་དྲོ་པ་ཆུ་ཚོད་5ལས་འགོ་བཙུགས་ཏེ་གི་སྦེ་འབད་བའི་སྒང་ལས་ཏེ་10དེ་ཅིག་ལས་མི་གྱེས་ནུག་མས་ལགས། དེ་གི་ནང་འཁོད་ནང་ལུ་ཏེ་ད་སྣུམ་འཁོར་གྱི་འུར་སྒྲ་མི་གི་འུར་སྒྲ། ཆུ་ཚོད་10གྱི་མཇུག་ལས་ཤུལ་ལས་ཏེ་ད་ཚོད་བསྲེ་འདི་ཚུ་ཡར་དང་མར་འབག་སྟེ་གི་སྦེ་ཏེ་བཙོང་དགོ་པའི་དུས་ཚོད་ཐོན་མི་འབདཝ་ད་ལུ་སྟབས་མ་བདེཝ་སྦོམ་ཅིག་ཨ་ནཱ་ལས་བྱུང་དེས་ཟེར་ལགས། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་སྣུམ་འཁོར་ཊརཀ་བཞག་སའི་ས་གོ་འདི་ལོ་དག་པ་ཅིག་གི་ཧེ་མ་ཚོད་བསྲེ་གི་ཚོང་ལཱ་འབད་མི་ཚུ་གི་དོན་ལུ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། ད་རེས་ལྷན་ཁག་གིས་ས་གོ་འདི་ཁྲོམ་སྡེ་ལས་ལོ་གསུམ་གྱི་རིང་གླ་ཁར་ལེན་ཞིནམ་ལས་ལམ་དང་རྩི་ནག་བཏང་ནི་དང་ས་གོ་འདི་ར་བ་བསྒོར་ནིའི་ལཱ་ཚུ་འབད་དོ་ཡོདཔ་མ་ཚད་ཆབ་གསང་དང་གཞན་མཐུན་རྐྱེན་ཚུ་བཙུགས་ནི་འགོ་བཙུགས་ནུག། ཏེ་ད་རེས་བཟོ་སྐྲུན་གྱི་ལཱ་ཚུ་འབད་བའི་སྒང་ཡོདཔ་ལས་ལྷན་ཁག་གིས་གནས་སྐབས་ཀྱི་ཚོད་བསྲེ་བཙོང་སའི་ས་གོ་ཅིག་ཨོ་ལ་ཁ་ཟམ་གྱི་ཉེ་འདབས་ལུ་བྱིན་ཡོདཔ་ཨིན་མས། ལོ་གསུམ་གྱི་དོན་ལས་ཏེ་མར་བ་བི་ས་ལུ་ད་ལྟོ་བཙུགས་ནང་བཏང་སྟེ་གི་སྦེ་དེ་ལས་དེ་ནང་ལུ་ཆབ་གསང་འདི་ཚུ་ཡང་རྐྱབ་སྦེ་སྦེ་ཏེ་སྣུམ་འཁོར་བཞག་ས་གི་ས་གོ་འདི་ཚུ་ཡང་ལེགས་ཤོམ་སྦེ་རྐྱབ་སྦེ་སྦེ་ཕུལ་ནི་གི་ཞབས་ཏོག་ཕུལ་ནི་གི་ད་ལྟོ་ཕྱག་ལཱ་འདི་ཚུ་གནང་མི་སྒང་ཨིན། བློན་པོ་གིས་ཞུ་མི་ནང་མཐུན་རྐྱེན་ཡར་དྲག་གི་ལཱ་འདི་སྤྱི་ཟླ་བདུན་པའི་ནང་འཁོད་འབད་ཚར་འོང་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་ཚོད་བསྲེ་བཙོང་ནི་དང་འདོད་ཡོད་པ་ཅིན་ཀ་ཇ་ཁྲོམ་ཁར་ས་གོ་100ལྷགཔ་ཅིག་སྟོངམ་སྦེ་ཡོད་ཟེར་ཨིན་མས། ཏེ་ད་རེས་ལྷན་ཁག་གིས་ཐིམ་ཕུག་ལས་ས་གོ་སོ་སོ་ཅིག་ནང་གཏན་འཇགས་ཀྱི་ཚོད་བསྲེ་ཁྲོམ་ཅིག་རྐྱབ་ནིའི་དོན་ལུ་འཛམ་གླིང་དངུལ་ཁང་ལུ་ཡི་གུ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་འགན་ལེན་ཤོག་འཛིན་ཚུ་ཉོ་ནི་གི་དུས་ཚོད་འདི་ནངས་པ་ཚང་ནི་ཨིན་རུང་དངུལ་ཀྲམ་ཐེར་འབུམ་2བསྡུ་ནི་གི་དམིགས་ཡུལ་བསྐྱེད་མི་འདི་ད་རེས་ལས་ར་གྲུབ་ཡོདཔ་ཨིན་མས། དེ་ཡང་ད་རེས་ཕྱི་རུ་ཆུ་ཚོད་4དེ་ཅིག་ཚུན་མི་23000མ་ལངམ་ཅིག་གིས་འགན་ལེན་ཤོག་འཛིན་ས་ཡ་2་དང་འབུམ་2ལྷགཔ་ཅིག་ཉོ་ཡོད་མི་ལས་དངུལ་ཀྲམ་ཐེར་འབུམ་2་དང་ས་ཡ་200ལྷགཔ་ཅིག་བསྡུ་ཚུགས་ནུག། ཨིན་རུང་འགན་ལེན་ཤོག་འཛིན་ཉོ་ནི་གི་དང་འདོད་ཡོད་མི་ཚུ་གིས་ནངས་པ་ཚུན་ཤོག་འཛིན་ཚུ་ཉོ་ཚུགས་ནི་ཨིན་མས། འགན་ལེན་ཤོག་འཛིན་འདི་ནང་ལུ་ཏེ་མ་རྩ་བཙུགས་མི་ཚུ་ལུ་ལོ་ལྟར་བཞིན་དུ་ཁྲལ་མ་ཕོག་པའི་སྐྱེད་བརྒྱ་ཆ་10་རེ་ཐོབ་ནི་ཨིན་མས། ཤོག་འཛིན་འདི་ཚུ་འབྲུག་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་དེ་ལས་འབྲུག་རྒྱལ་ཉེན་སྲུང་ལས་འཛིན་དང་འབྲུག་གོང་འཕེལ་དངུལ་ཁང་དེ་བཟུམ་སྦེ་སྒྲིག་བཀོད་དངུལ་ཁང་ཚུ་ནང་ལས་ཉོ་ཚུགས་ནི་ཨིནམ་མ་ཚད་རྒྱལ་གཞུང་ཏེ་འགན་ལེན་རྡོ་གཏེར་བརྗེ་སོར་ཁང་གི་ཡོངས་འབྲེལ་འཆར་སྒོ་ནང་ཡང་ཐོབ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་འཕྲུལ་ཨམ་བཞི་པ་འདི་ལས་ད་རེས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་སྒོ་འབྱེད་འབད་མི་དང་བསྟུན་གློག་ཤུགས་བཏོན་ནི་ཡང་འགོ་བཙུགས་ཡོདཔ་ཨིན་མས། དེ་གིས་སྦེ་ལས་འགུལ་འདི་ལས་གློག་ཤུགས་བཏོན་ནི་ཚད་གཞི་འདི་ཏེ་མེ་ག་ཝཊ་680་ལུ་ཡར་སེང་འགྱོཝ་ཨིན་མས། འགོ་དཔོན་ཚུ་གིས་བཤད་མི་ནང་ལུ་གློག་མེ་ལས་འགུལ་འདི་ལས་ད་ལྟོ་ཚུན་ཚོད་འོང་འབབ་ཡོངས་བསྡོམས་བཟོ་ཡོད་མི་འདི་བསྐྱར་ཞིབ་འབད་བའི་བསྒང་ར་ཡོད་ཟེར་ཨིན་མས། དེ་བཟུམ་སྦེ་ར་འཕྲུལ་ཨམ་གཞན་མི་གཉིས་འདི་ཡང་ཤུལ་མའི་གི་ཟླཝ་གཉིས་ཀྱི་ནང་འཁོད་སྒོ་འབྱེད་འབད་ནི་སྦེ་ཡོདཔ་ད་ཏེ་ལས་འགུལ་འདི་ཧྲིལ་བུམ་སྦེ་ལཱ་འབད་ནི་འགོ་བཙུགས་པའི་སྒང་ལས་གློག་ཤུགས་མེ་ག་ཝཊ་1021་བཏོན་ཚུགས་ནི་ཨིན་མས། ད་ལྟོ་ཚུན་ཚོད་རྩོད་བསྡུར་མང་རབས་ཅིག་བྱུང་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་དགུན་གྱི་སྤྱི་ཚོགས་ནང་ལུ་ཕུལ་ནི་གི་ལཱ་འགོ་ཡོདཔ་ཨིན་མས། ཧེ་མ་སྤྱི་ལོ་2021་ལུ་དཔྱད་ཡིག་འདི་སྤྱི་ཚོགས་ནང་ལས་ཕྱིར་འདོན་འབད་དགོ་མི་གི་གནད་དོན་གཙོ་བོ་ཅིག་ཐབས་ཇུས་ཅན་གྱི་ས་གཏེར་འདི་འབདཝ་ལས་ཏེ་ད་རེས་ས་རིག་དང་ཏེ་དེ་བཟུམ་སྦེ་ས་གཏེར་ལས་ཁུངས་ཀྱིས་དཔྱད་ཡིག་འདི་ནང་ལུ་ཐབས་ཇུས་ཅན་གྱི་ས་གཏེར་ཟེར་མི་གི་གོ་དོན་གསལ་ཏོག་ཏོ་ཅིག་བཟོ་བའི་བསྒང་ར་འདུག། ལས་ཁུངས་ཀྱིས་བཀོད་མི་ནང་ལུ་བསྐྱར་ཞིབ་འབད་དེ་ཡོད་པའི་གི་དཔྱད་ཡིག་འདི་ནང་ལུ་ཐབས་ཇུས་ཅན་གྱི་ས་གཏེར་ཟེར་མི་འདི་ཐོ་དང་བཅསཔ་སྦེ་གསལ་ཏོག་ཏོ་ཅིག་ཏེ་འགྲེལ་བཤད་རྐྱབ་སྟེ་འོང་ཟེར་ཨིནམ་ད་ས་གཏེར་འདི་ཚུ་གཞུང་དབང་ལས་འཛིན་དང་སྒེར་སྡེ་ག་གིས་ཏེ་ག་དེ་ཐོབ་ཆོགཔ་ཏེ་བཏོན་ཆོགཔ་ཨིན་ན་བཀོད་དེ་འོང་ཟེར་བཤད་ཅི། ས་རིག་དང་ས་གཏེར་ལས་ཁུངས་ཀྱི་མདོ་ཆེན་གྱིས་སླབ་མི་ནང་ས་གཏེར་བཏོན་ནི་ཚུ་ཡུན་བརྟན་དང་འགན་འཁྲི་ཅན་སྦེ་བཞག་ཐབས་ལུ་བཅའ་ཁྲིམས་འདི་འཕྲི་སྣོན་འབད་དགོཔ་འདུག་ཟེར་ཨིན་མས། ཏེ་དཔྱད་ཡིག་ནང་དོན་ཚན་ཚུ་གསལ་ཏོག་ཏོ་བཟོ་ཐབས་ལུ་ལས་ཁུངས་ཀྱིས་ཁ་ཙ་ཁ་ཉིནམ་ཅིག་ཁར་ས་གནས་གཞུང་དང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་ཅིག་འགོ་འདྲེན་འཐབ་ནུག། རེས་པོན་སི་བཱལ་མའི་ནིང་ཟེར་སླབ་མས་ལགས། མའི་ནིང་འདི་ཡང་ཏེ་རེས་པོན་སི་བཱལ་སྦེ་འབད་དགོ་པ་ཅིན་གཞུང་གིས་རྐྱངམ་ཅིག་ལྟ་མི་ལྟ་རྟོག་འབད་མི་འདི་ཚུ་གིས་རེ་གུ་ལེ་ཊརསི་རྐྱངམ་ཅིག་གི་རེས་པོན་སི་བི་ལི་ཊི་མེན་པར་ཤེརཌ་ཨེ་ཀའུན་ཊེ་བི་ལི་ཊི་ཟེར་ཨ་ནི་བཟུམ་གྱི་མནོ་བསམ་བཏང་ཐངས་ག་དེ་སྦེ་ཨིན་ན་ཨ་ནི་ཚུ་ཡང་ག་ར་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་རོགས་དྲི་བ་བཀོད་མི་ལེ་ཤ་ར་འོང་ཡི། ཏེ་ང་བཅས་ཀྱི་མནོ་བསམ་བཏང་ཐངས་ཨ་ནི་སྦེ་ཨིན། ཏེ་ད་ལྟོ་ང་བཅས་ཀྱིས་ཨ་ནི་ཁྲིམས་འདི་བརྩམ་ད་ལུ་ཡང་ཨ་ནི་སྦེ་བརྩམས་ཡི་ཟེར་ཨ་ནི་སྦེ་བཞེངས་ཏེ་ཡི་ཟེར། སྤྱི་ལོ་2021་ལུ་གཏེར་ཁ་དང་ས་གཏེར་གྱི་འཕྲི་སྣོན་དཔྱད་ཡིག་2020མའི་གུ་ཞལ་འཆམ་མ་ཚུགསཔ་ཨིན། དེ་ཡང་རྒྱལ་ཡོངས་ཚོགས་འདུ་གི་ཧོངས་ལས་ས་གཏེར་བཏོན་ནིའི་དབང་ཆ་འདི་རྒྱལ་ཁམས་དང་སྒེར་སྡེ་དེ་ལས་མི་སྡེ་ཚུ་ལུ་བདག་དབང་གུ་ཡངས་ཀྱི་ཐོག་ལས་བྱིན་དགོ་པའི་གྲོས་འདེབས་ཨིན་རུང་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་རྒྱུ་དངོས་ཚུ་སྒེར་སྡེ་མི་ངོམ་དག་པ་ཅིག་གི་ལག་པར་ཚུད་མ་བཅུག་ནིའི་དོན་ལུ་གཏེར་ཁ་དང་ས་གཏེར་གྱི་ལཱ་ཚུ་ག་ར་གཞུང་དབང་ལས་འཛིན་ཚུ་གིས་འབད་དགོཔ་ཨིན་མས། ཏེ་ས་རིག་དང་ས་གཏེར་ལས་ཁུངས་ཀྱིས་བཀོད་མི་ནང་ཐབས་ཇུས་ཅན་གྱི་ས་གཏེར་ཟེར་མི་གི་གོ་དོན་གསལ་ཏོག་ཏོ་ཅིག་ཡོད་པ་ཅིན་སྟབས་མ་བདེཝ་འདི་སེལ་ཚུགས་ནི་མས་ཟེར་ཨིན་མས། སི་ཊེ་ཊི་ཇིཀ་མི་ནེ་རལ་ཟེར་མི་འདི་ཁག་ཆེ་བའི་གི་གཏེར་ཁ་འདི་ཚུ་ཏེ་ག་ཅི་ག་ཅི་ཨིན་ན་ཏན་ཏན་ཅིག་བཟོ་དགོ་པས་ཟེར། ཏེ་ཨ་ནི་ར་ཏན་ཏན་བཟོ་ཚུགས་པ་ཅིན་འདི་ལཱ་ག་འདི་གཞུང་གིས་སྦེ་མཛད་ནི་ཨིན་ན་དེ་ལས་ལཱ་ག་འདི་ཏེ་མར་པ་རའི་ཝེཊ་གིས་སྦེ་མཛད་ནི་ཨིན་ན་ཨ་ནི་ཅིག་ཡང་ཏེ་ཧིང་སངས་ས་ཐོན་ནི་མས་ཟེར། ཨ་ནི་སི་ཊེ་ཊི་ཇིཀ་མི་ནེ་རལ་ཚུ་གི་ཡང་ང་བཅས་ཀྱིས་བཙུགས་ཏེ་ཡོད་ཟེར། ཏེ་ད་རིས་འབདཝ་ད་འདི་ཡང་པར་ལི་མེནཊ་ནང་རོགས་མཁྱེན་འཆམ་ནི་གི་གཞི་ཅིག་འདུག་ཟེར་མནོཝ་མས་ཟེར་ཞུ་ནི་སྦེ་ཨིན། སྤྱི་ཚོགས་ཀྱིས་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་ཆ་འཇོག་གནང་ད་པ་ཅིན་ལོ་30་འགྱོ་ཡོད་མི་གཏེར་ཁ་དང་ས་གཏེར་གྱི་བཅའ་ཁྲིམས་1995་ཅན་མ་འདི་ཆ་མེད་འགྱོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤྱི་ལོ་2026་ལོའི་AFC ཨེ་ཤི་ཡན་ཀབ་གོ་སྐབས་ཏེ་རྩེད་འགྲན་གྱི་དོན་ལུ་སྐྱེས་ལོ་23་མན་ཆད་འབད་མི་འབྲུག་པའི་གི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་འདི་སྡེ་ཚན་ཀ་པའི་ནང་ལུ་ཚུད་དེ་ཡོདཔ་ཨིན་མས། སྡེ་ཚན་འདི་ནང་ལུ་ཏུརཀ་མེ་ནི་སི་ཐཱན་དང་ཅའི་ནིས་ཐའི་པེ་དེ་ལས་ཇོར་ཌན་རྒྱལ་ཁབ་ཚུ་ཡང་ཚུད་ནུག། རྩེད་འགྲན་འདི་གི་དོན་ལུ་རྒྱལ་ཁབ་44་ཡོད་མི་ཚུ་སྡེ་ཚན་11་ལུ་བགོ་བཤའ་རྐྱབ་ཡོདཔ་ད་རྩེད་འགྲན་འདི་དུས་ཅི་སྤྱི་ཟླ་9་པའི་གི་སྤྱི་ཚེས་1་ལས་11་ཚུན་འབད་ནི་སྦེ་འདུག། ཏེ་སྡེ་ཚན་རེ་རེ་ལས་ཨང་དང་པ་ཐོན་མི་ཚུ་དང་ཨང་གཉིས་པ་ཐོན་མི་སྡེ་ཚན་ཚུ་གི་གྲས་ལས་སྡེ་ཚན་དྲག་ཤོས་བཞི་གིས་སང་ཕོད་སའུ་དི་ཨ་རེ་བི་ཡ་ལུ་འགོ་འདྲེན་འཐབ་ནི་གི་དམིགས་མེད་འགྲན་བསྡུར་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ལོག་སྟེ་གི་སྦེ་གཙོ་དོན་དུ་ཞུ་གེ། ཐིམ་ཕུག་གི་ཨའི་དང་ཨ་ལུའི་སྨན་ཁང་ལས་མགྱོགས་པ་ར་ཨིན་ཝི་ཊོ་ཕར་ཊི་ལའི་ཟེ་ཤཱན་ཟེར་མི་སྐྱེ་ནུས་ཀྱི་སྨན་བཅོས་ཏེ་ཞབས་ཏོག་འདི་ཐོབ་ཚུགས་ནི་ཨིན་མས། དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་འགན་ལེན་ཤོག་སྦྱིན་ཚུ་ཉོ་ནི་གི་ཏེ་དུས་ཚོད་འདི་ནངས་པ་ཚང་ནི་ཨིན་རུང་དངུལ་ཀྲམ་ཐེར་འབུམ་གཉིས་བསྡུ་ནི་གི་དམིགས་ཡུལ་བསྐྱེད་མི་འདི་ད་རིས་ལས་གྲུབ་ཡོདཔ་ཨིན་མས། ད་ལྟོ་ཚུན་ཚོད་རྩོད་བསྡུར་མང་རབས་ཅིག་བྱུང་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་དགུན་གྱི་སྤྱི་ཚོགས་ནང་ལུ་ཕུལ་ནི་གི་ལཱ་འགོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟེམ་རེ་དང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཁག་ལུ་འབད་བ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་བཞི་པའི་གི་ཚེས་5་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་གྲངས་ཚང་ཡོངས་སྐོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཡོདཔ་ལས་བརྟེན་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཁྱིམ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་གཉེན་སྟོན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། གནངས་ཚེ་རང་ཟླ་བཞི་པའི་གི་ཚེས་6་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ས་དང་གཡུས་ཕོག་ལ་ཐོག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དརཔ་འཕྱར་ནི་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ཏེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་ཚུ་གཟིགས་གནང་ལགས། ཐིམ་ཕུག་ས་དམར་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་རང་ཟླ་བཞི་པའི་ཚེས་3་ལས་ཚེས་15་དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། སྤུངས་ཐང་ཆོས་འཁོར་ཐར་གླིང་སྒྲུབ་སྡེ་གིས་ཐིམ་ཕུག་ལྕང་སྦྱིས་ཀྱི་ལྷ་ཁང་ནང་ལུ་སྦེ་ཚེས་8་ལས་14་ཚུན་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་བསྟན་ཡིད་བཞིན་འགྲུབ། མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སུ་སྤྱོད་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་འབྲུག་པ་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་རྒྱལ་ཁབ་ཀྱི་སྐུ་རིམ་གྱི་དོན་ལུ་ཅི་བསམ་ལྷུན་གྱིས་གྲུབ་པའི་ཡི་དམ་གྱི་ལྷ་སྒྲོལ་མ་འབུམ་བདེ་མཆོག་དང་བཅསཔ་སྦེ་བསགས་གནང་ནི་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་7་ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5་ལུ་བཀའ་བསྒོ་ཉིན་གྲངས་བདུན་གྱི་རིང་ལུ་གནང་ནི་དང་ཚེས་14་ལུ་དཔལ་ཡེ་ཤེས་མགོན་པོའི་ཚོགས་འཁོར་དང་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་བཞི་པའི་ཚེས་8་ལས་13་སྤྱི་ཟླ་6་པའི་སྤྱི་ཚེས་3་ལས་9་ཚུན་བསྟན་པ་སྤྱི་དང་བྱེ་བྲག་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཐོག་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ ཟད་འགྲོ་རང་གིས་བཏང་ཐོག་ལས་མཐོ་རིམ་སློབ་གྲྭ་གི་སློབ་ཚན་ནང་ལུ་འཛུལ་ཞུགས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་www.gcbs.edu.bt དང་ཡང་ན་རྒྱལ་འབྲུག་ཚོང་རིག་མཐོ་རིམ་སློབ་གྲྭའི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་གི་དུས་ཚོད་རནམ་ལས་ཝང་ཆུ་ཆུ་གི་ཚད་གཞི་འདི་ནམ་ར་ཨིན་རུང་ཡར་སེང་འགྱོ་ནི་ཨིནམ་ལས་ས་འོག་གློག་ཤུགས་ཁང་གི་ལྕགས་འཁོར་འཕྲུལ་ཆས་ཨམ་ཚུ་གི་ཤུགས་ཚད་བསྟུན་ཆུ་ཚད་ལས་ཆུ་ཚད་ལས་བརྒལ་ཡོད་པ་ཅིན་དང་ཡང་ན་འཕྲུལ་ཨམ་ཅ་ཆས་ཚུ་ཉམས་བཅོས་ཀྱི་ལཱ་རེ་འབད་དགོཔ་ཐོན་རུང་ཆུ་བཏོན་བཏང་འོང་ཟེར་མས། དེ་འབདཝ་ལས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་འབྱུང་ནི་ལས་འཛེམ་ཐབས་ལུ་ཝང་ཆུ་དང་རྩིབ་མ་གཤམ་ལུ་ཡོད་པའི་ཆུ་ཁ་གློག་མེ་འཕྲུལ་ཁང་གི་ཆུ་མཛོད་དང་དེ་ལས་སྟབས་གཅིག་ལུ་ཡོད་པའི་དར་ལ་གློག་མེ་འཕྲུལ་ཁང་ཚུ་གི་ཉེ་འདབས་དང་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཆུ་ལས་སྟབས་མ་བདེཝ་རེ་བྱུང་པ་ཅིན་དར་ལ་གློག་མེ་འཕྲུལ་ཁང་དང་ཆུ་ཁ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་ཚུ་གིས་རྩིས་ཞིབ་ཞབས་ཏོག་སྤྲོད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་10དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་1116གི་ནང་ལུ་འབྲེལ་བ་འཐབ་གནང་ཟེར་མས། 6, 16, 17,000 feet. It was very, very difficult. 酸素もさ、危険ですよね。危ない。 Difficult to eat, difficult to drink, difficult to sleep. 絶対誰か死ぬんじゃねえかな。 These glaciers, they are so precious. Please help me protect them. I don't want them to go away. As trail runners, we can send a message, we can be the messengers. This is truly one of the craziest, most absolutely beautiful places I have ever seen in my whole life. འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདོད་ཁྲི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་འབྲེལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རིས་ནངས་པ་མི་ཚུ་གིས་བ་བི་ས་མཚམས་དཀོན་མཆོག་གིས་གནང་མི་རྔ་མ་དང་ངང་ཆུ་རིལབ་དང་དམ་རྫས་ཨིན་ཟེར་ས་གནས་ཁག་ལས་ཕར་ཚོང་འབྲེལ་འཐབ་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། ཨིན་རུང་མཚམས་དཀོན་མཆོག་གི་ཨིན་པ་ཅིན་རྔ་མ་དང་ངང་ཆུ་རིལབ་དང་དམ་རྫས་ཚུ་བ་བི་ས་ལུ་ལྷོད་མི་ནདཔ་ཚུ་ལུ་ཡང་ལངམ་སྦེ་མེད་ཟེར་ཨིནམ་ད་ད་ལས་ཕར་ས་གོ་གཞན་ཁ་ལས་ཕར་མཚམས་དཀོན་མཆོག་ཁོ་རའི་མཚན་ཐོག་ཁར་རྔ་མ་ལ་སོགས་པ་ཚོང་འབྲེལ་འཐབ་འོང་པ་ཅིན་ངོས་ལེན་མཛད་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་Dual Screen POS འཕྲུལ་ཆས་དང་Anti Theft System བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ict@bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་ལུ་ཡོད་པའི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་དྲུག་པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ཨོ་ཀེ་ལཱ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ནངས་པ་གནངས་ཚེ་ཇུན་སེ་ཀེནཌ་ནང་ལུ་འབྲུག་རྒྱང་བསྒྲགས་ལས་འཛིན་ནང་ལས་སྦེ་ལགས། ཕྱི་རུ་ཆུ་ཚོད་5ལས་8ཚུན་ཚོད་ནང་ལུ་དངོས་མཐོང་སྦེ་ལགས། ཨོ་ཀེ་ལཱ་གི་ཁ་ཐུག་ལས་ཐེངས་འདི་འབད་བ་ཅིན་Life Story with Entertainment ཐེངས་དང་པ་འདི་ཕུལ་མས་ཟེར་ཞུ་ནི་ལགས། ཏེ་འབྲུག་རྒྱང་བསྒྲགས་ལས་འཛིན་ནང་ལས་དངོས་མཐོང་སྦེ་དང་ཨོ་ཀེ་ལཱ་གི་ཕེསི་བུཀ་པེཇ་ནང་ལས་དངོས་མཐོང་སྦེ་ཕུལ་འོང་ཟེར་ཞུ་ནི་ལགས། ག་ར་གིས་གཟིགས་གནང་ཟེར་ཞུ་ནི་ལགས། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཁྲོམ་སྡེ་དང་མཉམ་འབྲེལ་འབད་དེ་ཁྲོམ་སྡེ་འགྲུལ་འཁོར་བཱསི་ཀྱི་གཙོ་རིམ་ནོར་འཛིན་ལམ་བདའ་སྟེ་སྣུམ་འཁོར་རྒྱུན་འགྲུལ་ལེགས་བཅོས་འཐུང་ཆུ་ཆུའི་གཡུར་བ་དེ་ལས་བཙོག་འཐུང་ཚུ་གི་མཐུན་རྐྱེན་ཚུ་ཡར་དྲག་འབད་དེ་ས་གོ་མཛེས་ཉམས་དང་འཕྲོད་བསྟེན་ལྡན་པའི་བཟོ་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་རྒྱུ་ཆའི་ཇོ་བདག་ཚོང་པ་ས་གནས་དེ་ཁར་སྡོད་མི་ལས་སྡེ་དེ་ལས་གནོད་སྐྱོན་འབྱུང་ནི་གི་ཉེན་ཁ་ཡོད་མི་དང་དེའི་ངོ་ཚབ་ཚུ་གིས་རང་སོའི་བསམ་འཆར་བཀོད་ནི་གི་དོན་ལུ་གྲོས་བསྟུན་ཞལ་འཛོམས་ནང་གྲལ་ཁར་གཏོགས་གནང་ཟེར་མས། དེ་ཡང་ནོར་འཛིན་ལམ་ལས་ཆུ་བ་ཆུ་འཐུས་མཚམས་ཚུན་སྡོད་མི་ཚུ་གི་དོན་ལུ་གྲོས་བསྟུན་ཞལ་འཛོམས་འདི་འབད་བ་ཅིན་ཐིམ་ཕུག་སི་ཊི་ཧོ་ཊེལ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་31དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་དབྱངས་ཅན་ཕུག་དང་མུ་ཏིག་ཐང་ལྕང་སྒང་ཁ་བཀའ་དབང་བྱང་ས་ལྕང་འཁོར་ལོ་དེ་ལས་ལྕང་ཟམ་ཏོག་ལུ་ཨིན་པ་ཅིན་ཐིམ་ཕུག་སི་ཊི་ཧོ་ཊེལ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་31གི་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན། དེ་བཟུམ་སྦེ་དང་རེ་ནང་བདེ་ཆེན་ཆོས་གླིང་RBGསྟག་པ་སྤམ་མཚོ་འབྱུང་བཞི་ནང་བེ་བེ་ནང་ཧེ་ཇོ་བསམ་གཏན་གླིང་ཟི་ལི་ཁ་ལུ་འབད་བ་ཅིན་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་དང་མཇུག་ར་ལྕང་བང་འབྲུག་ལྕང་ཇི་ཇི་ལྕང་བྱ་ལུ་ལུང་བསྟན་ཕུག་ཨོ་ལ་ཁ་སེམས་རྟོགས་ཁ་བ་སྦི་ས་གསར་པའི་ཐང་ལུ་ཨིན་པ་ཅིན་ཨ་རི་ཡ་ཧོ་ཊེལ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་མས། འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་མཛད་དེ་བསམ་འཆར་ཚུ་བཀོད་གནང་མི་དེ་གིས་ལས་འགུལ་འདི་མཐར་འཁྱོལ་ཅན་སྦེ་འགྱོ་ཞིནམ་ལས་ཐིམ་ཕུག་འདི་ཉེན་སྲུང་ལྡན་པའི་མཛེས་ཉམས་དང་ལྡན་པའི་བཟོ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་རྒྱུག་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཡོད་དེ་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ནི་སྦེ་ཡོད་ཟེར་ཞུ་ནི། གྲོས་བསྡུར་གྱི་ལས་རིམ་འདི་ཁ་ཙ་ སྤྱི་ཟླ་ལྔ་པའི་གི་ཨིན་ཚེས་29ཨིན་པས་ལགས། སྤྱི་ཚེས་29ལུ་ང་བཅས་ར་ལྡོག་ཕྱོགས་ཚོགས་པའི་གི་ཁ་ཐུག་ལས་གནས་ཚུལ་གསར་བཏོན་ཅིག་གནང་སྟེ་གི་སྦེ་ཡོད་ཟེར། གནས་ཚུལ་གསར་བཏོན་གྱི་བཅུད་དོན་འདི་ཨིན་པ་ཅིན་ཞི་གཡོགཔ་གི་དབྱེ་དཔྱད་བརྟག་ཞིབ་ལམ་ལུགས་ལུ་ས་ཆ་ཡོད་པའི་གི་ཡོད་ལུགས། མ་འོངས་པའི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ར་ཐོན་འོང་ག་གུ་གཞི་བཟུང་སྟེ་གི་སྦེ་ཨིན་པས་ཟེར། གནད་དོན་འདི་གུ་གྲོས་བསྡུར་འབད་ནི་གི་དོན་ལུ་ད་རེས་གོ་སྐབས་ཡང་ཁ་བ་རི་པ་ནང་ལྡོག་ཕྱོགས་ཚོགས་པའི་གི་ཁ་ཐུག་ལུ་ཕུལ་ཏེ་གི་སྦེ་ཡོད་ཟེར། དེ་གིས་ལྡོག་ཕྱོགས་ཚོགས་པའི་གི་ཁ་ཐུག་ལས་ངོ་ཚབ་འདི་ནཱ་བཞུགས་ཏེ་གི་སྦེ་ཡོད་ལགས། སྤྱི་ཚོགས་ཀྱི་འཐུས་མི་རིན་ཆེན་དབང་འདུས་ཁོ་ར་བཟུམ་ཅིག་འབད་བ་ཅིན་བར་མཚམས་ཤོང་ཕུག་གི་ཆེ་མཐོ་ཅན་གྱི་འཐུས་མི་ཨིན་ཟེར། དེ་བཟུམ་སྦེ་ར་སྤྱི་ཚོགས་ཀྱི་འཐུས་མི་བཀྲ་ཤིས་བསྟན་འཛིན་ཁོ་ར་བཟུམ་ཅིག་འབད་རུང་ཡང་ར་དྷི་སག་སྟེང་འདེམས་ཁོངས་ཀྱི་ཆེ་མཐོ་ཅན་གྱི་འཐུས་མི་ཨིན་ཟེར། གཉིས་ཆ་ར་ལྡོག་ཕྱོགས་ཚོགས་པའི་གི་འཐུས་མི་ཨིན་ལགས། ཨིན་ཡང་ད་རེས་ལྡོག་ཕྱོགས་ཚོགས་པའི་གི་གནས་ཚུལ་གསར་བཏོན་གུ་འབདཝ་ད་ལྡོག་ཕྱོགས་ཚོགས་པའི་གི་ངོ་ཚབ་སྦེ་གསུང་བཀའ་དྲིན་བསྐྱང་གནང་ཟེར། ད་དང་པ་ར་ང་དྲི་བ་འདི་ནཱ་འཐུས་མི་བཀྲ་ཤིས་བསྟན་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ཞི་གཡོགཔ་དབྱེ་དཔྱད་བརྟག་ཞིབ་ཀྱི་རིམ་ལུགས་འདི་གྲོས་ཆོད་དང་ལེན་གྱི་སྙན་ཞུ་ཅིག་སྤྱི་ཚོགས་ནང་ལུ་ཕུལ། གསུང་གྲོས་ཀྱི་རིམ་པ་ཚུ་ཡང་འདྲཝ་མ་འདྲཝ་ཐུགས་ཀྱི་ས་ཆ་ཚུ་ལེ་ཤ་ཅིག་འབད་སྦེ་ལན་མཇུག་ལུ་འདི་གི་གྲོས་ཐག་འདི་ག་དེ་སྦེ་བཅད་ཅི་ཟེར་བ་ཅིན་ཞི་གཡོག་ལྷན་ཚོགས་ལུ་ལོ་གཅིག་བྱིན་པའི་ཤུལ་ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་ཕྱག་འགན་ཅིག་གནང་འབད་ཞིནམ་ད་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ལོ་གཅིག་གི་རྒྱབ་ཁ་ལས་སྦེ་ལོག་ད་རུང་གྲོས་ཆོད་དང་ལེན་ཅིག་ཕུལ་དགོ་པའི་གི་གནས་སྟངས་གུ་སྦེ་ཏེ་མཇུག་བསྡུ་ཡི་ཟེར། ཨིན་རུང་ནཱ་ལྡོག་ཕྱོགས་ཀྱི་ཁ་ཐུག་ལས་གནས་ཚུལ་གསར་བཏོན་ཅིག་ད་རེས་ལོགས་སུ་ཅིག་སྦེ་ར་གནང་འབདཝ་ད་ལུ་དེ་གི་རྒྱབ་ཁུངས་ཅིག་མཁྱེན་པ་ཅིན་མི་ལུ་གོ་བརྡ་ཅིག་སྦེ་ཟེར་སྦེ་འགྱོ་ནི་འདྲས་ཟེར། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ད་དང་པ་ར་འབྲུག་རྒྱང་བསྒྲགས་གཟིགས་མི་འབྲུག་མི་ཡོངས་དང་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་རེས་ང་བཅས་ལྡོག་ཕྱོགས་ཚོགས་པ་གི་ངོ་ཚབ་སྦེ་ཏེ་ནཱ་བཅར་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ང་བཅས་ཧོངས་ལས་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། ཏེ་དམིགས་བསལ་དུ་སློབ་དཔོན་ཕུན་ཚོགས་ཁྱོད་ར་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་སྦེ། ད་འདི་གི་ད་ཁ་ཙ་ང་བཅས་ཀྱི་ད་ང་བཅས་ར་ཞི་གཡོགཔ་ཀྱི་ཏེ་བརྟག་ཞིབ་ཀྱི་ལམ་ལུགས་ནང་ལུ་ཏེ་ད་ང་བཅས་ཀྱིས་གནས་ཚུལ་གསར་བཏོན་ཅིག་འབད་ཡི་ཟེར་ཞུ་ནི་སྦེ་ལགས། ལྡོག་ཕྱོགས་ཚོགས་པ་གི་ཧོངས་ལས། ད་འདི་འབད་དགོ་མི་གི་རྒྱུ་མཚན་འདི་མ་ཞུ་བའི་ཧེ་མ་ཏེ་ང་བཅས་ར་གི་ད་རེས་ཀྱི་རྒྱལ་ཁབ་ནང་ལུ་ཏེ་ད་ཞི་གཡོགཔ་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་ང་བཅས་ར་ཀུན་གྱིས་མཁྱེན་གསལ་ཨིན་ཟེར་ཞུ་ནི་སྦེ་ལགས། ཏེ་ད་རེས་ཀྱི་གནས་སྟངས་བཟུམ་ཅིག་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཞི་གཡོགཔ་འདི་ཧ་ལམ་29000དེ་ཅིག་ཡོད་ཟེར་ཞུ་ནི་སྦེ་ལགས། ད་ང་བཅས་ར་གི་ལོགས་ཅིག་ཁ་ལས་གཟིགས་པ་ཅིན་ཞི་གཡོགཔ་འདི་ག་ཅི་སྦེ་ཁག་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་ནཱ་གི་གཞུང་གིས་བརྩམས་མི་གི་སྲིད་བྱུས་དེ་བཟུམ་གྱི་ལས་རིམ་ལས་འགུལ་འདི་ཚུ་ག་ཅི་གནང་དགོ་དེ་འབད་རུང་ཏེ་ད་ཕྱག་འདི་ད་ག་ར་ཞི་གཡོགཔ་གིས་ཞུ་དགོ། ད་ཨ་ནི་འབདཝ་ད་ལུ་ཞི་གཡོགཔ་འདི་ང་བཅས་ར་གི་ཏེ་ད་གནམ་མེད་ས་མེད་ལྕོགས་གྲུབ་དེའི་ཐོག་ཁ་ལུ་ཏེ་ཁོང་ར་གི་སེམས་ཤུགས་ཡང་སྦོམ་སྦེ་ར་ཏེ་ཨ་ནི་སྦེ་གནས་སྟངས་འདི་བཟུམ་དགོ་ཟེར་ཞུ་ནི་སྦེ་ལགས། ཨ་ནི་བཟུམ་ཡོད་པ་ཅིན་རྐྱངམ་ཅིག་ང་བཅས་ར་གི་གཞུང་གིས་བརྩམས་མི་གི་ད་རེས་ཀྱི་ང་བཅས་ར་གི་འཆར་གཞི་13གྱི་ནང་ལུ་གནམ་མེད་ས་མེད་དམིགས་གཏད་སྦོམ་བསྐྱེད། ད་ཨ་ནི་འབདཝ་ད་ཨ་ནི་སྒྲུབ་དགོ་པ་ཅིན་ཏེ་ང་བཅས་ར་ཞི་གཡོགཔ་འདི་ཚུ་ཏེ་སྒྲིང་སྒྲི་དགོ་ཟེར། ད་ཨ་ནི་འབདཝ་ད་ལུ་ད་ད་རེས་ཀྱི་གནས་སྟངས་སྟབས་མ་བདེ་མི་འདི་ག་ཅི་ལས་བརྟེན་ཏེ་འདུག་ཟེར་བ་ཅིན་ང་བཅས་ར་གི་ཞི་གཡོགཔ་གི་ལྟ་ཞིབ་ཀྱི་ལམ་ལུགས་ཟེར་ཏེ་ཨིང་སྐད་ནང་ལུ་ཞུཝ་འདྲཝ་ཅིག་འབད་བ་ཅིན་Managing for Excellence ཟེར་མེགསི་ཟེརཝ་མས་ལགས། ཏེ་ཨ་ནི་གི་ནང་ལུ་ཨ་ནི་གི་ནང་ན་ལུ་འདི་ལམ་ལུགས་ཅིག་ལག་ལེན་འཐབ་པའི་སྐབས་སུ་ལུ་འདི་ནང་ལུ་བེལ་ཀརབ་ཟེར་ཅིག་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་བེལ་ཀརབ་ཟེར་མི་ནང་ལུ་འདི་སྟབས་མ་བདེ་མི་གི་འདི་ནང་ལུ་ངོ་མ་ཅིག་ཏེ་ད་ང་བཅས་ར་གི་ཞི་གཡོགཔ་གི་ཁ་ཐུག་ལས་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་འདི་ཚུ་འབད་དེ་འབད་རུང་འདྲ། ང་བཅས་ར་གི་ནཱ་ལྡོག་ཕྱོགས་ཀྱི་ཏེ་འཐུས་མི་འདི་ཚུ་འབད་དེ་འབད་རུང་འདྲ། ང་བཅས་ཏེ་ཨ་ནི་འདེམས་ཁོངས་ནང་ལས་ཕར་འགྱོ་འབདཝ་ད་ལུ་མང་ཤོས་ཅིག་ཁོང་ར་གི་ཏེ་དཀའ་ངལ་འདི་ཨ་ནི་བེལ་ཀརབ་ལས་བརྟེན་ཏེ་སྦེ་འདི་ནང་ལུ་ཏེ་partially meeting expectation ཟེར་ཨ་ནི་འདི་ད་ཨ་ནཱ་ལུ་འདི་need improvement ཟེར་ཨིན་མས་ལགས། ཨ་ནི་འདི་ཨ་ཙི་ཅིག་ཚ་ཁ་མ་ཚུད་པའི་གྲངས་སུ་བཟུམ་ཅིག་སྦེ་ཨ་ནི་སྦེ་ཨིན་མས་པ་ལགས། ཨ་ནི་གི་དབྱེ་ཁག་ཅིག་འདུག་ཟེར་ཞུ་ནི་སྦེ། ཨ་ནི་ནང་ལུ་འདི་ད་རེས་སྟབས་མ་བདེ་མི་ངོ་མ་འདི་ཨིན་ཅི་མིན་ཅི་ཨ་ནི་ཨ་ནེམ་ཅིག་བརྒྱ་ཆ་3དང་5 ཨ་ནི་གི་ནང་ལུ་ཏེ་ལོ་ལྟར་རང་རང་སོ་སོ་གིས་བཙུགས་ཏེ་འབད་དེ་འབད་རུང་རང་གི་ལྷན་ཁག་གིས་འབད་དེ་འབད་རུང་ཨ་ནཱ་ལུ་བཏོན་དགོཔ་སྦེ་འདུག་ཟེར། ད་ཨ་ནི་གི་ལས་བརྟེན་ཏེ་སྦེ་ད་རེས་མ་པ་འདི་ཏེ་ཨ་ནི་འདི་ལམ་ལུགས་འདི་གནམ་མེད་ས་མེད་ལེགས་ཤོམ་ཅིག་མེན་ལགས། ལ་ལུ་འདི་ཞི་གཡོགཔ་ཚ་ཁ་མ་ཚུད་པར་འོང་ཟེར་ཞུ་ནི་སྦེ། དེ་འབདཝ་ད་ལུ་ཨིན་ཅི་མིན་ཅི་ཚ་ཁ་ཚུད་དེ་འབད་རུང་འདི་ནང་ལུ་བཏོན་དགོཔ་སྦེ་བཏོན་དགོཔ་ཅིག་འབདཝ་ད་ལུ་ཨ་ནི་གི་ཨ་ཙི་ཅིག་སྟབས་མ་བདེཝ་ཐོན་ཏེ་སྦེ་ཏེ་འདི་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ཚོགས་ཐེངས་དང་པ་ནང་ལུ་གསུང་གྲོས་གནང་། དེ་ལས་ང་བཅས་ར་གི་ཚོགས་མང་གིས་སྦེ་ཏེ་འདི་གནམ་མེད་ས་མེད་ང་བཅས་ར་རྒྱབ་སྐྱོར་ཅིག་ཕུལ་དགོཔ་འདུག། འདི་ལམ་ལུགས་ཨ་ཙི་སྟབས་མ་བདེཝ་ཅིག་འདུག། འདི་ནང་ལུ་བསྐྱར་ཞིབ་ཅིག་འབད་སྦེ་བཅོ་ཁ་ཅིག་རྐྱབ་དགོཔ་འདུག་ཟེར་ཚོགས་ཐེངས་དང་པ་ནང་ལས་གྲོས་གཞི་དེ་སྦེ་ཐོན། དེ་ལས་དང་ལེན་གྱི་སྙན་ཞུ་ཚོགས་ཐེངས་གཉིས་པ་ནང་ཡང་འབད་ཡི་ལགས། དེ་ནང་ལུ་ང་བཅས་ར་གི་ད་ཞི་གཡོགཔ་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཁོང་ར་གི་ད་རེས་ཀྱི་ལམ་ལུགས་འདི་ཏེ་ད་ཨ་ནི་ར་བཞག་ཞིནམ་ལས་ཏེ་བཅོ་ཁ་ཨ་ཙི་རེ་རྐྱབ་བཅོ་ཁ་ཟེར་རུང་ཏེ་ཁོང་ར་གི་ཞི་གཡོགཔ་འདི་ཚུ་ལུ་ཏེ་རྒྱབ་སྐྱོར་རེ་ཕུལ། ཏེ་ཁོང་ར་གི་ཏེ་ལྕོགས་གྲུབ་ཡར་སེང་འབད་ནི་གི་འདི་ཚུ་གི་ ནང་ལུ་ཁུངས་བཀལཝ་མས་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཚོགས་ཐེངས་གཉིས་པ་ནང་ལུ་ངོས་ལེན་ཏེ་ད་སྤྱི་ཚོགས་ཀྱི་ཁ་ཐུག་ལས་མ་མཛད་ཟེར་ཏེ་བསམ་པ་མ་རྫོགས་ཟེར་ད་རུང་ད་རེས་ཚོགས་ཐེངས་གསུམ་པ་ནང་ལུ་འོང་འབདཝ་ད་ལུ་ད་རུང་ལོ་གཅིག་ཕར་འཕུལ་རྐྱབ་སྦེ་ཏེ་ད་རུང་ང་བཅས་ར་གིས་བསྐྱར་ཞིབ་འབད་ད་རུང་འབད་དགོཔ་ཨ་ནི་སྦེ་ཐོན་ཡི་ཟེར་ཞུ་ནི་སྦེ། ད་ང་བཅས་ལྡོག་ཕྱོགས་ཚོགས་པ་གི་ཁ་ཐུག་ལས་ཏེ་གནས་ཚུལ་གསར་བཏོན་སྟོན་དགོ་མི་འདི་ད་ཅི་ཞུ་དོ་བཟུམ་སྦེ་གཞུང་གཡོགཔ་འདི་གནམ་མེད་ས་མེད་ཁག་ཆེ་ཟེར་ངོས་ལེན་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ད་རེས་ཨ་ནི་འདི་ང་བཅས་ར་གི་མེགསི་གི་ལམ་ལུགས་འདི་གཞི་བཙུགས་འབད་ཞིནམ་ལས་ལོ་བདུན་དེ་ཅིག་ཡར་སོ་ནུག་པ་ལགས། ཏེ་ལོ་བདུན་དེ་ཅིག་འགྱོ་རུང་ད་རུང་ད་ལྟོ་གཞུང་གཡོགཔ་འདི་ཚུ་ལུ་ཨ་ནི་གི་སྟབས་མ་བདེཝ་ཐོན་ཏེ་ར་འདུག་ཟེར། ཏེ་ཨ་ནི་འབདཝ་ད་ལུ་ལོ་བདུན་བ་ལྷགཔ་ག་དེམ་ཅིག་དགོཔ་སྨོ་ཟེར་མི་གི་ང་བཅས་ཀྱིས་ཏེ་ང་བཅས་ར་གི་ཁ་ཙ་ལྡོག་ཕྱོགས་ཚོགས་པ་ང་བཅས་ག་ར་འཛོམས་སྦེ་ཏེ་གསུང་གྲོས་གནངམ་ད་ལུ་ཨ་ནི་སྦེ་བྱུང་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ད་ཨ་ནི་འདི་ནཱ་ལས་ཕར་ད་ང་བཅས་ལྡོག་ཕྱོགས་ཚོགས་པ་འདི་རྩ་ཁྲིམས་ཅན་གྱི་གཙུག་སྡེ་ཅིག་འབད་དོ་བ་ལགས། ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་སྦེ་ཏེ་གཞུང་ལུ་ཨ་ནི་འདི་འགན་ཁུར་འདི་གཞུང་གིས་ར་ཏེ་འབག་ཚུགསཔ་ཅིག་ཡོད་པ་ཅིན་ཟེར་བའི་གི་དྲན་གསོ་སྦེ་ཁ་ཙ་ང་བཅས་ཀྱིས་གསར་བཏོན་འབད་གནས་ཚུལ་གསར་བཏོན་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ལགས། ལགས་སོ། བཀའ་དྲིན་ཆེ་ལགས། དེ་གི་འཕྲོ་ནེམ་འདི་གིས་སྦེ་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པོའི་ནང་ལུ་གསུང་གྲོས་བྱུང་། གཉིས་པའི་ནང་ལུ་གྲོས་ཆོད་དང་ལེན་འབད་དེ་བསམ་པ་མ་རྫོགས་པར་སྦེ་ད་རེས་གསུམ་པའི་གི་ཐད་ཁར་ལུ་ཐུགཔ་ཨིན་པས་ཟེར། ད་རེས་འབད་རུང་འདི་ཏེ་བསམ་པ་མ་རྫོགསཔ་ལས་བརྟེན་ཏེ་གིས་སྦེ་གནད་དོན་གནས་ཚུལ་གསར་བཏོན་འབད་དགོ་པའི་གི་དུང་ཁ་ཤརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ཆེ་བསྟོད་ཅན་གྱི་འཐུས་མི་རིན་ཆེན་དབང་འདུས་ལུ་ང་ག་ཅི་ཞུ་ནི་སྨོ་ཟེར་བ་ཅིན་ད་སྤྱི་ཚོགས་ཀྱི་གྲོས་ཆོད་འདི་ལུ་གཙུག་སྡེ་ཁག་གིས་ལག་ལེན་འཐབ་དགོཔ་དང་ལེན་འབད་དགོཔ་ཁག་ག་དེ་ཅིག་ཆེ་ག་ཟེར། དེ་དང་རིགས་བསྒྲེས་ཏེ་གིས་སྦེ་ར་སྤྱི་ཚོགས་ཀྱི་གྲོས་ཆོད་འདི་ཨིན་ཅི་མིན་ཅི་དང་ལེན་འབད་ར་འབད་དགོ་ཟེར་མི་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ཨ་ནི་གཉིས་གུ། ལགས་ལགས། ད་དང་པ་ར་ཏེ་ད་མི་མང་ཉན་གསན་མི་དང་གཟིགས་གནང་མི་དེ་ལས་ནཱ་རྒྱང་བསྒྲགས་ཀྱི་སློབ་དཔོན་ཚུ་གིས་ང་བཅས་ལྡོག་ཕྱོགས་ཀྱི་ངོ་ཚབ་གཉིས་ལུ་ཏེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་གོ་སྐབས་བཟང་པོ་ཅིག་མས་ཟེར་ཞུ་ནི། ད་དང་པ་ར་ང་བཅས་ར་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ཞི་གཡོགཔ་ནང་འབད་རུང་གཞུང་སྐྱོང་ནང་འབད་རུང་ག་ཅི་ར་འབད་རུང་ང་བཅས་ར་གི་འཆར་གཞི་དང་པ། གཉིས་པ་ཟེརཝ་ད་འཆར་དངུལ། གསུམ་པ་ཟེརཝ་ད་མི་སྟོབས། ཨ་ནི་གསུམ་འདི་མ་པ་ལས་ར་ཕུན་སུམ་ཚོགས་དགོ་ལགས། ཏེ་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ར་གི་འཆར་གཞི་ལེགས་ཤོམ་མེད། དེ་ལས་འཆར་དངུལ་ཚུ་ཡང་ཏེ་ག་ར་མཁོ་སྒྲུབ་འབད་དེ་འདུག། དེ་འབདཝ་ད་ང་བཅས་ར་གི་མི་སྟོབས་ནང་འབད་ལྷོདཔ་ད་ལུ་ཨ་ཙི་ཅིག་ད་ང་བཅས་ར་གི་བསམ་པ་མ་རྫོགསཔ་བཟུམ་སྦེ་ད་མི་སྟོབས་འདི་སྒྲིང་སྒྲིང་དགོཔ་སྦེ་གནམ་མེད་ས་མེད་ཁག་ཆེ་ཟེར་ང་བཅས་ཀྱིས་ཨ་ནི་སྦེ་འབདཝ་ད་ཏེ་ད་ལྟོ་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ད་ཨ་ནི་མི་སྟོབས་ང་བཅས་ར་གི་ཞི་གཡོགཔ་འདི་སྲོག་ཤིང་བཟུམ་ཅིག་ཨིན་མས། ད་ང་བཅས་ར་ག་ར་ཞི་གཡོགཔ་ནང་ལས་རྩ་འོང་འབདཝ་ད་གནམ་མེད་ས་མེད་ག་དེམ་ཅིག་ཁག་ཆེ་ཡོད་ན་འདི་ང་བཅས་ར་ག་ར་ཞུ་དགོཔ་མིན་འདུག། ཏེ་ད་ང་བཅས་ཀྱི་གྲོས་ཆོད་དང་ལེན་གྱི་ནང་ལྷོདཔ་ད་ཡང་ཏེ་ང་བཅས་ཀྱིས་འབད་བ་ཅིན་ད་རུང་དབུ་འཕང་མཐོ་བའི་གི་ཚོགས་ཁང་ཅིག་མས་སྨོ་ལགས། ཏེ་ཨ་ནི་ནང་ལུ་ང་བཅས་ར་གིས་གྲོས་ཆོད་ཅིག་བཏོན། ཏེ་གྲོས་ཆོད་བཏོནམ་ད་ཡང་ཏེ་ང་བཅས་ར་གི་པུས་མོ་གུ་ལས་ཐུག་སྦེ་ཕར་ང་བཅས་ར་གི་བསམ་འཆར་ཚུ་བཀོད་ཨ་ནི་འབད་ནི་མེད་ལགས། ང་བཅས་ཀྱིས་ཞིབ་འཚོལ་རོགས་ཚོགས་ཆུང་གི་ཧོངས་ལས་ཞིབ་འཚོལ་མ་བཏུབ་བཏུབ་སྦེ་འབད། དེ་ལས་ཨ་ནི་ཚུ་ད་ང་བཅས་ར་གི་གྲོས་འདེབས་འབད་རུང་ལེགས་ཤོམ་སྦེ་བཀོད་འབདཝ་ད་ད་ང་བཅས་ར་གི་ཚོགས་མང་གི་ཧོངས་ལས་འབད་རུང་རྒྱབ་སྐྱོར་སྦོམ་སྦེ་ར་ཐོབ། དེ་ལས་གཙུག་སྡེ་གི་ཧོངས་ལས་འབད་རུང་ང་བཅས་ར་གི་གྲོས་ཆོད་འདི་དང་ལེན་འབད་དགོཔ་སྦེ་ང་བཅས་ར་གིས་ཨ་ནི་སྦེ་ཡོད་པས་ལགས། ད་དང་ལེན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ། དང་པ་ཟེརཝ་ད། གཉིས་པ་ཟེརཝ་ད་ད་ང་བཅས་ཀྱིས་ཕར་ལས་ཨ་ནི་གྲོས་ཆོད་འདི་གྲུབ་ཚར་ཞིནམ་ལས་ད་ང་བཅས་ཀྱི་རེ་བ་འདི་ག་ཅི་ཨིན་ཟེར་བ་ཅིན་ཏེ་ང་བཅས་ཀྱིས་གྲོས་འདེབས་ཕུལ་མི་དང་ཨ་ནི་ཚུ་འདི་ཚར་གཅིག་གཙུག་སྡེ་གིས་ལག་ལེན་འཐབ་ད་དགོ་ལགས། ང་གིས་འབད་བ་ཅིན་ཏེ་ད་ལྟོ་ལག་ལེན་ཚར་གཅིག་ཡང་མ་འཐབ། དེ་ལས་ཁོང་ར་གི་ཁྲིམས་ཨ་ནི་སྦེ་སྒྲིག་གཞི་ཨ་ནི་སྦེ་ཟེར་ཏེ་དོ་འགྲན་འབད་དེ་ཨ་ནི་སྦེ་སྡོད་པ་ཅིན་ང་བཅས་ར་གི་ལམ་འདི་ལེགས་ཤོམ་སྦེ་མཐོང་མི་ཚུགས། མདུན་ལམ་འདི་ད་ང་བཅས་ར་གི་མངའ་བདག་རིན་པོ་ཆེ་གི་ཧོངས་ལས་འབད་རུང་ཏེ་རོགས་ཁྲི་མངའ་གསོལ་གྱི་གསུང་བཤད་ནང་ལས་ཕར་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ང་བཅས་རྒྱལ་ཁབ་ཅིག་མི་རྒྱུད་ཅིག་ཏེ་ཞི་བདེ་དང་གཅིག་མཐུན་གྱི་ཐོག་ལས་ང་བཅས་ར་ཕྱག་ལཱ་གནང་དགོཔ་སྦེ་ཨ་ནི་སྦེ་ལོག་ཅི་ལོག་ཅི་གསུངས་ཏེ་འདུག། ད་ང་བཅས་གཙུག་སྡེ་རང་རང་ས་གི་ཐ་དད་ཨིན་ཟེར་ཁྲིམས་རང་རང་ས་གི་ཨ་ནི་སྦེ་ཨིན་ཟེར་སྡོད་པ་ཅིན་ང་བཅས་ར་གི་དམིགས་ཡུལ་འདི་འགྲུབ་མི་ཚུགས་ཟེར་མནོཝ་མས་ལགས། ད་གཅིག་འདི་ཨ་ནི་ལགས། གཉིས་པ་ཟེརཝ་ད་ད་ང་བཅས་ར་གི་གཙུག་སྡེ་ཚུ་གིས་འབད་རུང་ད་ད་ཅི་ཞུ་དོ་བཟུམ་སྦེ་ངོས་ལེན་འདི་ལེགས་ཤོམ་སྦེ་མཛད། ཏེ་ཁོང་ར་གི་གདོང་ལེན་ཡོད་པ་ཅིན་ད་གདོང་ལེན་དང་སྟབས་མ་བདེཝ་ཡོད་པ་ཅིན་ང་བཅས་ལུ་ད་ལྟོ་གོ་སྐབས་འདུག་པ་ལགས། གསུང་གྲོས་གནང་། ཏེ་ང་བཅས་ཀྱིས་ཨ་ནི་སྦེ་འབད་བལྟཝ་ད་འདི་མི་བཏུབ་པས་ཟེར་བ་ཅིན་ལོག་ཅི་ད་བཅོ་ཁ་རྐྱབ་ནི་གི་ཏེ་ད་གོ་སྐབས་ཚུ་ཡང་གནམ་མེད་ས་མེད་མཇལ་ཡི་ལགས་ང་གིས་འདི། ད་ཨ་ནི་སྦེ་འབདཝ་ད་ང་བཅས་ར་གི་ཨ་ནི་ཟུང་འབྲེལ་སྦེ་ཨ་ནི་འགྱོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ད་གཙུག་སྡེ་ཟེརཝ་ད་ང་བཅས་ར་གི་ནང་འཁོད་ཀྱི་གཙུག་སྡེ་མས། རྩ་ཁྲིམས་ཆེན་གྱིས་བཙུགས་ཏེ་འབད་རུང་ག་ཅི་ར་འབད་རུང་ནང་འཁོད་ནང་ཏེ་ང་བཅས་ར་གཞུང་གཅིག་གི་འོག་ལུ་མངའ་བདག་རིན་པོ་ཆེ་གཅིག་གི་དབུ་བཞུགས་ཀྱི་འོག་ལུ་སྦེ་ང་བཅས་ར་ཕྱག་ལཱ་གནང་དགོཔ་འདི་གནམ་མེད་ས་མེད་ཁག་ཆེ། ད་བཙུགས་ཏེ་ཕྱི་རྒྱལ་ཁབ་ལས་ཨིན་པ་ཅིན་ཏེ་ང་བཅས་ཞུ་ས་མིན་འདུག་སྨོ་ལགས། ནང་ན་འདི་ག་དེ་འབད་རུང་སྟབས་བདེ་ནི་བཟུམ་སྦེ་ང་གིས་འདི་ཨ་ནི་སྦེ་ཚུད། ཁྲིམས་འདི་ཡང་ཏེ་ང་བཅས་ར་གི་ད་ཁྲིམས་ནང་ང་བཅས་ཀྱིས་མཇལ་འབད་རུང་ཏེ་ག་ར་རུང་ང་བཅས་ར་གི་ཨ་ནི་སྙན་ཞུ་ཚུ་ཡང་རུང་མངའ་བདག་རིན་པོ་ཆེ་དང་བློན་ཆེན་ལུ་ཕུལ་དགོཔ་སྦེ་འདུག། ཏེ་ང་བཅས་ཀྱིས་ད་ཐད་ཀར་དུ་ང་བཅས་ཀྱིས་མ་འབད་དེ་རུང་བློན་ཆེན་ལས་སྦེ་བཙགས་ཏེ་ད་བརྒྱུད་དེ་སྦེ་ཨ་ནི་འབད་དགོཔ་སྦེ་ང་བཅས་ཀྱིས་ད་ཨ་ནི་སྦེ་འབད་དེ་ཏེ་ད་དང་ལེན་སྙན་ཞུ་ད་ཁོང་ར་གི་དང་ལེན་གྱི་ཨ་ནི་འདི་ད་ཨིན་ཅི་མིན་ཅི་ང་གིས་འབད་བ་ཅིན་འབད་དགོཔ་སྦེ་ར་ཨ་ནི་སྦེ་ཚོརཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་གི་ནཱ་འཕྲོ་མཐུད་དེ་ར་ང་ནཱ་ལུ་ར་ཞུ་གེ་ཟེར། དབུ་འཕང་མཐོ་བའི་གི་གཙུག་སྡེ་ཅིག་སྦེ་སྦེ་སྤྱི་ཚོགས་འདི་གྲོས་ཆོད་འདི་ཚར་གཅིག་འདི་དང་ལེན་འབད་དགོ་ཟེར་གནམ་མེད་ས་མེད་བཅུད་འདུག་ཟེར་བཀའ་དྲིན་ཆེ་ལགས། དེ་འབདཝ་ད་ལུ་གཙུག་སྡེ་ཁག་གི་ནང་འཁོད་ནང་ལུ་གཅིག་གིས་ཞུ་མི་འདི་གཅིག་གིས་གསན། གཅིག་གིས་ཞུ་མི་འདི་གཅིག་གིས་དཀའ་ངལ་སེལ་ཚུགས་པའི་གི་གནས་སྟངས་རེ་ཤར་དགོཔ་འདྲཝ་ཅིག་འབད་བ་ཅིན་ཏེ་མཛད་ཐངས་ཀྱི་རིམ་པ་ཚུ་སྟབས་བདེ་ཏོག་ཏོ་འགྱོ་དགོཔ་འདི་ཁག་ཆེ་ཟེར། ད་ལྟོ་གི་ཐད་ཁར་ལྷོདཔ་ད་ལུ་ཐང་ཐིག་ཅིག་ག་ཏེ་ལས་ཤོར་དོ་ག་ཟེར་ང་བཅས་ཀྱིས་འདི་ནད་གཞི་བདའ་མ་ཟུན་ཟེར། ཨ་ནི་ཅིག་ནཱ་ལུ་ཞུ་དགོ་ནི་མས་ཟེར། དང་པ་ཅིག་རྒྱལ་ཡོངས་ཚོགས་འདུ་གི་གྲོས་ཆོད་ཨིན་པས་ཟེར། སྤྱི་ཚོགས་ཀྱི་གྲོས་ཆོད་ཨིན་པས་ལགས། གཉིས་པ་ཞི་གཡོག་ལྷན་ཚོགས་ཀྱི་གྲོས་ཆོད་དང་ལེན་འདི་ཨིན་པས་ཟེར། གསུམ་པའི་གི་ཐད་ཁར་ལྷོདཔ་ད་ལུ་གཞུང་གི་འཛིན་སྐྱོང་གི་ཕྱག་འགན་འདི་ཨིན་པས་ཟེར། ཨ་ནི་གསུམ་གྱི་ནང་ལུ་སྟབས་མ་བདེཝ་འདི་ག་ཏེ་འདུག་ག་ཟེར་མི་ཅིག། ཨ་ནི་ཅིག་ག་ཏེ་ཐང་ཐིག་ཆགས་དོ་ག་ཟེར་མི་ཅིག་མི་མང་གིས་མཁྱེན་ཚུགས་པ་ཅིན་སྟབས་མ་བདེཝ་འདི་ཨ་ནི་འདུག་ཟེར་མི་གི་ཡིད་ཆེས་ཅིག་འདྲོངས་ཚུགསཔ་ཅིག་འོང་དགོ་ནི་མས་ཟེར། ག་ཅི་ཟེར་ནི་ཡོད་ག་ཟེར། མ་པ་ད་མང་ཤོས་ཀྱིས་ར་ང་བཅས་ར་གིས་ཕར་གྲོས་བསྡུར་སྦེ་གསུང་གྲོས་གནང་ས་འདི་ད་མི་མང་གིས་མ་པ་མཇལ་མཇལཝ་འོང་ལགས། ད་ཁ་ཙ་ཁ་ཉིནམ་གི་ང་བཅས་ར་གིས་གསུང་གྲོས་གནང་འབདཝ་ད་ཏེ་གནམ་མེད་ས་མེད་གསུང་གྲོས་ཚུ་ཡང་ཞིབ་ཞིབ་སྦེ་གནང་། དེ་ལས་ང་བཅས་ར་གིས་ད་དང་ལེན་འབད་དགོཔ་འདི་ཡང་ཧིང་སངས་ས་སྦེ་བཏོན། འབདཝ་ད་ཏེ་ད་ང་བཅས་ར་གི་མི་རྗེ་བློན་ཆེན་ད་ཁོ་ར་གིས་འབད་རུང་ཏེ་ཨ་ནི་གནམ་མེད་ས་མེད་རྩ་འགེངས་ཕྱག་ལཱ་གནང་ཡི་ལགས། ཕྱག་ལཱ་གནང་འབདཝ་ད་ང་བཅས་ར་གི་ཁྲིམས་འདི་ཐ་དད་སྦེ་འབདཝ་ད་ཏེ་ཁོ་ར་གི་ཧོངས་ལས་ཡང་ཏེ་མར་ཚོགས་ཁང་ལུ་ཞུ། ཏེ་ཞུ་འབདཝ་ད་ཏེ་ད་ཁོ་ར་གི་ཧོངས་ལས་ད་ཅི་ལྕོགས་གང་ལྕོགས་ཀྱི་ཕྱག་ཞུ་ཡི། ཏེ་ད་ང་བཅས་ཚོགས་མང་ལུ་རྩིས་སྤྲོད་གནང་འབདཝ་ད་ཏེ་ཚོགས་དཔོན་གྱིས་འབད་རུང་ད་རུང་ལོག་སྟེ་ར་ང་བཅས་ར་གི་ད་གཞུང་སྐྱོང་ལེགས་ལྡན་གྱི་ཚོགས་ཆུང་ལུ་བཀའ་གནང་འབདཝ་ད་ད་རུང་ལོ་གཅིག་ཨ་ནི་སྦེ་ད་ཞིབ་འཚོལ་རེ་འབད་ད་རུང་སྙན་ཞུ་ཕུལ་དགོ་པས་ཨ་ནི་སྦེ་བཀའ་གནང་ཡི་ལགས། ད་ཨ་ནི་སྦེ་གནང་འབདཝ་ད་ང་བཅས་ར་གི་མ་པ་ད་ག་ར་གིས་འདི་ག་དེ་སྦེ་ཐུགས་བཞེད་གནང་ཡི་ག། ཏེ་ང་ར་གི་ཧོངས་ལས་འབད་བ་ཅིན་ད་ལོ་གཅིག་འདི་མང་ར་མང་ཡི་ཟེར་མནོ་ཡི་ལགས། ད་ག་ཅི་སྨོ་ཟེར་བ་ཅིན་ད་ཧེ་མ་ཡང་ད་ཚར་གཉིས་དེ་ཅིག་དང་ལེན་ཨ་ནི་གི་སྦེ་ད་མཛད་མ་བཏུབ། ཏེ་ད་ལྟོ་གི་གནས་སྟངས་དང་ང་བཅས་ཀྱི་རེ་བ་ལས་འབད་བ་ཅིན་ཏེ་ད་ཨ་ཙི་ཅིག་མཐའ་ཏོག་སྦེ་ད་ང་བཅས་ར་གི་ཐབས་ཇུས་ལེ་ཤ་དང་ལེན་མ་འབད་བ་ཅིན་ཏེ་ང་བཅས་ར་གི་ཁྲིམས་ད་ང་བཅས་ར་གི་ཚོགས་འདུ་གི་ད་2008ཅན་མ་གི་ཨ་ནི་ནང་ལུ་ཡང་ཏེ་ལེ་ཤ་ཅིག་ར་ཐབས་ཇུས་འདི་ལེ་ཤ་འདུག་པ། ཏེ་ཐབས་ཇུས་འདི་མ་འཐབ་པར་ཏེ་ང་བཅས་ར་ག་ར་ད་ལྟོ་ཨ་ཙི་ཅིག་འཆམ་མཐུན་གྱི་ཐོག་ལས་སྦེ་ཕྱག་ལཱ་གནང་། ཏེ་ག་ར་གཅིག་མཐུན་གྱི་ཐོག་ལས་ཕྱག་ལཱ་གནང་པ་ཅིན་གྲུབ་འབྲས་ཅིག་ཐོན་འོང་ཟེར་ང་བཅས་ཀྱིས་ཨ་ནི་སྦེ་མནོ་བསམ་བཏང་སྦེ་ཨ་ནི་སྦེ་འབད། ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་ཏེ་ད་ད་རུང་ལོ་གཅིག་ཨ་ནི་སྦེ་འགྱོ་འབདཝ་ད་ང་བཅས་ར་གི་ཚ་གྱང་ཅིག་འདི་ལང་ཡི་ལགས། ག་ཅི་སྨོ་ཟེར་བ་ཅིན་ད་ཅི་རུང་ང་ར་གིས་མཉམ་རུབ་ཀྱིས་ཞུ་དོ་བཟུམ་སྦེ་ཨ་ནི་ང་བཅས་ར་གི་ཞི་གཡོགཔ་གི་ད་གནས་སྟངས་ག་དེ་སྦེ་འགྱོ་དོ་ག་ཏེ་མི་རྣམས་ཀུན་གྱིས་མཁྱེན་གསལ་ཨིན། དེ་ལས་གཅིག་འདི་ད་ང་བཅས་ར་གི་མི་སྟོབས་ད་ཞི་གཡོགཔ་འདི་སྒྲིང་སྒྲིང་ཡོད་པ་ཅིན་ང་བཅས་ར་གི་གཞུང་གི་ད་ལྟོ་ཕྱག་ལཱ་ད་འཆར་གཞི་13པ་ཚུ་ཡང་ལེགས་ཤོམ་སྦེ་མཐར་འཁྱོལ་ཚུགས་ནི་མས་ལགས། ཨ་ནི་སྦེ་འབདཝ་ད་ད་ལྟོ་གི་གནས་སྟངས་ནང་འབདཝ་ད་ཏེ་ད་ང་བཅས་ཀྱི་ཞི་གཡོགཔ་གི་དཀའ་ངལ་འདི་ད་ང་བཅས་ར་2003གྱི་ཐོག་གཟིགས་པ་ཅིན་ཏེ་བརྒྱ་ཆ་16དེ་ཅིག་ཏེ་ང་བཅས་ར་གི་ད་ཞི་གཡོགཔ་འདི་བསྐོ་བཞག་སྦེ་ད་ཨ་ནི་བསྐོ་བཞག་འགྱོ་མི་འདི་མང་ཤོས་མཁས་མཆོག་ཤེས་རིག་ནང་ལས་དེ་ལས་ང་བཅས་ར་སྨན་པ་དང་གསོ་བ་གི་ནང་ལས་འབདཝ་ད་ང་བཅས་ཚ་གྱང་ཅིག་ལང་། ཏེ་ཨ་ཙི་ཅིག་ཚབས་ཆེན་ཅིག་ཨིན་མས་ཟེར་མནོཝ་མས་ང་གིས་འདི། ད་ལྟོ་ང་བཅས་ར་གི་ད་སྤྱི་ཚོགས་ཀྱི་ཧོངས་ལས་ཚ་གྱང་ལང་། ཏེ་ཨ་ནེམ་ཅིག་ང་བཅས་ཀྱིས་ད་ལྟོ་རྒྱབ་སྐྱོར་འབད་འབདཝ་ད་ཞི་གཡོག་ལྷན་ཚོགས་ཀྱི་ཧོངས་ལས་འབད་རུང་ང་བཅས་ལུ་ད་གནམ་མེད་ས་མེད་ཏེ་ད་མཐུན་ལམ་གྱི་ཐོག་ལས་སྦེ་ཕྱག་ལཱ་གནང་པ་ཅིན་ཁོང་ལུ་རྒྱབ་སྐྱོར་འབད་འགྱོ་ནི་གི་གནམ་མེད་ས་མེད་གོ་སྐབས་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དེ་གི་ལྷན་ཐབས་སྦེ་ནཱ་ཆེ་བསྟོད་ཅན་གྱི་འཐུས་མི་བཀྲ་ཤིས་ཀྱི་ཁ་ཐུག་ལས་ག་ཅི་ར་གསུང་ནི་ཡོད་རུང་ང་གོ་སྐབས་ནཱ་ལུ་ཕུལ་ནི་དང་གཅིག་ཁར་གཅིག་འདི་དབྱེ་ཞིབ་ཀྱི་ལམ་ལུགས་ཨ་ནི་བཟུམ་ལས་བརྟེན་ཏེ་གིས་སྦེ་ཞི་གཡོགཔ་དགོངསམ་ཞུ་མི་ནང་ལུ་འབྲེལ་བ་ཅིག་ག་དེ་སྦེ་འདུག་ག་ཟེར་མི་ཅིག། གཅིག་འདི་ དེ་ལས་བརྟེན་ཏེ་གིས་སྦེ་མི་མང་གི་ཞབས་ཏོག་ཨིན་པས་ལགས། ངོ་མ་ར་ཞི་གཡོགཔ་ཟེར་འབད་ནི་མིན་འདུག། སྤྱི་གཡོགཔ་ཟེར་འབད་ནི་མིན་འདུག། སྒེར་སྡེ་ཟེར་འབད་ནི་མིན་འདུག། ག་ར་གིས་མི་མང་གི་ཞབས་ཏོག་ནང་ཐད་ཀར་དུ་འབྲེལ་བ་གཏོགས་ཏེ་གིས་སྦེ་མི་མང་ཞབས་ཏོག་ལེགས་ཤོམ་སྦེ་ཕུལ་དགོ་པས། དེ་ཚུ་ནང་ལུ་ཡང་ཕན་པ་དང་གནོད་པ་ཅིག་ག་དེ་སྦེ་ར་བྱུང་སྟེ་ཡོད་ག་གི་ཞིབ་རྟོག་རེ་ཡོད་པ་ཅིན་ཨ་ནི་ཅིག་གསན་ནི་གོ་སྐབས་ཅིག་ཕུལ་གེ་ཟེར། ལགས་བཀའ་དྲིན་ཆེ་ལགས། ད་དང་པ་ར་ད་ང་བཅས་ར་གི་ལྡོག་ཕྱོགས་ཀྱི་ཚོགས་པ་གི་ཧོངས་ལས་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་རེས་ཀྱི་ད་ཁོང་ར་གི་ལྟ་ཞིབ་ཀྱི་ལམ་ལུགས་མེགསི་ཟེར་མི་འདི་ལགས། ཨ་ནི་མེགསི་ལུ་འདི་འདི་ནང་ལུ་འདི་རོགས་སྟབས་མ་བདེཝ་ག་ནི་མིན་འདུག་ཟེར་ཞུ་ནི་སྦེ། འདི་མེགསི་འདི་གི་དམིགས་པ་དང་ཨ་ནི་ཚུ་འདི་གནམ་མེད་ས་མེད་ལེགས་ཤོམ་འདུག་ལགས། ང་བཅས་ར་ཞི་གཡོགཔ་འདི་ཚུ་ལྕོགས་གྲུབ་ཅན་བཟོ་ནི་ལྕོགས་གྲུབ་མེད་མི་འདི་ཚུ་ལུ་རོགས་ཁོང་ར་གིས་རྒྱབ་སྐྱོར་འདི་ཚུ་ཕུལ་ཨ་ནི་ལྕོགས་གྲུབ་ཅན་བཟོ་ནི་གི་དམིགས་པ་འདུག་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཨ་ནི་མེགསི་གི་ནང་ན་གི་བེལ་ཀརབ་ལུ་ཨ་ཙི་ཅིག་སྟབས་མ་བདེཝ་འདུག་ཟེར། འདི་ནང་ན་གི་ལག་ལེན་འཐབ་ཐངས་ཀྱི་འདི་ལམ་ལུགས་ཅིག་མས་པ་ལགས། སིསི་ཊམ་ཅིག་ཨ་ནི་བེལ་ཀརབ་ཟེར་མི་འདི་མེ་ཐོ་ཌོ་ལོ་ཇི་ཅིག་མས། ཨ་ནཱ་ལུ་ཨ་ཙི་ཅིག་སྟབས་མ་བདེཝ་ཅིག་འདུག་ཟེར། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་མེགསི་འདི་ར་མ་དགོཔ་སྦེ་ཏེ་ང་བཅས་ཀྱིས་ཞུ་ཞུཝ་མེན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱི་ཧོངས་ལས་འདི་ཨ་ནི་བེལ་ཀརབ་འདི་ཨ་ཙི་ཅིག་བཅོ་ཁ་རྐྱབ་སྦེ་ཨ་ནི་འདི་ཨ་ཙི་ཅིག་མ་གི་PMA་གི་འདི་ད་ང་བཅས་ཀྱི་རེ་བ་འབད་བ་ཅིན་ཁ་ཙ་ང་བཅས་ར་གི་ད་གསུང་གྲོས་ནང་ལྷན་འཛིན་འདི་ཚུ་བྱོན། ཨ་ནི་འབདཝ་ད་ལུ་ང་བཅས་གསུང་གྲོས་ཅིག་འདི་ང་བཅས་ག་ཅི་གནང་ཡི་ཟེར་བ་ཅིན་ད་ཨ་ནི་PMA་འདི་ར་མ་དགོཔ་སྦེ་བཏོན་བཏང་ནི་གི་འདི་ཏེ་སྟབས་མི་བདེཝ་འོང་ཟེར། འདི་PMA་ཟེར་མི་འདི་དགོཔ་འོང་ཟེར། ག་ཅི་སྨོ་ཟེར་བ་ཅིན་29000་གི་ཨ་ནི་འབདཝ་ད་ལུ་ལ་ལུ་འདི་སྟབས་མ་བདེཝ་སྦེ་ཨ་ནི་བཙུགས་དགོཔ་སྦེ་ཐོན་འོང་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་PMA་འདི་བཞག་སྟེ་འབད་དེ་འབད་རུང་ང་བཅས་ཀྱིས་འབད་བ་ཅིན་རོགས་ཁོང་ར་གི་ལས་ཁུངས་ལྷན་ཁག་འདི་ཚུ་ནང་ལུ་ཁོང་ར་གི་མ་གི་འགོ་དཔོན་འདི་ཚུ་ལུ་ཨ་ནི་གི་བདག་དབང་ཨ་ནི་གི་ཨོ་ནར་ཤིཔ་འདི་ཁོང་ལུ་སྤྲོད་ཞིནམ་ལས་ཨ་ནི་གི་ཨོ་ཐོ་རི་ཊི་འདི་ཁོང་ལུ་ཏེ་ཨ་ནི་གི་འགན་དབང་འདི་ཁོང་ལུ་སྤྲོད་ཞིནམ་ལས་འདི་དང་བསྟུན་ཏེ་མི་གི་འགན་འཁྲི་ཨེ་ཀའུན་ཊེ་བི་ལི་ཊི་བསྐྱེད་ཟེར། ཨ་ནི་འབད་བ་ཅིན་ཁོང་ར་གི་རང་གི་གནས་སྟངས་རང་གི་ལྷན་ཁག་དང་རང་གི་ལས་ཁུངས་ཀྱི་གནས་སྟངས་འདི་རང་གིས་ཧ་གོ་འོང་ཟེར། ཨ་ནི་འབདཝ་ད་ལུ་PMA་ནང་ཨིན་ཅི་མིན་ཅི་བཏོན་དགོཔ་འདུག་ག་མིན་འདུག་ག། ཨ་ནི་མི་འདི་ཏེ་ལོ་གཅིག་ནང་ལུ་ཡང་ཅིན་ཆང་རེ་འཐུང་སྦེ་མ་པ་ལས་ཡིག་ཚང་ནང་ལུ་ར་འོང་མ་བཏུབ། ཏེ་འདི་ནང་ལུ་ཚ་ཁ་མ་ཚུདཔ་འབད་བ་ཅིན་PMA་ནང་བཏོན་དགོཔ་ཐོན་ནི་མས་པ། དེ་མེན་པར་རོགས་ག་ར་ལཱ་ཏེ་ཨོ་ཏོ་ཏོ་འབད་སྡོདཔ་ད་ལུ་ཏེ་འདི་ནང་ལུ་ཨིན་ཅི་མིན་ཅི་བཏོན་དགོ་པས་ཡར་ལས་མར་ཨ་ནི་སྦེ་བཀའ་རྒྱ་བཟུམ་ཅིག་འོང་འབདཝ་ད་ལུ་འདི་ཨ་ནི་གི་སྟབས་མ་བདེཝ་འདི་ར་ཏེ་ད་ལྟོ་གཞུང་གཡོགཔ་ནང་ལུ་འདི་ཐོན་ཏེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་སྤྱི་ཚོགས་ཀྱི་ཁ་ཐུག་ལས་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་ཞིབ་འཚོལ་ཅིག་འབད་ཡི་ཟེར་ཞུ་ནི་སྦེ། དེ་ཞིབ་འཚོལ་ནང་ལུ་གཞུང་གཡོགཔ་དེ་ཚུ་ཨིན་ཟེར་ཞུ་ནི་སྦེ་ལགས། ད་རྫོང་ཁག་20་ཏེ་དེ་ནང་ལུ་ལྷན་ཁག་དགུ་ཏེ་ང་བཅས་ར་གི་ནཱ་ཡོད་མི་ཏེ་ད་ཨ་ནི་ཏེ་ཐོན་འགྱོ་མི་ག་ར་རྩིས་འབདཝ་ད་ལུ་ཡོངས་བསྡོམས་ལུ་མ་པ་བཏང་ནི་འདི་ག་ར་ལུ་བཏང་ནུག། མང་ཤོས་ཅིག་བཏང་འདུག། དེ་འབདཝ་ད་ཁོང་བཅའ་མར་འདི་ག་དེམ་ཅིག་གཏོགས་ནུག་ཟེར་བ་ཅིན་3200་དེ་ཅིག་གིས་བཅའ་མར་གཏོགས་ནུག་ཟེར་ཞུ་ནི། ཨ་ནི་ནང་ལས་ཁག་ཆེ་ཤོས་འདི་ནང་ལུ་ཞིབ་འཚོལ་གྱི་ཏེ་གྲུབ་འབྲས་འདི་ཁག་ཆེ་ཤོས་ག་ཅི་ཐོན་ནུག་ཟེར་བ་ཅིན་ད་རེས་ཁོང་ར་གི་དགོངསམ་ཞུ་སྟེ་འགྱོ་མི་གི་གྲལ་ཁ་ལས་ཏེ་ཁོང་ར་གིས་འདི་ནང་ལུ་རྒྱུ་མཚན་ག་ཅི་ལས་བརྟེན་ཏེ་དགོངསམ་ཞུ་ཡི་ཟེརཝ་ད་ལུ་ཏེ་བརྒྱ་ཆ་43་དེ་ཅིག་ཏེ་ཁོང་ཨ་ནི་མེགསི་འདི་གནམ་མེད་ས་མེད་སེམས་ཤུགས་ཉམས་འགྱོ་ནི་གི་ད་ཨ་ནི་ཅིག་ཨིན་པས་ཟེར། ཨ་ནི་གི་ལམ་ལུགས་ཅིག་ཨིན་པས་ཟེར། དེ་གིས་སྦེ་སྟབས་མ་བདེཝ་སྦེ་ང་བཅས་ད་དགོངསམ་ཞུ་འགྱོ་ཡི་ཟེརཝ་ད་ལུ་ད་ཨ་ནི་གི་གྱངས་ཁ་ལས་བཅད་པ་ཅིན་3200་ཁོང་ར་གིས་ལན་ཕུལ་མི་གི་གྲལ་ཁ་ལས་ཧ་ལམ་1300་ལྷགཔ་ཅིག་གིས་འདི་ད་མེགསི་གི་སྟབས་མ་བདེཝ་སྦེ་ཐོན་འགྱོ་ཡི་ཟེརཝ་ད་ལུ་ཨ་ནི་འདི་མཐོ་ཤོས་ཨིན་པས་ལགས། ཁོང་ར་གི་རྒྱུ་མཚན་གྱི་གྲལ་ཁ་ལས་ལགས། ཏེ་ལ་ལུ་འདི་རང་རང་སོ་སོ་གི་ཨ་ནི་གི་རྒྱུ་མཚན་སོ་སོ་འདུག། དེ་འབདཝ་ད་ལུ་ད་ཨ་ནི་རྒྱུ་མཚན་སྦོམ་ཤོས་ཅིག་ང་བཅས་ར་མེགསི་ལས་བརྟེན་ཏེ་སྦེ་ཨ་ནི་བེལ་ཀརབ་ལས་བརྟེན་ཏེ་སྟབས་མ་བདེཝ་ཐོན་ཏེ་སྦེ་ཏེ་ཐོན་འགྱོ་ཡི་ཟེར་མི་གི་གནད་དོན་ཅིག་འདི་ལས་ཐོན་ཏེ་འདུག་ལགས། གཅིག་འདི་ད་ཨ་ནི་བེལ་ཀརབ་ཟེར་མི་འདི་དགོཔ་འདུག་ག་ཟེར་དྲི་བ་ཅིག་ང་བཅས་ཀྱིས་ཞིབ་འཚོལ་ནང་ལུ་བཀོད་དེ་འབདཝ་ད་ལུ་ཏེ་འདི་ནང་ལུ་ཁོང་གིས་བརྒྱ་ཆ་73་གྱིས་བེལ་ཀརབ་ཀྱི་ནང་ལུ་ཨ་ནི་PMA་ཟེར་མི་འདི་དགོཔ་འདུག་ག་ཟེརཝ་ད་PMA་ཟེར་མི་འདི་དགོཔ་མིན་འདུག་ཟེར། ཨ་ནི་གི་སྟབས་མ་བདེཝ་འདུག་ཟེར། ཏེ་ཨ་ནི་བཟུམ་གྱི་ཞིབ་འཚོལ་འདི་ཚུ་ཐོན། ཏེ་ད་ཅི་ཞུ་དོ་བཟུམ་སྦེ་གཅིག་འདི་ང་བཅས་ར་འདེམས་ཁོངས་ལྟ་སྐོར་ནང་ལས་ཕར་འགྱོཝ་ད་མང་ཤོས་ཅིག་གིས་ར་ཨ་ནི་ར་སྟབས་མ་བདེཝ་ཐོན་ཏེ་ཟེར། གནད་དོན་འདི་ཚུ་ལུ་གཞི་བཞག་སྟེ་སྦེ་ཏེ་ང་བཅས་ད་རེས་ཏེ་ཡ་སྤྱི་ཚོགས་ནང་ལུ་གསུང་གྲོས་གནང་དགོ་མི་འདི་འདི་ལས་བརྟེན་ཏེ་ཏེ་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་འབད་དེ་འབད་རུང་ཏེ་ད་རེས་ཨ་ནི་འདི་སྟབས་མ་བདེཝ་འདུག། ཨ་ནི་འདི་ཨ་ཙི་ལོག་སྟེ་བསྐྱར་ཞིབ་འབད་སྦེ་ལོག་སྟེ་ཏེ་ད་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་བར་ལམ་ཅིག་ཏེ་ཨ་ནི་བཟུམ་ཅིག་བཏོན་ཚུགས་པ་ཅིན་ཟེར། ད་དང་ཞག་ལྷན་འཛིན་བཞི་ཡར་བྱོན་ང་བཅས་ར་བསྟུན་གྲོས་འབདཝ་ད་ལུ་འདི་ང་བཅས་ཀྱིས་ད་བར་ལམ་ཅིག་བཏོན་ནི་གི་ཨ་ནི་བཟུམ་ཅིག་འབདཝ་ད་ལུ་ཁོང་རའི་ཁ་ཐུག་ལས་ཧ་ལམ་ཅིག་ཏེ་ངོས་ལེན་ཡོདཔ་བཟུམ་སྦེ་ཏེ་ཡར་ལུ་ངོས་ལེན་ཡོདཔ་བཟུམ་སྦེ་མཚམས་ཚུ་ཅིག་སྦེ་ཏེ་བྱོན་ཡི་ཟེར་ཞུ་ནི་སྦེ། ང་བཅས་འདི་ཨ་ཙི་ཅིག་ཏེ་ཨ་ནི་གི་ཧ་ལམ་ཅིག་ཏེ་ད་རེས་ཀྱི་ནང་ཏེ་བར་ལམ་ཅིག་འོང་ནི་འདྲས་ཟེར་མནོ་ཡི་ལགས། དེ་འབདཝ་ད་ལུ་ལོག་སྟེ་ཏེ་སྙན་ཞུ་ཏེ་མི་རྗེ་བློན་ཆེན་ལས་ལོག་སྟེ་ཏེ་ད་འོང་མི་ག་ལས་ཏེ་ད་ཧེ་མ་བཟུམ་སྦེ་ར་ཏེ་ད་ཨ་ནི་གི་བར་ལམ་ཏེ་ང་བཅས་ཀྱི་ཁ་ཐུག་ལས་མ་མཇལ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ང་འཕྲོ་མཐུད་དེ་གི་སྦེ་ར་ནཱ་ལུ་ར་ཞུ་ནི་ཟེར། ད་ ཚོགས་ཁང་གི་ཁ་ཐུག་ལས་ཐུགས་ཀྱི་ཚ་གྱང་བཞེས་ཏེ་གིས་སྦེ་གཞུང་སྐྱོང་ལེགས་ལྡན་ཚོགས་ཆུང་ལུ་ཨ་ནི་བཟུམ་མའི་གི་གནད་དོན་ཅིག་ནང་བསྐྱར་ཞིབ་འབད་དེ་གིས་སྦེ་གྲོས་དོན་ཅིག་ཕུལ། གྲོས་ཆོད་བཏོན་ཏེ་གིས་སྦེ་ཏེ་ཞི་གཡོག་ལྷན་ཚོགས་ལུ་བཏང་འབདཝ་ད་རུང་ཞི་གཡོག་ལྷན་ཚོགས་འདི་དུས་རྒྱུན་གྱི་ཕྱག་ལཱ་གནང་མི་མས། གཏན་འཇགས་ཀྱི་འགན་ཁུར་རྩ་ཅན་བསྣམ་མི་གི་གཙུག་སྡེ་སྦོམ་ཤོས་ཅིག་མས། ཏེ་ཁོང་གི་ཁ་ཐུག་ལས་སྟབས་བདེཝ་མ་བདེཝ་ཚུ་ཨ་ནི་སྦེ་འདུག། ཨ་ནི་ལམ་ལུགས་ལས་བརྟེན་ཏེ་གིས་སྦེ་ང་བཅས་ལུ་འདི་སྟབས་མ་བདེཝ་མེད། སྤྱི་ཚོགས་ཀྱི་གྲོས་ཆོད་ར་ཨིན་རུང་ཟེར་གྱི་བརྡ་ཅིག་འབདཝ་མས་པ་ལགས། ཨ་ནི་འབདཝ་ད་ད་རེས་སྤྱི་ཚོགས་ནང་ལུ་གསུང་གྲོས་བྱུང་། གཞུང་གི་དབུ་ཁྲིདཔ་བློན་ཆེན་བརྒྱུད་དེ་གིས་སྦེ་དང་ལེན་སྙན་ཞུ་འོངམ་ད་འདི་ཐང་ཐད་ཅིག་སྦེ་ར་ཡོད་པ་ཅིན་ལྡོག་ཕྱོགས་ཀྱི་གནས་ཚུལ་གསར་བཏོན་བཏོན་མི་ལས་བརྟེན་ཏེ་གིས་སྦེ་འདི་འགྱུར་བ་ཅིག་གྲུབ་འབྲས་ཅིག་ག་ཅི་ཐོན་འོང་ག་ཟེར་མི་ཅིག་དོགས་པ་ཆགས་ཅི་ཟེར་འདི་ཅིག། གཅིག་འདི་ད་ང་བཅས་ར་གི་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་གཅིག་འདི་ལོགས་གཅིག་ཁ་ལས་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་བཏོན་གནང་ཡི་ཟེར་ཞུ་ནི་སྦེ། དེ་ནང་ལུ་ང་བཅས་ཀྱི་ལྡོག་ཕྱོགས་ཚོགས་པ་གི་ཁ་ཐུག་ལས་འབད་བ་ཅིན་འདི་རྒྱབ་སྣོན་བཟུམ་ཅིག་ཨིན་ལགས། ད་ད་ཅི་ཞུ་དོ་བཟུམ་སྦེ་ང་བཅས་ར་ད་ཕྱག་ལཱ་ག་ཅི་ར་གནང་སྟེ་འབད་རུང་ཏེ་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་ར་གནང་དགོཔ་ཅིག་འདུག་ཟེར། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་ད་ད་རེས་ཀྱི་ད་དང་པ་ཟེརཝ་ད་ལུ་རུང་ཞི་གཡོག་ལྷན་ཚོགས་འདི་རྩ་ཁྲིམས་ཅན་གྱི་གཙུག་སྡེ་ཅིག་མས། འདི་ནང་ལུ་ང་བཅས་ར་གི་སྤྱི་ཚོགས་ཀྱི་ཁ་ཐུག་ལས་ཕྲང་ཕྲང་ཏེ་མར་བཀའ་རྒྱ་གནང་ནི་འདི་མིན་འདུག་ཟེར་ཞུ་ནི་སྦེ། འདི་ག་ཏེ་ལས་བཙག་དགོ་པས་ཟེར་བ་ཅིན་ང་བཅས་ཏེ་མི་རྗེ་བློན་ཆེན་གྱི་ནང་ལས་ར་བཙག་དགོཔ་འདུག་པ་ལགས། ཨ་ནི་ནང་ལས་ར་ཨ་ནི་ལམ་འདི་ཨ་ནི་ར་བྱིན་དགོཔ་འདུག། ཏེ་ཨ་ནི་འབདཝ་ད་ལུ་ཏེ་འདི་རྩ་ཁྲིམས་ཆེན་མོ་དང་འཁྲིལཝ་ད་ལུ་ཏེ་ང་བཅས་ར་གི་གཞུང་གི་ད་ཅི་ཞུ་དོ་བཟུམ་སྦེ་སྲིད་བྱུས་དང་ཁོང་ར་གི་ལས་རིམ་ལས་སྣ་ག་ཅི་ཡོད་དེ་འབད་རུང་འདི་སྒྲུབ་དགོ་པ་ཅིན་ཏེ་ང་བཅས་ར་ཏེ་ཁག་ཆེ་ཤོས་འདི་གཞུང་གཡོགཔ་ཨིན་མས། ཨ་ནི་གིས་སྦེ་གཞུང་ལུ་ཕྱག་ཞུ་དགོ་ཟེར་རྩ་ཁྲིམས་ཆེན་མོ་ནང་ལུ་དེ་སྦེ་འདུག་ཟེར་ཞུ་ནི་མས། ཨ་ནི་འབདཝ་ད་ལུ་ཁོང་ར་གི་སྙན་ཞུ་ལོ་ལྟར་གྱི་སྙན་ཞུ་ཡང་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་དེ་ལས་མི་རྗེ་བློན་ཆེན་ལུ་ཏེ་ག་དེ་སྦེ་འགྱོ་དོ་ག། གཞུང་གཡོགཔ་གི་གནས་སྟངས་ག་དེ་སྦེ་འགྱོ་དོ་ག། ཨ་ནི་ནང་ལུ་བཅོ་ཁ་ཨ་ནི་སྟབས་བདེཝ་མ་བདེཝ་འདི་ཚུ་འདུག་ག་མིན་འདུག་ག། ཏེ་འདི་ག་དེ་སྦེ་འགྱོ་དོ་ག། ཨ་ནི་ཚུ་གནས་ཚད་འདི་ཚུ་ལུ་ཡང་ཨ་ནི་སྙན་སེང་ཕབ་དགོ་པས་འདུག། ང་བཅས་ར་མི་རྗེ་བློན་ཆེན་ལུ་ཡང་ཕུལ་དགོཔ་འདུག་ཟེར་ཞུ་ནི་སྦེ། ཨ་ནི་ལས་ལྟ་སྟངས་འདི་གཅིག་ང་བཅས་ར་གི་རྩ་ཁྲིམས་ཆེན་མོ་གི་ཏེ་ཨ་ནི་ནང་ལུ་ག་ཅི་འདུག་ཟེར་བ་ཅིན་ང་བཅས་ར་གི་རྩ་ཁྲིམས་ཆེན་མོ་གི་གཞི་རྩ་ཟེར་ཏེ་གཅིག་ཡོད་པ་ལགས། རྩ་ཁྲིམས་ཆེན་མོ་གི་ཨ་ནི་ག་ཏེ་ཨ་ནི་གི་ནང་ལུ་དོན་ཚན་འདི་ཚུ་ག་ཅི་ལས་བརྟེན་ཏེ་བཙུགས་ཡི་ག་གཞི་རྩ་འདུག་ཟེར་ཞུ་ནི་སྦེ། ཨ་ནི་ཨིན་མས་ལགས། ཨ་ནི་གི་གཞི་རྩ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་རེས་ང་བཅས་ར་གི་ཏེ་ད་ང་བཅས་ར་གི་མི་རྗེ་བློན་ཆེན་གྱི་ཁ་ཐུག་ལས་ད་ང་བཅས་ར་མི་མང་ལུ་འགན་དབང་དང་འགན་འཁྲི་ཡོད་ཟེར། ཏེ་མེན་ཌེཊ་དང་ཨེ་ཀའུན་ཊེ་བི་ལི་ཊི་ཡོད་ཟེར་ཨིན་པས་ལགས། ཨ་ནི་འདི་ཏེ་ང་བཅས་ཞབས་ཏོག་ཕུལ་ནི་གི་ཏེ་མི་མང་ལུ་ཞབས་ཏོག་ཕུལ་ནི་གི་འདི་མི་རྗེ་བློན་ཆེན་ལུ་འགན་དབང་དང་འགན་འཁྲི་ཡོད་ཟེར། ད་ཨ་ནི་འབདཝ་ད་ལུ་ཨ་ནི་ནང་ལུ་ད་ཨ་ནི་འབད་ནི་འདི་གིས་ཏེ་ད་གཞུང་གཡོགཔ་གི་ཁ་ཐུག་ལས་ཨ་ནི་མི་རྗེ་བློན་ཆེན་གྱི་འགན་དབང་དང་འགན་འཁྲི་ད་ཨ་ནི་འདི་མི་མང་ལུ་ཞབས་ཏོག་འདི་ཨ་ནི་ཞབས་ཏོག་འདི་ཕུལ་ནི་གི་ཏེ་འཇོན་ཐང་ཅན་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་ཏེ་ཁོང་གིས་ཏེ་འདི་ནང་ལུ་ད་རྒྱབ་སྐྱོར་ཕུལ་དགོཔ་འདི་སཔོར་ཊི་ཕུལ་དགོཔ་འདི་ཏེ་ང་བཅས་ར་གཞུང་གཡོགཔ་གི་ཁ་ཐུག་ལས་ཨིན་པས་ཟེར་ད་ཨ་ནི་འདུག་ལགས། ཏེ་འདི་ནང་ལུ་འདི་ཨ་ནི་འབདཝ་ད་ལུ་ད་རེས་སྲིད་བྱུས་ཀྱི་སྟབས་མ་བདེ་ཨ་ནི་ཡོད་མི་འདི་ཚུ་ཡང་ང་བཅས་ར་གི་སྤྱི་ཚོགས་ཀྱི་ཏེ་ཨ་ནི་ནང་ལུ་ཏེ་རྩ་ཚན་10པ་དོན་ཚན་གཉིས་པ་གི་ལྟ་སྟངས་འདི་སྦེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཨ་ནི་སྦེ་འབད། ཏེ་ཨ་ནི་ནང་ལུ་འདི་ཏེ་ཨ་ནཱ་ལུ་ཁོང་ར་གི་གཞུང་གཡོགཔ་གི་ནང་ལུ་འདི་ནང་ལུ་འདི་ལགཔ་རྐྱབ་ནི་མེདཔ་འདི་ག་ཅི་ནང་འདུག་ཟེར་བ་ཅིན་འདི་ང་བཅས་ར་གི་ཏེ་ད་མི་སྟོབས་འདི་ཚུ་གི་ནང་ལུ་ཏེ་ད་དཔེ་འབད་བ་ཅིན་མི་སྟོབས་ཨ་ནི་ནང་ན་ལུ་བཙུགསཔ་ད་རི་ཀུ་རུཊ་མེནཊ་ཟེརཝ་མས་ལགས་ཨིང་སྐད་ནང་ལུ། ཨ་ནི་ནང་ལུ་ཊཱནསི་ཕར་དེ་ལས་འདི་བཟུམ་གྱི་ང་བཅས་ར་གི་ཨ་ནི་པྲོ་མོ་ཤཱན་ལུ་ཨ་ནི་བཟུམ་ནང་ལས་ཕར་ཏེ་ད་ཨ་ནི་ནང་ལས་ཕར་འབད་བ་ཅིན་མི་རྗེ་བློན་ཆེན་གྱིས་ཕྱག་བཙུགས་ས་མེད་ཟེར་ཨ་ནི་འདི་གསལ་རི་རི་སྦེ་ང་བཅས་ར་གི་གཞི་རྩ་ནང་ལུ་ར་དེ་སྦེ་འདུག། ཨ་ནི་འབད་ནི་འདི་གིས་ང་བཅས་ལྡོག་ཕྱོགས་ཚོགས་པ་གི་ཧོངས་ལས་འབད་བ་ཅིན་ང་བཅས་ར་ལྡོག་ཕྱོགས་ཀྱི་ནང་ལུ་ཏེ་གསུང་གྲོས་གནང་འབདཝ་ད་ལུ་འདི་ཏེ་འདི་དྲན་གསོ་འབད་ནི་གི་འགན་ཁུར་འདི་ཏེ་ངེས་ཏིག་ང་བཅས་ལྡོག་ཕྱོགས་ཚོགས་པ་ལུ་ཕོགཔ་མས་ཟེར་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་ད་ལུ་ད་ཨ་ནི་འབད་ནི་འདི་གིས་གནས་ཚུལ་གསར་བཏོན་སྦེ་ལོགས་སུ་སྦེ་བཏོན་དགོ་མི་འདི་དང་པ་ཟེརཝ་ད་ལུ་གཞུང་སྐྱོང་ལེགས་ལྡན་ལུ་རྒྱབ་སྣོན་སྦེ་རྒྱབ་སྐྱོར་ཕུལ་ནི་གི་ཁར་ལུ་ཏེ་གཉིས་པ་ཟེརཝ་ད་ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་འདི་གྲུབ་སྦེ་ཏེ་ང་བཅས་ཁ་ཐུག་ལས་འབད་བ་ཅིན་དྲན་གསོ་འབད་སྦེ་ལོག་སྟེ་ར་ཨ་ནི་ཕྱག་འགན་འདི་ཏེ་ད་ང་བཅས་ར་མི་རྗེ་བློན་ཆེན་ཁ་ཐུག་ལས་བཞེས་གནང་ནི་གི་ཏེ་ང་བཅས་ཀྱིས་རེ་བ་བསྐྱེད་དེ་སྦེ་དེ་སྦེ་ཏེ་ཕུལ་ཏེ་ཡོད་ཟེར་ཞུ་ནི་ལགས། ལྡོག་ཕྱོགས་ཚོགས་པའི་གི་ཕྱག་འགན་བཞེས་པའི་གི་རྟགས་མཚན་ཅིག་ཨིན་པའི་ཁར་ལུ་འདི་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་པའི་གི་རེ་བ་རེ་ཆེ་འདུག་ཟེར། ད་མཇུག་ཅིག་ང་ནཱ་ཆེ་མཐོ་ཅན་གྱི་འཐུས་མི་རིན་ཆེན་དབང་འདུས་ལུ་ག་ཅི་ཞུ་ནི་ཟེར་བ་ཅིན་ཁ་ཉིནམ་ཨིན་པས་ལགས། སྤྱི་ཚེས་28ཀྱི་ཟེར་དབྱིན་ཟླ་5པའི་གི་སྤྱི་ཚེས་28ཀྱི་ཟེར་ཚོགས་བཞུགས་འདི་ང་བཅས་ཀྱིས་ལེགས་ཤོམ་སྦེ་ར་མཇལ་ཡི་ཟེར། ཕི་ནང་ལུ་གྲོས་ཆོད་དང་ལེན་འདི་མི་རྗེ་བློན་ཆེན་གྱི་ཁ་ཐུག་ལས་ཕུལ་འབདཝ་ད་བསམ་པ་མ་རྫོགས་པའི་གི་གནད་དོན་ཡང་ལེ་ཤ་ཤར་ཡི་ཟེར་འཐུས་མི་ཚུ་གི་ནང་འཁོད་ནང་ལུ། དེ་ལས་གཅིག་འདི་ཏེ་གཞུང་སྐྱོང་གི་ཁ་ཐུག་ལས་བར་འཛུལ་གནང་དགོ་པའི་གི་ཞུ་བ་ནཱ་ལས་ཕུལ་ནུག་ཟེར། ཏེ་ཕི་ནང་ལུ་ཞུ་ཐངས་ཚུ་མཇལ་འབདཝ་ད་ལུ་བར་འཛུལ་གནང་ཐབས་མེད་པའི་གི་ཏེ་གསུང་གྲོས་ཚུ་ཡང་བྱུང་ཡི་ཟེར། ཏེ་གཙུག་སྡེ་འདི་རོགས་རྒྱལ་གཞུང་ཞི་གཡོག་ལྷན་ཚོགས་ཨིན་པས། ཞི་གཡོག་ལྷན་ཚོགས་ཀྱི་གྲོས་ཆོད་ལུ་དང་ལེན་འབད་མ་ཚུགས་པའི་གི་གནས་སྟངས་བཟུམ་སྦེ། དེ་ལས་གཞུང་གིས་བར་འཛུལ་གནང་དགོ་པའི་གི་ས་གོ་ནང་ཡང་བར་འཛུལ་འཛུལ་ཐབས་མེད་པའི་གི་གནས་སྟངས་སྦེ་ཤར་ཡར་སོང་པ་ཅིན་ད་རྒྱལ་ཡོངས་ཚོགས་འདུ་ འབད་རུང་སྤྱི་ཚོགས་འབད་རུང་དེ་ཚུ་ལུ་ཐབས་བྱུས་གཞན་མི་ཅིག་ཐབས་ཤེས་གཞན་མི་ཅིག་ག་ཅི་ཡོད་ག་ཟེར་མི་ཅིག་མཁྱེན་དགོ་ནི་མས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས། བཀའ་དྲིན་ཆེ། མ་པ་ད་ང་བཅས་ར་གི་ཤེས་ཡོན་གྱི་ད་ཨ་ནི་ལེགས་བཅོས་ཀྱི་གཞི་བསྒྱུར་གྱི་སྨོ་ལགས། ཨ་ནི་ཚུ་རུང་2001ལས་ར་འགོ་བཙུགས་ནུག་པ་ལགས། ཨ་ནི་སྦེ་བཙུགས་འབདཝ་ད་ད་ལོ་མང་རབས་ཅིག་འགྱོ་ཡི། བཀའ་ཤག་ཡང་གནང་ནུག། དེ་འབད་རུང་ད་ང་བཅས་ར་གི་བསྒྱུར་བཅོས་དང་ཨ་ནི་ཚུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་གནམ་མེད་ས་མེད་ཅིག་འགྱོ་མ་ཚུགས་པས་ལགས། ད་འགྱོ་མ་ཚུགས་ནི་འདི་གིས་ར་ཏེ་ན་ཧིང་རྒྱལ་ཡོངས་དུས་ཆེན་ནང་ལུ་ད་རུང་ཞབས་ཀྱི་མངའ་བདག་རིན་པོ་ཆེ་གིས་ལོ་10གནང་སྟེ་ཡོད་ལགས། ད་ཨ་ནི་གི་གཞི་བསྒྱུར་འདི་ལེགས་ཤོམ་སྦེ་འགྱོ་དགོ་པས་ཟེར། ད་ཨ་ནི་ནང་ལུ་ད་ང་བཅས་ལོ་10ཨ་ནི་སྦེ་གནང་སྟེ་འདུག། ཨིན་རུང་ད་ང་བཅས་ཀྱི་ད་ལྟོ་གི་ཚབས་ཆེན་གྱི་གནས་སྟངས་ཅིག་ད་ཤེས་ཡོན་ཚུ་གནམ་མེད་ས་མེད་གཡོག་ལས་ད་གོང་ཞུ་འགྱོ་ཨ་ནི་འབདཝ་ད་གནམ་མེད་ས་མེད་ཚབས་ཆེན་སྦོམ་ཅིག་མེན་པ་ལགས། ང་བཅས་ར་གི་རྒྱལ་ཡོངས་ཀྱི་གནས་སྟངས་ནང་ལུ། ཨ་ནི་བཟུམ་སྦེ་འབདཝ་ད་ད་ང་བཅས་ར་གིས་ཕར་ག་དེམ་ཅིག་ར་གསུང་གྲོས་གནང་། ཏེ་གཞུང་གི་ཧོངས་ལས་ཡང་གནམ་མེད་ས་མེད་ཨ་ནི་སྦེ་ཏེ་ད་བར་ཟུར་གྱི་ཨ་ནི་ཅིག་འབད་མ་ཚུགས། དེ་ལས་ང་བཅས་ར་གི་གཙུག་སྡེ་གིས་ཡང་འདི་ལུ་ཆ་མ་བཞག། ཨ་ནི་སྦེ་འབད་འབད་བ་ཅིན་ད་ང་བཅས་ཀྱི་ཐབས་བྱུས་འདི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ད་ག་དེམ་ཅིག་ར་འབད་རུང་ད་ཚར་གཉིས་གསུམ་ཨ་ནི་སྦེ་ཏེ་ད་དང་ལེན་ཅིག་ད་དང་ལེན་གྱི་སྙན་ཞུ་ཅིག་ད་ལེགས་ཤོམ་སྦེ་དེ་ལས་ཡང་ཅིན་ང་བཅས་ར་གི་ཕར་ལས་གྲོས་ཆོད་བཏོན་མི་ཚུ་ལུ་ཆ་ཅིག་མ་བཞག་འབད་བ་ཅིན་ད་ཐབས་བྱུས་ངོ་མ་ར་ད་ང་བཅས་ར་ད་ཚོགས་ཐེངས་གཉིས་པ་ནང་ལུ་ང་བཅས་ཀྱིས་གྲོས་ཆོད་གྲུབ་སྟེ་ད་ང་བཅས་ཤེས་ཡོན་ལྷན་ཚོགས་ཀྱི་བཅའ་ཁྲིམས་འདི་ང་བཅས་ཀྱིས་འཕྲི་སྣོན་འབད་དགོ་པས། ད་བསྐྱར་ཞིབ་འབད་དགོ་པས། ཨ་ནི་སྦེ་ཡོད་པས་ལགས། ད་ཨ་ནི་འདི་ད་ང་བཅས་ར་གསུང་གྲོས་གནང་སྟེ་ར་ཡོད། ཏེ་ད་ལྟོ་གི་ང་བཅས་ཀྱི་ཚོགས་ཐེངས་གསུམ་པ་ནང་ལུ་འདི་ད་ང་བཅས་ར་གི་ཁྲལ་དང་དེ་ལས་ང་བཅས་ར་གི་འཆར་དངུལ་ལུ་ཨ་ནི་ཚུ་འབད་ནི་འདི་གིས་གྲོས་ཆོད་གནམ་མེད་ས་མེད་གྲོས་ཆོད་འདི་གིས་ད་ལྟོ་ང་བཅས་ཨ་ནི་བཙུགས་མ་ཚུགས། དེ་འབད་རུང་ང་བཅས་ཀྱིས་བསྐྱར་ཞིབ་འབད་ནི་གི་འདི་བཀའ་གནང་སྟེ་ཡོད། ད་ཨ་ནི་བསྐྱར་ཞིབ་ཅིག་འབད་དེ་ཁོང་ར་གི་བཅའ་ཡིག་འདི་འཕྲི་སྣོན་ཅིག་ཟེར་འབདཝ་ད་ད་ང་བཅས་ར་གི་སྤྱི་ཚོགས་ཀྱི་ད་ཐབས་བྱུས་ངོ་མ་ར་འདི་ཨིན་ཟེར་ཞུ་ནི། ད་ཐབས་བྱུས་ཟེརཝ་ད་ཨིན་ཅི་མིན་ཅི་ང་བཅས་ཀྱིས་ད་ཁོང་གིས་ཨ་ནི་འབད་མི་བཏུབ་པས། ཨ་ནི་ད་ང་བཅས་ཀྱིས་ཨ་ནི་བཙུགས་ནི་ཟེར་མེན་ལགས། དེ་ལགས། ལེགས་བཅོས་འབད་ནི་གི་ད་འཕྲི་སྣོན་འབད་དེ་ཏེ་ང་བཅས་ཀྱི་ད་ཚ་གྱང་འདི་གཅིག་ར་ཨིན་ལགས། རྒྱལ་ཡོངས་ཀྱི་ཚ་གྱང་མི་སྒེར་ཅིག་འབད་རུང་གཅིག་ར་ཨིན། ཨ་ནི་ལུ་གཞི་བཞག་སྦེ་ད་ཁོང་ར་གིས་འབད་རུང་ང་བཅས་ལུ་ད་དེ་སྒང་འདི་ད་ང་བཅས་ར་ད་ཨ་ནི་མཐུན་ལམ་དང་དེ་ལས་ང་བཅས་ཀྱི་གཅིག་གྱུར་གྱི་ཐོག་ལས་སྦེ་ཕྱག་ལཱ་གནང་ནི་འདི་གལ་ཆེ་ཟེར་མནོཝ་མས་ལགས། ད་རུང་ད་ང་བཅས་ཀྱིས་ཕར་ལས་འཕྲི་སྣོན་ཟེར་ཨ་ནི་སྦེ་འབད་རུང་ཏེ་ང་བཅས་ད་ཨ་ནི་སྦེ་ད་ཁོང་ར་གི་ཧོངས་ལས་གནམ་མེད་ས་མེད་ད་འབྲེལ་གཏོགས་མེད། ཨ་ནི་སྦེ་སྡོད་པ་ཅིན་ཏེ་ད་རུང་ང་བཅས་ར་གི་ཐབས་བྱུས་ལེ་ཤ་ཅིག་ར་འདུག། ཏེ་ཨ་ནི་ཚུ་ལག་ལེན་འཐབ་ནི་གི་རན་ཆི་ཟེར་ང་ར་གི་ཧོངས་ལས་ཏེ་ཨ་ནི་སྦེ་མནོཝ་མས་ལགས། ལགས། དེ་གིས་སྦེ་ཏེ་ང་བཅས་ར་གི་ད་ཁྲིམས་བྱུང་ས་འདི་ཕར་ཨིན་མས། ཁྲིམས་བཟོ་གི་ཚོགས་ཁང་འདི་ཕར་ཨིན་མས། ཏེ་སྔོན་མ་འབད་རུང་ཏེ་ང་བཅས་ར་གི་གནས་སྟངས་དང་འཁྲིལ་ཏེ་ད་ཁྲིམས་དང་ཨ་ནི་ཚུ་བཟོ་འབདཝ་ད་གནས་སྟངས་དང་འཁྲིལ་ཏེ་ད་ལོ་བཅུ་ཕྲག་བཅུ་ཕྲག་སྦེ་འགྱོ། དེ་ལས་ད་ཨ་ནི་ད་སྟབས་མ་བདེ་འབད་བ་ཅིན་ཏེ་ང་བཅས་ཀྱིས་འཕྲི་སྣོན་ཅིག་ཟེར་ཏེ་ལེགས་བཅོས་འབད། ཏེ་ང་བཅས་ཀྱིས་ད་ཕར་ཞི་གཡོགཔ་ཚུ་གི་སེམས་ཤུགས་ག་དེ་སྦེ་ཤུགས་བཏོན་ཚུགས་ནི་ཨིན་ན། དེ་ལས་ནཱ་ད་ཅི་ང་བཅས་ཀྱིས་ཞུ་མི་གི་ད་ང་བཅས་ར་གི་ཕོསཊ་རེང་ཀིང་ཟེར་སླབ་མི་ལགས་ཨིན་ན། ཨ་ནི་ཚུ་ཡང་བཏོན་སྦེ་ཏེ་ལག་ལེན་ཅིག་འཐབ་སྦེ་བལྟ་བ་ཅིན་དེ་གིས་ཕན་པ་ཡང་འོང་ལགས། ཏེ་ད་ལྟོ་ཨ་ནི་སྦེ་ད་ཅི་འདི་ང་བཅས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ད་མ་པ་ལས་ར་མི་བཏུབ་པས་ཟེར་མི་མང་གིས་མང་ཤོས་ཀྱིས་ར་མང་པོའི་ཐོག་ལས་ཨ་ནི་སྦེ་འཐེན་འོང་རུང་ད་ཨ་ནི་སྦེ་ར་སྡོད་སྡོད་པ་ཅིན་ང་བཅས་ཀྱི་ལམ་འདི་ཏེ་མདུན་ལམ་གྱི་ལམ་འདི་ལེགས་ཤོམ་ཅིག་མི་འོང་ཟེར་ཞུ་ནི་ལགས། ད་སྲིད་བྱུས་ལམ་ལུགས་ག་ཅི་ར་ཨིན་རུང་འགྱོ་མ་བཏུབ་པ་ཅིན་ང་བཅས་སོར་དགོཔ་འདི་གནམ་མེད་ས་མེད་གལ་ཆེ། ཏེ་ད་ཅི་ང་ར་གིས་མཉམ་རུབ་ཀྱིས་ཞུ་དོ་བཟུམ་ང་བཅས་འདེམས་ཁོངས་ནང་ལས་ཕར་འགྱོ་རུང་ཞི་གཡོགཔ་སྤྱི་གཡོགཔ་ག་དང་གཅིག་ཁར་མཇལ་ཏེ་འབད་རུང་བསམ་འཆར་འདི་ང་བཅས་ལུ་ཞུ་ཚུགས་པས་ལགས་ཁོང་གིས། ཏེ་རོགས་ཞི་གཡོགཔ་ལྷན་ཚོགས་ཀྱིས་གཞུང་གི་མི་ཚུ་ལུ་འདི་ཁོང་ར་གིས་དྲང་བདེན་གྱི་ཐོག་ལས་སྦེ་ཞུ་མི་ཚུགས་པས་ལགས། ཨ་ནི་འདི་ད་ཕར་ས་གནས་ཀྱི་གནས་སྟངས་འདི་ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ཨ་ནི་གི་དུས་ཚོད་བཏོན་གནང་བྱོན་གནང་བ་གིས་མ་ཚད་གནས་ཚུལ་གསར་བཏོན་གྱི་བཅུད་ག་ཅི་ཨིན་ན་དེ་གི་རེ་བ་རེ་ཆེ་ག་ཅི་ཨིན་ན་རྒྱལ་གཞུང་ཤེས་ཡོན་ལྷན་ཚོགས་ཀྱི་ཁ་ཐུག་ལས་འབད་རུང་སྤྱི་ཚོགས་ཀྱི་གྲོས་ཆོད་འདི་དང་ལེན་འབད་ནི་ཡོདཔ་ཅིག་སྦེ་གཞུང་གི་དབུ་ཁྲིདཔ་ཀྱི་ཁ་ཐུག་ལས་འབད་རུང་བར་འཛུལ་གྱི་ཐབས་ལམ་གནང་དགོ་པའི་གི་ཞུ་བ་ཨིན་པས་ཟེར། ཏེ་བཅུད་འདི་སྟབས་མ་བདེཝ་འདི་ར་ངེས་ཏིག་ཡོད་པ་ཅིན་ཏེ་སེལ་མ་ཚུགས་ཏེ་འབད་རུང་སྤྱི་ཚོགས་ཀྱི་ཐབས་བྱུས་ཚུ་ལག་ལེན་འཐབ་སྟེ་གི་སྦེ་སེལ་ཚུགས་པའི་གི་གནས་སྟངས་ཤར་འོང་ཟེར་བཅུད་འདི་ཨ་ནེམ་ཅིག་བྱུང་ཡི་ཟེར། ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིས་ནངས་པ་མི་ཚུ་གིས་བ་བི་ས་མཚམས་དཀོན་མཆོག་གིས་གནང་མི་རྔ་མ་དང་ངང་ཅུ་རིལབུ་དང་དམ་རྫས་ཨིན་ཟེར་ས་གནས་ཁག་ལས་ཕར་ཚོང་འབྲེལ་འཐབ་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། ཨིན་རུང་མཚམས་དཀོན་མཆོག་གི་ཨིན་པ་ཅིན་རྔ་མ་དང་ངང་ཅུ་རིལབུ་དང་དམ་རྫས་ཚུ་བ་བི་ས་ལུ་ལྷོད་མི་ ནདཔ་ཚུ་ལུ་ཡང་ལངམ་སྦེ་མེད་ཟེར་ཨིནམ་ད་ད་ལས་ཕར་ས་གོ་གཞན་ཁ་ལས་ཕར་མཚམས་དཀོན་མཆོག་ཁོ་རའི་མཚན་ཐོག་ཁར་རྔ་མ་ལ་སོགས་པ་ཚོང་འབྲེལ་འཐབ་འོང་པ་ཅིན་ངོས་ལེན་མཛད་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་Dual Screen POS འཕྲུལ་ཆས་དང་Anti Theft System བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ict@bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་ལུ་ཡོད་པའི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་དྲུག་པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ཨོ་ཀ་ལཱ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ནངས་པ་གནངས་ཚེ་ཇུན་སེ་ཀེནཌ་ནང་ལུ་འབྲུག་རྒྱང་བསྒྲགས་ལས་འཛིན་ནང་ལས་སྦེ་ལགས། ཕྱི་རུ་ཆུ་ཚོད་5ལས་8ཚུན་ཚོད་ནང་ལུ་དངོས་མཐོང་སྦེ་ལགས། ཨོ་ཀེ་ལཱ་གི་ཁ་ཐུག་ལས་ཐེངས་འདི་འབད་བ་ཅིན་Life Story with Entertainment ཐེངས་དང་པ་འདི་ཕུལ་མས་ཟེར་ཞུ་ནི་ལགས། དེ་འབྲུག་རྒྱང་བསྒྲགས་ལས་འཛིན་ནང་ལས་དངོས་མཐོང་སྦེ་དང་ཨོ་ཀེ་ལཱ་གི་ཕེསི་བུཀ་པེཇ་ནང་ལས་དངོས་མཐོང་སྦེ་ཕུལ་འོང་ཟེར་ཞུ་ནི་ལགས། ག་ར་གིས་གཟིགས་གནང་ཟེར་ཞུ་ནི་ལགས། གློག་ཐེག་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion 6 ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 star དང་4 star ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཁྲོམ་སྡེ་དང་མཉམ་འབྲེལ་འབད་དེ་ཁྲོམ་སྡེ་འགྲུལ་འཁོར་བཱསི་ཀྱི་གཙོ་རིམ་ནོར་འཛིན་ལམ་བདའ་སྟེ་སྣུམ་འཁོར་རྒྱུན་འགྲུལ་ལེགས་བཅོས་འཐུང་ཆུ་ཆུའི་གཡུར་བ་དེ་ལས་བཙོག་འཐུང་ཚུ་གི་མཐུན་རྐྱེན་ཚུ་ཡར་དྲག་འབད་དེ་ས་གོ་མཛེས་ཉམས་དང་འཕྲོད་བསྟེན་ལྡན་པའི་བཟོ་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་རྒྱུ་ཆའི་ཇོ་བདག་ཚོང་པ་ས་གནས་དེ་ཁར་སྡོད་མི་ལས་སྡེ་དེ་ལས་གནོད་སྐྱོན་འབྱུང་ནི་གི་ཉེན་ཁ་ཡོད་མི་དང་དེའི་ངོ་ཚབ་ཚུ་གིས་རང་སོའི་བསམ་འཆར་བཀོད་ནི་གི་དོན་ལུ་གྲོས་བསྟུན་ཞལ་འཛོམས་ནང་གྲལ་ཁར་གཏོགས་གནང་ཟེར་མས། དེ་ཡང་ནོར་འཛིན་ལམ་ལས་ཆུ་བ་ཆུ་འཐུས་མཚམས་ཚུན་སྡོད་མི་ཚུ་གི་དོན་ལུ་གྲོས་བསྟུན་ཞལ་འཛོམས་འདི་འབད་བ་ཅིན་ཐིམ་ཕུག་སི་ཊི་ཧོ་ཊེལ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་31དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་དབྱངས་ཅན་ཕུག་དང་མུ་ཏིག་ཐང་ལྕང་སྒང་ཁ་བཀའ་དབང་བྱང་ས་ལྕང་འཁོར་ལོ་དེ་ལས་ལྕང་ཟམ་ཏོག་ལུ་ཨིན་པ་ཅིན་ཐིམ་ཕུག་སི་ཊི་ཧོ་ཊེལ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་31གི་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན། དེ་བཟུམ་སྦེ་དང་རེ་ནང་བདེ་ཆེན་ཆོས་གླིང་ཨར་བི་ཇི་སྟག་པ་སྤམ་མཚོ་འབྱུང་བཞི་ནང་བེ་བེ་ནང་ཧེ་ཇོ་བསམ་གཏན་གླིང་ཟི་ལི་ཁ་ལུ་འབད་བ་ཅིན་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་དང་མཇུག་ར་ལྕང་བང་འབྲུག་ལྕང་ཇི་ཇི་ལྕང་བྱ་ལུ་ལུང་བསྟན་ཕུག་ཨོ་ལ་ཁ་སེམས་རྟོགས་ཁ་བ་སྦི་ས་གསར་སྦིས་ཐང་ལུ་ཨིན་པ་ཅིན་ཨ་རི་ཡ་ཧོ་ཊེལ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་མས། འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་མཛད་དེ་བསམ་འཆར་ཚུ་བཀོད་གནང་མི་དེ་གིས་ལས་འགུལ་འདི་མཐར་འཁྱོལ་ཅན་སྦེ་འགྱོ་ཞིནམ་ལས་ཐིམ་ཕུག་འདི་ཉེན་སྲུང་ལྡན་པའི་མཛེས་ཉམས་དང་ལྡན་པའི་བཟོ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་ www.educareskill.com ནང་བྱོན་གནང་། ཡང་ན་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་གི་ཨའི་དང་ཨ་ལུའི་སྨན་ཁང་ལས་མགྱོགས་པ་ར་ཨིན་བི་ཊོ་ཕར་ཊི་ལའི་ཟེ་ཤཱན་ཟེར་མི་སྐྱེ་ནུས་ཀྱི་སྨན་བཅོས་ཞབས་ཏོག་འདི་ཐོབ་ཚུགས་ནི་ཨིན་མས། དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་འགན་ལེན་ཤོག་འཛིན་ཚུ་ཉོ་ནི་གི་དུས་ཚོད་འདི་ནངས་པ་ཚང་ནི་ཨིན་རུང་དངུལ་ཀྲམ་ཐེར་འབུམ་གཉིས་བསྡུ་ནི་གི་དམིགས་ཡུལ་བསྐྱེད་མི་འདི་ད་རིས་ལས་ར་གྲུབ་ཡོདཔ་ཨིན་མས། ད་ལྟོ་ཚུན་ཚོད་རྩོད་བསྡུར་མང་རབས་ཅིག་བྱུང་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་རྒྱུན་གྱི་སྤྱི་ཚོགས་ནང་ཕུལ་ནི་གི་ལཱ་འགོ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ཐིམ་ཕུག་གི་ཨའི་དང་ཨ་ལུའི་སྨན་ཁང་ལས་མགྱོགས་པ་ར་ཨིན་བི་ཊོ་ཕར་ཊི་ལའི་ཟེ་ཤཱན་ཟེར་མི་སྐྱེ་ནུས་ཀྱི་སྨན་བཅོས་ཞབས་ཏོག་འདི་ཐོབ་ཚུགས་ནི་ཨིན་མས། དེ་ཡང་ད་རིས་རྒྱལ་ཡོངས་ཚོགས་འདུ་གི་དྲི་བཀོད་ལས་རིམ་གྱི་སྐབས་སྐྱེངས་མཁར་འོད་རིང་ལ་གི་འཐུས་མི་གིས་ཨའི་ཝི་ཨེཕ་ཟེར་མི་ཞབས་ཏོག་འདི་གི་དོན་ལུ་ཕྱི་རྒྱལ་ལུ་འགྱོ་བའི་གི་སྐབས་འགྲོ་སོང་གནམ་མེད་ས་མེད་གནས་པའི་གི་སྐོར་ལས་ཚ་གྱང་ཡོདཔ་སྦེ་ཞུ་བའི་ལན་ལུ་གསོ་བའི་བློན་པོ་གིས་ཞུ་ཡོདཔ་ཨིན། ཏེ་ཨའི་ཝི་ཨེཕ་ཟེར་མི་གསོ་བའི་གི་ཞབས་ཏོག་འདི་གིས་གསོ་བ་དང་འབྲེལ་བའི་གི་གནད་དོན་ཚུ་ལས་བརྟེན་ཨ་ལུ་སྐྱེ་མ་ཚུགས་པའི་གི་དཀའ་ངལ་ཐོན་མི་ཚུ་སེལཝ་ཨིན་མས། ད་རུང་བློན་པོ་གིས་ཞུ་མི་ནང་ད་རིས་ཞབས་ཏོག་འདི་འགོ་བཙུགས་ནི་གི་དོན་ལུ་འཛམ་གླིང་གསོ་བའི་ཚོགས་པ་ལས་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་རྩིས་རྐྱབ་དོ་ཟེར་ཨིན་མས། འཛམ་གླིང་གསོ་བའི་ལས་ཚོགས་ཀྱི་མ་དངུལ་འདི་ཨ་ཙི་ཙི་ཐོ་ཕོག་སྟེ་འབད་ནི་འདི་གིས་ཏེ་འགྱོ་མ་བཏུབ་པ་ཅིན་ང་བཅས་ར་འབྲུག་གཞུང་ལས་ར་ལེན་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་འདི་གི་ལས་རིམ་འདི་འགོ་བཙུགས་ནི་གི་དོན་ལས་ང་བཅས་ཀྱི་གསོ་བའི་གི་མཁས་མཆོག་སྡེ་ཚན་ཅིག་གིས་ཐའི་ལེནཌ་གི་རྒྱལ་ཁབ་ནང་སོང་སྟེ་ཕར་ལུ་རོགས་ཕར་ཊི་ལི་ཊི་ཀི་ལི་ནིཀ་ནང་ལུ་སོང་སྦེ་སྦེ་ཏེ་ཕར་ལུ་ཚར་གཅིག་བཤལ་ད་ནཱ་ལུ་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི། ཏེ་ལཱ་མ་འབད་གི་ཧེ་མ་ང་བཅས་ནཱ་གསོ་བའི་གི་འཕྲུལ་རིག་བརྟག་དཔྱད་ཟེར་ཧེལཐ་ཊེཀ་ནོ་ལོ་ཇི་ཨེ་སེས་མེནཊ་ཟེར་ཞབས་ཏོག་གསརཔ་ག་ཅི་ར་བཙུགས་ཏེ་འབད་ས་ཅི་རུང་དེ་གི་ཡུན་བརྟན་སྦེ་ག་དེ་སྦེ་གནས་ཚུགས་ག། སྨན་བཅོས་ཀྱི་ཞབས་ཏོག་འདི་ག་དེ་སྦེ་བྱིན་ཚུགས་ག། དེ་གི་མ་དངུལ་འདི་ཚུ་ག་དེ་སྦེ་ཐོབ་ཚུགས་མས་ག། ད་ཨ་ནི་འདི་ཨ་ནི་གིས་བལྟཝ་མས། ད་ཁོང་གིས་དེ་ནང་ལཱ་འབད་ནི་འགོ་བཙུགས་ད་ཡི་ཟེར་ཞུ་ནི་ལགས། སྤྱི་ཟླ་གསུམ་པའི་གི་ནང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གནད་དོན་ཁག་13འབད་མི་བཀོད་རྒྱ་ཅིག་གནང་ཡོདཔ་ད་དེ་ནང་ལུ་སློབ་དཔོན་ཚུ་དང་དེ་གི་ནང་ལས་རྫོང་ཁག་གི་སློབ་དཔོན་ཚུ་གིས་ལུས་ཐོག་ཉེས་ཁྲིམས་བཀལ་ནི་ལས་འཛེམ་དགོཔ་སྦེ་བཀོད་དེ་འདུག། ཏེ་ད་རིས་རྒྱལ་ཡོངས་ཚོགས་འདུའི་དྲི་བཀོད་ཀྱི་ལས་རིམ་ནང་ལུ་བུམ་སྡེ་གླིང་རྒྱལ་ཁབ་ཀྱི་འཐུས་མི་དབང་འདུས་ཀྱིས་ཤེས་རིག་བློན་པོ་ལུ་རྒྱལ་ཁབ་ནང་ལུ་སློབ་དཔོན་མ་ལང་པའི་དཀའ་ངལ་ཐོན་པའི་གི་ནམ་དུས་ལུ་བཀོད་རྒྱ་དེ་ལས་བརྟེན་རྫོང་ཁའི་སློབ་དཔོན་དང་སྤྱིར་བཏང་སློབ་དཔོན་གཞན་ཚུ་གི་རྒྱུད་ལུ་བློ་སྟོབས་ཉམས་བཅུག་སྟེ་ཡོདཔ་ལས་ཏེ་དེ་གི་ཕན་གནོད་ཚུ་ག་དེ་སྦེ་ར་བྱུང་ཡོདཔ་ཨིན་ན་ཟེར་བའི་གི་དྲི་བ་ཞུ་ཡི། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་མི་ནང་རྒྱལ་སྤྱི་གི་ཞལ་འཛོམས་ཚུ་ནང་ཡང་འབྲུག་ལུ་ལུས་ཐོག་ཉེས་ཁྲིམས་བཀལ་མི་ལུ་ཚ་གྱང་ཡོད་པའི་གི་སྐོར་ལས་རྒྱལ་ཁབ་གཞན་མི་ཚུ་གིས་ཤེས་ནི་འདུག་ཟེར་ཨིན་མས། ཏེ་རྫོང་ཁ་ལས་འབད་ཟེར་བཙུགས་དགོ་མི་འདི་ཏེ་ང་བཅས་ང་འབད་ས་ཏེ་ལྷན་ཁག་ལུ་ང་བཅས་ལུ་གནོན་ཤུགས་བཀལ་མི་ལེ་ཤ་ཅིག་ར་ཐོན་ཡི་ལགས། ཡིག་ཐོག་གི་ཐོག་ལས་ཡང་ཐོན་ཡི། ཏེ་ཕམ་འདི་ཚུ་ར་ང་གི་ཡིག་ཚང་ནང་བྱོན་ཏེ་གི་སྦེ་ར་གནོན་ཤུགས་བཀལ་མི་ལེ་ཤ་ཅིག་ར་ཐོན་ཡི། ཏེ་གནོན་ཤུགས་བཀལཝ་ད་འདི་ཏེ་ཨ་ལུ་འདི་ཚུ་ལུ་དྲག་མེད་ཟེར་མི་འདི་ཚེ་ཚུན་རྫོང་ཁ་སྟོན་མི་སློབ་དཔོན་འདི་ཚུ་གིས་རྐྱངམ་ཅིག་འོང་ཡི་ཟེར་ཞུ་ནི། ཏེ་ཨིང་སྐད་ཀྱི་ཚན་རིག་གི་རྩིས་ཀྱི་སློབ་དཔོན་འདི་ཚུ་གིས་དྲག་མེད་ཟེར་ཏེ་མ་འོང་། དེ་འབདཝ་ལས་བརྟེན་ང་གིས་ཁོང་གི་དོན་ལུ་སློབ་དཔོན་འདི་ཚུ་གི་དོན་ལུ་དྲན་གསོ་བཟུམ་ཅིག་སྦེ་ཏེ་ཁྱབ་བསྒྲགས་འདི་བཏངམ་ཨིན་ཟེར་ཞུ་ནི་ལགས། ཐིམ་ཕུག་བ་བི་ས་གི་སྣུམ་འཁོར་ཊརཀ་བཞག་ས་གི་ས་གོ་ནང་ལུ་ཚོད་བསྲེ་བཙོང་ས་གི་ས་གོ་ཅིག་ཡོད་ས་ཚོད་བསྲེ་བཙོང་མི་ཚུ་གི་དོན་ལུ་མགྱོགས་པ་ར་མཐུན་རྐྱེན་ལེགས་ཤོམ་ཚུ་ཐོབ་ནི་ཨིན་མས། ད་རིས་རྒྱལ་ཡོངས་ཚོགས་འདུ་ནང་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་ད་རིས་ཚོད་བསྲེ་བཙོང་ས་གི་ས་གོ་འདི་ནང་ལུ་མཐུན་རྐྱེན་ཡར་དྲག་གི་ལཱ་ཚུ་འབད་ནི་འགོ་བཙུགས་ཡི་ཟེར་ཨིན་མས། གླིང་མུ་ཁ་སྟོད་ཝང་གི་འཐུས་མི་རྣམ་རྒྱལ་དབང་ཕྱུག་གིས་སོ་ནམ་དང་སྒོ་ནོར་ལྷན་ཁག་ལུ་ད་རིས་བ་བི་ས་ལུ་ཡོད་པའི་ཚོད་བསྲེ་བཙོང་སའི་ས་གོ་དེ་ནང་གཏན་འཇགས་ཀྱི་ཚོད་བསྲེ་ཁྲོམ་ལེགས་ཤོམ་ཅིག་རྐྱབ་ནིའི་འཆར་གཞི་ཡོད་ག་ཟེར་བའི་དྲི་བ་ཞུ་ཡི། གནམ་ཁ་མེད་ཐེངས་བཞི་མེད། དེ་གི་དུས་ཚོད་འདི་དྲོ་པ་ཆུ་ཚོད་5ལས་འགོ་བཙུགས་ཏེ་གི་སྦེ་འབད་བའི་སྒང་ལས་ཏེ་10དེ་ཅིག་ལས་མི་གྱེས་ནུག་མས་ལགས། དེ་གི་ནང་འཁོད་ནང་ལུ་ཏེ་ད་སྣུམ་འཁོར་གྱི་འུར་སྒྲ་མི་གི་འུར་སྒྲ་ཆུ་ཚོད་10གྱི་མཇུག་ལས་ཤུལ་ལས་ཏེ་ད་ཚོད་བསྲེ་འདི་ཚུ་ཡར་དང་མར་འབག་སྟེ་གི་སྦེ་ཏེ་བཙོང་དགོ་པའི་དུས་ཚོད་ཐོན་མི་འབདཝ་ད་ལུ་སྟབས་མ་བདེཝ་སྦོམ་ཅིག་ཨ་ནཱ་ལས་བྱུང་དེས་ཟེར་ལགས། དེ་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་སྣུམ་འཁོར་ཊརཀ་བཞག་སའི་ས་གོ་དེ་ལོ་དག་པ་ཅིག་གི་ཧེ་མ་ཚོད་བསྲེ་གི་ཚོང་ལཱ་འབད་མི་ཚུ་གི་དོན་ལུ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། ད་རེས་ལྷན་ཁག་གིས་ས་གོ་དེ་ཁྲོམ་སྡེ་ལས་ལོ་གསུམ་གྱི་རིང་གླ་ཁར་ལེན་ཞིནམ་ལས་ལམ་དང་རྩི་ནག་བཏང་ནི་དང་ས་གོ་དེ་ར་བ་བསྒོར་ནིའི་ལཱ་ཚུ་འབད་དོ་ཡོདཔ་མ་ཚད་ཆབ་གསང་དང་གཞན་མཐུན་རྐྱེན་ཚུ་བཙུགས་ནི་འགོ་བཙུགས་ནུག། ཏེ་ད་རེས་བཟོ་སྐྲུན་གྱི་ལཱ་ཚུ་འབད་བའི་བསྒང་ཡོདཔ་ལས་ལྷན་ཁག་གིས་གནས་སྐབས་ཀྱི་ཚོད་བསྲེ་བཙོང་སའི་ས་གོ་ཅིག་ཨོ་ལ་ཁ་ཟམ་གྱི་ཉེ་འདབས་ལུ་བྱིན་ཡོདཔ་ཨིན་མས། ལོ་གསུམ་གྱི་དོན་ལས་ཏེ་མར་བ་བི་ས་ལུ་ད་ལྟོ་རྩི་ནག་བཏང་སྟེ་གི་སྦེ་དེ་ལས་དེ་ནང་ལུ་ཆབ་གསང་འདི་ཚུ་ཡང་རྐྱབ་སྦེ་སྦེ་ཏེ་སྣུམ་འཁོར་བཞག་ས་གི་ས་གོ་འདི་ཚུ་ཡང་ལེགས་ཤོམ་སྦེ་རྐྱབ་སྦེ་སྦེ་ཕུལ་ནི་གི་ཞབས་ཏོག་ཕུལ་ནི་གི་ད་ལྟོ་ཕྱག་ལཱ་འདི་ཚུ་གནང་མི་བསྒང་ཨིན། བློན་པོ་གིས་ཞུ་མི་ནང་མཐུན་རྐྱེན་ཡར་དྲག་གི་ལཱ་འདི་སྤྱི་ཟླ་བདུན་པའི་ནང་འཁོད་འབད་ཚར་འོང་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་ཚོད་བསྲེ་བཙོང་ནི་དང་འདོད་ཡོད་པ་ཅིན་ཀ་ཇ་ཁྲོམ་ཁར་ས་གོ་100ལྷགཔ་ཅིག་སྟོངམ་སྦེ་ཡོད་ཟེར་ཨིན་མས། ཏེ་ད་རེས་ལྷན་ཁག་གིས་ཐིམ་ཕུག་ལས་ས་གོ་སོ་སོ་ཅིག་ནང་གཏན་འཇགས་ཀྱི་ཚོད་བསྲེ་ཁྲོམ་ཅིག་རྐྱབ་ནིའི་དོན་ལུ་འཛམ་གླིང་དངུལ་ཁང་ལུ་ཡི་གུ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་འདི་70%མ་ལངམ་ཅིག་ནགས་ཚལ་གྱིས་ཁྱབ་སྟེ་ཡོད་རུང་ནགས་ཚལ་5རྐྱངམ་ཅིག་ཚོང་འབྲེལ་གྱི་དོན་ལུ་ལཱ་འབད་ཆོགཔ་སྦེ་ཡོདཔ་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་ཁེ་ཕན་དེ་ཅིག་ར་མེདཔ་ཨིན་མས། གནད་དོན་འདི་ཡང་རྒྱལ་ཡོངས་ཚོགས་སྡེ་ནང་ནགས་ཚལ་ལས་སྡེ་ལས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ག་དེ་སྦེ་ར་ཏེ་ཡོད་ག་གི་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་བའི་སྐབས་ལུ་ཞུ་ཡོདཔ་ཨིན། དེ་སྒང་འཐུས་མི་ཚུ་གིས་ནགས་ཚལ་ལས་བརྟེན་ཁེ་ཕན་ཡོད་པའི་གི་ལས་སྡེ་སྐྱེ་ལྡན་ལྟ་བཤལ་དང་གློག་མེ་གི་ལས་འགུལ་ཚུ་ལས་རྒྱལ་ཁབ་ལུ་ལྷན་ཐབས་མནོ་དོ་བཟུམ་སྦེ་ར་འབད་མ་ཚུགས་པར་ཡོད་པའི་གི་སྐོར་ལས་ཚ་གྱང་ཡོདཔ་སྦེ་ཞུ་ཡི། གཞལམ་སྒང་གི་འཐུས་མི་གིས་ཞུ་མི་ནང་ནགས་ཚལ་ལས་སྡེ་ནང་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འབད་མི་གི་སྙན་ཞུ་ནང་ནགས་ཚལ་དང་འབྲེལ་བ་ཡོད་མི་ལྟ་བཤལ་གྱི་ལས་རིམ་ཚུ་ལས་ལྷན་ཐབས་འབད་དོ་ཡོད་པའི་སྐོར་ལས་བཀོད་དེ་མིན་འདུག་ཟེར་ཨིན་མས། ཨེན་ཊི་རི་ཕི་འདུག་མས་ཟེར་ཨིན་པས་པ་ལགས། ཏེ་དེ་ལས་ཡུན་བརྟན་གོང་འཕེལ་གྱི་མ་དངུལ་བསྡུ་ནི་གི་ཏེ་ཁོང་གིས་འདི་ནང་ལུ་བཀོད་དེ་འདུག། ཏེ་དེ་ལས་ང་བཅས་རའི་གི the bird watching ཟེར་མི་ཨ་ནི་ཚུ་གི་འཐུས་འདི་ཚུ་ཡང་ཏེ་བསྡུ་ལེན་འབད་མི་འདི་ཚུ་འདི་ང་བཅས་རའི་གི་ནགས་ཚལ་དང་དེ་ལས་པཱརཀ་གི་སིསི་ཊེམ་དང་གཅིག་ཁར་ལུ་ཏེ་ལིངཀ་འབད་དེ་འདུག་ཟེར་ཨིན་པས་པ་ལགས། དེ་འབདཝ་ད་ལུ་ད་ཨ་ནི་ཚུ་འདི་ཏེ་ནགས་ཚལ་གྱི་ཐོན་ཁུངས་ཐོབ་མི་གི་གྲངས་སུ་མ་བརྩི་བར་འབད་ཞིནམ་ལས་དཔལ་འབྱོར་གྱི་ཕྱག་ལཱ་གཞན་མི་གི་ཐོབ་ཁུངས་ཀྱི་ནང་ལུ་བཀོད་དེ་བཞག་ནུག། དེ་ལུ་ཚོགས་ཆུང་གི་འཐུས་མི་ཨོ་རྒྱན་ཚེ་རིང་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འབད་དོ་ཡོད་མི་གི་ཐོག་ལས་སྡེ་སོ་སོ་གིས་རྩིས་རྐྱབ་མི་ཡོད་ཟེར་ཨིན་མས། ད་ལྟོ་ཕོ་རེསཊ་གི་ནང་ན་ཚུད་མི་འདི་ཁོང་ཇི་ཌི་པི་གི་དོན་ལས་འདི་ཁོང་རའི་གི་ཤིང་བཙོང་བཙོང་མི་འདི་ནཱན་ཝུཌ་བེསི་ཨ་ནི་རྐྱངམ་ཅིག་ཚུད་དོ་ནུག་པ་ལགས། དེ་འབདཝ་ཨ་ནི་དཔེར་ན་ཧོམ་སི་ཊེ་ལོ་བཱརཌ་ཝ་ཆིང་ལོ་ཨ་ནི་འདི་ཨེསི་ཌི་ཨེཕ་ལོ་ཟེར་མི་ཚུ་འདི་ཨ་ནི་གི་ཁེ་འདི་ལག་ལེན་འདི་ཨ་ནི་འཛིན་སྐྱོང་འདི་ལཱ་འདི་ཕྱག་ལཱ་འདི་ག་གིས་ནགས་ཚལ་གྱིས་འབད་དེ་འབད་ཟེར་ཅི་རུང་ཨ་ནི་གི་ནེམ་འདི་བཅོས་མི་འདི་ཕར་གཞན་ཁར་གིས་བཅོས་ཡར་སོང་པ་ལགས། ཨ་ནི་འདི་ཚུ་ནང་ན་མ་ཚུད་པས་ཟེར་ཞུ་ནི། ད་རུང་འཐུས་མི་གིས་ཞུ་མི་ནང་ནགས་ཚལ་ལས་བརྟེན་པའི་འོང་འབབ་བཟོ་དོ་ཡོད་མི་ཚུ་དབྱེ་བ་ལེགས་ཤོམ་སྦེ་ཕྱེ་ཚུགས་ནིའི་དོན་ལུ་ནགས་ཚལ་ལས་ཁུངས་དང་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་བར་ན་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནི་གི་ལཱ་འབད་དོ་ཟེར་ཨིན་མས། ད་རུང་སྙན་ཞུ་ནང་ཧེ་མ་ནགས་ཚལ་ལས་སྡེ་ལུ་ལྷན་ཐབས་སྦོམ་སྦེ་ར་ཡོད་མི་བྱེམ་དང་རྡོ་གི་ལཱ་ཚུ་ཡང་ས་རིག་དང་ས་གཏེར་ལས་ཁུངས་ཀྱི་འོག་ལུ་བཙུགས་ད་ཡི་ཟེར་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་སྤྱི་ལོ་2023ལུ་ནགས་ཚལ་ལས་སྡེ་ལས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་2.48%རྐྱངམ་ཅིག་ལྷན་ཐབས་འབད་ཡོདཔ་སྦེ་བཀོད་ནུག། གནད་དོན་འདི་གུ་ཚོགས་ཁང་གིས་གཟའ་མིག་དམར་གྱི་ཚེ་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རེས་རྒྱལ་ཡོངས་ཚོགས་འདུ་ནང་ལུ་འཐུས་མི་ཚུ་གིས་གཞུང་ལུ་རྫོང་ཁག་གི་ཡན་ལག་ཁྲོམ་ཚུ་ནང་ལུ་ཁྱིམ་གྱི་ཐོག་ཚད་ཀྱི་ཚད་གཞི་ལམ་ལུགས་ཡོད་མི་འདི་བསྐྱར་ཞིབ་གནང་དགོ་པའི་གི་ཞུ་བ་ཕུལ། འཐུས་མི་ཚུ་གིས་ཞུ་མི་ནང་ལུ་ད་རེས་ཁྱིམ་ཐོག་གསུམ་ལས་བརྒལ་རྐྱབ་མ་ཆོག་མི་འདི་གིས་སྡོད་ཁྱིམ་མ་ལང་པའི་དཀའ་ངལ་ཧེང་སྐལ་ཐོནམ་མ་ཚད་ཏེ་ཁྲོམ་སྡེ་གོང་འཕེལ་ལུ་ཐོ་ཕོགཔ་མས་ཟེར་ཨིན་མས། འཐུས་མི་ཚུ་གིས་འབད་བ་ཅིན་སྡོད་ཁྱིམ་ལངམ་སྦེ་མེདཔ་ལས་མི་ལེ་ཤ་ཅིག་ར་གནས་སྐབས་ཀྱི་སྦ་སྒོར་ཚུ་ནང་ལུ་སྡོད་དགོཔ་ཐོན་ཏེ་འདུག་ཟེར་ཨིན་མས། ཏེ་དེ་འབདཝ་ལས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་ཧོངས་ལས་འོས་འབབ་དང་བསྟུན་ཁྱིམ་ཚུ་ཐོག་ལྔ་ཚུན་ཚོད་རྐྱབ་ཆོག་པའི་གི་ཏེ་གནང་བ་དགོཔ་སྦེ་ཞུ་ཡི། བོང་སྒོ་སྐྱབས་ཆ་གི་འཐུས་མི་གིས་ཆུ་ཁ་འདི་དཔལ་འབྱོར་གྱི་ལས་རིམ་རྒྱ་ཆེ་དྲགས་སྦེ་འབད་སའི་ས་གནས་ཅིག་འབདཝ་ལས་མི་རློབས་ཡང་ཡར་སེང་འགྱོ་དོ་ཡོདཔ་ལས་གོང་འཕེལ་གྱི་འགྲོས་དང་བསྟུན་པའི་འཆར་གཞི་ཚུ་བརྩམ་དགོཔ་འདུག་ཟེར་ཨིན་མས། ད་ད་རེས་ཁོང་གི་ཁ་ཐུག་ལས་ད་ཨ་ནི་ང་བཅས་ཁྱིམ་ཐོག་ཏེ་གསུམ་ལས་ཏེ་ལྔ་ནང་ལུ་ཏེ་ད་རྐྱབ་དགོ་པའི་གི་འོས་འབབ་སྦེ་ཡོད་ཟེར་ཏེ་ང་བཅས་ཀྱིས་བལྟ་སྟེ་འབད་དོ་ཟེར་ཞུ་ནི་ཨིན་མས་ལགས། ང་བཅས་མར་ཆུ་ཁ་ལུ་རྫོང་ཆེན་སྦོམ་ཆུང་བཟོ་བའི་གི་ས་ཚད་གཞི་ནང་ལུ་ད་ཨ་ནི་བཟུམ་མའི་གི་རྫོང་འདི་ཚུ་ཐལ་སོངམ་ད་ལུ་ཏེ་ཁྱིམ་ཐོག་ལྔ་འབད་མི་ཅིག་འདི་ཏེ་འོས་འབབ་ཡོད་ར་ཡོད་ཟེར་ཞུ་ནི། རྒྱལ་དུ་ལུ་འབད་འབད་ཞུ་རུང་ས་གི་གནས་སྟངས་འདི་ཚུ་འགྲིམ་འགྲུལ་ཡོད་ལགས། ས་ཡོདཔ་ཅིག་ཆ་ཚང་འབད་རུང་ཐང་ས་ཅིག་སྦེ་ཡོད་ཟེར་ཞུ་ནི། ད་རུང་ཁོ་གིས་ཁྱིམ་ཐོག་མང་སུ་སྦེ་རྐྱབ་བཅུག་མི་དེ་གིས་རྒྱལ་ཡོངས་དང་ལུང་ཕྱོགས་གོང་འཕེལ་འདྲ་མཉམ་འགྱོ་ནི་ལུ་ཕན་ཐོགས་ཟེར་ཞུ་ཡི། ཞུ་བ་དེ་ལུ་འཐུས་མི་གཞན་ཚུ་གིས་རྒྱབ་སྐྱོར་ཕུལ་ཡི། ང་བཅས་ར་གི་བཅའ་ཁྲིམས་ཆེན་མོ་ནང་ལུ་བཀོད་དེ་གི་བཞག་ནུག་ལགས། ད་ང་བཅས་ར་གི་ནགས་ཚལ་འདི་བརྒྱ་ཆ་60་བཞག་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ཁྱིམ་ཐོག་གཉིས་ཐོག་གསུམ་རྐྱངམ་ཅིག་རྐྱབ་པ་ཅིན་ཏེ་འདི་ཝར་ཊི་ཀཱལ་གོ་རོཐ་འགྱོ་ནི་མས་ལགས། ཧོ་རི་ཛོན་ཊཱལ་གོ་རོཐ་མིན་འདུག་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ཏེ་ནགས་ཚལ་འདི་ཚུ་ཡང་ཏེ་མཇུག་ལུ་ཏེ་བརྒྱ་ཆ་60་འདི་ག་དེ་སྦེ་བཞག་ཚུགས་ག་དེ་ལུ་ཡང་གནམ་མེད་ས་མེད་དོགས་པ་ཡོད་ཟེར་ཞུ་ནི་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་སྤྱི་ཟླ་6་པའི་ནང་ལས་ཁྲོམ་ཚོགས་འཆར་གཞི་བརྩམ་མི་སྡེ་ཚན་ཅིག་གིས་རྫོང་ཁག་ཚུ་ནང་ལྟ་སྐོར་འབད་དེ་ཁྱིམ་ཐོག་མང་སུ་སྦེ་རྐྱབ་བཅུག་ནིའི་འོས་འབབ་ཀྱི་བརྟག་ཞིབ་འགོ་འདྲེན་འཐབ་འོང་ཟེར་ཞུ་ཡི། དེ་ལས་གནད་དོན་འདི་དགུན་གྱི་ཚོགས་ཐེངས་ནང་གསུང་གྲོས་གནང་འོང་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁར་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་འགན་ལེན་ཤོག་འཛིན་ཚུ་ཉོ་ནི་གི་དུས་ཚོད་འདི་ནངས་པ་ཚང་ནི་ཨིན་རུང་དངུལ་ཀྲམ་ཐེར་འབུམ་གཉིས་བསྡུ་ནི་གི་དམིགས་ཡུལ་བསྐྱེད་མི་འདི་ད་རེས་ལས་ར་གྲུབ་ཡོདཔ་ཨིན་མས། དེ་ཡང་ད་རེས་ཕྱི་རུ་ཆུ་ཚོད་7:30་དེ་ཅིག་ཚུན་ཏེ་མི་24000་ལྷགཔ་ཅིག་གིས་འགན་ལེན་ཤོག་འཛིན་ཏེ་ས་ཡ་2040000་མ་ལངམ་ཅིག་ཉོ་ཡོད་མི་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་300་ལྷགཔ་ཅིག་བསྡུ་ཚུགས་ནུག། ཨིན་རུང་འགན་ལེན་ཤོག་འཛིན་ཉོ་ནི་གི་དང་འདོད་ཡོད་མི་ཚུ་གིས་ནངས་པ་ཚུན་ཤོག་འཛིན་ཚུ་ཉོ་ཚུགས་ནི་མས། ཏེ་འགན་ལེན་ཤོག་འཛིན་འདི་ནང་ལུ་མ་རྩ་བཙུགས་མི་ཚུ་ལུ་ལོ་ལྟར་བཞིན་དུ་ཁྲལ་མ་ཕོག་པའི་སྐྱེད་བརྒྱ་ཆ་10་རེ་ཐོབ་ནི་མས། ཏེ་ཤོག་འཛིན་འདི་ཚུ་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་དེ་ལས་འབྲུག་རྒྱལ་ཉེན་སྲུང་ལས་འཛིན་དང་འབྲུག་གོང་འཕེལ་དངུལ་ཁང་དེ་བཟུམ་སྦེ་སྒྲིག་བཀོད་དངུལ་ཁང་ཚུ་ནང་ལས་ཉོ་ཚུགས་ནི་ཨིནམ་མ་ཚད་རྒྱལ་གཞུང་ཏེ་འགན་ལེན་ལྡོག་སྟེ་བརྗེ་སོར་ཁང་གི་ཡོངས་འབྲེལ་འཆར་སྒོ་ནང་ལས་ཐོབ་ཨིན་མས། རྡོ་རྗེ་དབྱངས་སྐྱིད་འདི་དགེ་ལེགས་ཕུག་དྲན་ཤེས་ཏེ་ཁྲོམ་ཚོགས་དབང་འཛིན་གྱི་སྤྱི་འཛིན་གྱི་ཡིག་ཚང་ནང་ལུ་འཛིན་སྐྱོང་ཏེ་མདོ་ཆེན་སྦེ་བསྐོ་བཞག་གནང་ཡོདཔ་ཨིན་མས། མོ་ལུ་འབྲུག་དང་ཏེ་རྒྱལ་སྤྱི་གི་ནང་ལུ་ལོ་28་ཀྱི་མཁས་རིག་གི་ཉམས་མྱོང་ཡོདཔ་ད་དེ་གི་ནང་ལས་ཡང་འབྲུག་གི་ཞི་གཡོག་ནང་ལུ་ལོ་15་ལྷགཔ་ཅིག་ཕྱག་ཞུ་ཡོདཔ་ཨིན་མས། རྡོ་རྗེ་དབྱངས་སྐྱིད་ཏེ་མོ་ར་སློབ་རིམ་བརྒྱད་པ་དང་10པ་དེ་ལས་12པའི་གི་ནང་ལུ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཨང་དང་པ་ཐོན་མི་ཨིནམ་མ་ཚད་ཤེས་ཡོན་ཚུ་ཡང་ཨོསི་ཊྲེ་ལི་ཡ་དང་ཡུ་ཀེ་ལུ་སྦྱངས་ཡོདཔ་ཨིན་མས། ད་ལྟོ་ཚུན་ཚོད་རྩོད་བསྡུར་མང་རབས་ཅིག་བྱུང་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་དགུན་གྱི་སྤྱི་ཚོགས་ནང་ལུ་ཕུལ་ནི་གི་ལཱ་འགོ་ཡོདཔ་ཨིན་མས། ཏེ་ཧེ་མ་སྤྱི་ལོ་2021་ལུ་དཔྱད་ཡིག་འདི་སྤྱི་ཚོགས་ནང་ལས་ཏེ་ཕྱིར་བཏོན་འབད་དགོ་མི་གི་གནད་དོན་གཙོ་བོ་ཅིག་ཐབས་ཇུས་ཅན་གྱི་ས་གཏེར་འདི་འབདཝ་ལས་བརྟེན་ཏེ་ད་རེས་ས་རིག་དང་ས་གཏེར་ལས་ཁུངས་ཀྱི་དཔྱད་ཡིག་འདི་ནང་ལུ་ཐབས་ཇུས་ཅན་གྱི་ས་གཏེར་ཟེར་མི་གི་ཏེ་གོ་དོན་གསལ་ཏོག་ཏོ་ཅིག་བཟོ་བའི་བསྒང་ར་འདུག། ལས་ཁུངས་ཀྱིས་བཀོད་མི་ནང་ལུ་བསྐྱར་ཞིབ་འབད་དེ་ཡོད་པའི་གི་དཔྱད་ཡིག་འདི་ནང་ལུ་ཐབས་ཇུས་ཅན་གྱི་ས་གཏེར་ཟེར་མི་འདི་ཐོ་དང་བཅསཔ་སྦེ་གསལ་ཏོག་ཏོ་སྦེ་འགྲེལ་བཤད་རྐྱབ་སྟེ་འོང་ཟེར་ཨིནམ་ད་ས་གཏེར་འདི་ཚུ་ཏེ་གཞུང་དབང་ལས་འཛིན་དང་སྒེར་སྡེ་ག་གིས་ཏེ་ག་དེ་བཏོན་ཆོགཔ་ཨིན་ན་བཀོད་དེ་འོང་ཟེར་བཤད་ཅི། ས་རིག་དང་ས་གཏེར་ལས་ཁུངས་ཀྱི་མདོ་ཆེན་གྱིས་སླབ་མི་ནང་ས་གཏེར་བཏོན་ནི་ཚུ་ཡུན་བརྟན་དང་འགན་འཁྲི་ཅན་སྦེ་བཞག་ཐབས་ལུ་བཅའ་ཁྲིམས་འདི་འཕྲི་སྣོན་འབད་དགོཔ་འདུག་ཟེར་ཨིན་མས། ཏེ་དཔྱད་ཡིག་ནང་དོན་ཚན་ཚུ་གསལ་ཏོག་ཏོ་བཟོ་ཐབས་ལུ་ལས་ཁུངས་ཀྱིས་ཁ་ཙ་ཁ་ཉིནམ་ཅིག་ཁར་ས་གནས་གཞུང་དང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་ཅིག་འགོ་འདྲེན་འཐབ་ནུག། རེས་པོན་སི་བཱལ་མའི་ནིང་ཟེར་སླབ་མས་ལགས། མའི་ནིང་འདི་ཡང་ཏེ་རེས་པོན་སི་བཱལ་སྦེ་འབད་དགོ་པ་ཅིན་གཞུང་གིས་རྐྱངམ་ཅིག་ལྟ་མི་ལྟ་རྟོག་འབད་མི་འདི་ཚུ་གིས་རེ་གུ་ལེ་ཊརསི་རྐྱངམ་ཅིག་གི་རེས་པོན་སི་བི་ལི་ཊི་མེན་པར་ཤེརཌ་ཨེ་ཀའུན་ཊེ་བི་ལི་ཊི་ཟེར་ཨ་ནི་བཟུམ་གྱི་མནོ་བསམ་བཏང་ཐངས་ག་དེ་སྦེ་ཨིན་ན་ཨ་ནི་ཚུ་ཡང་ག་ར་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་རོགས་དྲི་བ་བཀོད་མི་ལེ་ཤ་ར་འོང་ཡི། ཏེ་ང་བཅས་ཀྱི་མནོ་བསམ་བཏང་ཐངས་ཨ་ནི་སྦེ་ཨིན། ཏེ་ད་ལྟོ་ང་བཅས་ཀྱིས་ཨ་ནི་ཁྲིམས་འདི་བརྩམ་ད་ལུ་ཡང་ཨ་ནི་སྦེ་བརྩམས་ཡི་ཟེར་ཨ་ནི་སྦེ་བཞེངས་ཏེ་ཡི་ཟེར། སྤྱི་ལོ་2021་ལུ་གཏེར་ཁ་དང་ས་གཏེར་གྱི་འཕྲི་སྣོན་དཔྱད་ཡིག་2025མའི་གུ་ཞལ་འཆམ་མ་ཚུགསཔ་ཨིན། དེ་ཡང་རྒྱལ་ཡོངས་ཚོགས་འདུ་གི་ཧོངས་ལས་ས་གཏེར་བཏོན་ནིའི་དབང་ཆ་འདི་རྒྱལ་ཁམས་དང་སྒེར་སྡེ་དེ་ལས་མི་སྡེ་ཚུ་ལུ་བདག་དབང་གུ་ཡངས་ཀྱི་ཐོག་ལས་བྱིན་དགོ་པའི་གྲོས་འདེབས་ཨིན་རུང་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་རྒྱུ་དངོས་ཚུ་སྒེར་སྡེ་མི་ངོམ་དག་པ་ཅིག་གི་ལག་པར་ཚུད་མ་བཅུག་ནིའི་དོན་ལུ་གཏེར་ཁ་དང་ས་གཏེར་གྱི་ལཱ་ཚུ་ག་ར་གཞུང་དབང་ལས་འཛིན་ཚུ་གིས་འབད་དགོཔ་ཨིན་མས། ཏེ་ས་རིག་དང་ས་གཏེར་ལས་ཁུངས་ཀྱིས་བཀོད་མི་ནང་ཐབས་ཇུས་ཅན་གྱི་ས་གཏེར་ཟེར་མི་གི་གོ་དོན་གསལ་ཏོག་ཏོ་ཅིག་ཡོད་པ་ཅིན་སྟབས་མ་བདེཝ་འདི་སེལ་ཚུགས་ནི་མས་ཟེར་ཨིན་མས། སི་ཊེ་རེ་ཊི་ཇིག་མི་ནེ་རལ་ཟེར་མི་འདི་ཁག་ཆེ་བའི་གི་གཏེར་ཁ་འདི་ཚུ་ཏེ་ག་ཅི་ག་ཅི་ཨིན་ན་ཏན་ཏན་ཅིག་བཟོ་དགོ་པས་ཟེར། ཏེ་ཨ་ནི་ར་ཏན་ཏན་བཟོ་ཚུགས་པ་ཅིན་འདི་ལཱ་ག་འདི་གཞུང་གིས་སྦེ་མཛད་ནི་ཨིན་ན་དེ་ལས་ལཱ་ག་འདི་ཏེ་མ་པ་རའི་ཝེཊ་གིས་སྦེ་མཛད་ནི་ཨིན་ན་ཨ་ནི་ཅིག་ ཏེ་ཧིང་སངས་ས་ཐོན་ནི་མས་ཟེར་ཨ་ནི་སི་ཊེ་ཊི་ཇིཀ་མི་ནེ་རལསི་ཚུ་གི་ཡང་ང་བཅས་ཀྱིས་བཙུགས་ཏེ་ཡོད་ཟེར། ཏེ་ད་རིས་འབད་འབདཝ་ད་འདི་ཡར་པར་ལི་མེནཊ་ནང་རོགས་མཁྱེན་འཆམ་ནི་གི་གཞི་ཅིག་འདུག་ཟེར་མནོཝ་མས་ཟེར་ཞུ་ནི་ཨིན་ལགས། སྤྱི་ཚོགས་ཀྱིས་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་ཆ་འཇོག་གནང་ད་པ་ཅིན་ལོ་30འགྱོ་ཡོད་མི་གཏེར་ཁ་དང་ས་གཏེར་གྱི་བཅའ་ཁྲིམས་1995ཅན་མ་འདི་ཆ་མེད་འགྱོ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་འཕྲུལ་ཨམ་བཞི་པ་འདི་ལས་ཏེ་ད་རེས་ནུས་ཤུགས་དང་རང་བཞིན་ཐོན་ཁུངས་བློན་པོ་གིས་སྒོ་འབྱེད་འབད་མི་དང་བསྟུན་གློག་ཤུགས་བཏོན་ནི་ཡང་འགོ་བཙུགས་ཡོདཔ་ཨིན་མས། དེ་གིས་སྦེ་ལས་འགུལ་འདི་ལས་གློག་ཤུགས་བཏོན་ནི་གི་ཚད་གཞི་འདི་མེ་ག་ཝཊ་680ལུ་ཡར་སེང་འགྱོཝ་ཨིན་མས། འགོ་དཔོན་ཚུ་གིས་བཤད་མི་ནང་ལུ་གློག་མེ་ལས་འགུལ་འདི་ལས་ཏེ་ད་ལྟོ་ཚུན་ཚོད་འོང་འབབ་ཡོངས་བསྡོམས་བཟོ་ཡོད་མི་འདི་བསྐྱར་ཞིབ་འབད་བའི་བསྒང་ར་ཡོད་ཟེར་ཨིན་མས། དེ་བཟུམ་སྦེ་ར་འཕྲུལ་ཨམ་ཏེ་གཞན་མི་གཉིས་འདི་ཡང་ཤུལ་མའི་གི་ཟླཝ་གཉིས་ཀྱི་ནང་འཁོད་སྒོ་འབྱེད་འབད་ནི་སྦེ་ཡོདཔ་ད་ལས་འགུལ་འདི་ཧྲིལ་བུམ་སྦེ་ལཱ་འབད་ནི་འགོ་བཙུགས་པའི་སྒང་ལས་གློག་ཤུགས་མེ་ག་ཝཊ་1021བཏོན་ཚུགས་ནི་ཨིན་མས། བསམ་གྲུབ་ལྗོངས་མཁར་གྱི་མི་སེར་ཚུ་གི་དོན་ལུ་ས་ཁང་འདི་འོང་འབབ་ཀྱི་གཞི་བློ་བདེ་ཤོས་ཅིག་ཨིན་རུང་ཡང་དུས་ཅི་ས་ཁང་གི་གོང་མནོ་མནོ་ས་མ་ཐོབ་པར་ཡོདཔ་ཨིན་མས། དེ་ཡང་ས་ཁང་སྐད་ཅིག་གང་ལུ་ཏེ་གོང་ཚད་འདི་དངུལ་ཀྲམ་20དེ་ཅིག་གི་རྩིས་མར་ཕབ་སྟེ་ཡོདཔ་ཨིན་མས། ཏེ་གོང་ཚད་ལུ་ད་མི་སེར་ཚུ་སེམས་ཕམ་སྟེ་སྦེ་ཁོང་ལ་ལུ་ཅིག་གིས་ས་ཁང་ཚུ་བཀོ་ར་མ་བཀོཝ་ཨིན་མས། དབང་རྒྱལ་མཚན་གྱིས་ཟླཝ་ལས་བཅད་དེ་ས་ཁང་གི་ལཱ་འབད་བའི་ཤུལ་ད་རེས་ས་ཁང་ཚུ་མ་བཀོ་བར་ས་ནང་ར་བཞག་སྟེ་འདུག། ཁོ་གིས་ས་གནས་མཁའ་འགྲོ་ཕུག་ལུ་ས་ཆ་ཌེ་སི་མཱལ་60དེ་ཅིག་ནང་ས་ཁང་ཚུ་བཙུགས་ཏེ་ཡོདཔ་ད་ན་ཧིང་ཞིང་འདི་ནང་ལས་ཐོན་མི་ས་ཁང་གི་འོང་འབབ་དངུལ་ཀྲམ་60000དེ་ཅིག་བཟོ་ཡོདཔ་ཨིན་མས། དུས་ཅི་ས་ཁང་སྐད་ཅིག་གང་ལུ་དངུལ་ཀྲམ་40དེ་རེ་ཡང་མི་ཐོབ་སྟེ་ཡོདཔ་ལས་དེ་གིས་འགྲོ་སོང་གནོད་མི་དེ་ར་ཐོན་མི་ཚུགས་ཏེ་ཡོདཔ་ཨིན་མས། ཏེ་འབྲུག་ལུ་ས་གཞི་དང་ལྡུམ་ར་རིག་པའི་འགྲོ་སོང་གི་ཚད་གཞི་དང་འཁྲིལཝ་ད་ས་ཁང་སྐད་ཅིག་གང་བཏོན་ནི་གི་དོན་ལུ་འགྲོ་སོང་དངུལ་ཀྲམ་45དེ་རེ་གནས་དོ་ཡོདཔ་སྦེ་བཀོད་ནུག། གོང་ཚད་འདི་མནོ་མནོ་ས་ཐོབ་མ་ཚུགསཔ་ལས་དབང་རྒྱལ་མཚན་གྱིས་ས་ཁང་ཚུ་མ་བཀོ་བར་བཞག་ཡོདཔ་ཨིན་མས། དུས་ཅི་ས་ཁང་ཉོ་བར་ག་ཡང་མ་འོང་། ང་གིས་སོན་ཚུ་མ་ཉོ་རུང་ཞིང་ཁར་ལཱ་ཚུ་རྩ་འགེངས་ཏེ་འབད་མི་འདི་ག་ར་འཕྲོ་བརླག་ཨིན་མས། ཚར་གཅིག་ས་ཁང་ཉོ་མི་ཅིག་གིས་སྐད་ཅིག་གང་ལུ་དངུལ་ཀྲམ་28རེ་བྱིན་གེ་ཟེར་སླབ་སྟེ་དེ་ཤུལ་ལས་གོང་ཚད་འདི་ཡར་སེང་འགྱོ་འོང་མནོ་སྟེ་ང་གིས་ཁ་མ་བཟེད། དེ་བཟུམ་སྦེ་ར་ཤུལ་ལས་དངུལ་ཀྲམ་30ལུ་ཡར་སེང་འགྱོ་ཡི། དེ་འབདཝ་ད་དེ་གི་སྐབས་ལུ་འདི་ཉོ་མི་ག་ཡང་མ་ཐོན། ཏེ་ཁྲོམ་ཁར་འདི་ཚུ་བཙོང་པར་ང་ར་ལུ་སྣུམ་འཁོར་མེདཔ་ལས་འགྱོ་མ་ཚུགས། དུས་ཅི་ས་ཁང་གི་གོང་ཚད་དམའ་ར་དམའཝ་ལས་ཉོ་མི་ག་ཡང་མ་ཐོན། དེ་འབདཝ་ལས་ས་ཁང་ཚུ་མ་བཀོ་བར་ར་བཞག་ཡི། ང་བཅས་ཀྱིས་ལཱ་འབད་ནི་གི་དོན་ལུ་ལས་མི་འཚོལ་དགོ་པས། ཏེ་གོང་ཚད་འདི་ཉུང་པའི་སྒང་ལས་ང་བཅས་ལུ་གནམ་མེད་ས་མེད་རྒུད་ཕོགཔ་མས། རྒེད་འོག་དེ་ནང་ལས་ས་ཁང་གི་ཚོང་རྐྱབ་མི་ཚུ་གིས་ས་ཁང་ཚུ་བསྡུ་སྟེ་རྒྱ་གར་ལུ་ཕྱིར་ཚོང་འཐབ་དོ་ཡོད་རུང་ཁོང་གིས་སླབ་མིའི་ནང་དུས་ཅི་རྒྱ་གར་ལུ་ས་ཁང་ལོ་ལེགས་ནི་དེ་གིས་ནཱ་ལུ་གོང་ཚད་མར་བབས་སོང་ཡི་ཟེར་བཤད་ཅི། དེ་འབདཝ་ལས་ས་ཁང་གི་ལཱ་འབད་མི་ཚུ་གིས་འབྲེལ་ཡོད་ལས་སྡེ་ཚུ་ལུ་ས་ཁང་ཚུ་ལས་ཐོན་སྐྱེད་མ་འདྲཝ་ཚུ་བཟོ་ནིའི་ཐབས་ལམ་ཚུ་སྟོན་དགོཔ་སྦེ་ཞུ་བ་འབད་དོ་ཡོདཔ་ཨིན་མས། ང་བཅས་ཀྱི་གཡུས་འདི་མཐའ་ཟུར་ཅིག་འབདཝ་ལས་ཐོན་སྐྱེད་བཟོ་ནི་གི་ཐད་ཁར་ག་གིས་ཡང་རྒྱབ་སྐྱོར་འབད་ནི་མིན་འདུག། ཏེ་ཐོན་སྐྱེད་བཟོ་སྒྱུར་འབད་མི་དེ་གིས་ཚོང་ལམ་གྱི་སྟབས་མ་བདེཝ་ཡོད་པའི་སྐབས་ཕན་ཐོགས་ནི་མས། ང་ར་གིས་བཅུད་རྫས་བཟོ་མི་ཚུགས། དེ་འབདཝ་ལས་ཐོན་ཤུགས་འདི་ལག་ལེན་འཐབ་མི་ཚུགས་པས། རྒྱ་གར་ལུ་འབད་བ་ཅིན་ཐོན་སྐྱེད་ཚུ་བཟོ་སྒྱུར་འབད་དོ་ཡོདཔ་འོང་ནི་མས། ཏེ་ནཱ་ལུ་ང་བཅས་ཀྱིས་དེ་ཚུ་བཟོ་མི་ཤེས་པས། དེ་འབདཝ་ལས་ཉོ་མི་རེ་འོངམ་ད་བཙོངམ་ཨིན། གསེར་ཐིག་རྒེད་འོག་ནང་དེ་བཟུམ་མའི་ཐོན་སྐྱེད་བཟོ་མི་ག་ཡང་མེད། རྫོང་ཁག་བདག་སྐྱོང་གིས་སླབ་མིའི་ནང་ས་ཁང་གི་གོང་ཚད་འདི་ལོ་ལྟར་བཞིན་དུ་ཡར་མར་འགྱོ་ཡི་ར་སྡོད་དོ་ཡོདཔ་ལས་གོང་ཚད་བརྟན་ཏོག་ཏོ་སྦེ་བཟོ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ཨིན་རུང་བསམ་ལྗོངས་མཉམ་ལས་ཚོགས་པ་བརྒྱུད་དེ་ཐོན་སྐྱེད་བཟོ་སྒྱུར་འབད་དེ་ས་ཁང་གི་ཇ་དང་ཕྱེ་ཚུ་བཟོ་ནི་གི་ཐབས་ལམ་ཚུ་བལྟ་བའི་བསྒང་ར་འདུག། ཏེ་བསམ་གྲུབ་ལྗོངས་མཁར་ལས་ལོ་ལྟར་བཞིན་དུ་ས་ཁང་ཊརཀ་50དེ་ཅིག་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤྱི་ལོ་2026ལོའི་AFC Asian Cup གོ་སྐབས་རྩེད་འགྲན་གྱི་དོན་ལུ་སྐྱེས་ལོ་23མན་ཆད་འབད་མི་འབྲུག་པའི་གི་ཕོ་སྐྱེས་ཀྱི་རྐང་རྩེད་སྡེ་ཚན་འདི་སྡེ་ཚན་ཀ་པའི་ནང་ལུ་ཚུད་དེ་ཡོདཔ་ཨིན་མས། སྡེ་ཚན་འདི་ནང་ལུ་ཏུརཀ་མེ་ནི་སི་ཐན་དང་ཅའི་ནིས་ཊའི་པེ་དེ་ལས་ཇོར་ཌན་རྒྱལ་ཁབ་ཚུ་ཡང་ཚུད་ནུག། རྩེད་འགྲན་འདི་གི་དོན་ལུ་རྒྱལ་ཁབ་44ཡོད་མི་ཚུ་སྡེ་ཚན་11ལུ་བགོ་བཤའ་རྐྱབ་ཡོདཔ་ད་རྩེད་འགྲན་འདི་དུས་ཅི་སྤྱི་ཟླ་དགུ་པའི་གི་སྤྱི་ཚེས་1ལས་11ཚུན་འབད་ནི་སྦེ་འདུག། སྡེ་ཚན་རེ་རེ་ལས་ཨང་དང་པ་ཐོན་མི་ཚུ་དང་ཨང་གཉིས་པ་ཐོན་མི་སྡེ་ཚན་ཚུ་གི་གྲས་ལས་སྡེ་ཚན་དྲག་ཤོས་བཞི་གིས་སང་ཕོད་སའུ་དི་ཨ་རེ་བི་ཡ་ལུ་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་གཙོ་དོན་ཚུ་གསར་ཞུ་ཞུ་གེ། ཐིམ་ཕུག་གི་ཨའི་དང་ཨ་ལུའི་སྨན་ཁང་ལས་མགྱོགས་པ་ར་ཨིན་བི་ཊོ་ཕར་ཊི་ལའི་ཟེ་ཤཱན་ཟེར་མི་སྐྱེ་ནུས་ཀྱི་སྨན་བཅོས་ཞབས་ཏོག་འདི་ཐོབ་ཚུགས་ནི་ཨིན་མས། དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་འགན་ལེན་ཏེ་ཤོག་འཛིན་ཚུ་ཉོ་ནི་གི་དུས་ཚོད་འདི་ནངས་པ་ཚང་ནི་ཨིན་རུང་དངུལ་ཀྲམ་ཐེར་འབུམ་གཉིས་བསྡུ་ནི་གི་དམིགས་ཡུལ་བསྐྱེད་མི་འདི་ད་རེས་ལས་ར་གྲུབ་ཡོདཔ་ཨིན་མས། ད་ལྟོ་ཚུན་ཚོད་རྩོད་བསྡུར་མང་རབས་ཅིག་བྱུང་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་རྒྱུན་གྱི་སྤྱི་ཚོགས་ནང་ལུ་ཕུལ་ནི་གི་ལཱ་འགོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཁག་ལུ་འབད་བ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ཏེ་གཞན་མི་གི་ལས་རིམ་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། ད་རིས་ནངས་པ་མི་ཚུ་གིས་འབག་པའི་ས་མཚམས་དཀོན་མཆོག་གིས་གནང་མི་རྔ་མ་དང་ངང་ཅུ་རིལབ་དང་དམ་རྫས་ཨིན་ཟེར་ས་གནས་ཁག་ལས་ཕར་ཚོང་འབྲེལ་འཐབ་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། ཨིན་རུང་མཚམས་དཀོན་མཆོག་གིས་ཨིན་པ་ཅིན་རྔ་མ་དང་ངང་ཅུ་རིལབ་དང་དམ་རྫས་ཚུ་འབག་པའི་ས་ལུ་ལྷོད་མི་ནདཔ་ཚུ་ལུ་ཡང་ལངམ་སྦེ་མེད་ཟེར་ཨིནམ་ད་ད་ལས་ཕར་ས་གོ་གཞན་ཁ་ལས་ཕར་མཚམས་དཀོན་མཆོག་ཁོ་རའི་མཚན་ཐོག་ཁར་རྔ་མ་ལ་སོགས་པ་ཚོང་འབྲེལ་འཐབ་འོང་པ་ཅིན་ཉོ་ལེན་མཛད་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཌུ་ཨལ་སི་ཀི་རིན་པི་ཨོ་ཨེསི་འཕྲུལ་ཆས་དང་ཨེན་ཊི་ཐེཕཊ་སིས་ཊེམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ict@bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་ལུ་ཡོད་པའི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་སྤྱི་ཟླ་དྲུག་པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ཨོ་ཀེ་ལཱ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ནངས་པ་གནངས་ཚེ་ཇུན་སེ་ཀེནཌ་ནང་ལུ་འབྲུག་རྒྱང་བསྒྲགས་ལས་འཛིན་ནང་ལས་སྦེ་ལགས། ཕྱི་རུ་ཆུ་ཚོད་5ལས་8ཚུན་ཚོད་ནང་ལུ་དངོས་མཐོང་སྦེ་ལགས། ཨོ་ཀེ་ལཱ་གི་ཁ་ཐུག་ལས་ཐེངས་འདི་འབད་བ་ཅིན་ Life Story with Entertainment ཐེངས་དང་པ་འདི་ཕུལ་མས་ཟེར་ཞུ་ནི་ལགས། དེ་འབྲུག་རྒྱང་བསྒྲགས་ལས་འཛིན་ནང་ལས་དངོས་མཐོང་སྦེ་དང་ཨོ་ཀེ་ལཱ་གི་ཕེསི་བུཀ་པེཇ་ནང་ལས་དངོས་མཐོང་སྦེ་ཕུལ་འོང་ཟེར་ཞུ་ནི་ལགས། ག་ར་གིས་གཟིགས་གནང་ཟེར་ཞུ་ནི་ལགས། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་སི་ལ་ཡོན་6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། སོ་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཁྲོམ་སྡེ་དང་མཉམ་འབྲེལ་འབད་དེ་ཁྲོམ་སྡེ་འགྲུལ་འཁོར་བཱས་ཀྱི་གཙོ་རིམ་ནོར་འཛིན་ལམ་བདའ་སྟེ་སྣུམ་འཁོར་རྒྱུན་འགྲུལ་ལེགས་བཅོས་འཐུང་ཆུ་ཆུའི་གཡུར་བ་དེ་ལས་བཙོག་འཐུང་ཚུ་གི་མཐུན་རྐྱེན་ཚུ་ཡར་དྲག་འབད་དེ་ས་གོ་མཛེས་ཉམས་དང་འཕྲོད་བསྟེན་ལྡན་པའི་བཟོ་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་རྒྱུ་ཆའི་ཇོ་བདག་ཚོང་པ་ས་གནས་དེ་ཁར་སྡོད་མི་ལས་སྡེ་དེ་ལས་གནོད་རྐྱེན་འབྱུང་ནི་གི་ཉེན་ཁ་ཡོད་མི་དང་དེའི་ངོ་ཚབ་ཚུ་གིས་རང་སོའི་བསམ་འཆར་བཀོད་ནི་གི་དོན་ལུ་གྲོས་བསྟུན་ཞལ་འཛོམས་ནང་གྲལ་ཁར་གཏོགས་གནང་ཟེར་མས། དེ་ཡང་ནོར་འཛིན་ལམ་ལས་བཅུ་པ་བཅུ་འཐུས་ཙམ་ཚུན་སྡོད་མི་ཚུ་གི་དོན་ལུ་གྲོས་བསྟུན་ཞལ་འཛོམས་འདི་འབད་བ་ཅིན་ཐིམ་ཕུག་སི་ཊི་ཧོ་ཊེལ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་31་དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་དབྱངས་ཅན་ཕུག་དང་མུ་ཏིག་ཐང་ལྕང་སྒང་ཁ་བཀའ་དབང་བྱང་ས་ལྕང་འཁོར་ལོ་དེ་ལས་ལྕང་ཟམ་ཏོག་ལུ་ཨིན་པ་ཅིན་ཐིམ་ཕུག་སི་ཊི་ཧོ་ཊེལ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་31གི་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་འདུ་འཛོམས་སྦེ་དང་རེ་ནང་བདེ་ཆེན་ཆོས་གླིང་ཨར་བི་ཇི་སྟག་པ་སྤམ་མཚོ་འབྱུང་བཞི་ནང་བེ་བེ་ནང་ཧེ་ཇོ་བསམ་གཏན་གླིང་ཟི་ལི་ཁ་ལུ་འབད་བ་ཅིན་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་12དང་སྐར་མ་30ཚུན་དང་མཇུག་ར་ལྕང་སྤང་འབྲུག་ལྕང་ཇི་ཇི་ལྕང་བྱ་ལུ་ལུང་བསྟན་ཕུག་ཨོ་ལ་ཁ་སེམས་རྟོགས་ཁ་བ་བེ་ས་གསར་པའི་ཐང་ལུ་ཨིན་པ་ཅིན་ཨ་རི་ཡ་ཧོ་ཊེལ་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་1ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཟེར་མས། འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་མཛད་དེ་བསམ་འཆར་ཚུ་བཀོད་གནང་མི་དེ་གིས་ལས་འགུལ་འདི་མཐར་འཁྱོལ་ཅན་སྦེ་འགྱོ་ཞིནམ་ལས་ཐིམ་ཕུག་འདི་ཉེན་སྲུང་ལྡན་པའི་མཛེས་འཇམ་དང་ལྡན་པའི་བཟོ་ཚུགས་ནི་ལུ་ཁེ་ཕན་ཡོདཔ་ལས་ག་ར་གིས་གྲལ་ཁར་གཏོགས་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་རྒྱལ་ཁབ་ནང་འཛམ་གླིང་ཞིང་ལཱ་འདི་མི་སྡེ་དང་ལམ་སྲོལ་གྱི་གཞི་འགྱམ་ཐོག་གནས་ཡོདཔ་ལས་སྔ་སོའི་སོ་ནམ་ཞིང་ལཱ་འདི་ཕ་རྒྱུད་ལས་བུ་རྒྱུད་ལུ་སྤྲོད་དེ་ལོ་ཐོག་སྣ་ཚོགས་ལུ་བརྟེན་ཏེ་ང་བཅས་རའི་ལམ་སྲོལ་བཟང་པོ་ཚུ་འབྲུག་པའི་འཚོ་བ་སྐྱོང་ཐབས་ལུ་ཁེ་ཕན་སྦོམ་སྦེ་ར་བྱུང་ཡོདཔ་ཨིན་མས། སོ་ནམ་ཞིང་ལཱ་འབད་ནི་འདི་གིས་བཞེས་སྒོ་གཙོ་བོ་ཆུམ་དང་གེ་ཛ་དེ་ལས་ཚོད་བསྲེ་ཚུ་འབྲུག་པའི་གི་བཞེས་སྒོ་གཙོ་བོ་ཅིག་ཨིན། ནང་འཁོད་ཀྱི་བཞེས་སྒོ་གི་རིམ་ལུགས་འདི་ཡར་དྲག་བཏང་མི་འདི་གིས་བཟའ་ཆས་ཉེན་སྲུང་དང་ནང་འདྲེན་མ་ཕབ། དེ་ལས་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་བཏང་སྟེ་ཁེ་ཕན་ཆེ་བའི་གི་ལཱ་གཡོག་གོ་སྐབས་ཚུ་སྤྲོད་ཚུགས་ཏེ་ཡོདཔ་ཨིན་མས། ནད་ཡམས་ལུ་བརྟེན་ཏེ་ང་བཅས་རའི་བཟའ་ཆས་ཀྱི་རིམ་ལུགས་ནང་ལུ་ཉེན་ཁ་སྦོམ་སྦེ་ར་བྱུང་ནུག། དེ་ས་མཚམས་འཛུལ་སྒོ་ཚུ་བསྡམས། ནང་འདྲེན་ལུ་བར་ཆད་རྐྱབ་ཡོདཔ་ལས་ནང་འཁོད་ཀྱི་བཟའ་ཆས་ཐོན་སྐྱེད་འདི་དུས་ནམ་བའི་གལ་ཆེ་ཤོས་ཅིག་སྦེ་ཐོན་ཡོདཔ་ཨིན་མས། ནད་ཡམས་ཀོ་ཝིཌ་19འདི་གིས་རང་མགོ་རང་འདྲོངས་བཟོ་ཐབས་དང་སོ་ནམ་ཐོན་སྐྱེད་ཡར་དྲག་བཏང་ཞིནམ་ལས་ནང་འདྲེན་གྱི་ཚབ་མ་དམིགས་གཏད་སྒྲུབ་ཐབས་ལུ་སོ་ནམ་སྡེ་ཚན་ལུ་སེམས་ཤུགས་དང་བརྩོན་ཤུགས་སྦོམ་སྦེ་ར་ཐོབ་ཡོདཔ་ཨིན་མས། ནད་ཡམས་འདི་ལས་བརྟེན་ཏེ་གིས་སྦེ་ང་བཅས་ར་གི་ད་རྒྱལ་ཁབ་ཀྱི་བཟའ་འཐུང་རང་མགོ་རང་འདྲོངས་དང་བཟའ་བཅུད་དང་ཉེན་སྲུང་གི་འདི་ལུ་ཡང་གནམ་མེད་ས་མེད་དོ་ཕོག་ཅི་ཟེར་ཞུ་ནི། ཨིན་རུང་ར་ད་གཞུང་གི་ཁ་ཐུག་ལས་འདི་དཀའ་ངལ་སྦེ་མེན་པར་ཞིན་ན་ཏེ་གོ་སྐབས་ཅིག་སྦེ་ལེན་ཞིནམ་ད་ལས་གྲུབ་འབྲས་ཡང་བཏོན་ཚུགས་ཅི་ཟེར་ཞུ་ནི་ལགས། དཔེ་འབད་བ་ཅིན་ང་བཅས་ར་ཁྲོམ་དང་ཉེ་འདབས་ཀྱི་ས་གོ་ནང་ལས་ཕར་ཨིན་པས། ཨིང་སྐད་ནང་འབད་བ་ཅིན་ཨར་བཱན་དང་པེ་རི་ཨར་བཱན་གྱི་ཕར་མིང་ཟེར་ཏེ་ཁྲོམ་དང་ཉེ་འདབས་ཀྱི་ས་གོ་ནང་ལུ་ཡོད་མི་གི་ཏེ་ང་བཅས་ར་གི་ས་གོ་དུམ་གྲ་རེ་ཡོད་མི་འདི་ཚུ་ཡང་ང་བཅས་ར་གི་ཚོད་བསྲེ་གི་ཏེ་ལཱ་རེ་འབད། ཏེ་སོ་ནམ་གྱི་ཏེ་ལཱ་རེ་འབད། ཏེ་དེ་བཟུམ་སྦེ་ར་ཁྲོམ་གྱི་ནང་ན་ཡང་འཕྲུལ་རིག་གསརཔ་ང་བཅས་ར་གི་གནས་སྐབས་གསརཔ་རིག་པ་གསརཔ་ཨིན་པས། ཏེ་དཔེ་འབད་བ་ཅིན་ཧའི་ཌྲོ་པོ་ནིཀསི་ཟེར་ཝར་ཊི་ཀཱལ་ཕར་མིང་ཟེར་འདི་ཚུ་ཡང་ག་ར་ང་བཅས་ཀྱིས་གོ་སྐབས་ལེན་འགོ་བཙུགས་ཚུགས་ཅི་ཟེར་ཞུ་ནི་ལགས། ཏེ་འདི་གི་ནང་འདི་ནི་ལས་དམིགས་བསལ་གྱིས་འདི་གིས་ང་བཅས་ར་གི་ན་གཞོན་ལཱ་གཡོག་མེད་མི་འདི་ཚུ་དང་ཏེ་གྲོང་གསེབ་ནང་ལས་ཕར་ཡོད་མི་གི་སོ་ནམ་པ་འདི་ཚུ་ལུ་ཡང་གོ་སྐབས་ཅིག་ཐོབ། ང་བཅས་ར་གཞུང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་འདི་ཚུ་ཡང་ཁོང་ལུ་མ་བཏུབ་བཏུབ་སྦེ་ཕུལ་ཚུགས་ཅི་ཟེར་ཞུ་ནི་ལགས། འདི་གིས་ལང་མས་ག་ཟེར་ན་འདི་མི་ལང་མས་ཟེར་ཞུ་ནི། ཨིན་རུང་ར་ང་བཅས་ར་གི་ཁ་ཐུག་ལས་འབད་ཚུགས་ཚུགསཔ་བྱ་ཚུགས་ཚུགསཔ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ཕུལ་ཏེ་གིས་སྦེ་ཁྲོམ་ཁ་ལས་ཕར་འབག་འོང་སྟེ་ཚོང་འབྲེལ་འཐབ་ནི་ལུ་ཡང་རྒྱབ་སྐྱོར་འབད་ཚུགས་ཅི་ཟེར་ཞུ་ནི་ལགས། ད་འདི་ནང་ལུ་ཅིག་ང་བཅས་ར་གི་ཁ་ཐུག་ལས་ག་ཅི་སྦེ་འགོ་བཙུགས་ཚུགས་ཅི་ཟེར་བ་ཅིན་ཏེ་ཧའི་ཡིལ་ཌིང་ཝ་རའི་ཊིསི་ཟེར་ཨིན་པས། ང་བཅས་ར་གི་ཁ་ཐུག་ལས་འབད་བ་ཅིན་ད་ཐོན་སྐྱེད་ཏེ་འབོར་ཆེ་ཏོག་ཏོ་སྦེ་བཏོན་ཚུགས་པའི་གི་ཏེ་ང་བཅས་ར་གི་ཏེ་སོ་ནམ་གྱི་ད་ཐོན་སྐྱེད་གསརཔ་འདི་ཚུ་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་གི་ཁ་ཐུག་ལས་འདི་ལཱ་འབད་ཚུགས་ཅི་ཟེར་ཞུ་ནི་ལགས། ཏེ་དུས་ཅི་འབདཝ་ད་ལུ་ཏེ་ད་ཧ་ལམ་ལོ་གསུམ་བཞི་དེ་ཅིག་འགྱོཝ་ཨིན་མས། ང་བཅས་ར་གི་ན་གཞོན་འདི་ཚུ་ཡོངས་བསྡོམས་ཀྱིས་300ལྷག་ཙམ་ཅིག་ད་གཅིག་ཁར་ལུ་རྒྱབ་སྐྱོར་འབདཝ་མ་ཚད་ཏེ་ཁོང་འདི་ཚུ་ན་གཞོན་སྡེ་ཚན་སྦེ་སྡོད་མི་གི་རིགས་རྣམས་འདི་ཚུ་ལས་ཧ་ལམ་35འདི་ཚུ་རྒྱབ་སྐྱོར་ཕུལ། དེ་ལས་ཁོང་འདི་ཚུ་ལུ་ཡང་ཁེ་ཕན་བྱུངམ་མ་ཚད་ཏེ་ང་བཅས་ར་གི་ནཱ་ཁྲོམ་ཚུ་ནང་ལུ་ཡང་ཚོད་བསྲེ་གི་རིགས་རྣམས་འདི་ཚུ་ཏེ་ལེགས་ཤོམ་སྦེ་སྦེ་ཐོབ་ཚུགས་ཏེ་གིས་སྦེ་སྦེ་ཏེ་ང་བཅས་ར་ཉོ་ཟ་མི་འདི་ཚུ་ལུ་ཡང་ཕན་ཐོགས་ཏེ་ཡོད་ཟེར་ཞུ་ནི། ནད་ཡམས་ཀོ་ཝིཌ་19ལུ་བརྟེན་མི་སྡེ་ཚུ་དམིགས་བསལ་དུ་ན་གཞོན་ལཱ་གཡོག་རྐྱབ་མི་ཚུ་གི་དཀའ་ངལ་སེལ་ཐབས་ལུ་སྤྱི་ལོ་2023སྤྱི་ཟླ་དང་པའི་ནང་ལུ་སོ་ནམ་ལས་ཁུངས་དང་འཛམ་གླིང་བཟའ་སྤྱོད་ལས་རིམ་གྱིས་སྤེ་རའི་ཁྲོམ་དང་ཁྲོམ་སྡེ་སོ་ནམ་ལས་འགུལ་Peren Urban and Urban Farming Project པཱཕ་འདི་འགོ་བཙུགས་ཡོདཔ་ཨིན་པས། As a response to the COVID-19 pandemic, FAO Bhutan launched this project to introduce urban and peri-urban agriculture in Bhutan for the very first time. The project also encouraged young people to get involved in agriculture and to start agribusinesses through the application of advanced and innovative digital agricultural technologies such as drones, hydroponics, also the use of advanced seedling technologies through tissue cultures and vertical farming. ཐབས་ཤེས་དེ་གིས་ནད་ཡམས་ཀོ་ཝིཌ་19ལུ་བརྟེན་དཔལ་འབྱོར་ལུ་ཐོ་ཕོག་སྟེ་ཁྲོམ་དང་སྤེ་རའི་ཁྲོམ་ཁར་སྡོད་མི་ན་གཞོན་དང་ལཱ་གཡོག་མེད་མི་ཚུ་ལུ་སྐྱབས་མགོན་གྱི་ཐབས་ལམ་སྦེ་མཐོང་ཡོདཔ་ཨིན་མས། ལཱ་གཡོག་རྐྱབ་མི་ལེ་ཤ་འདུག་པ་ལགས། ཨ་ནི་མི་མང་ཤོས་ར་རོགས་ཨ་ནི་ཊུ་རི་ཛིམ་ནང་ལཱ་འབད་མི་ཚུ་ཨ་ནི་སྦེ་འདུག། འདི་ཁོང་ལཱ་མེད་ནི་འདི་གིས་ཏེ་ཨ་ནི་སྡོད་པ་འདི་ཁྲོམ་གྱི་ཨ་ནི་མཐའ་མ་ལས་ས་གོ་རེ་འཚོལ་ཞིནམ་ལས་ཏེ་ཨ་ནི་ཚོད་བསྲེ་ལྡུམ་ར་ཐོན་ཤུགས་ཡར་སྐྱེད་བཏང་ནི་གི་དོན་ལས་ང་བཅས་ཀྱིས་སྦྱོང་བརྡར་ཅིག་ཡང་བྱིན། དེ་ལས་ཨ་ནི་གི་རིན་ཧའུསི་དེ་ལས་སོན་དེ་ལས་ཨ་ནི་ཨི་རི་གེ་ཤཱན་གྱི་ཨ་ནི་ཅ་ལ་ཚུ་ཡང་བྱིན་ཡི་ཟེར་ཞུ་ནི་སྦེ་ཨིན། སོ་ནམ་དང་སྒོ་ནོར་ལྷན་ཁག་གི་གཞུང་འབྲེལ་ཡོངས་འབྲེལ་དང་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་ནང་ལུ་སྤྲོ་བ་ཅན་དང་ན་གཞོན་དང་སྡེ་ཚན་ཚུ་ལས་ལས་འཆར་ཚུ་བཙུགས་དགོ་པའི་གི་ཁྱབ་བསྒྲགས་འབད་ཡོདཔ་ཨིན་མས། དེ་ནང་ལས་རིན་གོང་བགོ་བཤའ་ཐོབ་ལམ་ཐོག་མ་དངུལ་གྱི་རྒྱབ་སྐྱོར་དང་ཁེ་ཕན་གཙོ་བོ་ཐོབ་མི་ན་གཞོན་35གདམ་འཐུ་གྲུབ་ཡོདཔ་མ་ཚད་དེ་བཟུམ་མའི་ཁེ་ཕན་ཐོབ་ལམ་གཞན་ལེ་ཤ་ཅིག་ར་ཡོདཔ་ཨིན་མས། ཏེ་ད་ནད་ཡམས་ཀོ་བིཌ་ཀྱི་སོགས་ལས་སྦེ་ལཱ་དང་གཡོག་མ་ཐོབ་མི་འདི་ཚུ་ཏེ་འདི་ནང་ལུ་དཀའཝ་སྤྱད་སྡོད་མི་ན་གཞོན་འདི་ཚུ་ཏེ་སོ་ནམ་གྱི་ལཱ་ལུ་སྤྲོ་བ་ཡོདཔ་འདྲཝ་འབད་བ་ཅིན་འདི་ནང་ལུ་ལས་འགུལ་བཟོ་སྦེ་ང་བཅས་འབད་ས་ཏེ་རྒྱབ་སྐྱོར་ཅིག་བྱེད་གནང་ཟེར་འབདཝ་ད་ལུ་ཏེ་ན་གཞོན་འདི་ཚུ་དག་པ་ཅིག་འདི་ནང་ལུ་བཅའ་མར་གཏོགས་ཡི་ཞུ་ནི་ལགས། གཡུས་ཁར་སྡོད་མི་རྒན་ཤོས་འདི་ཚུ་ཡང་སོ་ནམ་གྱི་ལཱ་འདི་འབད་དེ་ར་སྡོད། ཏེ་ཀོ་བིཌ་ཀྱི་སོགས་ལས་སྦེ་འདི་ནང་ལུ་ཁོང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་སྟེ་ཡོདཔ་ལས་བརྟེན་ཏེ་ཁོང་ལུ་ཡང་ང་བཅས་ཀྱིས་རྒྱབ་སྐྱོར་འབད་ཡི་ཞུ་ནི་ལགས། སོ་ནམ་ལས་ཁུངས་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཏེ་དེ་ར་པོརོ་པོ་སཱལ་ཅིག་བཙུགས་ཨ་ནི་བཟུམ་འབད་སྦེ་ད་ལྟོ་ཨ་ནི་འབད་ནི་ཨ་ནི་གནམ་མེད་ས་མེད་ཕན་ཐོགས་ཅིག་རང་གི་ལྕོགས་གྲུབ་ལེགས་ཤོམ་སྦེ་བཏོན་འབད་བ་ཅིན་ཕྱི་རྒྱལ་ཁབ་སྦེ་འགྱོ་མི་དགོ་པས་ཟེར་མནོ་ཡི་ལགས། ཝིཀ་ནང་ལུ་ ཊུའིསི་ཧར་བེསཊ་འབད་བ་ཅིན་ཏེ་ཨ་ནི་ལང་ར་ལང་མས་ལགས། ཊུའིསི་ཧར་བེསཊ་འབད་བ་ཅིན་ཏེ་ང་མི་ནི་མམ་རམ་ཅིག་མ་ཐོབ་རུང་ད་ནཱ་བུ་ལུ་ད་མི་ནི་མམ་ར་30 to 40 ཏེ་ཨརན་འབད་ཚུགས་ལགས། རྒྱབ་སྐྱོར་འདི་ཐོན་ཤུགས་ཆེ་བའི་ཚོད་བསྲེ་དང་མཁོ་ཆས་དེ་ལས་འཕྲུལ་རིག་གི་མི་སྟོབས་ཡར་དྲག་ལུ་སྤྲོད་ཡོདཔ་ཨིན་པས། དེ་ཡང་སྤེ་རའི་ཁྲོམ་ཚུ་ནང་རང་བཞིན་གྱི་རིམ་ལུགས་ཟེར་ཧའི་ཌོ་རོ་པོ་ནིག་སིས་ཊམ་ཐོན་ཤུགས་ཆེ་བའི་ཧོ་ཀེ་དཔེ་མཚོན་གྱི་ཚོང་སྒྱུར་ཡར་དྲག་གཏང་ནི་ལུ་དམིགས་གཏད་བསྐྱེད་ཡོདཔ་མ་ཚད་དམིགས་བསལ་གྱི་ཁེ་ཕན་ཆེ་བའི་གི་ལོ་ཐོག་སྤང་གི་ཚལ་ལུ་དང་ཤ་མུ། དེ་ལས་རིན་གོང་ཆེ་བའི་གི་ཉ་ཁ་ཆུ་དང་རྩྭ་ཤིང་། དེ་ལས་མཛེས་རྒྱན་གྱི་སྔོ་ཤིང་ཚུ་ཡར་དྲག་གཏང་ནི་ལུ་གཙོ་རིམ་བཏོན་ཡོདཔ་ཨིན་པས། FAO དང་Department of Agriculture ལགས་པབ་ཀྱི་པྲོ་ཇེཀཊ་ནང་ལུ་སྦེ་ང་བཅས་ལུ་གནམ་མེད་ས་མེད་མ་བཏུབ་བཏུབ་སྦེ་ཊེཀ་ནི་ཀལ་གྱི་སཔོརཊ་ཡང་གནང་ཡི་ཟེར་ཞུ་ནི། དེ་ལས་ཅ་ལ་གི་ཧོང་ལས་འབད་རུང་གནམ་མེད་ས་མེད་སཔོརཊ་ལེགས་ཤོམ་སྦེ་གནང་ཡི་ཟེར་ཞུ་ནི་ལགས། ཨ་ནི་གིས་འབདཝ་ད་ང་བཅས་མི་ག་ལུ་གནམ་མེད་ས་མེད་ཕན་ཐོགས་ཏེ་ཡི་ཟེར་ཞུ་ནི། ད་གིརིན་ཧའུསི་གཉིས་ཀྱི་རྒྱབ་སྐྱོར་གནང་ཡི་ཟེར་ཞུ་ནི། དེ་ལས་ད་ལྟོ་ང་བཅས་ཀྱི་སི་མཱརཊ་ཕར་མིང་གི་ཐོག་ཁར་ལགས་ཧའི་ཌོ་པོ་ནིཀསི་གི་སི་མཱརཊ་ཨ་ནི་སིསི་ཊམ་ཅིག་བཙུགས་ཏེ་གནང་སྟེ་ཡི། ཨ་ནི་དང་གཅིག་ཁར་ང་བཅས་ཀྱི་ཨེག་ཛོསཊ་ཕེན་དང་འདི་ཚུ་ག་ར་ཡི་ཟེར་ཞུ་ནི། ཏེ་ནང་ན་འབད་བ་ཅིན་འདི་པའིཔ་ལ་ལུ་ཁོང་གིས་གནང་གནང་ཡི་ཟེར་ཞུ་ནི་ལགས། ང་བཅས་ཀྱི་ཨ་ནི་ནཱ་ལུ་ལེ་ཊསི་རྐྱངམ་ཅིག་བཙུགས་ནི་ཡོད་པ་ལགས། ང་བཅས་ཧའི་ཌོ་པོ་ནིཀསི་ནང་ལགས། ཨ་ནི་འབདཝ་ད་ང་བཅས་ཀྱིས་ལེ་ཊསི་རྐྱངམ་ཅིག་བཙུགསཔ་ད་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ལགས། ཏེ་ཁྲིག་ཁྲི་འགྱོཝ་མས་ཁྲིག་ཁྲི་མི་འགྱོ་བས་ཟེར་ཞུ་ནི། ཏེ་ཨ་ནི་འབདཝ་ད་ང་བཅས་ཀྱིས་གནས་སྐབས་ག་ཅི་འབག་འོང་ཡི་ཟེར་ཞུ་བ་ཅིན་ད་ང་བཅས་ཀྱིས་ཨ་ནི་ཨ་བཟུམ་ད་སེ་ལེཌ་བོལ་བཟོ་སྦེ་སྨོ་ལགས། ཨར་ཊི་ཕི་ཤལ་གྱི་ཕི་ལེ་ཝར་ལོ་ཨ་ནི་ག་ཅི་ལོ་པི་རི་ཛར་ཝེ་ཊིབ་ཀྱི་ཨ་ནི་ག་ཅི་མ་བླུགས་པར་ང་བཅས་ནེ་ཅུ་རལ་ཕི་ལེ་ཝར་ནང་སྦེ་ང་བཅས་ཌེ་སིང་འདི་ཚུ་ག་ར་ང་བཅས་ཧོམ་མེཌ་ཀྱི་ཌེ་སིང་ཅིག་བཟོ། དེ་ལས་ཨ་ནི་བཟུམ་སི་མུ་དི་འདི་ཚུ་ཡང་ཨ་ནི་སྦེ་བཟོ་སྟེ་ཡི་ཟེར་ཞུ་ནི་ལགས། ཏེ་ད་ནངས་པ་མར་ཀེཊ་ནང་གནམ་མེད་ས་མེད་ལེགས་ཤོམ་འགྱོ་སྟེ་ཡི་ཟེར་ཞུ་ནི། དེ་མ་ཚད་ང་དང་གཅིག་ཁར་ཁོང་བདུན་ལུ་གཡོག་གི་གོ་སྐབས་བྱིན་ཚུགས་ཏེ་ཡི་ཟེར་ཞུ་ནི་ལགས། ཏེ་ག་ར་ཏེ་བཀའ་དྲིན་བསམ་དགོ་འདི་ང་བཅས་ར་གི་FAO དང་ཏེ་Department of Agriculture ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡི་ཟེར་ཞུ་ནི་ལགས། ཏེ་ཨ་ནི་པབ་ཟེར་ཏེ་པེ་ར་ཨར་བཱན་གྱི་པྲོ་ཇེཀཊ་ཅིག་ཐོབ་ཅི། ཏེ་རྒྱབ་སྐྱོར་ག་ཅི་གནང་ཡི་ཟེར་ཞུ་བ་ཅིན་ཏེ་གིརིན་ཧའུསི་གཉིས་ར་ཏེ་སིན་ཊེགསི་ཅིག་གནང་ཡི་ལགས། ལེནཌ་སི་ཀེ་པིང་རྐྱབ་འབདཝ་ད་ད་ནཱ་གི་མེ་ཏོག་གི་ལྕངམ་འདི་ཚུ་ག་ར་ཏེ་ཨ་ནི་གིརིན་ཧའུསི་འདི་ནང་བཟོ་ཞིནམ་ཏེ་ང་གིས་ནཱ་ལས་སྦེ་བཀྲམ་སྤེལ་རྐྱབ། དེ་ཤུལ་མ་ལུ་ཨ་ནི་པེ་ར་ཨར་བཱན་གྱི་ཐོག་ལས་སྦེ་སི་ཛ་ནཱལ་ཕ་ལ་ཝར་གྱི་སིཌ་ལིང་འདི་ཚུ་ག་ར་ཨ་ནི་ཁར་བཟོ་སྦེ་སྦེ་ཏེ་ཨ་ནཱ་ལས་ང་བཅས་ཕར་ལེནཌ་སི་ཀེ་པིང་ནང་ཕར་ལུ་བཀྲམ་སྤེལ་རྐྱབ་སྦེ་འབདཝ་ད་ལུ་ཏེ་ནཱ་ལུ་ང་ལུ་ཁེ་ཕན་ལེ་ཤ་བྱུང་ཡི་ཟེར་ཞུ་ནི། རྒྱུ་ཆ་དང་ཅ་ཆས་ཚུ་ཡང་རིན་གོང་བགོ་བཤའ་གི་ཐོག་ལུ་ལས་འཆར་གྱི་འོས་འབབ་དང་བསྟུན་སྤྲོད་ཡོདཔ་ཨིན་མས། ད་ཀོ་བིཌ་ཀྱི་ཤུལ་ལས་སྦེ་སྟབས་མ་བདེཝ་ཐོན་མི་འདི་ཚུ་ལུ་འབད་བ་ཅིན་ཏེ་ཚོད་བསྲེ་རིགས་མ་འདྲཝ་ཏེ་སོན་འདི་ཚུ་བཀྲམ་སྤེལ་འབད། ཏེ་ལཱ་འབད་ཐངས་ཀྱི་སྐོར་ལས་ཁོང་ལུ་སྦྱང་བ་ཅིག་བྱིན། སྦྱོང་བརྡར་ཅིག་བྱིན། ཏེ་ཨ་ནི་སྦེ་སྦེ་ཁོང་ལུ་རྒྱབ་སྐྱོར་འབད་ཡི་ཞུ་ནི་ལགས། ཁག་ཆེཝ་འདི་ར་ག་ཅི་རྒྱབ་སྐྱོར་འབད་ཡི་ཟེར་བ་ཅིན་ཁོང་ལུ་ལཱ་འབད་ནི་གི་སྦྱོང་བརྡར་འདི་ཚུ་བྱིན་འབདཝ་ད་ལུ་ཁོང་གི་ལཱ་འདི་ཚུ་ང་བཅས་ཀྱིས་རྒྱབ་སྐྱོར་འབད་མི་ལས་འགུལ་གྱི་མ་དངུལ་འཕྲོ་བརླག་མ་འགྱོ། ཏེ་ལཱ་ལེགས་ཤོམ་སྦེ་འབད། ཏེ་ལ་ལུ་གིས་ད་རེས་ནངས་པ་ན་གཞོན་འདི་ཚུ་ལེ་ཤ་ཅིག་ར་ཁོང་གིས་འདི་ནང་ལུ་བཅའ་མར་གཏོགས་སྦེ་ཏེ་གཡོག་གི་གོ་སྐབས་ཅིག་ཡང་བཟོ་སྟེ་ཡོད་ཞུ་ནི་ལགས། སྲུང་སྐྱོབ་ལྡན་པའི་ཞིང་ལཱ་སྤང་གི་ཚལ་ལུ་དང་སོ་ཀའི་ཤ་མུ་བཟོ་སྐྱོང་འདི་དེང་སང་གི་གནམ་གཤིས་དང་བསྟུན་པའི་འཕྲུལ་རིག་ཚུ་ལག་ལེན་འཐབ་སྟེ་ཆུ་གཏོར་འཛིན་སྐྱོང་ལྡནམ་སྦེ་བཟོ་ཡོདཔ་ཨིན་པས། པེ་རི་ཨར་བཱན་པྲོ་ཇེཀཊ་ཐོག་ཁ་ལས་དངུལ་ཀྲམ་0.5མི་ལི་ཡོན་དེ་ཅིག་གནང་ཡི་ཟེར་ཨེ་པུརུབ་ཡར་སོ་ཡི་ཟེར། ཨ་ནི་ཐོག་ཁ་ལས་ད་ལྟོ་ང་བཅས་གི་རིན་ཧའུསི་གཉིས་དེ་ཅིག་ཐོབ་ཐོབ་འདུག། ཏེ་རྒྱབ་སྐྱོར་ཡང་གནང་། ཀོ་བི་འོངམ་ཞིནམ་ལས་ཏེ་ཤ་མུ་ཐོན་ནི་འགོ་བཙུགས་སྦེ་600སྦེ་བཙོང་ཡི། ད་ཨ་ནི་བཙོང་སྦེ་ཏེ་འོང་འབབ་འདི་ང་བཅས་ཀྱིས་19ལེགསི་ཨེ་བབ་ཐོབ་ཅི་ཟེར་ཞུ་ནི་ལགས། ཤ་མུ་བཟོ་སྐྱོང་གི་དོན་ལུ་ལྟ་དཔྱད་ཁང་ཆུང་ངུ་གི་མཐུན་རྐྱེན་ཚུ་རྒྱབ་སྐྱོར་འབད་དེ་དཔལ་འབྱོར་གྱི་གོ་སྐབས་ཚུ་སྤྲོད་དེ་ཡུན་བརྟན་ཤ་མུ་བཟོ་སྐྱོང་ཡར་དྲག་བཏང་ཡོདཔ་ཨིན་པས། ཏེ་ང་བཅས་ནཱ་གཡུས་ཁ་ལུ་དེ་སྦེ་ར་སྡོད་པ་གིས་མི་བཏུབ་པས། ཏེ་གནམ་སོ་ཁ་ལུ་བཟོ་དགོ་པས་ལགས། སོན་འདི་ཨ་ནི་སོ་ཁ་ལུ་བཟོ་བའི་དུས་ཚོད་ལུ་ང་བཅས་ནཱ་འབད་བ་ཅིན་སོ་ཁ་ལུ་འོང་འབབ་ག་ནི་མི་ཐོབ་པས་ལགས། ཏེ་ཨ་ནི་སོ་ཁ་འོང་འབབ་མེད་པའི་གི་དུས་ཚོད་ལུ་ཨ་ནི་སོན་འདི་བཟོ་སྦེ་བཏང་པ་ཅིན་ཏེ་ང་བཅས་ར་ལུ་ཨ་ཙི་ཕན་ཐོགས་ནི་མས་ཟེར་སླབ་སྟེ་ཨ་ཞ་གིས་སྦེ་ཡར་ལུ་བི་བི་སར་དང་གཅིག་ཁར་འབྲེལ་བ་འཐབ་སྟེ་ཁྱིམ་གྱི་ཅ་ལ་དང་ཨ་ནི་འདི་ཚུ་ཡར་ལས་ལྕགས་ཤོག་སི་མེནཊ་དེ་ལས་ཨིན་ཧོལ་བློག་ལང་ཨ་ནི་འདི་ཚུ་ཡར་ལས་རོགས་གཞུང་གིས་སྦེ་རྒྱབ་སྐྱོར་གནང་གནངམ་ཨིན་ལགས། ཏེ་ཤིང་ཆ་དང་ཨ་ནི་འདི་ཚུ་ཏེ་རང་གིས་བཏོན་སྦེ་སྦེ་ཏེ་ཨ་ནི་རྐྱབ་འབད་ཞིནམ་ལས་ཏེ་དེ་ལས་ཨ་ནི་ཁྱིམ་གྱི་མི་དོ་ལགས། ཏེ་མེ་ཤིན་འདི་ཚུ་ག་ར་རོགས་གཞུང་གིས་ར་རྒྱབ་སྐྱོར་གནང་གནངམ་ཨིན་ལགས། ཏེ་རའིསི་ཀུ་ཀར་ལས་འགོ་བཙུགས་ཏེ་དེ་ལས་ཕར་ལུ་ཨོ་ཊོ་ཀླེབ་ལགས། དེ་ དེ་ལས་ཨ་ནཱ་ལེ་མི་ནར་ཨེར་ཕློ་འདི་ཚུ་ཡང་ག་ར་རོགས་གཞུང་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཐོབ་ཐོབཔ་ཨིན་ལགས། བུམ་ཐང་རྫོང་ཁག་ཆུ་སྨད་རྒེད་འོག་སྟང་གཡུས་ཚན་གྱི་སོ་ནམ་སྡེ་ཚན་ལུ་རྒྱ་ཆེའི་ཞིང་ལཱ་ཉ་ཁ་ཆུ་དང་སྤང་གི་ཚལ་ལུ་འཛུགས་སྐྱོང་འབད་ནི་ལུ་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་དེ་ལས་ཕར་ཌི་པཱརཊ་མེནཊ་ཨེག་རི་ཀལ་ཅར་ནང་ལུ་FAO པྲོ་ཇེཀཊ་ནང་ལུ་ཨར་བཱན་ཨེག་རི་ཀལ་ཅར་གྱི་འོག་ལས་སྦེ་ཏེ་ང་པྲོ་ཇེཀཊ་ཅིག་རའིཊ་ཨཔ་འབད་སྦེ་ཕར་བཙུགས་ཡི་ལགས། ཏེ་ཕར་བཙུགསཔ་ད་ལུ་ཏེ་རོགས་རྒྱབ་སྐྱོར་གནང་ཡི་ལགས། རྒྱབ་སྐྱོར་གནང་ད་ཞིནམ་ལས་དེ་ལས་ཏེ་ནཱ་གིརིན་ཧའུསི་སྤོབ་ནི་ནང་འཁོད་ནང་གི་ལྕགས་དང་གིརིན་ཧའུསི་གི་ཆུ་ཤུགས་དང་དེ་ལས་ཨ་ནི་ཌིཔ་ཨི་རི་གེ་ཤཱན་གྱི་སིསི་ཊེམ་གྱི་ཅ་ལ་འདི་ཚུ་ཡང་རོགས་ག་ར་ཕར་ལས་FAO གི་ཨར་བཱན་ཨེག་རི་ཀལ་ཅར་གྱི་པྲོ་ཇེཀཊ་ནང་ལས་གནང་ཡི་ཟེར་ཞུ་ནི་ཨིན་ལགས། ཏེ་དེ་ལས་ད་ཨ་ནི་གིརིན་ཧའུསི་འདི་ཡར་འཐུ་ནི་གི་ཕེ་བི་རི་ཀེ་ཤཱན་དང་དེ་ལས་ནང་འཁོད་ནང་ཨེག་ཛོསཊ་ཕེན་དང་ཅ་ལ་སོ་སོ་བཙུགས་ནི་འདི་ཚུ་འདི་ག་ར་ང་ར་གིས་ཉོ་སྦེ་བཙུགས་ཡི་ཟེར་ཞུ་ནི་ཨིན་ལགས། ཌིཔ་ཨི་རི་གེ་ཤཱན་བཙུགས་དགོ་མི་འདི་གནམ་མེད་ས་མེད་ཨ་ནི་ཨེ་ཕི་ཤེནཊ་ཡོད་ལགས། ཌིཔ་ཨི་རི་གེ་ཤཱན་གྱི་གཅིག་ལགས། གཉིས་ཟེརཝ་ད་ལུ་པི་ལཱནཊ་ཁོ་ར་ལུ་དགོ་པའི་གི་ཝ་ཊར་ཆུ་འདི་རྐྱངམ་ཅིག་མ་གཏོགས་ཆུ་ཝེསཊ་མི་འགྱོ་ལགས། དེ་ལས་ཆུ་ཨ་ནི་སྦེ་ལག་པ་གིས་བླུག་པ་ཅིན་ཡར་ལས་མར་ཆུ་ཨ་ནི་པོཊ་ནང་འཛུལ། པོཊ་ནང་ལས་ཆུ་ཕྱི་ཁར་འཐོན་འགྱོ་བ་ཅིན་ཞམ་ཡར་སོང་འདྲཝ་ཅིག་འབད་བ་ཅིན་ཨ་ནི་ལུ་ནིའུ་ཊི་རི་ཡེནཊ་ལི་ཅིང་ཏེ་ནང་ཁོངས་ནང་ཡོད་མི་གི་ལུད་འདི་ཚུ་ག་ར་ཕྱི་ཁར་བཏོན་བཏང་ནུག་ལགས། སོ་ཌིཔ་ཨི་རི་གེ་ཤཱན་གྱིས་འབད་བ་ཅིན་ཨ་ནི་བཏོན་མི་དང་ཆུ་འདི་དགོ་མི་རྐྱངམ་ཅིག་ཏེ་ཨ་ནི་འབད་བཏུབ་ནི་འདི་གིས་ཏེ་ང་བཅས་ཌིཔ་ཨི་རི་གེ་ཤཱན་གྱི་སིསི་ཊེམ་འདི་ཚུ་བཙུགསཔ་ཨིན་ཟེར་ཞུ་ནི་ཨིན་ལགས། བདེ་སྲུང་རིག་རྩལ་གོང་འཕེལ་ལས་རིམ་བརྒྱུད་དེ་ཐིམ་ཕུག་སྤང་རི་ཟམ་པ་ལུ་ཉིན་དྲོད་འཛིན་ཆས་ལས་འགུལ་གྱི་ཞིང་ལཱ་འགོ་བཙུགས་མི་དེ་གིས་གསར་གཏོད་ཅན་གྱི་ཐབས་རིག་དེ་ལས་བརྟེན་རང་བཞིན་གླ་རྒྱུག་ཐོན་སྐྱེད་དང་ཡུན་བརྟན་སོ་ནམ་ཞིང་ལཱ་གཉིས་མཉམ་སྡེབ་འབད་ཚུགས་པའི་གི་བརྡ་མཚོན་བཏོན་ཡོདཔ་ཨིན་མས། ལོ་ཐོག་ལྟ་རྟོག་གི་དོན་ལུ་འཕྲུལ་ཆས་ཌོ་རོན་དང་སོ་ནམ་ལོ་ཐོག་ལུ་རྫས་སྦྱོར་ལག་ལེན་འཐབ་ནི་དེ་ལས་ན་གཞོན་དང་སོ་ནམ་དང་སྒོ་ནོར་ལྷན་ཁག་གི་ལས་བྱེདཔ་ཚུ་ལུ་ལག་ལེན་སྦྱོང་བརྡར་ཚུ་འགོ་བཙུགས་མི་དེ་གིས་དེང་སང་སོ་ནམ་ཞིང་ལཱ་གི་ལམ་ལུགས་བསྒྱུར་བཅོས་འབད་དེ་གོམ་པ་མདུན་དུ་སྤོ་ཡི་གི་རྟགས་མཚན་ཨིན་པས། དེ་གིས་མ་དོ་བར་རྒྱལ་ཡོངས་སོན་རིག་ལྟེ་བ་ནང་ལུ་བརྟག་དཔྱད་ཁང་གི་ཅ་ཆས་ཚུ་བཙུགས་ཏེ་གནོད་ཉེན་མེད་པའི་གི་ལྕང་སོན་ཚུ་བཟོ་ཚུགས་དོ་ཡོདཔ་ཨིན་པས། ལས་འགུལ་འདི་ལུ་བརྟེན་ན་གཞོན་ཚུ་གིས་ལས་མི་མ་དགོ་པའི་གི་ཅ་ཆས་ཚུ་ལག་ལེན་འཐབ་སྟེ་སོ་ནམ་ཚོང་འབྲེལ་དང་ལཱ་གཡོག་སྤྲོད་ཡོདཔ་ད་ཅ་ཆས་དངུལ་སྦྱིན་འཕྲུལ་ཆས་ཆུང་བ་དང་འོས་འབབ་ལྡན་པའི་ཞིང་ཆུ་རིམ་ལུགས་དེ་ལས་གནམ་གཤིས་ཚད་འཛིན་ཅ་ཆས་ཚུ་ལག་ལེན་འཐབ་སྟེ་དཔལ་རི་ཁྲོམ་དང་ཁྲོམ་ཚོགས་ཚུ་ནང་ལུ་བཅུད་ཅན་གྱི་ཚོད་བསྲེ་དང་ཤ་མུ་སྤང་གི་ཚལ་ལུ་འཛུགས་སྐྱོང་ལུ་ཁེ་ཕན་སྦོམ་སྦེ་ར་བྱུང་ཡོདཔ་ཨིན་མས། ང་དེ་ཚུ་ཧའི་ཌོ་ཕོ་ནིཀ་སི་ཀི་ལིང་རྐྱབ་ཅི། དེ་ལས་ཨ་ནཱ་ལས་ང་ནཱ་ཧོང་ཚུ་འོང་སྦེ་ཧའི་ཌོ་ཕོ་ནིཀ་ཅིག་སེཊ་ཨཔ་འབད་ཡི་ལགས། ཏེ་ནཱ་སེཊ་ཨཔ་འབད་འབདཝ་ད་ལུ་གདོང་ཁ་ལས་ཕར་ས་འདི་ཚུ་ཡང་སྟོངམ་ལེ་ཤ་འདུག། དེ་ལས་ཨ་ནཱ་ལས་ང་བཅས་NCOA འོད་ཟེར་སྤང་གིས་འབད་དེ་ང་བཅས་ལུ་རྒྱབ་སྐྱོར་འབད་སྦེ་དེ་ལས་ཨ་ནཱ་ལས་ཕྱི་ཁ་ལས་ཕར་ཚོད་བསྲེ་བཙུགས་ནི་གི་སྦེ་སྡེ་ཚན་ཅིག་ཕོརམ་འབད་ཡི་ལགས། ཏེ་ཨ་ནི་ཕོརམ་འབདཝ་ད་ང་བཅས་ཕྱི་ཁ་ལས་ཕར་ཚོད་བསྲེ་བཏབ་ནི་འགོ་བཙུགས་ཡི། ཚོད་བསྲེ་ཟེར་རུང་ཀོ་པི་བྲོ་ཀོ་ལི་ཊོ་མེ་ཊོ་ཀེ་བ་དེ་ལས་ཧརབསི་ཡང་ཨ་ཙི་ཙི་མིགསི་རྐྱབ་སྦེ་སྦེ་ང་བཅས་བཙུགས་ནི་འགོ་བཙུགས་ཡི་ལགས་ཕར་ཕྱི་ཁ་ལུ་ལགས། Department of Agriculture དང་FAO གི་ཁ་ཐུག་ལས་ང་བཅས་སྡེ་ཚན་ལུ་མི་ནི་ཊེ་ལར་ཅིག་ཡང་གནང་ཡི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ལཱ་འབད་ནི་འབད་རུང་གནམ་མེད་ས་མེད་འཇམ་ཏོང་ཏོ་ཡར་སོ་ཡི་ལགས། མི་ནི་ཊེ་ལར་འདི་ཆུང་ཀུ་སྦེ་ང་བཅས་ཨམ་སྲུ་བུ་ཚུ་གིས་ཡང་བཏང་ནི་གནམ་མེད་ས་མེད་འཇམ་མས་ལགས། ང་བཅས་རོགས་ཀྱི་ཞིང་ཁ་ལས་ཞིང་རྨོ་འགྱོ་ནི་ལགས། ང་བཅས་སྡེ་ཚན་འདི་ཚུ་གིས་ཨ་ནི་ཊའིམ་ནང་ང་བཅས་མ་དངུལ་ལས་ཨ་ཙི་ཙི་བཟོ་ཚུགས་པས་ལགས། སོ་ནམ་ཚོང་སྒྱུར་ནང་ལུ་ན་གཞོན་ཚུ་གི་གྲལ་ཁར་གཏོགས་ཏེ་སེམས་ཤུགས་བསྐྱེད་བཅུག་ནི་གི་དོན་ལུ་ལས་འགུལ་འདི་གིས་མི་སྟོབས་གོང་འཕེལ་ལས་རིམ་འགོ་བཙུགས་ཏེ་ན་གཞོན་དང་ཨམ་སྲུ་ཚུ་གི་རྒྱུད་ལུ་ལས་འཆར་འབྲི་ནི་དང་རྩིས་བཀོད་དང་རིན་གོང་དབྱེ་འབྱེད་དེ་ལས་འཕྲུལ་རིག་ཚོང་སྒྱུར་གྱི་རིག་རྩལ་ཚུ་ཡར་དྲག་བཏང་ཡོདཔ་ཨིན་པས། གྲལ་ཁར་གཏོགས་མི་ལ་ལུ་ཅིག་གིས་སྔོ་ཤིང་ཁྱབ་སྤེལ་གྱི་རིག་རྩལ་རྩ་ཁྲིམས་གསོ་སྐྱོང་གི་སྦྱོང་བརྡར་ཚུ་ཡང་ཐོབ་ཡོདཔ་ཨིན་པས། ཡོངས་བསྡོམས་ལུ་ན་གཞོན་344དེ་ཅིག་སོ་ནམ་འཕྲུལ་རིག་མ་འདྲཝ་ཚུ་ནང་སྦྱོང་བརྡར་སྤྲོད་ཡོདཔ་ད་དེ་ནང་ལུ་བརྒྱ་ཆ་45དེ་ཅིག་ཨམ་སྲུ་ཚུ་གི་གྲལ་ཁར་གཏོགས་ཡོདཔ་ཨིན་པས། ཐབས་རིག་འདི་གིས་སོ་ནམ་ཞིང་ལཱ་ཡར་དྲག་བཏང་ནི་ལུ་མཁོ་ཆེ་བའི་གི་འཕྲུལ་ཆས་ལག་ལེན་རིག་རྩལ་དང་ཚོང་ལཱ་ཚུ་གོང་འཕེལ་བཏང་ཚུགས་ཡོདཔ་ཨིན་མས། དུས་རབས་21པའི་གི་དུས་ལུ་ལཱ་གཡོག་གི་གོ་སྐབས་ལེགས་ཤོམ་ཅིག་འཚོལ་བར་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མི་འདི་ལམ་ལུགས་བཟུམ་ཅིག་ལུ་འགྱུར་ཡོདཔ་ཨིན་མས། ཨིན་རུང་དེ་བཟུམ་མའི་ཁེ་ཕན་ཅན་གྱི་ལཱ་གཡོག་ཐོབ་ནི་འདི་གདོང་ལེན་ཅན་ཅིག་ལུ་འགྱུར་ཡོདཔ་ལས་དཔལ་རི་ཁྲོམ་དང་ཁྲོམ་སྡེ་སོ་ནམ་ལས་འགུལ་པཱབ་ཀྱིས་ དཀའ་ངལ་འདི་སེལ་ཐབས་ལུ་གོ་སྐབས་སྤྲོད་ཡོདཔ་ཨིནམ་ལས་སོ་ནམ་ལས་ཁུངས་ཀྱི་ཁ་ཐུག་ལས་དེང་སང་གི་སོ་ནམ་འཕྲུལ་ཆས་དང་འཕྲུལ་རིག་རིག་རྩལ་སྲིད་བྱུས་རྒྱབ་སྐྱོར་དང་འཛམ་གླིང་བཟའ་སྤྱོད་ལས་རིམ་ལས་འཕྲུལ་རིག་རྒྱབ་སྐྱོར་ལེན་ཏེ་ན་གཞོན་ཚུ་ཁྲོམ་སོགས་སོ་ནམ་ཞིང་ལཱ་ལུ་སྤྲོ་བ་བསྐྱེད་བཅུག་དོ་ཡོདཔ་ཨིན་མས། ཏེ་ནད་ཡམས་ཀྱི་ནམ་དུས་ལུ་རྐྱངམ་ཅིག་མེན་པར་ཞིནམ་ལས་ད་ལས་ཕར་ཡང་ཏེ་འཆར་གཞི་13པ་ནང་ཁུངས་ནང་ཡང་ཏེ་ང་བཅས་ར་གི་པབ་ཟེར་མི་གི་ལས་སྣ་འདི་ཚུ་ཏེ་འཆར་གཞི་ནང་བཙུགས་ཏེ་ད་ཨ་རྟག་ར་ང་བཅས་ར་གི་ཁྲོམ་ཚུ་གི་སྡོད་མི་ཆ་ཁྱབ་ལུ་རྒྱབ་སྐྱོར་ཕུལ་ནི་གི་ལས་རིམ་དང་ལས་སྣ་འདི་ཚུ་བཟོ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་ད་ལས་ཕར་ཏེ་ང་བཅས་ར་གི་དང་འདོད་ཡོད་མི་ཁྲོམ་ཚུ་ནང་ལུ་ཡོད་མི་གི་ན་གཞོན་འདི་ཚུ་ཏེ་གོ་སྐབས་ཡོད་མི་ཆ་ཁྱབ་ལུ་ང་བཅས་ར་གིས་ཏེ་སོ་ནམ་དང་འབྲེལ་བའི་གི་ལས་སྣ་གི་གོ་སྐབས་ནང་ལུ་ཕུལ་སྦེ་རྒྱབ་སྐྱོར་ཕུལ་ཏེ་གི་སྦེ་ཏེ་ཕན་ཐོགས་ཅིག་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ལས་འགུལ་འདི་གིས་དེ་བཟུམ་མའི་ལས་རིམ་ཚུ་རྫོང་ཁག་གཞན་ཚུ་ནང་འགོ་བཙུགས་ཞིནམ་ལས་རྒྱལ་ཁབ་མཐའ་དབུས་མེད་པར་སོ་ནམ་འཕྲུལ་ཆས་དང་ཡུན་བརྟན་ལམ་ལུགས་ཚུ་ལག་ལེན་འཐབ་ཚུགས་པའི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། དཔལ་རི་ཁྲོམ་དང་ཁྲོམ་སྡེ་སོ་ནམ་ལས་འགུལ་དཔལ་རི་Urban and Urban Farming Project པབ་འདི་སོ་ནམ་ཞིང་ལཱ་རྐྱངམ་ཅིག་མེན་པར་དེ་གི་དབང་ཆ་སྤྲོད་དེ་འབྲུག་རྒྱལ་ཁབ་ཀྱི་དམིགས་གཏད་བཟའ་ཆས་ཉེན་སྲུང་དང་ཟས་བཅུད་གཏན་འཁེལ་བཟོ་སྟེ་རྒྱལ་ཁབ་ཀྱི་དོན་ལུ་ཡུན་བརྟན་ཡོདཔ་བཟོ་ནི་ཚུ་ཨིན་པས། ལྟཝ་ད་དུས་ཅི་འབདན་ཐོག་ལེ་ར་ལེན་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། དེ་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨཔ་ལག་པ་ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་བ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱིས་འདི་ཐོག་ལེགས་ཅི་ག། ཁྱོད་ཀྱི་བཟུམ་སྦེ་ནས་ཚར་གཅིག་ར་སྡོད་ཅི། ཏེ་ན་ཧིང་ལས་ང་གིས་མཛོད་ལུད་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོད་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའི་ཨིན་ན། དེ་འབདཝ་ད་མཛོད་ལུད་འདི་ག་ཅི་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་སའི་སྤུས་ཚད་མེདཔ་བཏང་མི་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་སྲས་ཏེ། ཀེ་བ་ཚུ་བལྟ་ཤིག་རོ། ཧེ་མ་དང་ཕྱདཔ་ད་འདི་དུས་ཅི་ཐོན་ཤུགས་མངམ་མས་ཏེ་རོ། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། ཐོན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་ཐོན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། མཛོད་ལུད་ཀྱི་བཀའ་དྲིན་ལས་ཏེ་རོ། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་མཛོད་ལུད་འདི་ལོག་ཐབས་ཀྱིས་དྲག་པས། ཝའི། དེ་འབདཝ་ད་ང་བཅས་ཚུ་ལུ་ སོ་ནམ་རྒྱ་སྐྱེད་ངོ་ཚབ་ཀྱི་རྫས་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། རྫས་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་ཐོན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ས་ཅིག་ལུ་ཉན་ནི་ཡོད་གོ། ཁྱོད་ར་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་རྫས་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐོན་ར་མི་ཐོན། ང་འབད་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་ཐོན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱོད་རའི་རེ་འདོད་འགྲུབ་ཚུགས་འདི་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་གདམ་ཁ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་རྫས་ལུད་འདི་ར་ལག་ལེན་འཐབ་ཞིན་ན་དེ་གི་འབྲས་བུ་ལུ་སྤྲོ་བ་སྐྱེ་གེ་ནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་ཐོན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོཝ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་ཐོན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་དེ་སྨོ་ལགས། ཝའེ། དེ་འབདན་རྫས་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ས་གོ་ཡི་མས། ཨམ་སྲུ་འདི་གིས་ཡང་དེ་བཟུམ་མའི་དཀའ་ངལ་བཤད་ས་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། རྫས་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་ཐོན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་རྫས་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་ཐོན་ཤུགས་ཚུ་ཡང་ལོག་ལྟབ་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་ཐོན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་དེ་སྨོ། རྫས་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཐོག་ལས་བྱིན་ཏེ་འབད་རུང་རྫས་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་སྦུབས་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་བྱོ་ལུད། རྫ་སྦུབས་བྱོ་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་སྦུབས་ཚུ་བལྟ་བཅུག་ནི་དང་ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་རྫས་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། རྫས་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གི་ས་གཞི་ཚུ་ནཱ་གིས་ཧེ་མ་བཟུམ་བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་དེ་དང་གཅིག་ཁར་ས་ཡི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་ས་ཡི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱོད་རའི་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱིས་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ། དེ་ལས་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་ཚུ་ལས་ཁྱོད་རའི་ལམ་སྟོན་ལེན་ཞིནམ་ལས་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་ས་ཡི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་ས་ཡི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོ་འོང་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། ཐིམ་ཕུག་ས་མ་རྫིང་ཁ་བྲག་ནང་ལོ་ལྟར་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེན་མོ་འདི་རང་ཟླ་4པའི་ཚེས་3ལས་ཚེས་15དུས་ཆེན་ལྔ་འཛོམས་དང་འབྲེལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་དང་གསོལ་ཇ་རེ་དྲང་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ཀྱི་ནང་ལུ་འབྲེལ་བ་མཛད་གནང་ཟེར་བླམ་ཉིམ་ཚེ་རིང་གིས་ཞུ་བ་འབདཝ་ཨིན་མས། སྤུངས་ཐང་ཆོས་འཁོར་ཐར་གླིང་སྒྲུབ་སྡེ་གིས་ཐིམ་ཕུག་ལྕང་སྦྱིས་ཀྱི་ལྷ་ཁང་ནང་ལུ་སྦེ་ཚེས་8ལས་14ཚུན་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་འདུན་ཡིད་བཞིན་འགྲུབ། མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སུ་སྤྱོད་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་འབྲུག་པ་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་རྒྱལ་ཁབ་ཀྱི་སྐུ་རིམ་གྱི་དོན་ལུ་ཅི་བསམ་ལྷུན་གྱིས་གྲུབ་པའི་ཡི་དམ་གྱི་ལྷ་སྒྲོལ་མ་འབུམ་བདེ་མཆོག་དང་བཅསཔ་སྦེ་བསགས་གནང་ནི་ཟེར་མས། དེ་བཟུམ་སྦེ་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལུ་བཀའ་བསྒོ་ཉིན་གྲངས་བདུན་གྱི་རིང་ལུ་གནང་ནི་དང་ཚེས་14ལུ་དཔལ་ཡེ་ཤེས་མགོན་པོའི་ཚོགས་འཁོར་དང་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་4པའི་ཚེས་8ལས་13སྤྱི་ཟླ་6པའི་སྤྱི་ཚེས་3ལས་9ཚུན་བསྟན་པ་སྤྱི་དང་བྱེ་བྲག་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཟད་འགྲོ་རང་གིས་བཏང་ཐོག་ལས་མཐོ་རིམ་སློབ་གྲྭ་གི་སློབ་ཚན་ནང་ལུ་འཛུལ་ཞུགས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་www.gcbs.edu.bt དང་ཡང་ན་རྒྱལ་དུ་ཚོང་རིག་མཐོ་རིམ་སློབ་གྲྭའི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་གི་དུས་ཚོད་རནམ་ལས་ཝང་ཆུ་ཆུ་གི་ཚད་གཞི་འདི་ནམ་ར་ཨིན་རུང་ཡར་སེང་འགྱོ་ནི་ཨིནམ་ལས་ས་འོག་གློག་ཤུགས་ཁང་གི་ལྕགས་འཁོར་འཕྲུལ་ཆས་ཨམ་ཚུ་གིས་ཤུགས་ཚད་བསྟུན་ཆུ་ཚད་ལས་ཆུ་ཚད་ལས་བརྒལ་ཡོད་པ་ཅིན་དང་ཡང་ན་འཕྲུལ་ཨམ་ཅ་ཆས་ཚུ་ཉམས་བཅོས་ཀྱི་ལཱ་རེ་འབད་དགོཔ་ཐོན་རུང་ཆུ་བཏོན་བཏང་འོང་ཟེར་མས། དེ་འབདཝ་ལས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་འབྱུང་ནི་ལས་འཛེམ་ཐབས་ལུ་ཝང་ཆུ་དང་རྩིབ་མ་གཤམ་ལུ་ཡོད་པའི་ཆུ་ཁ་གློག་མེ་འཕྲུལ་ཁང་གི་ཆུ་མཛོད་དང་དེ་ལས་སྟབས་གཅིག་ལུ་ཡོད་པའི་དར་ལ་གློག་མེ་འཕྲུལ་ཁང་ཚུ་གི་ཉེ་འདབས་དང་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་སྟབས་མ་བདེཝ་རེ་བྱུང་པ་ཅིན་དར་ལ་གློག་མེ་འཕྲུལ་ཁང་དང་ཆུ་ཁ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་མི་ཚུ་གིས་རྩིས་ཞིབ་ཞབས་ཏོག་སྤྲོད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་10དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt དེ་ལས་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་1116གི་ནང་ལུ་འབྲེལ་བ་འཐབ་གནང་ཟེར་མས། 16, 17,000 feet. It was very, very difficult. 酸素もさ、危険ですよね。危ない。 Difficult to eat, difficult to drink, difficult to sleep. 絶対誰か死ぬんじゃねえかな。 These glaciers, they are so precious. Please help me protect them. I don't want them to go away. As trail runners, we can send a message, we can be the messengers. This is truly one of the craziest, most absolutely beautiful places I have ever seen in my whole life. འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདོད་ཁྲིའི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་དེ་ཡང་ཐའི་ལེནཌ་ཀྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་སྦེ་སྦེ་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo and a very warm welcome. I am Yeshi Gyaltsuen with the news updates from the BBS. In our top stories, in vitro fertilization services to be introduced at Mother and Child Hospital in Thimphu. Gelephu Mindfulness City bond subscription crosses 2 billion ngultrum target ahead of deadline. And Mines and Minerals Bill could be retabled in winter session of the Parliament. Now the details. In vitro fertilization or IVF services will soon be available at the Mother and Child Hospital in Thimphu. The Health Minister made the announcement in the National Assembly today. He was responding to a concern raised by the Kengkhar Weringla MP about the high cost of seeking IVF treatment abroad. IVF is a fertility treatment for couples. The minister added that the ministry is currently trying to acquire funding from the World Health Organization for the establishment of the service. འཛམ་གླིང་གསོ་བའི་ལས་ཚོགས་ཀྱི་མ་དངུལ་འདི་ཨ་ཙི་ཙི་ཐོ་ཕོག་སྟེ་འབད་ནི་དེ་གིས་ཏེ་འགྱོ་མ་བཏུབ་པ་ཅིན་ང་བཅས་ར་འབྲུག་གཞུང་ལས་ར་ལེན་དགོ་པས་ཟེར་ཞུ་ནི་ལགས། There are some issues with the funding from the World Health Organization. If that doesn't work out, we might have to secure funding from the government. To initiate the service, a group of health professionals visited fertility clinics in Thailand to learn from their practices. Work has already begun. Before we officially launch, the ministry is conducting a health technology assessment to evaluate the sustainability, pharmaceutical and financial aspects of the service. དེ་གི་མ་དངུལ་འདི་ཚུ་ག་དེ་སྦེ་ཐོབ་ཚུགས་མས་ག་ད་ཨ་ནི་དེ་ཨ་ནི་གི་ལྟཝ་མས། ད་ཁོང་གིས་དེ་ནང་ལཱ་འབད་ནི་འགོ་བཙུགས་ད་ཡི་ཟེར་ཞུ་ནི་ལགས། In a petition submitted to the National Assembly today, members of parliament called on the government to review the current restriction on the number of building stories in all district ཡན་ལག་ཁྲོམས. They said that the current three-story limit is worsening housing shortages and stalling urban development. The MPs highlighted that many are being forced to live in temporary huts due to the lack of housing. They urged the Ministry of Infrastructure and Transport to allow construction of up to five-story buildings where feasible. The Bongo Chapcha MP emphasized that Chhukha, home to major economic activities and a growing population, deserves planning standards that match its development potential. ད་ད་རེས་ཁོང་གི་ཁ་ཐུག་ལས་ད་ཨ་ནི་ང་བཅས་ཁྱིམ་ཐོག་ཏེ་གསུམ་ལས་ Residents say that there are potential in the Yenla Trom in Chhukha to extend building stories from three to five. We can also see that when the district could build a larger dzong, I think there is feasibility to add building story. It is the same with Gedu. The place has plain landscape. ས་གི་གནས་སྟངས་འདི་ཚུ་འགྲིག་འགྲིག་ཡོད་ལགས། ས་ཡོདཔ་ཅིག་ཆ་ས་སྦེ་ར་ཐང་ས་ཅིག་སྦེ་ཡོད་ཟེར་ཞུ་ནི། He added that allowing taller buildings would promote balanced national development and address perceptions of regional inequality. Other MPs supported the petition. བཅས་ར་གི་བཅའ་ཁྲིམས་ཆེན་མོ་ནང་ལུ་བཀོད་དེ་གི་བཞག་ནུག་ལགས། ད་ང་བཅས་ར་གི་ནགས་ཚལ་འདི། According to our constitution, Bhutan is mandated to maintain 60% of our land under forest cover. However, the current three-story limit is a horizontal extension which is threatening and undermining this very commitment. བརྒྱ་ཆ་60་འདི་ག་དེ་སྦེ་བཞག་ཚུགས་ག་དེ་ལུ་ཡང་གནམ་མེད་ས་མེད་དོགས་པ་ཡོད་ཟེར་ཞུ་ནི་ཨིན། The Minister of Infrastructure and Transport shared that beginning June, a team of urban planners will begin touring districts to evaluate the feasibility of allowing taller buildings. The issue will be discussed in the winter session with further findings. Namgay Dem, BBS News. In more Parliament news, the Education Minister issued a 13-point directive in March urging school heads to ensure teachers, especially Dzongkha teachers, refrain from using corporal punishment. Bumdeling Jamkhar MP Wangdi questioned the focus on Dzongkha teachers and its impact on teacher morale amid shortages. The minister said concerns about corporal punishment in Bhutan were also being raised during international meetings by other countries. The inclusion of Dzongkha teachers in the recent notification was based on the number of complaints we received specifically regarding their conduct. These complaints came through written submissions and direct visits from parents to my office, all reporting that Dzongkha teachers were physically disciplining students. We did not receive similar complaints against teachers of other subjects such as English, mathematics, or science. Therefore, the notification was issued as a reminder to address these specific concerns. Vegetable wholesalers in Thimphu can soon look forward to improved facilities at the Pabesa truck parking area where vendors currently operate. The Agriculture and Livestock Minister informed the National Assembly that infrastructure development is already underway at the site. Lengmukha Tawang's MP Namgay Wangchuk asked the Agriculture Ministry about its plan to establish a reliable and permanent vegetable market for wholesalers in Thimphu. གནམ་ཁ་མེད་ཐེངས་བཞི་མེད། དེ་གི་དུས་ཚོད་དེ་དྲོ་པ་ཆུ་ཚོད། There's no proper sheds for vegetable sellers at the area. Moreover, the market starts at 5 a.m. and finishes around 10 a.m. Moreover, that time it is crowded with people and vehicles. Then, after that, they take their produce and sell it at other places. ཏེ་བཙོང་དགོ་པའི་དུས་ཚོད་ཐོན་མི་འབདཝ་ད་ལུ་སྟབས་མ་བདེཝ་སྦོམ་ཅིག་ཨ་ནཱ་ལས་བྱུང་དེས་ཟེར་ལགས། To this, the Agriculture Minister said the Department of Agricultural Marketing and Cooperatives designated the truck parking area for wholesaler vendors a few years ago. The ministry has now leased the space for 3 years from Thimphu Thromde and began constructing facilities including toilets, fencing, and blacktopping the road. While the construction is underway, as a temporary arrangement, the ministry has provided a space near the Olakha Bridge. ལོ་གསུམ་གྱི་དོན་ལས་ཏེ་མར་བ་བི་ས་ལུ་ད་ལྟོ། Within 3 years, we aim to provide amenities such as toilets and parking, which will be constructed soon. ཞབས་ཏོག་ཕུལ་ནི་གི་ད་ལྟོ་ཕྱག་ལཱ་འདི་ཚུ་གནང་མི་གང་ཨིན། The minister added that by July, wholesalers will be able to operate from the truck parking area with the facilities. He also mentioned that those interested in retailing vegetables can do so at Kaja Throm, where more than 100 stalls currently remain vacant. Meanwhile, the ministry has submitted a proposal to the World Bank for the construction of a permanent vegetable wholesale market outside Thimphu. Kinzang Lhaden for BBS News. Bhutan's nearly 70% forest cover's contribution to GDP remains low. Only 5% of forest areas are under commercial management. These findings were presented during the introduction of the review report on forestry sector contribution to the GDP in the National Council today. Members raised concerns over unaccounted contributions from sectors such as ecotourism and hydropower, which significantly benefit from forestry. For instance, Zhemgang's MP pointed out that tourism-related activities tied to forestry are not reflected in the sector's GDP contribution. Entry fee འདུག་མས་ཟེར་ཨིན་པས་པ་ལགས། ཏེ་དེ་ལས་ Entry fees, sustainable development fees, bird watching fees are linked with forestry and parks. But the issue is that the GDP contribution from these are not accounted for in the forestry sector. Instead, it is accounted for in other economic sectors. System དང་གཅིག་ཁར་ལུ་ཏེ་ལིངཀ་འབད་དེ་འདུག་ཟེར་ཨིན་པས་པ་ལགས། To this, committee member Ugyen Tshering said there is an unaccounted variable to GDP. ད་ལྟོ་ཕོ་རེསཊ་གི་ནང་ན་ཚུད་མི་འདི་ཁོང་ཇི་ཌི་པི་ Till now, only wood-based and non-wood-based products are accounted for contribution to the GDP. For instance, other services and fees like SDF, bird watching and homestays are, although mostly provided by the forestry sector, the contribution to the GDP has been accounted to other sectors. བཅོལ་མི་འདི་ཕར་གཞན་ཁར་བཅོལ་ཡར་སོང་པ་ལགས། ཨ་ནི་འདི་ཚུ་ནང་ན་མ་ཚུད་པས་ཟེར་ཞུ་ནི། He added that the Forestry Department and the National Statistics Bureau are currently working to sign a MOU that will ensure better classification and accounting of forestry-linked incomes. The report also includes the Department of Geology and Mines took over the management of sand and boulders, which previously contributed significantly to the forestry sector. According to the National Statistics Bureau, the forestry sector contributed only 2.48% to the GDP in 2023. The House will continue the deliberation on Monday. With additional information from Sangay Chozom, Devika Pradhan for BBS News. In other news, the Gelephu Mindfulness City bond surpassed the 2 billion ngultrum target this afternoon. More than 21,000 people have invested in the bond. The subscription closes tomorrow evening. Funds raised will be used to support the construction of the Gelephu International Airport. GMC Investment Development Corporation launched the bond exclusively for Bhutanese within the country earlier this month, following significant public interest. And Dorji Yangkey has been appointed as the Managing Director of the Governor's Office of the Gelephu Mindfulness City Authority. Selected through rigorous process, she brings over 28 years of experience in architecture, planning and policy, both in Bhutan and abroad. A Loeb Fellow from Harvard and former chairperson of South Asian Association for Regional Cooperation of Architects, she is set to lead with vision and expertise. The much disputed Mines and Minerals Bill could once again be tabled in the Parliament during the winter session. The Department of Geology and Mines is working on a clearer definition of strategic mineral, the key issue that led to the withdrawal of the bill from the Parliament in 2021. The department said the revised bill will explain strategic minerals clearly with a list to avoid confusing regarding who can mine them, whether the state-owned companies or private businesses. The director of the Department of Geology and Mines said that the act needs amendment to ensure sustainable and responsible mining. To strengthen and make the clauses of the bill clear, the department recently conducted stakeholder consultation meetings with local governments and relevant agencies. Now, so many things have changed, including technology, environmental aspirations, and our, more than anything, our economic aspiration. In 2021, the National Assembly and the National Council were at dispute over the Mines and Minerals Amendment Bill 2020. While the National Assembly proposed to give rights to the state, private sectors, and community through broad-based ownership, the National Council wanted the state-owned enterprises to run all the mines to prevent wealth concentration among few private individuals. The Geology and Mines Department added that a proper definition of strategic minerals could resolve the confusion. This time around, we are also proposing to actually think about what are strategic minerals, because I understand, you know, the strategic minerals definition would be required when we really have to, you know, talk about ownership, who, you know, at what level the, how do you call, the mining operations can be done through state machinery or for what specific minerals or areas private sector could come in. The Mines and Minerals Bill, if endorsed by the Parliament, will supersede the three-decade-old Mines and Minerals Act 1995. Samten Dolkar, BBS News. The Punatsangchhu 2 hydroelectric project in Wangdue Phodrang has started generating electricity from its fourth unit. The Minister of Energy and Natural Resources commissioned and synchronized the unit with the national grid today. With this, the project's power generation capacity increases to 680 megawatts. Officials say the ministry is currently reviewing the revenue generated by the project so far. The project plans to launch the remaining two units within the next 2 months. Once fully operational, the project will produce 1,020 megawatts of power. Ginger, a reliable source of income for many farmers in Samdrup Jongkhar, is not fetching the expected price this season. The price per kilogram dropped by around 20 ngultrum. Disheartened by the price drop, some farmers have left the crop unharvested. Wang Gyalson's months of hard work now lies buried in the soil, barely earning any income. He cultivated ginger on about 60 decimals of land in Khanduphung village. Last year, the harvest from the same field earned him around 60,000 ngultrum. This time, a kilogram of ginger can barely fetch 40 ngultrum, which is not even enough to recover production cost. According to the Cost of Production for Field and Horticulture Crops in Bhutan report, it costs 45 ngultrum to produce a kilogram of ginger. Due to low market price, Wang Gyalson decided to leave his ginger unharvested. This year, no one came to buy. Although I didn't buy seeds, I worked hard in the field, so it is a loss for me. At one point, buyers offered 28 ngultrum per kilogram, which I refused, hoping the price would increase. Later, the price increased to 30 ngultrum, but by then no one came to buy and I could not take it to the market as I don't have a vehicle. This year, the price of ginger is too low, so the local ginger buyer did not come to buy. That's why the crop is left unharvested in the field. We have to hire labor to plant and do weeding, so when the price is low, it is a loss for us. Local traders in the Gewog usually collect ginger and export to India. However, this year, traders say the price has dropped due to high ginger production in India. Ginger growers are now urging concerned agencies to explore measures to promote value-added ginger products that will help them earn better income and reduce losses. It will help to make value-added products, but being a remote village, no one does that here. Value-added products will help when there is a market issue. I can't make pickles myself, so I am unable to make any use of the harvest. In India, I think they produce value-added products, but here we don't know how to make them, so we just sell when buyers come. In Serthi Gewog, no one makes such products. According to the district administration officials, the price of ginger fluctuates annually, making it difficult to maintain a consistent rate. However, the officials are exploring ways to produce value-added products such as ginger tea and powder through the Samjong Cooperative. Samdrup Jongkhar produces more than 50 truckloads of ginger annually. For Kinley Wangchuk in Samdrup Jongkhar, this is Sangay Dema for BBS News. In sports, Bhutan's under-23 men's national football team has been placed in Group A for the AFC Under-23 Asian Cup 2026 qualifiers alongside Turkmenistan, Chinese Taipei and host Jordan. The draw took place yesterday in Malaysia. There are 44 teams. The qualifiers will take place this September. The winners of each group, along with the four best second-place teams, will qualify for the continental tournament, which will be played in Saudi Arabia next year. A reminder of our main stories. In vitro fertilization services to be introduced at Mother and Child Hospital in Thimphu. Gelephu Mindfulness City bond subscription crosses 2 billion ngultrum target ahead of deadline. And Mines and Minerals Bill could be retabled in winter session of the Parliament. And in the weather, tomorrow is expected to be mostly cloudy to cloudy with light to moderate rainfall over the country, with heavy rainfall over isolated places of southern and southeastern regions. And on Sunday and Monday, mostly cloudy to cloudy weather with light to moderate rainfall is expected over the country. Thunderstorms and wind gusts are likely at isolated places during the next 3 days. Well, that is all from the newsroom. You can catch all our stories on our website and social media platforms. Thank you for joining. Take care. The headquarters Royal Bhutan Army in Lungtenphu re-announces the availability of two females in IMA 159 for pre-commission training in India. The candidates must have bachelor's degree in any engineering or IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions, with minimum height of 5 feet 2 inches and unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in class 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 16th to 18th of June 2025, from 9 a.m. to 2 p.m. Mandatory documents required to be produced are given in the application or registration form. For further details, please call 17418936 before 5 p.m. The Bhutan Duty Free Limited invites sealed quotations from interested eligible Bhutanese suppliers with valid trade license for the supply of dual screen POS machine and anti-theft system. The bidding documents can be downloaded from their website www.bdfl.bt, and it must be submitted within 12th of June 2025 before 12 noon, and it will be opened on the same day at 2:30 p.m. For more details, please email at ict@bdfl.bt during business hours. The Bhutan Telecom Limited invites e-tenders from small class contractors for the minor maintenance of buildings under Bumthang. The tender must be submitted online within 16th of June 2025 before 12 noon, and it will be opened on the same day at 2:30 p.m. in the Central Regional Office, Gelephu. For more details, please visit www.tender.bt. The Gedup College of Business Studies announces the second round admission into bachelor's degree courses under self-funding modality. For more details, please visit www.gcbs.edu.bt or visit their official Facebook page. The Druk Green Power Corporation Limited informs the general public that with the onset of the monsoon season, there is a high likelihood of sudden and heavy rainfall, which may lead to a rise in the water level of the Wangchu River. As a result, any excess water beyond the operational requirements of the generating units will be discharged through the spillway gates of the Chukha Hydropower Plant and the Tala Hydropower Plant. Additionally, water may be released from the dams during routine maintenance of the generating units, even if water levels are otherwise low. In light of this, the movement of people and livestock along the banks of the Wangchu River from Chukha Hydropower Plant dam at Tsimasham to the outfall of the tail race tunnel of the Tala Hydropower Plant at Tapji under Darla Gewog poses significant safety risks. The public is therefore strongly advised to refrain from going near the riverbanks within this stretch to avoid accidents or untoward incidents. Please be advised that the management of Tala Hydropower Plant, Rinchentse, and Chukha Hydropower Plant, Chukha, shall not be held responsible for any mishaps resulting from non-compliance with this advisory. The Bhutan Telecom Limited invites interested and eligible parties to submit e-tenders for auditing services. Interested bidders may submit their tenders online within 10th of June 2025 before 11 a.m., and it will be opened on the same day at 2 p.m. Hard copy EMD must be submitted at the nearest telecom office. For more details, please visit www.tender.bt or email at procurement@bt.bt or call 02343434 or extension number 1116 during office hours. Are you planning to pursue your higher education in Australia this September 2025? SK Education Consultancy and Placement Firm is pleased to announce that we are now accepting applications for the upcoming intake. As the official representative for a distinguished group of Australian universities such as Charles Darwin University, Flinders University, University of Tasmania, QUT, Charles Sturt University, and many more, we are here to guide you every step of the way. With up to 30% scholarships available, your dream of studying in Australia has never been more achievable. Let SK be your trusted partner on this journey. Our expert team is ready to assist you in making the right choices for your future. For more information, contact us at the following number or email address. Kuzuzangpo and a very warm welcome to this BBS program. I'm Kinzang Lhaden. In recent years, financial scams have been increasing in the country, from online fraud to phishing and other tricks used to steal money. These scams are affecting many people and raising serious concerns. Today, I'm joined by Karma Dorji, the officiating director of the Department of Law and Order, to talk about what's being done to stop these scams, how people can protect themselves, and what more needs to be done. Thank you for your time, la. To begin with, could you explain some of the types of scams and how each is conducted, la? Thank you, BBS, for having me here and also to talk about the issue which has been, you know, causing a lot of problem to many who have been lured to participate in this kind of schemes. So while there are many types of scams, but some of the notable scams that exist today in the countries are about nine that have been recorded in our record. One being the Ponzi and pyramid scheme, which is becoming quite popular in this day and age, such as the QNet, Crowd1, Put, you know. There are a lot of such Ponzi pyramid schemes, which is basically fraudulent investment schemes. Then the most scam that impacted the country is the fraudulent house rent advertisement, which led to a lot of loss of lot of money for the people, and the other being the deceptive currency exchange scheme. Then there is also a fake lottery win, which I think some of us have already received calls from these fraudulent scammers. Then there is also another scam which is about, you know, gift delivery, which is a bogus gift delivery scam. Then the other one being quite popular today is the theft of credentials like the OTP numbers. And online shopping is another platform through which some of the people are being scammed. And then sextortion. This is another concern where it involves a blackmailing of each other and trying to extort money from the victims. Then the job being the most important opportunity for everybody. So scammers use online job platform as also a means to scam the people. I would also like to talk about this bogus dollar exchange scam. What happens is usually there is a Telegram group where a lot of members are there, about 1,000, 2,000 members. So people from Australia, they advertise, you know, sale of dollar in that group. And also people from Bhutan, they would advertise need for dollar in that particular group. And what happens is a person from nowhere, basically the scammer who is also in that group, will actually pick up the information from there and they try to reach to both the parties. So what they do is they will get the ngultrum from the person in Bhutan and they will deliver the ngultrum to the person in Australia, for example. But the dollar that the Australian guy gives to this person is never sent to the person who is in Bhutan. So the person in Bhutan would actually go to the police and report that his money has been taken by somebody in Australia, but he never received dollar. But the fact is, the person who is in Australia had given the dollar to another person who is a scammer. So that's how some of the people who are engaging in this kind of dollar exchange communications, you know, lands up being scammed. So these are one of the nine notable scams that are being recorded with us at the moment. Yes. You mentioned that rental scam is the most prevalent in the country, la. Could you elaborate on how these scams are luring people into such kind of scams, la? Well, if you look at the reported case, fraudulent house rent is the highest, but we must not forget about the pyramid schemes, especially QNet, which is really, you know, operating on a high level, involving a lot of people. But like you said, going by the reported cases, particularly as per the records maintained by the Division 11 of the Royal Bhutan Police Thimphu, fraudulent house rent has been the highest reported cases. So what happens in the house rent advertisement fraudulent activities is that the scammers would actually try to get information from the social media, from the WeChat groups, from the Facebook, about people willing to rent out house. And also they pick up information from the same platform, who wants the house. So what they do is they become a connector, but without the knowledge of both of them. So what they do is they pretend to be the house owner, and then they create urgency. You know, they will say that the house is about to be taken by somebody. You know, there are a lot of people who have already expressed their interest. So you better deposit the security deposit. So that's how they lure the people, create urgency, and therefore some people who are really in need of house, they will land up depositing the security deposits. After that, these people just vanishes, and the person who has deposited money will not be able to get in touch with that person. This person is almost underground. So that way, some people have really earned a lot of proceeds of crime by means of fraudulent house act. So therefore, I think people must ensure that they confirm whether this house is really a, you know, genuine, being advertised by the genuine owner, because these scammers would have all the videos and photos, because they will be able to have access of these photos and videos of the house from the social media platform. So it appears to be quite genuine for any victims. So therefore, I think people have to be very careful of, you know, ensuring that you confirm whether you are dealing with the real house owner or not. Now, for people who have not much idea about scams, in cases like if they involve themselves in pyramid scheme or Ponzi scheme, they may feel like they're earning from it, from their investment. So why are scams considered illegal, and why should they avoid such schemes la? I think one of the very significant Ponzi scheme or pyramid scheme that exists today is the QNet. So QNet is a platform where people are expected to invest money, and they would lure in such a manner that someone can easily become a target of this scam. Like, they will ask you, what are your dreams first, you know. They will really seriously ask you, what is your dream? You know, do you have a dream of owning a house, dream of owning a posh car? So then the next follow-up question they ask is, what is your salary? You know, somebody says, my salary is just 15,000. So 15,000 is not at all a salary that would achieve all these dreams that the person has. So the scammers put you at that level of emotional state, so making that person, you know, susceptible to this scam. So this person, at the end of the day, you know, realizing that with his salary, he's not going to achieve all his dreams in this, at least in this life. So therefore, what they do is they concede to the idea. They borrow money, they get loans from the bank, and then they put in money. So, for instance, today, for this particular QNet, you are supposed to deposit about 650,000. And today I'm hearing that it is increased to 680,000. So this is a huge amount by a Bhutanese economic standard. So this money is being deposited as an investment, and you are supposed to look for, you know, new recruits. Like, you should be able to at least recruit four. And recruiting four is not enough, because this is going to only lead to getting, say, around 20,000 per month maybe. And this will take about 6 years to, you know, get your money back. You know, forget about the income. And if you fail to recruit four people, then that's when you lose your 650,000, a huge amount for any Bhutanese. So this is how they scam. And of course, if you're able to recruit more and more, I mean, you have to be very, you know, somebody who can influence others to join. And to influence others to join, you have to tell a lot of lies. It is unethical business at the end of the day, you know. So that's why, from the very initial operational modality, there is a signs of this particular scheme being unethical and being a scam. So, you know, if somebody cannot recruit four people, then your 650,000 is lost forever. So this is the risk that one needs to take. Then even if you are successful, you are able to recruit some people, and also as per the pyramid scheme, even the people that you recruit down the line might also be successfully recruiting their own members, you know. If that fails, then returns will be very less, slow, and then returns is anyways not confirmed because pyramid schemes are likely to fail anytime soon. The chain is likely to break anytime soon, and especially when we have a very less population, this scheme, the chain of this scheme is likely to fail sooner than any other big countries. So people who are usually the latecomers, you know, are likely to get into a serious financial loss. But then the people who probably might have gained few amounts out of that, is it worth? You must think to yourself, are you doing good thing for your fellow citizen? So there is a ethical aspects to it. So I think people should be very careful. There is no easy money as such. You must not invest such a huge amount in this kind of scheme. No, there is no free meal as such. So we must be very careful about it. Talking about scams, are there any specific group, vulnerable group that scammers are targeting in our country la? Well, in this case, about the QNet, of course, certain capacity is also required because 650,000 or 680,000 is such a big sum. But they would target people of a low income level and middle income level, because I've been told that most of the corporate employees and civil servants and former civil servants, including the former, you know, parliamentarians are part of this scheme. So basically, they are targeting people who are out of job perhaps, and also targeting people who do not have enough income to even have the basic things. Now today, home and vehicle is becoming, a car is becoming a basic necessity for everybody. So they would target people who would, you know, want to have that kind of luxury, or for that matter, these are, like I said, is becoming a basic thing. So maybe people may like to have at least a car to move around for your own comfort. So they are targeting people who do not actually have, or people who want to upgrade, you know, who already have one. So yes, people with more dream, people with more aspirations, and all of us actually dream more, and we aspire to own many things, you know. So therefore, scammers usually target those people with capacity and also without capacity, but who can manage to look for, you know, look for finance to invest in this scheme. Let's move on to legal provisions la. Now, to address these scams, what is your department doing, and are authorities monitoring such instances to prevent it from happening la? Monitoring is something that would be a little difficult because the scam is operated in such a way that it is a conversation between the victim and the scammers, and unless the victims reports the matter to the authority, it is very unlikely and challenging to surface this case before the authority. As far as the law is concerned, we have a very strong law, I must say. Penal Code covers, you know, the deceptive practices, larceny by deception, which is a value-based sentence. So if it involves a huge amount of proceeds of crime, then you are likely to be convicted for felony also, which means it is uncompoundable and you could be behind the bar. So laws are there, but we may have to also improve our law also. because of the fact that Penal Code is a 2004 Penal Code, and many things have changed now. The scenarios have changed, the scams modality with the internet coming in, you know, things have really changed in terms of how they operate, and therefore the law must also continue to evolve to meet to these changing needs. Of course, while I acknowledge that we have good enough law, but we could also improve, and of course, discussions are underway in terms of ensuring, you know, what legal mechanism can be put in place for the promoters of pyramid schemes, the recruiters of pyramid schemes. Now, what if a person falls victim to a scam? Where can they report, like, directly report this crime, la? Well, since police is the main authority that investigates crime, police is the main, you know, a place where one should complain about the scam. But you can also report to agencies like the Home Ministry if you want, based on your comfort, and because we are there to serve the people, and they can also report to the, you know, Consumer Protection Office, which looks after the, you know, the safety of the consumers. So there are some agencies to which they can look up to in terms of, you know, solving the issues that they have gone through. Yes. And sometimes it so can happen that scammers are residing outside the country, la. So in that kind of situation, are the law enforcement agencies equipped to investigate and prosecute such scammers, la? Let me talk about one typical case that I have dealt myself. Especially, my focus was on the recovery of the money. This particular person had received a call, the WhatsApp call, basically. So this WhatsApp call actually carried the Bhutan Telecom's logo, which everybody can actually insert that picture on your profile. So that's what the scammer did. And then this person really thought that he won a lottery, which he never bought. So our people must also know that you will not be winning any lottery that which you never bought. So this person conveniently told him that you have won a lottery, and then after that, you know, the follow-up call came, and he said that you should give me your OTP number. The number has been sent to your mobile via SMS. So they even don't call it as OTP because they don't want to alert the persons. What they will say is, "We have sent a number, send this number back. We are now transferring your money to your account." So that's what they said. First, they ask the account number, they ask the name. So when they have these credentials, then it is easier for them to hack into his mobile app. Once OTP number you get it, then you are the owner of that banking app. So you can transfer, you can, you know, take out money anywhere they like. So what happened is now these scammers, after receiving the money, following the, you know, after he received the OTP number, then he has transferred this money to multiple account numbers. So some of the account numbers are those who he has already scammed, basically. He has the access to all these people's mBoB. So what they did was, the scammer did was, scammer scanned through QR using that, you know, the other people's account number, which they already have the OTP number. So that's how, you know, they try to trick the investigating law enforcement agencies by transferring money from here and there. But ultimately, what happened is the money was withdrawn from the ATM in Phuentsholing, you know, and the money was withdrawn by a, you know, the concrete foreign worker. This, when we contacted this foreign worker, the foreign worker was saying that he has been advised by somebody in India, somebody in, say, another country, to give the money to him, and you can keep the commission. So when he actually gave me the address of the person and the number of the person, it was showing a country beyond India. But then the account number that is supposed to be, you know, where the money has to be transferred showed somewhere in India. So that way, but then, like, we are not very sure whether the concrete foreign worker is really telling the truth. So there are a lot of challenges because to get in contact with the person who is behind the scam, who is living somewhere, other parts of the world, it is very difficult to get in touch with that person because they know how to hide themselves. But should we successfully, you know, track them out, then there are bilateral mechanism, there are regional mechanism through which we can always seek their help. For example, the Interpol, if it really involves, you know, substantial amount, then maybe it is important that we also get in touch with our counterparts and try to resolve the issue for the purpose of our citizen. It is important that all concerned agencies should come together to combat scams in the country. So how is your department coordinating with other relevant agencies in addressing scam issues ལགས? I think Department of Law and Order is very comfortably positioned in that manner. Why I say this is because law and order can actually bring all the stakeholders together and be the coordinating agency. So that's how we can look at issue in a more comprehensive manner. For example, there is the Consumer Protection Office, then we have the RMA, then we have the police. So law and order can actually bring everybody together to discuss such issue which are quite burning, so to say. This is what exactly happens. For example, we have had a meeting very recently with the Royal Monetary Authority, with the BICMA, then we had people from the Consumer Protection, then from RMA also we have had from the Financial Intelligence Department, also from the foreign exchange, because ultimately the money that comes in would have to go out. So how that gets converted to a foreign currency, this is something that we should look at it and see if we can, you know, block that. So from that perspective, we see what each agencies can contribute towards preventing that. So that is exactly what had happened during that meeting. So there are incidents happening like private videos getting leaked when they shared out of love with their partner, but it's getting leaked and it's hampering their mental health and also their reputation ལགས. So in such incidents, what policies are in place to address such things ལགས? Sextortion is another issue, and we must not think that people in Bhutan have not faced such issue. There are a couple of cases wherein especially the victims are women. What they usually land up doing is they chat with people whom they do not really know even where they belong to. So through the social media, they chat, then they become lovers, you know, and then they start exchanging their pictures, the nude pictures, you know. Then ultimately what happens is that the person on the other side would blackmail. They would say that if you don't pay 10,000 USD in 24 hours, your pictures are going to be leaked on the Facebook. I know that you have many of your family and friends in your Facebook, so you better pay the money. So this is how the scammers trick the victims through blackmail, mailing, and this is called sextortion. Through a sexual action, you try to extort money. So that's sextortion. And also today, in this day and age, with the internet and AI, some people also create images of using your face. So it's also sometimes not good to keep a lot of pictures in your Facebook. So scammers pick up from there and then they create AI nude videos and photos, and then they try to blackmail. And many Bhutanese have actually gone through that kind of stress. As far as the law is concerned, we do have, you know, adequate law. The information and media law is there, then penal code is there. You know, as far as the legal mechanism is concerned, there is no problem. But the issue here is catching hold of the, you know, culprit, if it is, particularly when it is, you know, out of your jurisdiction, and that too when you do not know the person, you do not, some person can be literally fake. So in these scenarios, even if you have adequate law, it becomes very challenging. So therefore, I think people should be more careful, and I think awareness is more better in terms of preventing such activities. Lastly, do you have any message to our viewers regarding financial scams? See, in this limited time, we are not able to cover all the scams that I thought of discussing, but I can talk a little bit of what has been left out, like online shopping scam. You should not deal with the online shopping platforms which you do not know them, because they will take your money, but they will never give you the item that you have ordered, or maybe they will give you a replica, or they will give you something that is not even ordered. So that's how they extort money from the people. And then online job opportunity again, because everybody wants to have a gainful employment, if not in the country, elsewhere. So scammers take advantage of that situation, and then they advertise fake jobs, and sometimes there is not at all a job, but only thing is they will take away money in the name of recruitment fees and things like that. And sometimes they could be recruited, but for different purposes. For example, human trafficking. For instance, people who have been recruited through online, you know, platforms could land up working as a scammer. We have had an example in Bhutan where four men and two women had been, you know, employed to be working elsewhere, and then they were actually a scammer. You know, they were trained to become a scammer. So we had to repatriate them. So this is how the things happens in this digital world. So we have to be very, very careful. Yes. Thank you so much for sharing your insights on financial scams ལགས། And one clear message to viewers is there's no such thing as easy money, and be careful when it comes to giving away your money ལགས། Let's stay informed, stay cautious, and stop financial crimes in the country. Thank you for watching. The Ministry of Infrastructure and Transport, in collaboration with Thimphu Thromde, is currently undertaking the Livable and Resilient Cities project to enhance resilient and low-carbon urban service delivery through initiatives such as the Bhutan Green Transport Project, including bus priority service, mobility improvements along Norzin Lam, and e-bus infrastructure, as well as critical upgrades to water, drainage, and sewer systems. To share project details and gather public feedback, we would like to cordially invite all the property owners, business owners, residents, institutions, vulnerable groups and their representatives, and the general public along the Norzin Lam Expressway, Ngagiphu City Bus Terminal to CSI Market, South Debum Lam, CSI Market to Chubachu Junction, and North Debum Lam, Chubachu Junction to Dangrena Bus Terminal to attend the public consultation meetings. Consultations will be held as follows. For Norzin Lam to BOD area till Chubachu Junction, it will be held at Thimphu City Hotel on 31st May 2025 from 9:30 AM to 12:30 PM, and for CSI Market to Bhutan Telecom along Debum Lam will be held from 2 PM to 5 PM on 31st May 2025 at Thimphu City Hotel. Likewise, for north areas such as Dangrena, Dechencholing, RBG, Upper and Lower Taba, Pamtso, Jungshina, Bebena, Hejo, Samteling and Zilekha, it will be held at Dechencholing Higher Secondary School on 1st June 2025 from 9:30 AM to 12:30 PM. For south areas such as Changbangdu, Changjiji, Changjalu, Lungdiphu, Olakha, Semtokha, Babesa and Serbethang, it will be held on 1st June 2025 from 2 PM to 5 PM at Arya Hotel. Your participation, feedback and support are essential for the project to meet the ends of the community. Let's work together to build a greener, safer and more livable Thimphu. 16, 17,000 feet, it was very, very difficult. 酸素もさ、危険ですよね。危ない。 Difficult to eat, difficult to drink, difficult to sleep. 絶対誰か死ぬんじゃねえかな。These glaciers, they are so precious. Please help me protect them. I don't want them to go away. As trail runners, we can send a message, we can be the messengers. This is truly one of the craziest, most absolutely beautiful places I have ever seen in my whole life. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025 to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to re-invite sealed quotations from eligible firms for the supply of chairs. The complete set of bidding documents can be purchased from the procurement section during office hours. Bids must be submitted within 10th of June 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02322600 during office hours, or you may log on to www.bbs.bt. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo and a very warm welcome. I am Yeshi Gyaltsuen with the news updates from the BBS. In our top stories, in vitro fertilization services to be introduced at Mother and Child Hospital in Thimphu. Gelephu Mindfulness City bond subscription crosses 2 billion ngultrum target ahead of deadline. And Mines and Minerals Bill could be retabled in winter session of the Parliament. Now the details. In vitro fertilization or IVF services will soon be available at the Mother and Child Hospital in Thimphu. The Health Minister made the announcement in the National Assembly today. He was responding to a concern raised by the Kengkhar Weringla MP about the high cost of seeking IVF treatment abroad. IVF is a fertility treatment for couples. The minister added that the ministry is currently trying to acquire funding from the World Health Organization for the establishment of the service. འཛམ་གླིང་གསོ་བའི་ལས་ཚོགས་ཀྱི་མ་དངུལ་འདི་ཨ་ཙི་ཙི་མཐོ་པོ་འདི་འབད་ནི་འདི་གིས་ཏེ་འགྱོ་མ་བཏུབ་པ་ཅིན་ང་བཅས་ར་འབྲུག་གཞུང་ལས་ར་ལེན་དགོ་པས་ཟེར་ཞུ་ནི་ལགས། There are some issues with the funding from the World Health Organization. If that doesn't work out, we might have to secure funding from the government. To initiate the service, a group of health professionals visited fertility clinics in Thailand to learn from their practices. Work has already begun. Before we officially launch, the ministry is conducting a health technology assessment to evaluate the sustainability, pharmaceutical, and financial aspects of the service. དེ་གི་མ་དངུལ་འདི་ཚུ་ག་དེ་སྦེ་ཐོབ་ཚུགས་མས་ག་ད་ཨ་ནི་དེ་ཨ་ནི་གི་ལྟཝ་མས། ད་ཁོང་གིས་དེ་ནང་ལཱ་འབད་ནི་འགོ་བཙུགས་ད་ཡི་ཟེར་ཞུ་ནི་ལགས། In a petition submitted to the National Assembly today, members of parliament called on the government to review the current restriction on the number of building stories in all district Yenla Throms. They said that the current three-story limit is worsening housing shortages and stalling urban development. The MPs highlighted that many are being forced to live in temporary huts due to the lack of housing. They urged the Ministry of Infrastructure and Transport to allow construction of up to five-story buildings where feasible. The Bongo Chapcha MP emphasized that Chukha, home to major economic activities and a growing population, deserves planning standards that match its development potential. ད་ད་རེས་ཁོང་གི་ཁ་ཐུག་ལས་ད་ཨ་ནི་ང་བཅས་ཁྱིམ་ཐོག་ཏེ་གསུམ་ལས་ Residents say that there are potential in the Yenla Throm in Chukha to extend building stories from three to five. We can also see that when the district could build a larger dzong, I think there is feasibility to add building story. It is the same with Gedu. The place has plain landscape. ས་གི་གནས་སྟངས་འདི་ཚུ་འགྲིག་འགྲིག་ཡོད་ལགས། ས་ཡོདཔ་ཅིག་ཆ་ཚང་སྦེ་ར་ཐང་ས་ཅིག་སྦེ་ཡོད་ཟེར་ཞུ་ནི། He added that allowing taller buildings would promote balanced national development and address perceptions of regional inequality. Other MPs supported the petition. ང་བཅས་ར་གི་བཅའ་ཁྲིམས་ཆེན་མོ་ནང་ལས་བཀོད་དེ་གི་བཞག་ནུག་ལགས། ད་ང་བཅས་ར་གི་ནགས་ཚལ་འདི་ According to our constitution, Bhutan is mandated to maintain 60% of our land under forest cover. However, the current three-story limit is a horizontal extension which is threatening and undermining this very commitment. བརྒྱ་ཆ་60་འདི་ག་དེ་སྦེ་བཞག་ཚུགས་ག་དེ་ལུ་ཡང་གནམ་མེད་ས་མེད་དོགས་པ་ཡོད་ཟེར་ཞུ་ནི་ཨིན། The Minister of Infrastructure and Transport shared that beginning June, a team of urban planners will begin touring districts to evaluate the feasibility of allowing taller buildings. The issue will be discussed in the winter session with further findings. Namgay Dem, BBS News. In more Parliament news, the Education Minister issued a 13-point directive in March urging school heads to ensure teachers, especially Dzongkha teachers, refrain from using corporal punishment. Bumdeling Jamkhar MP Wangdi questioned the focus on Dzongkha teachers and its impact on teacher morale amid shortages. The minister said concerns about corporal punishment in Bhutan were also being raised during international meetings by other countries. The inclusion of Dzongkha teachers in the recent notification was based on the number of complaints we received specifically regarding their conduct. These complaints came through written submissions and direct visits from parents to my office, all reporting that Dzongkha teachers were physically disciplining students. We did not receive similar complaints against teachers of other subjects such as English, mathematics, or science. Therefore, the notification was issued as a reminder to address these specific concerns. Vegetable wholesalers in Thimphu can soon look forward to improved facilities at the Pabesa truck parking area where vendors currently operate. The Agriculture and Livestock Minister informed the National Assembly that infrastructure development is already underway at the site. Lingmukha Tawang's MP Namgay Wangchuk asked the Agriculture Ministry about its plan to establish a reliable and permanent vegetable market for wholesalers in Thimphu. ནམ་མཁའ་མེད་ཐེངས་བཞི་མེད། དེ་གི་དུས་ཚོད་དེ་དྲོ་པ་ཆུ་ཚོད། There's no proper sheds for vegetable sellers at the area. Moreover, the market starts at 5 a.m. and finishes around 10 a.m. Moreover, that time it is crowded with people and vehicles. Then, after that, they take their produce and sell it at other places. ཏེ་བཙོང་དགོ་པའི་དུས་ཚོད་ཐོན་མི་འབདཝ་ད་ལུ་སྟབས་མ་བདེཝ་སྦོམ་ཅིག་ཨ་ནཱ་ལས་བྱུང་དེས་ཟེར་ལགས། To this, the Agriculture Minister said the Department of Agricultural Marketing and Cooperatives designated the truck parking area for wholesaler vendors a few years ago. The ministry has now leased the space for 3 years from Thimphu Thromde and began constructing facilities including toilets, fencing, and blacktopping the road. While the construction is underway, as a temporary arrangement, the ministry has provided a space near the Olakha Bridge. ལོ་གསུམ་གྱི་དོན་ལས་ཏེ་མར་བ་བེ་ས་ལུ་ད་ལྟོ། Within 3 years, we aim to provide amenities such as toilets and parking, which will be constructed soon. ཞབས་ཏོག་ཕུལ་ནི་གི་ད་ལྟོ་ཕྱག་ལཱ་འདི་ཚུ་གནང་མི་གང་ཨིན། The minister added that by July, wholesalers will be able to operate from the truck parking area with the facilities. He also mentioned that those interested in retailing vegetables can do so at Kaja Throm, where more than 100 stalls currently remain vacant. Meanwhile, the ministry has submitted a proposal to the World Bank for the construction of a permanent vegetable wholesale market outside Thimphu. Kinzang Lhaden for BBS News. Bhutan's nearly 70% forest cover's contribution to GDP remains low. Only 5% of forest areas are under commercial management. These findings were presented during the introduction of the review report on forestry sector contribution to the GDP in the National Council today. Members raised concerns over unaccounted contributions from sectors such as ecotourism and hydropower, which significantly benefit from forestry. For instance, Zhemgang's MP pointed out that tourism-related activities tied to forestry are not reflected in the sector's GDP contribution. Entry fee འདུག་མས་ཟེར་ཨིན་པས་པ་ལགས། ཏེ་དེ་ལས་ Entry fees, sustainable development fees, bird watching fees are linked with forestry and parks. But the issue is that the GDP contribution from these are not accounted for in the forestry sector. Instead, it is accounted for in other economic sectors. System དང་གཅིག་ཁར་ལུ་ཏེ་ལིངཀ་འབད་དེ་འདུག་ཟེར་ཨིན་པས་པ་ལགས། To this, committee member Ugyen Tshering said there is an unaccounted variable to GDP. ད་ལྟོ་ཕོ་རེསཊ་གི་ནང་ན་ཚུད་མི་དེ་ཁོང་ཇི་ཌི་པི་ Till now, only wood-based and non-wood-based products are accounted for contribution to the GDP. For instance, other services and fees like SDF, bird watching, and homestays are, although mostly provided by the forestry sector, the contribution to the GDP has been accounted to other sectors. ཚུད་མི་དེ་ཕར་གཞན་ཁར་བཅུག་ཡར་སོང་པ་ལགས། ཨ་ནི་དེ་ཚེ་ནང་ན་མ་ཚུད་པས་ཟེར་ཞུ་ནི། He added that the Forestry Department and the National Statistics Bureau are currently working to sign a MOU that will ensure better classification and accounting of forestry-linked incomes. The report also includes the Department of Geology and Mines took over the management of sand and boulders, which previously contributed significantly to the forestry sector. According to the National Statistics Bureau, the forestry sector contributed only 2.48% to the GDP in 2023. The House will continue the deliberation on Monday. With additional information from Sangay Chozom, Devika Pradhan for BBS News. In other news, the Gelephu Mindfulness City bond surpassed the 2 billion ngultrum target this afternoon. More than 21,000 people have invested in the bond. The subscription closes tomorrow evening. Funds raised will be used to support the construction of the Gelephu International Airport. GMC Investment Development Corporation launched the bond exclusively for Bhutanese within the country earlier this month, following significant public interest. And Dorji Yangkey has been appointed as the Managing Director of the Governor's Office of the Gelephu Mindfulness City Authority. Selected through rigorous process, she brings over 28 years of experience in architecture, planning and policy, both in Bhutan and abroad. A Loeb Fellow from Harvard and former chairperson of South Asian Association for Regional Cooperation of Architects, she is set to lead with vision and expertise. The much disputed Mines and Minerals Bill could once again be tabled in the Parliament during the winter session. The Department of Geology and Mines is working on a clearer definition of strategic mineral, the key issue that led to the withdrawal of the bill from the Parliament in 2021. The department said the revised bill will explain strategic minerals clearly with a list to avoid confusing regarding who can mine them, whether the state-owned companies or private businesses. The director of the Department of Geology and Mines said that the act needs amendment to ensure sustainable and responsible mining. To strengthen and make the clauses of the bill clear, the department recently conducted stakeholder consultation meetings with local governments and relevant agencies. Now, so many things have changed, including technology, environmental aspirations, and more than anything, our economic aspiration. In 2021, the National Assembly and the National Council were at dispute over the Mines and Minerals Amendment Bill 2020. While the National Assembly proposed to give rights to the state, private sectors, and community through broad-based ownership, the National Council wanted the state-owned enterprises to run all the mines to prevent wealth concentration among few private individuals. The Geology and Mines Department added that a proper definition of strategic minerals could resolve the confusion. This time around, we are also proposing to actually think about what are strategic minerals, because I understand, you know, the strategic minerals definition would be required when we really have to, you know, talk about ownership, who, you know, at what level the, how do you call, the mining operations can be done through state machinery or for what specific minerals or areas private sector could come in. The Mines and Minerals Bill, if endorsed by the Parliament, will supersede the three-decade-old Mines and Minerals Act 1995. Samten Dolkar, BBS News. The Punatsangchhu 2 hydroelectric project in Wangdue Phodrang has started generating electricity from its fourth unit. The Minister of Energy and Natural Resources commissioned and synchronized the unit with the national grid today. With this, the project's power generation capacity increases to 680 megawatts. Officials say the ministry is currently reviewing the revenue generated by the project so far. The project plans to launch the remaining two units within the next 2 months. Once fully operational, the project will produce 1,020 megawatts of power. Ginger, a reliable source of income for many farmers in Samdrup Jongkhar, is not fetching the expected price this season. The price per kilogram dropped by around 20 ngultrum. Disheartened by the price drop, some farmers have left the crop unharvested. Wang Gyalson's months of hard work now lies buried in the soil, barely earning any income. He cultivated ginger on about 60 decimals of land in Khanduphung village. Last year, the harvest from the same field earned him around 60,000 ngultrum. This time, a kilogram of ginger can barely fetch 40 ngultrum, which is not even enough to recover production cost. According to the cost of production for field and horticulture crops in Bhutan report, it costs 45 ngultrum to produce a kilogram of ginger. Due to low market price, Wang Gyalson decided to leave his ginger unharvested. This year, no one came to buy. Although I didn't buy seeds, I worked hard in the field, so it is a loss for me. At one point, buyers offered 28 ngultrum per kilogram, which I refused, hoping the price would increase. Later, the price increased to 30 ngultrum, but by then no one came to buy and I could not take it to the market as I don't have a vehicle. This year, the price of ginger is too low, so the local ginger buyer did not come to buy. That's why the crop is left unharvested in the field. We have to hire labor to plant and do weeding, so when the price is low, it is a loss for us. Local traders in the Gewog usually collect ginger and export to India. However, this year, traders say the price has dropped due to high ginger production in India. Ginger growers are now urging concerned agencies to explore measures to promote value-added ginger products that will help them earn better income and reduce losses. It will help to make value-added products, but being a remote village, no one does that here. Value-added products will help when there is a market issue. I can make pickles myself, so I am unable to make any use of the harvest. In India, I think they produce value-added products, but here we don't know how to make them, so we just sell when buyers come. In Serthi Gewog, no one makes such products. According to the district administration officials, the price of ginger fluctuates annually, making it difficult to maintain a consistent rate. However, the officials are exploring ways to produce value-added products such as ginger tea and powder through the Samjong Cooperative. Samdrup Jongkhar produces more than 50 truckloads of ginger annually. For Kinley Wangchuk in Samdrup Jongkhar, this is Sangay Dema for BBS News. In sports, Bhutan's under-23 men's national football team has been placed in Group A for the AFC Under-23 Asian Cup 2026 qualifiers alongside Turkmenistan, Chinese Taipei and host Jordan. The draw took place yesterday in Malaysia. There are 44 teams. The qualifiers will take place this September. The winners of each group, along with the four best second-place teams, will qualify for the continental tournament, which will be played in Saudi Arabia next year. A reminder of our main stories. In vitro fertilization services to be introduced at Mother and Child Hospital in Thimphu. Gelephu Mindfulness City bond subscription crosses 2 billion ngultrum target ahead of deadline. And Mines and Minerals Bill could be retabled in winter session of the Parliament. And in the weather, tomorrow is expected to be mostly cloudy to cloudy with light to moderate rainfall over the country, with heavy rainfall over isolated places of southern and southeastern regions. And on Sunday and Monday, mostly cloudy to cloudy weather with light to moderate rainfall is expected over the country. Thunderstorms and wind gusts are likely at isolated places during the next three days. Well, that is all from the newsroom. You can catch all our stories on our website and social media platforms. Thank you for joining. Take care. The Ministry of Infrastructure and Transport, in collaboration with Thimphu Thromde, is currently undertaking the Livable and Resilient Cities project to enhance resilient and low-carbon urban service delivery through initiatives such as the Bhutan Green Transport Project, including bus priority service, mobility improvements along Norzin Lam, and e-bus infrastructure, as well as critical upgrades to water, drainage, and sewer systems. To share project details and gather public feedback, we would like to cordially invite all the property owners, business owners, residents, institutions, vulnerable groups and their representatives, and the general public along the Norzin Lam Expressway, Ngagiphu City Bus Terminal to CSI Market, South Debum Lam, CSI Market to Chubachu Junction, and North Debum Lam, Chubachu Junction to Dangrena Bus Terminal to attend the public consultation meetings. Consultations will be held as follows. For Norzin Lam to BOD area till Chubachu Junction, it will be held at Thimphu City Hotel on 31st May 2025 from 9:30 AM to 12:30 PM, and for CSI Market to Bhutan Telecom along Debum Lam will be held from 2 PM to 5 PM on 31st May 2025 at Thimphu City Hotel. Likewise, for north areas such as Dangrena, Dechencholing, RBG, Upper and Lower Taba, Pamtso, Jungshina, Bebena, Hejo, Samteling and Zilekha, it will be held at Dechencholing Higher Secondary School on 1st June 2025 from 9:30 AM to 12:30 PM. For south areas such as Changbangdu, Changjiji, Changjalu, Lungtefu, Olakha, Semtokha, Babesa and Serbethang, it will be held on 1st June 2025 from 2 PM to 5 PM at Arya Hotel. Your participation, feedback and support are essential for the project to meet the ends of the community. Let's work together to build a greener, safer and more livable Thimphu. 16, 17,000 feet, it was very, very difficult. 酸素の薄さ、危険ですよね。 危ない。 Difficult to eat, difficult to drink, difficult to sleep. 絶対誰か死ぬんじゃねえかな。 These glaciers, they are so precious. Please help me protect them. I don't want them to go away. As trail runners, we can send a message, we can be the messengers. This is truly one of the craziest, most absolutely beautiful places I have ever seen in my whole life. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025, to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to re-invite sealed quotations from eligible firms for the supply of chairs. The complete set of bidding documents can be purchased from the procurement section during office hours. Bids must be submitted within 10th of June 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02322600 during office hours, or you may log on to www.bbs.bt. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. Kuzuzangpo and a very warm welcome to this BBS program. I'm Kinzang Lhaden. In recent years, financial scams have been increasing in the country, from online fraud to phishing and other tricks used to steal money. These scams are affecting many people and raising serious concerns. Today, I'm joined by Karma Dorji, the officiating director of the Department of Law and Order, to talk about what's being done to stop these scams, how people can protect themselves, and what more needs to be done. Thank you for your time, La. To begin with, could you explain some of the types of scams and how each is conducted, La? Thank you, BBS, for having me here and also to talk about the issue which has been, you know, causing a lot of problem to many who have been lured to participate in this kind of schemes. So while there are many types of scams, but some of the notable scams that exist today in the countries are about nine that have been recorded in our record. One being the Ponzi and pyramid scheme, which is becoming quite popular in this day and age, such as the QNet, Crowd1, Put, you know. There are a lot of such Ponzi pyramid schemes, which is basically fraudulent investment schemes. Then the most scam that impacted the country is the fraudulent house rent advertisement, which led to a lot of loss of lot of money for the people, and the other being the deceptive currency exchange scheme. Then there is also a fake lottery win, which I think some of us have already received calls from these fraudulent scammers. Then there is also another scam which is about, you know, gift delivery, which is a bogus gift delivery scam. Then the other one being quite popular today is the theft of credentials like the OTP numbers. And online shopping is another platform through which some of the people are being scammed. And then sextortion. This is another concern where it involves a blackmailing of each other and trying to extort money from the victims. Then the job being the most important opportunity for everybody. So scammers use online job platform as also a means to scam the people. I would also like to talk about this bogus dollar exchange scam. What happens is, usually there is a Telegram group where a lot of members are there, about 1,000, 2,000 members. So people from Australia, they advertise, you know, sale of dollar in that group. And also people from Bhutan, they would advertise need for dollar in that particular group. And what happens is, a person from nowhere, basically the scammer who is also in that group, will actually pick up the information from there and they try to reach to both the parties. So what they do is, they will get the ngultrum from the person in Bhutan and they will deliver the ngultrum to the person in Australia, for example. But the dollar that the Australian guy gives to this person is never sent to the person who is in Bhutan. So the person in Bhutan would actually go to the police and report that his money has been taken by somebody in Australia, but he never received dollar. But the fact is, the person who is in Australia had given the dollar to another person who is a scammer. So that's how some of the people who are engaging in this kind of dollar exchange communications, you know, lands up being scammed. So these are one of the nine notable scams that are being recorded with us at the moment. Nice. You mentioned that rental scam is the most prevalent in the country la. Could you elaborate on how these scams are luring people into such kind of scams la? Well, if you look at the reported case, fraudulent house rent is the highest, but we must not forget about the pyramid schemes, especially QNet, which is really, you know, operating on a high level, involving a lot of people. But like you said, going by the reported cases, particularly as per the records maintained by the Division 11 of the Royal Bhutan Police Thimphu, fraudulent house rent has been the highest reported cases. So what happens in the house rent advertisement fraudulent activities is that the scammers would actually try to get information from the social media, from the WeChat groups, from the Facebook, about people willing to rent out house. And also they pick up information from the same platform who wants the house. So what they do is they become a connector, but without the knowledge of both of them. So what they do is they pretend to be the house owner, and then they create urgency. You know, they will say that the house is about to be taken by somebody. You know, there are a lot of people who have already expressed their interest. So you better deposit the security deposit. So that's how they lure the people, create urgency, and therefore some people who are really in need of house, they will land up depositing the security deposits. After that, these people just vanishes, and the person who has deposited money will not be able to get in touch with that person. This person is almost underground. So that way, some people have really earned a lot of proceeds of crime by means of fraudulent house ads. So therefore, I think people must ensure that they confirm whether this house is really a, you know, genuine, being advertised by the genuine owner, because these scammers would have all the videos and photos, because they will be able to have access of these photos and videos of the house from the social media platform. So it appears to be quite genuine for any victims. So therefore, I think people have to be very careful of, you know, ensuring that you confirm whether you are dealing with the real house owner or not. Now, for people who have not much idea about scams, in cases like if they involve themselves in pyramid scheme or Ponzi scheme, they may feel like they're earning from it, from their investment. So why are scams considered illegal, and why should they avoid such schemes la? I think one of the very significant Ponzi scheme or pyramid scheme that exists today is the QNet. So QNet is a platform where people are expected to invest money, and they would lure in such a manner that someone can easily become a target of this scam. Like, they will ask you, what are your dreams first, you know. They will really seriously ask you, what is your dream? You know, do you have a dream of owning a house, dream of owning a posh car? So then the next follow-up question they ask is, what is your salary? You know, somebody says, my salary is just 15,000. So 15,000 is not at all a salary that would achieve all these dreams that the person has. So the scammers put you at that level of emotional state, so making that person, you know, susceptible to this scam. So this person, at the end of the day, you know, realizing that with his salary, he's not going to achieve all his dreams in this, at least in this life. So therefore, what they do is they concede to the idea. They borrow money, they get loans from the bank, and then they put in money. So, for instance, today, for this particular QNet, you are supposed to deposit about 650,000. And today I'm hearing that it is increased to 680,000. So this is a huge amount by a Bhutanese economic standard. So this money is being deposited as an investment, and you are supposed to look for, you know, new recruits. Like, you should be able to at least recruit four. And recruiting four is not enough, because this is going to only lead to getting, say, around 20,000 per month maybe, and this will take about 6 years to, you know, get your money back. You know, forget about the income. And if you fail to recruit four people, then that's when you lose your 650,000, a huge amount for any Bhutanese. So this is how they scam. And of course, if you're able to recruit more and more, I mean, you have to be very, you know, somebody who can influence others to join. And to influence others to join, you have to tell a lot of lies. It is unethical business at the end of the day, you know. So that's why, from the very initial operational modality, there is a signs of this particular scheme being unethical and being a scam. So, you know, if somebody cannot recruit four people, then your 650,000 is lost forever. So this is the risk that one needs to take. Then even if you are successful, you are able to recruit some people, and also as per the pyramid scheme, even the people that you recruit down the line might also be successfully recruiting their own members, you know. If that fails, then returns will be very less, slow, and then returns is anyways not confirmed, because pyramid schemes are likely to fail anytime soon. The chain is likely to break anytime soon, and especially when we have a very less population, this scheme, the chain of this scheme is likely to fail sooner than any other big countries. So people who are usually the latecomers, you know, are likely to get into a serious financial loss. But then the people who probably might have gained few amounts out of that, is it worth? You must think to yourself, are you doing good thing for your fellow citizen? So there is a ethical aspects to it. So I think people should be very careful. There is no easy money as such. You must not invest such a huge amount in this kind of scheme. No, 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 there is no free meal as such. So we must be very careful about it. Talking about scams, are there any specific group, vulnerable group that scammers are targeting in our country la? Well, in this case, about the QNet, of course, certain capacity is also required, because 650,000 or 680,000 is such a big sum. But they would target people of a low income level and middle income level, because I've been told that most of the corporate employees and civil servants and former civil servants, including the former, you know, parliamentarians are part of this scheme. So basically, they are targeting people who are out of job perhaps, and also targeting people who do not have enough income to even have the basic things. Now today, home and vehicle is becoming, a car is becoming a basic necessity for everybody. So they would target people who would, you know, want to have that kind of luxury, or for that matter, these are, like I said, is becoming a basic thing. So maybe people may like to have at least a car to move around for your own comfort. So they are targeting people who do not actually have, or people who want to upgrade, you know, who already have one. So yes, people with more dream, people with more aspirations, and all of us actually dream more, and we aspire to own many things, you know. So therefore, scammers usually target those people with capacity and also without capacity, but who can manage to look for, you know, look for finance to invest in this scheme. Let's move on to legal provisions la. Now, to address these scams, what is your department doing, and are authorities monitoring such instances to prevent it from happening la? Monitoring is something that would be a little difficult, because the scam is operated in such a way that it is a conversation between the victim and the scammers, and unless the victims reports the matter to the authority, it is very unlikely and challenging to surface this case before the authority. As far as the law is concerned, we have a very strong law, I must say. Penal Code covers, you know, the deceptive practices, larceny by deception, which is a value-based sentence. So if it involves a huge amount of proceeds of crime, then you are likely to be convicted for felony also, which means it is uncompoundable and you could be behind the bar. So laws are there, but we may have to also improve our law also, because of the fact that Penal Code is a 2004 Penal Code, and many things have changed now. The scenarios have changed, the scams modality with the internet coming in, you know, things have really changed in terms of how they operate, and therefore the law must also continue to evolve to meet to these changing needs. Of course, while I acknowledge that we have good enough law, but we could also improve, and of course, discussions are underway in terms of ensuring, you know, what legal mechanism can be put in place for the promoters of pyramid schemes, the recruiters of pyramid schemes. Now, what if a person falls victim to a scam? Where can they report, like, directly report this crime, la? Well, since police is the main authority that investigates crime, police is the main, you know, a place where one should complain about the scam. But you can also report to agencies like the Home Ministry if you want, based on your comfort, and because we are there to serve the people, and they can also report to the, you know, Consumer Protection Office, which looks after the, you know, the safety of the consumers. So there are some agencies to which they can look up to in terms of, you know, solving the issues that they have gone through. Yes. And sometimes it so can happen that scammers are residing outside the country, la. So in that kind of situation, are the law enforcement agencies equipped to investigate and prosecute such scammers, la? Let me talk about one typical case that I have dealt myself. Especially, my focus was on the recovery of the money. This particular person had received a call, the WhatsApp call, basically. So this WhatsApp call actually carried the Bhutan Telecom's logo, which everybody can actually insert that picture on your profile. So that's what the scammer did. And then this person really thought that he won a lottery, which he never bought. So our people must also know that you will not be winning any lottery that which you never bought. So this person conveniently told him that you have won a lottery, and then after that, you know, the follow-up call came, and he said that you should give me your OTP number. The number has been sent to your mobile via SMS. So they even don't call it as OTP because they don't want to alert the persons. What they will say is, "We have sent a number, send this number back. We are now transferring your money to your account." So that's what they said. First, they ask the account number, they ask the name. So when they have these credentials, then it is easier for them to hack into his mobile app. Once OTP number you get it, then you are the owner of that banking app. So you can transfer, you can, you know, take out money anywhere they like. So what happened is now these scammers, after receiving the money, following the, you know, after he received the OTP number, then he has transferred this money to multiple account numbers. So some of the account numbers are those who he has already scammed, basically. He has the access to all these people's mBOB. So what they did was, the scammer did was, scammer scanned through QR using that, you know, the other people's account number, which they already have the OTP number. So that's how, you know, they try to trick the investigating law enforcement agencies by transferring money from here and there. But ultimately, what happened is the money was withdrawn from the ATM in Phuentsholing, you know, and the money was withdrawn by a you know, the concrete foreign worker. This, when we contacted this foreign worker, the foreign worker was saying that he has been advised by somebody in India, somebody in, say, another country, to give the money to him, and you can keep the commission. So when he actually gave me the address of the person and the number of the person, it was showing a country beyond India. But then the account number that is supposed to be, you know, where the money has to be transferred, showed somewhere in India. So that way, but then, like, we are not very sure whether the concrete foreign worker is really telling the truth. So there are a lot of challenges because to get in contact with the person who is behind the scam, who is living somewhere, other parts of the world, it is very difficult to get in touch with that person because they know how to hide themselves. But should we successfully, you know, track them out, then there are bilateral mechanism, there are regional mechanism through which we can always seek their help. For example, the Interpol, if it really involves, you know, substantial amount, then maybe it is important that we also get in touch with our counterparts and try to resolve the issue for the purpose of our citizen. It is important that all concerned agencies should come together to combat scams in the country. So how is your department coordinating with other relevant agencies in addressing scam issues la? I think Department of Law and Order is very comfortably positioned in that manner. Why I say this is because law and order can actually bring all the stakeholders together and be the coordinating agency. So that's how we can look at issue in a more comprehensive manner. For example, there is the Consumer Protection Office, then we have the RMA, then we have the police. So law and order can actually bring everybody together to discuss such issue which are quite burning, so to say. This is what exactly happens. For example, we have had a meeting very recently with the Royal Monetary Authority, with the BICMA, then we had people from the Consumer Protection, then from RMA also we have had from the Financial Intelligence Department, also from the foreign exchange, because ultimately the money that comes in would have to go out. So how that gets converted to a foreign currency, this is something that we should look at it and see if we can, you know, block that. So from that perspective, we see what each agencies can contribute towards preventing that. So that is exactly what had happened during that meeting. So there are incidents happening like private videos getting leaked when they shared out of love with their partner, but it's getting leaked and it's hampering their mental health and also their reputation la. So in such incidents, what policies are in place to address such things la? Sextortion is another issue, and we must not think that people in Bhutan have not faced such issue. There are a couple of cases wherein especially the victims are women. What they usually land up doing is they chat with people whom they do not really know even where they belong to. So through the social media, they chat, then they become lovers, you know, and then they start exchanging their pictures, the nude pictures, you know. Then ultimately what happens is that the person on the other side would blackmail. They would say that if you don't pay 10,000 USD in 24 hours, your pictures are going to be leaked on the Facebook. I know that you have many of your family and friends in your Facebook, so you better pay the money. So this is how the scammers trick the victims through blackmail, mailing, and this is called sextortion. Through a sexual action, you try to extort money. So that's sextortion. And also today, in this day and age, with the internet and AI, some people also create images of using your face. So it's also sometimes not good to keep a lot of pictures in your Facebook. So the scammers pick up from there, and then they create AI nude videos and photos, and then they try to blackmail. And many Bhutanese have actually gone through that kind of stress. As far as the law is concerned, we do have, you know, adequate law. The information and media law is there, then penal code is there. You know, as far as the legal mechanism is concerned, there is no problem. But the issue here is catching hold of the, you know, culprit, if it is, particularly when it is, you know, out of your jurisdiction, and that too when you do not know the person, some person can be literally fake. So in these scenarios, even if you have an adequate law, it becomes very challenging. So therefore, I think people should be more careful, and I think awareness is more better in terms of preventing such activities. Lastly, do you have any message to our viewers regarding financial scams? See, in this limited time, we are not able to cover all the scams that I thought of discussing, but I can talk a little bit of what has been left out, like online shopping scam. You should not deal with the online shopping platforms which you do not know them, because they will take your money, but they will never give you the item that you have ordered, or maybe they will give you a replica, or they will give you something that is not even ordered. So that's how they extort money from the people. And then online job opportunity again, because everybody wants to have a gainful employment, if not in the country, elsewhere. So scammers take advantage of that situation, and then they advertise fake jobs, and sometimes there is not at all a job, but only thing is they will take away money in the name of recruitment fees and things like that. And sometimes they could be recruited, but for different purposes. For example, human trafficking. For instance, people who have been recruited through online, you know, platforms could land up working as a scammer. We have had an example in Bhutan where four men and two women had been, you know, employed to be working elsewhere, and then they were actually a scammer. You know, they were trained to become a scammer. So we had to repatriate them. So this is how the things happens in this digital world. So we have to be very, very careful. Yes. Thank you so much for sharing your insights on financial scams la. And one clear message to viewers is there's no such thing as easy money, and be careful when it comes to giving away your money la. Let's stay informed, stay cautious, and stop financial crimes in the country. Thank you for watching. The headquarters, Royal Bhutan Army in Lungtenphu, re-announces the availability of two females in IMA 159 for pre-commission training in India. The candidates must have bachelor's degree in any engineering or IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age when joining the institutions, with minimum height of 5 feet 2 inches and unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in class 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 16th to 18th of June 2025, from 9 a.m. to 2 p.m. Mandatory documents required to be produced are given in the application or registration form. For further details, please call 17418936 before 5 p.m. The Bhutan Duty Free Limited invites sealed quotations from interested eligible Bhutanese suppliers with valid trade license for the supply of dual screen POS machine and anti-theft system. The bidding documents can be downloaded from their website www.bdfl.bt, and it must be submitted within 12th of June 2025 before 12 noon, and it will be opened on the same day at 2:30 p.m. For more details, please email at ict@bdfl.bt during business hours. The Bhutan Telecom Limited invites e-tenders from small class contractors for the minor maintenance of buildings under Bumthang. The tender must be submitted online within 16th of June 2025 before 12 noon, and it will be opened on the same day at 2:30 p.m. in the Central Regional Office, Gelephu. For more details, please visit www.tender.bt. The Gedup College of Business Studies announces the second round admission into bachelor's degree courses under self-funding modality. For more details, please visit www.gcbs.edu.bt or visit their official Facebook page. The Druk Green Power Corporation Limited informs the general public that with the onset of the monsoon season, there is a high likelihood of sudden and heavy rainfall, which may lead to a rise in the water level of the Wangchu River. As a result, any excess water beyond the operational requirements of the generating units will be discharged through the spillway gates of the Chukha Hydropower Plant and the Tala Hydropower Plant. Additionally, water may be released from the dams during routine maintenance of the generating units, even if water levels are otherwise low. In light of this, the movement of people and livestock along the banks of the Wangchu River from Chukha Hydropower Plant dam at Tsimasham to the outfall of the tail race tunnel of the Tala Hydropower Plant at Tapji under Darla Gewog poses significant safety risks. The public is therefore strongly advised to refrain from going near the riverbanks within this stretch to avoid accidents or untoward incidents. Please be advised that the management of Tala Hydropower Plant, Rinchentse, and Chukha Hydropower Plant, Chukha, shall not be held responsible for any mishaps resulting from non-compliance with this advisory. The Bhutan Telecom Limited invites interested and eligible parties to submit e-tenders for auditing services. Interested bidders may submit their tenders online within 10th of June 2025 before 11 a.m., and it will be opened on the same day at 2 p.m. Hard copy EMD must be submitted at the nearest telecom office. For more details, please visit www.tender.bt or email at procurement@bt.bt or call 02343434 or extension number 1116 during office hours. Are you planning to pursue your higher education in Australia this September 2025? SK Education Consultancy and Placement Firm is pleased to announce that we are now accepting applications for the upcoming intake. As the official representative for a distinguished group of Australian universities such as Charles Darwin University, Flinders University, University of Tasmania, QUT, Charles Sturt University, and many more, we are here to guide you every step of the way. With up to 30% scholarships available, your dream of studying in Australia has never been more achievable. Let SK be your trusted partner on this journey. Our expert team is ready to assist you in making the right choices for your future. For more information, contact us at the following number or email address. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la.